ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་དང་གཅིག་ཁར་ལས་རིམ་ཕུལ་མི་ཚུ་གི་ཁ་ཐུག་ལས་རྒྱང་མཐོང་གཟིགས་མི་ཡོངས་ལུ་སྐུ་གཟུགས་བཟང་པོ། ལས་རིམ་འདི་ཚུ་གི་གྲས་ལས་དང་པ་ར་གནས་ཚུལ་ཚུ་གཟིགས་ཚུགས། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དུས་ཅི་སྤྱི་ཟླ་དྲུག་པའི་ནང་ལུ་འགོ་བཙུགས་མི་NEFT ཟེར་མི་ཡོངས་འབྲེལ་ལམ་ལུགས་བརྒྱུད་དེ་རིན་མོ་ཚུ་བཙོང་ནི་མོ་བཏབ་ལས་འགུལ་འདི་མཐའ་འཁྱོལ་ཅན་ཅིག་སྦེ་འགྱོ་སྟེ་འདུག། ཏེ་ལས་འགུལ་འགོ་འབྱེད་པའི་སྐབས་ལུ་འབྲུག་པའི་རིན་མོ་བརྒྱད་བཙོང་མི་ཆ་མཉམ་ར་ཕྱིའི་རྒྱལ་ཁབ་ཚུ་ནང་ལས་ཉོ་མི་ཐོན་ཡོདཔ་ཨིན་མས། NFT ནང་བཙུགས་མི་རིན་མོ་ཚུ་ཡང་དངུལ་ཀྲམ་60,000,000་དང་འབུམ་ཕྱེད་དང་གཉིས་ཀྱི་བར་ན་ཡོདཔ་ཨིན་མས། ཏེ་རིན་མོ་ཚུ་ག་ར་ཕྱིའི་མི་ཁུངས་ཚུ་གིས་དངུལ་ཀྲམ་ས་ཡ་གཅིག་ལྷགཔ་ཅིག་སྤྲོད་དེ་ཉོ་ནུག། རིན་མོ་ཚུ་ཡང་སྒྱུ་རྩལ་མཁནམ་ན་གཞོན་ཚུ་གིས་བོལོག་ཅེན་གྱི་ལམ་ལུགས་བརྒྱུད་དེ་བྲིས་ཡོདཔ་ཨིན་མས། ཏེ་མོ་བཏབ་ཀྱི་ལས་རིམ་འདི་མཐར་འཁྱོལ་འགྱོ་མི་དང་བསྟུན་ཤུལ་མའི་ལས་འགུལ་ནང་མཆོད་ཆས་དང་ཐང་ཀ་ཚུ་བརྩིས་ཏེ་སྤ་རོ་ལུ་ཡོད་པའི་རྒྱལ་ཡོངས་འགྲེམས་སྟོན་ཁང་དང་ཀྲོང་གསར་ལུ་ཡོད་པའི་རྒྱལ་འཛིན་འགྲེམས་སྟོན་ཁང་དེ་ལས་ཐིམ་ཕུག་ཐག་རིས་འགྲེམས་སྟོན་ཁང་ཚུ་ནང་ལས་ཐག་རིས་ཚུ་བཙུགས་ནི་ཨིན་མས། ཏེ་མ་འོངས་པ་ནང་ལུ་ང་བཅས་ཀྱིས་དེ་གི་ཁེ་ཕན་དང་གོ་སྐབས་ག་བཟུམ་ཅིག་ཡོད་ག་ཟེར་ཞུ་བ་ཅིན་ཏེ་ང་བཅས་ཀྱི་ལམ་སྲོལ་བཟང་པོ་འདི་ཚུ་ཏེ་ང་བཅས་ཀྱི་འཕྲུལ་ཆས་ནང་ལུ་བཙུགས་ཏེ་ག་ར་ཌི་ཇི་ཊའིཛ་འབད་སྦེ་ཏེ་མ་འོངས་པ་ནང་ལུ་ང་བཅས་ཀྱི་ཨ་ལུ་གི་སྐབས་ལུ་ཨ་ལུ་གི་སྐབས་རྐྱངམ་ཅིག་མ་དོ་བར་ང་བཅས་ཨ་ལུ་གི་ཨ་ལུ་གི་སྐབས་ལུ་ཡང་ང་བཅས་ཀྱི་ལམ་སྲོལ་བཟང་པོ་འདི་ཚུ་ཏེ་ང་བཅས་འཕྲུལ་ཆས་ཀྱི་ཐོག་ལུ་བཙུགས་སྦེ་ག་ར་གིས་ཧ་གོ་ཚུགསཔ་བཟོ་ནི་ཨིན་ལགས། དེ་ལས་དེ་བཟུམ་སྦེ་ང་བཅས་ཀྱི་ལམ་སྲོལ་བཟང་པོ་འདི་ཚུ་ཏེ་འཛམ་གླིང་རྒྱལ་ཁབ་ག་ཏེ་གིས་ཧ་གོ་ཚུགསཔ་སྦེ་ཏེ་ཁྱབ་སྤེལ་འབད་ནི་དང་ཏེ་མར་ཉམས་མ་བཅུག་པར་ང་བཅས་ཀྱིས་ཉམས་སྲུང་འབད་དེ་ཏེ་གོང་ལས་གོང་འཕེལ་བཏང་ནི་གི་འཆར་གཞི་ཨིན་ཟེར་ཞུ་ནི་ལགས། ཐོན་སྐྱེད་ཚུ་བཙོང་མི་ལས་ཐོབ་པའི་འོང་འབབ་ཚུ་དུམ་གྲ་ཅིག་གཞུང་ལུ་ཕུལ་ཞིནམ་ལས་ཁོང་སྒྱུ་རྩལ་མཁནམ་ཚུ་གི་ནང་འཁོད་བགོ་བཤའ་རྐྱབ་ནི་ཨིན་མས། ཏེ་གཞུང་གི་མ་དངུལ་ཚུ་ཡང་འགྲེམས་སྟོན་ཁང་ཡར་དྲག་བཏང་ནི་དང་ཉམས་སྲུང་གི་ལས་རིམ་ཚུ་ནང་ལག་ལེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། དགེ་ལེགས་ཕུག་དྲན་ཤེས་ཁྲོམ་གྱི་ལཱ་ཚུ་འགོ་བཙུགས་ཡོད་མི་དང་བསྟུན་ཏེ་རྒྱལ་ཁབ་ཀྱི་ས་གནས་ཁག་ཚུ་ལས་ཁས་བླངས་པ་ལེ་ཤ་ཅིག་གིས་ར་གདོང་བཟང་ལཱ་འབད་བར་འོང་དོ་ཡོདཔ་ཨིན་མས། དེ་བཟུམ་སྦེ་ར་དགེ་ལེགས་ཕུག་དྲན་ཤེས་ཁྲོམ་གྱི་དྲན་ཁྱིམ་གསརཔ་ཉམས་བཅོས་ཀྱི་དོན་ལུ་ཡང་བདེ་སྲུངཔ་དང་རྒྱལ་སྲུངཔ་ཁས་བླངས་པ་ལེ་ཤ་ཅིག་གིས་ར་བཅའ་མར་གཏོགས་དོ་ཡོདཔ་ཨིན་མས། ཏེ་ཁྱིམ་འདི་ཚུ་ནང་ལས་ཐོན་པའི་རྒྱུ་ཆ་ཚུ་ལས་འགུལ་སོ་སོ་ཚུ་གི་དོན་ལུ་ལག་ལེན་འཐབ་ནི་སྦེ་འདུག། དགེ་ལེགས་ཕུག་ཁྲོམ་གྱི་སྦུག་ལུ་ར་དྲན་ཁྱིམ་དང་པའི་ཉམས་བཅོས་ལས་འགུལ་གྱི་ལཱ་ཚུ་ཁས་བླངས་པ་ཚུ་གི་རྒྱབ་སྐྱོར་ཐོག་ལས་འབད་བའི་བསྒང་ར་འདུག། ཏེ་ཕུན་སུམ་བཟོ་སྐྲུན་གྱི་བཟོ་བཀོད་ཉམས་བཅོས་ཀྱི་ལཱ་ཚུ་འབད་དོ་ཡོདཔ་ད་དྲན་ཁྱིམ་གྱི་ཕྱི་ཁ་ལས་ཕར་ཉམས་བཅོས་འབད་ནི་གི་དོན་ལས་ལག་ཁྲིད་འདི་ཚུ་འབག་གིས་བཟོ་ཡོདཔ་མ་ཚད་ནང་ན་གི་མཐུན་རྐྱེན་འདི་ཚུ་གི་དོན་ལུ་ཡང་སྡེ་ཚན་སོ་སོ་ཅིག་གིས་ལཱ་ཚུ་འབད་བའི་བསྒང་ར་འདུག། ཏེ་ཁྲོམ་འདི་ཁར་དགེ་ལེགས་ཕུག་ལས་ཕོ་སྐྱེས་དྲུག་དང་ཨམ་སྲུ་བཞི་བརྩིས་ཏེ་བདེ་སྲུངཔ་ཁས་བླངས་པ་10ཡོདཔ་ད་ཁོང་ཚུ་བདེ་སྲུངཔ་ཁས་བླངས་འབད་མི་སྡེ་ཚན་དང་པ་ཨིན་མས། ཏེ་ཁོང་ཚུ་གིས་ས་གནས་འདི་ཁ་ལས་བཏོན་མི་སྒོ་སྲུང་གི་ཤེལ་སྦོམ་ཚུ་དང་གཞན་མི་རྒྱུ་ཆ་ཚུ་སྒམ་རྐྱབ་ནི་གི་ལཱ་འབད་དོ་ཡོདཔ་ཨིན་མས། རྩ་ རྩ་བ་གསུམ་གྱི་དེ་ལུ་ཕྱག་ཞུ་ནི་སྦེ་ར་ཨིན་ལགས། ངོ་མ་འདི་ལགས། ཏེ་ང་བཅས་འདི་ཚུ་མཉམ་རོགས་ག་ར་ཨ་ནི་སྦེ་ར་ཨིན་ལགས། ཏེ་ད་རིས་ཚེ་ཟེར་རུང་ནཱ་ཕྱག་ཞུ་སྦེ་ཐོན་མི་འདི་ཚུ་ག་ར་རྩ་བ་གསུམ་ལུ་ཕྱག་ཞུ་ནི་གི་དོན་ལུ་སྦེ་ར་ཨིན་ལགས། ཏེ་ཐོན་ཡང་ཐོན་མི་ལགས་རོགས་བོ་ལན་ཊིར་འདི་ཚུ་མངའ་བདག་རིན་པོ་ཆེ་གིས་སྨོ་ལགས། ཏེ་དམིགས་ཡུལ་འདི་འགྲུབ་བཅུག་ཟེར་འགྲུབ་བཅུག་ཟེར་བའི་སྨོན་ལམ་ཨིན་ལགས་ང་བཅས་ཀྱི་འདི་ལགས། ཏེ་ཁོང་ཚུ་དང་གཅིག་ཁར་འཇིགས་མེད་དབང་ཕྱུག་གློག་མེ་སྦྱོང་བརྡར་སྤེལ་ཁང་ལས་སློབ་དཔོན་དང་དགེ་སློབ་ཚུ་གིས་ཡང་གྲལ་ཁར་གཏོགས་པའི་བསྒང་ར་འདུག། ཇི་ཨེམ་སི་སླབ་པའི་སྒང་ལུ་we all are excited སྨོ་ལགས། ཏེ་ད་ལྟོ་ནཱ་ཕརསཊ་ཨ་ནི་བཟུམ་ཇི་ཨེམ་སི་གི་ཕརསཊ་བིལ་ཌིང་ཀོན་སི་ཊ꯭ރག་ཤཱན་ནང་ལཱ་འབད་ནི་གོ་སྐབས་ཐོབ་ད་གནམ་མེད་ས་མེད་སྐལ་བ་བཟང་པས་ཟེར་མནོཝ་མས་ལགས། We are fortunate ལགས། དེ་ཐོག་ཁར་རྒྱལ་སྲིད་སྤྱི་པའི་ནང་ལུ་ལཱ་འབད་ནི་ཨ་ནི་བཟུམ་གོ་སྐབས་ཐོབ་ད་འདི་གནམ་མེད་ས་མེད་པྲའུཌ་ཕིལ་འབདཝ་མས་ལགས་ང་བཅས། ག་ཅི་སྦེ་ཟེར་ན་ད་ལྟོ་ཚུན་ཚོད་བར་ན་སི་ཀུལ་ནང་ར་ཏེ་གཞུང་ལས་གནམ་མེད་ས་མེད་ཅིག་ཕྱག་ཞུ་ནི་གོ་སྐབས་ཡང་མ་ཐོབ་སྨོ་ལགས། ཏེ་ད་ལས་ཕར་འབད་རུང་ཨ་ནི་བཟུམ་ཕྱག་ཞུ་ནི་གོ་སྐབས་ཐོབ་མི་འདི་ལུ་གནམ་མེད་ས་མེད་སྐལ་བ་བཟང་པས་ཟེར་མནོཝ་མས་ལགས། ཏེ་ཁོང་ཁས་བླངས་པ་ཚུ་གིས་དམིགས་བསལ་གྱི་སྡེ་ཚན་ཅིག་བཟོ་སྟེ་ལཱ་ཚུ་ཤིང་བཟོ་དང་རྡོ་བཟོ་ཚུ་དང་གཅིག་ཁར་འབད་དོ་ཡོད་པའི་ཁར་སློབ་སྟོན་པ་ཚུ་གི་ལམ་སྟོན་དང་འཁྲིལ་ཏེ་ཆུ་དུང་དང་གློག་མེ་དང་འབྲེལ་བའི་ལཱ་ཚུ་ཡང་འབད་དོ་ཡོདཔ་ཨིན་མས། མེ་སོན་གྱིས་ཡང་ཁོ་ཨ་ནི་ཡུ་པི་ཝི་སི་གི་ཌོར་ཕྲེམ་འདི་ཨ་ནི་ག་ར་རི་ཡུསི་འབད་བཏུབ་པས་ཨིན་ལགས། ཏེ་ཁ་ཙ་པ་ལམ་བིང་ཡང་འབད་ཡི་ལགས། པ་ལམ་བིང་གི་ཨ་ནི་ཀི་ཅན་སིངཀ་དང་ཨ་ནི་ཚུ་ག་ར་ཨ་ནི་ཝཱཤ་བེ་སིན་འདི་ཚུ་ག་ར་རི་ཡུསི་འབད་བཏུབ་པས་བཏོན་ཚར་ཡི་ལགས། ཏེ་ཨི་ལེག་ཊི་ཀལ་གྱི་ཡང་སོ་ཀེཊ་དང་ཨ་ནི་ཚུ་ཨ་ནི་ལའིན་འདི་ཚུ་ག་ར་བཏོན་ཚར་ཡི་ལགས། ང་བཅས་ཀར་པེན་ཊར་གྱིས་འདི་ཨ་ནི་ཝིན་ཌོ་གི་ཕྲེམ་ཤ་ཊར་དེ་ལས་སི་ལིང་བཏོན་དགོཔ་སྦེ་ཨིན་ལགས། ཏེ་འགྲོ་སོང་ཡུ་ཨེསི་ཌོ་ལར་ས་ཡ་གཉིས་གནས་པའི་ལས་འགུལ་འདི་གིས་འབྲུག་གི་རང་ལུགས་ཀྱི་བཟོ་བཀོད་དང་དེང་སང་གི་འཕྲུལ་རིག་ཚུ་མཉམ་སྡེབ་འབད་དེ་འགྲེམས་སྟོན་ཁང་དང་ཡིག་ཚང་དེ་ལས་ཟ་ཁང་ཚུ་འོང་ནི་ཨིན་མས། ཏེ་ལཱ་འདི་དུས་ཅི་ལོ་མཇུག་བསྡུ་ཁམས་ཅིག་ཁར་མཇུག་བསྡུ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་དགེ་ལེགས་ཕུག་ལས་པ་སངས་རྡོ་རྗེ་གི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། དར་དཀར་ན་གི་ས་གནས་གཞུང་གི་འགོ་ཁྲིདཔ་ལ་ལུ་ཅིག་གིས་དར་དཀར་ན་ཁྲོམ་འདི་དར་དཀར་དཔལ་ལ་སྤོ་དགོ་པའི་གྲོས་འདེབས་ཕུལ་ཏེ་འདུག། དེ་ཡང་ཁོང་ཆ་ཁྱབ་ཀྱིས་འབད་བ་ཅིན་དར་དཀར་དཔལ་ལ་འདི་འོས་འབབ་དང་ལྡན་པའི་ས་གོ་ནང་ཆགས་ཏེ་ཡོདཔ་མ་ཚད་ད་རེས་གཞི་རྟེན་ཐོན་སྐྱེད་གོང་འཕེལ་གྱི་ལཱ་ཚུ་ཡང་འབད་བའི་བསྒང་ར་ཡོད་ཟེར་ཨིན་མས། ཨིན་རུང་གྲོས་འདེབས་འདི་ཧེ་མ་གི་བདུན་ཕྲག་ནང་འཛོམས་པའི་རྫོང་ཁག་ཚོགས་འདུ་ནང་ཆ་འཇོག་གྲུབ་མ་ཚུགས་པས། ད་རེས་དར་དཀར་དཔལ་ལ་ཁྲོམ་གྱི་ས་གནས་ས་ཁོངས་འཆར་གཞི་གསུམ་ག་རའི་ནང་སྒེར་གྱི་མགྲོན་ཁྱིམ་ཚུ་རྐྱབ་པའི་བསྒང་ར་ཡོདཔ་ད་ཁྲོམ་འདི་དར་དཀར་དཔལ་ལ་དང་ལྷ་མོའི་གཟིངས་མཁར་གཞུང་ལམ་ཁར་ཆགས་ཏེ་ཡོདཔ་ཨིན་མས། ཏེ་ཁྲོམ་གོང་འཕེལ་གྱི་ལཱ་ཚུ་མཇུག་བསྡུ་བའི་སྒང་ལས་ཁྲོམ་གྱི་ས་གོ་ནང་དགོ་པའི་ཁག་ཆེ་བའི་གཞི་རྟེན་ཐོན་སྐྱེད་ཚུ་ག་ར་མ་འཚམ་འཚམ་སྦེ་འོང་ནི་ཨིན་མས། ས་གནས་གཞུང་གི་འགོ་ཁྲིདཔ་ཚུ་དང་འཁྲིལཝ་ད་ཁྲོམ་འདི་ས་ཆ་ཨེ་ཀར་780ལྷགཔ་ཅིག་ནང་ཆགས་ནི་ཨིནམ་མ་ཚད་རྒེད་འོག་ལེ་ཤ་ཅིག་གི་ཉེ་འདབས་ལུ་འབདཝ་ལས་དཔལ་འབྱོར་གྱི་ཁེ་ཕན་སྦོམ་འོང་ནི་མས་ཟེར་ཨིན་མས། ཏེ་ད་རེས་ཀྱི་དར་དཀར་ཁྲོམ་འདི་ས་ཆ་ཨེ་ཀར་110ལས་བརྒལ་མེད་པའི་ཁར་ཉེ་འདབས་ལུ་རྩེ་ཟ་དང་དཀར་ནག་རྒེད་འོག་གཉིས་ལས་བརྒལ་མེདཔ་ཨིན་མས། ད་རེས་འབདཝ་ད་ལུ་ཏེ་ནཱ་རྫོང་ཁག་དང་བཟོ་རིག་སྡེ་ཚན་གྱི་ཁ་ཐུག་ལས་ཏེ་ལས་མི་ཆུ་གི་ཆུ་འདི་ཁྲོམ་གྱི་དོན་ལུ་མ་བཏུབ་བཏུབ་སྦེ་ཏེ་མར་ལྷོད་དེ་གི་སྦེ་མི་སེར་འདི་ཚུ་མར་ཁྲོམ་ནང་ཆགས་མི་གི་མི་འདི་ཚུ་ལུ་ཏེ་མ་ལངམ་ལངམ་སྦེ་ཏེ་ལྷོད་དེ་ཡི་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གི་སྦེ་ད་ང་བཅས་ར་ནཱ་རྫོང་ཁག་ཁྲོམ་འདི་མར་དར་དཀར་དཔལ་ལ་གི་ཁྲོམ་ནང་ལུ་སྤོ་བཤུད་མཛད་གནང་དགོ་པའི་གི་ཞུ་བ་ཕུལ་དོ་ཟེར་ཞུ་ནི་ལགས། ཁེ་རི་དགོན་པ་ར་འདི་ཨིན་ལགས། ཏེ་ད་རེས་སྐབས་ཅིག་འབད་བ་ཅིན་མར་ལུ་དངོས་སུ་མར་སྤོ་སྦེ་ཕན་ཅིག་ལུ་སྤོ་སྟེ་ཨིན་ལགས། ད་ཨ་ནི་བཟུམ་ཅིག་མར་སྤོ་རྫོང་ཡང་སྤོ་བཏུབ་ད་ལུ་ང་བཅས་ནཱ་ཁྲོམ་འདི་ག་ཅི་སྦེ་སྤོ་མ་ཚུགས་པ་ཟེར། སྤོ་མ་བཏུབ་ཅིག་མི་འོང་ཟེར། ད་ང་ཡར་དཔེ་དང་འདྲཝ་སྦེ་ད་མ་པ་ང་བཅས་ག་ར་ལུ་ད་མར་དཔེ་འབད་བ་ཅིན་ང་བཅས་ཀྱི་ངེས་པར་དུ་ཕན་ཐོགས་པའི་རྒེད་འོག་ལྔ་ལགས། བཀྲ་ཤིས་སྡིངས་ཟེར་ན་ག་སྒོ་བཞི་དེ་ལས་རྒྱལ་ས་གླིང་དེ་དོ་རུང་ནཱ་དེ་ལས་མ་པ་ཆུ་གི་བཅད་དེ་འདི་གིས་ད་མ་པ་ཁེ་ཕན་ས། དམངས་མི་གིས་གསུངས་མི་ང་ར་ཧོ་ལས་རྒྱབ་སྐྱོར་ཡོད་འོས་འབབ་ཡོད་ཟེར་ཞུ་ནི་ཨིན་ལགས། ད་བིལ་ཌིང་སྤོ་བའི་ནང་ཅིག་ལས་བཞག་ནི་གི་གཏན་འབེབས་མེད་པ་ལགས་ནཱ། ཨིན་རུང་འཐུས་མི་ལ་ལུ་གིས་ཚ་གྱང་ཡོད་ལུགས་ཚུ་ཞུ་ནུག། ཁྲོམ་ཡང་མར་སྤོ་བཤུད་པ་ཅིན་ད་ནཱ་འདི་ག་ཅི་ཇུ་ལི་ཚང་སྦེ་བཞག་ནི་ཨིན་ན་ཟེར་ཅིག། ད་ཨ་ཙི་ཅིག་དེ་སྦེ་འདི་མི་བཏུབ་འོང་ཟེར་ཞུ་ནི་ལགས། ཏེ་གྲྭ་ས་ཡང་ནཱ་འདུག། རྫོང་ཁག་ཡང་ནཱ་འདུག། ད་ཨ་ནི་བཟུམ་སྦེ་འབད་དོ་ད་ཏེ་ཡུལ་མི་འདི་ག་ར་མར་བསྐྱལ་ནི་མེན་མས་འབད་ཞིན་ན། ཏེ་ནཱ་ལུ་ཡང་སྟབས་བདེཝ་མ་བདེཝ་ཨ་ནི་སྦེ་འདུག། རྒྱབ་སྐྱོར་ཨ་ནི་བཟུམ་ཅིག་མཛད་དགོཔ་འདུག་མེན་ན་ཟེར་གནང་ཚུགས་པ་ཅིན་ལེགས་ཤོམ་འོང་ནི་མས་ཟེར་ཞུ་ནི། རོ་འདི་གིས་ག་ར་ག་ཚོད་རེ་སོང་ན་འདི་ནཱ་ཤར་རོ་ནཱ་དོ་རུང་སོང་ད་པ་གི་འདི་མི་ད་བ་ཇེཊ་འདི་ཧ་ལམ་དོན་དག་ཐོབ་ཟེར་མས། ཨ་ནི་འབདཝ་ད་ལུ་ད་ཚོགས་མང་གི་ཁ་ཐུག་ལས་ད་མར་དར་དཀར་དཔལ་ལ་ལུ་རྒྱབ་སྐྱོར་ཡོད་པ་ཅིན་ཆ་ཡ་ཟེར་ན་ལགས། སོ་སོ་འདུག། སོང་ད་པ་གི་འདི་མི་ད་བ་ཇེཊ་འདི་ཧ་ལམ་དོན་དག། ཨིན་རུང་རྫོང་ཁག་ཚོགས་འདུའི་འཐུས་མི་29ཡོད་ས་ལས་གྲོས་འདེབས་འདི་ལུ་རྒྱབ་སྐྱོར་ཕུལ་མི་འཐུས་མི་13ལས་བརྒལ་མེདཔ་ལས་གྲོས་འདེབས་འདི་ཆ་འཇོག་གྲུབ་མ་ཚུགས་པར་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ན་ལས་པདྨ་ཚེ་དབང་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་ཚུ་དེམ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་6པའི་ཚེས་18གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་སྒྲིག་ནི་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཁྱིམ་གསར་པའི་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་དར་འཕྱར་ནི་དང་གོངམ་ཞབས་སར་བཅར་ནི་དེ་ལས་གཤིན་པོའི་གི་ལས་སྣ་དང་མོ་རྩིས་བལྟ་ནི་ཚུ་མི་བཏུབ་པས། ཏེ་ནངས་པ་གཟའ་ལྷག་པའི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དྲོ་པ་ཆུ་ཚོད་8དང་སྐར་མ་25ཚུན་ཚོད་ལུ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ། དེ་ལས་དྲོ་པ་ཆུ་ཚོད་8དང་སྐར་མ་25ལུ་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6པའི་ཚེས་19གཟའ་ཕུརཔ་ལུ་ཡང་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་ལྟར་དགོངསམ་མ་ཁྲེལ། ཚེས་19གཟའ་ཕུརཔ་ལུ་ཡང་གཟའ་སྐར་འཕྲོད་སྦྱོར་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་སྨན་འཐུང་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་དེ་ལས་ས་ཐག་རིང་ས་ལུ་ལམ་འགྲུལ་འབད་ནི་ཚུ་མི་བཏུབ་པས། གནངས་ཚེ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་ཁྱབ་བསྒྲགས་དང་ལས་རིམ་ཚུ་གོ་རིམ་སྦེ་གཟིགས་ཚུགས། བཀའ་དྲིན་ཆེ། International Glory Travel གིས་ནེ་པཱལ་དང་ལྷ་ས་ལུ་གནས་སྐོར་འཁྱིད་ནི་དང་གནས་བཤད་ཚུ་ཡང་སྲོང་བཙན་སྒམ་པོའི་མ་ཎི་བཀའ་འབུམ་དང་ཨོ་རྒྱན་ཆེན་པོའི་པདྨ་བཀའ་ཐང་སོགས་ཁྱད་པར་ཚུལ་ལྡན་ཡིག་ཆ་ཚུ་ལས་བརྟེན་ཞུ་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་ཡིག་ཚང་གི་གདོང་ཕྱོགས་ལུ་ཡོད་པའི་ཡིག་ཚང་ནང་ལུ་ཐོ་བཀོད་མཛད་པར་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་77115128ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་26ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཉིན་གྲངས་20གི་ལས་རིམ་ནང་གནས་སྐོརཔ་ཚུ་གིས་གནས་ཆེན་ཁག་10ནང་གནས་སྐོར་འབད་ནི་དང་འགྲོ་འགྲུལ་གྱི་ཞབས་ཏོག་དེ་ལས་བཟའ་འཐུང་གི་རིགས་དང་ཟ་ཁང་ལེགས་ཤོམ་ཚུ་བཅའ་སྒྲིག་རྐྱབ་ཡོད་པའི་ཁར་ཉམས་མྱོང་ཅན་གྱི་ལམ་སྟོན་པ་ཡོདཔ་ད་ཁག་ཆེ་ཤོས་ར་ཉེན་སྲུང་གི་དོན་ལུ་འགྲུལ་སྐྱོད་ཉེན་བཅོལ་འདི་ཚུ་ཡང་ཚུད་དེ་ཡོདཔ་ཨིན། ང་བཅས་གཉིས་འགྲོ་དོན་འབད་དོ་བཟུམ་སྦེ་ཁྱོད་ཀྱིས་ལས་རིམ་འདི་ག་འོང་། ག་ར་གསལ་བསྒྲགས་ནང་བཀོད་དོ་བཟུམ་སྦེ་ར་གྲ་སྒྲིག་འབད་ཡོདཔ་ཨིན། ད་ཁྱོད་ཀྱིས་འབད་དགོཔ་ཟེར་རུང་འགྲོ་འགྲུལ་གྱི་དོན་ལུ་ཁྱོད་རའི་ཅ་ལ་ཚུ་བཅའ་སྒྲིག་རྐྱབ་ནི་འདི་ར་ཨིན། བཀའ་དྲིན་ཆེ་ལགས། ལས་རིམ་འདི་གི་དོན་ལུ་ང་གིས་མ་དངུལ་གསོག་འཇོག་འབད་ཡོདཔ་ཨིན། འདི་ཚུ་ལེགས་ཤོམ་སྦེ་ར་བློ་འགེལ་མེདཔ་ཅིག་སྦེ་མགྱོགས་སུ་བཟོ་གནང་དགོ་མས་ལགས། ཡ་ཡ་ཨཔ་བསོད་ནམས། ང་བཅས་གཉིས་མགྱོགས་པ་ར་ཕྱད་གེ། ཨའོ། ཨའོ་ཝའེ། ད་རུང་ཚར་ག་དེམ་ཅིག་མེདཔ་ཐལཝ་ད་ལྷོད་ནི་ཨིན་ན་སྨོ། དཀོན་མཆོག་གསུམ་ར་མཁྱེན་ནོ། ཁོ་གིས་གནས་བཤད་རྐྱབ་ཐངས་ལུ་བལྟ་བ་ཅིན་ཉམས་མྱོང་མེད་པའི་ཁར་གནས་ཆེན་ཚུ་གི་སྐོར་ལས་ར་ཁུངས་ལེགས་ཤོམ་སྦེ་བཀལ་ཚུགས་ཚུགས་ར་མ་འདྲ། ག་ཅི་སླབ་རུང་ཉན་ཁུངས་ར་མིན་འདུག། ཁྲལ་ཁྲི་འདི་མཐོང་ར་མི་མཐོང་པས། ས་གནས་10ལུ་བདུན་ལས་བརྒལ་མིན་འདུག། བཱསི་འདི་རོ་ཁོ་ཅིག་ཨིན་མས། སྡོད་ས་འདི་མ་བདེ་ཁག་ཁ། ཁྲལ་ཕྲན་བཞེས་སྒོ་མི་ཞིམ་པས། ཁྲལ་ཕྲན་བཞེས་སྒོ་མི་ལང་པས། ལམ་སྟོན་པ་ཡང་ཤེས་བྱ་མེད། ཁོང་གིས་ང་བཅས་ལུ་མགུ་སྐོར་སྦོམ་ར་རྐྱབ་ནུག། ང་བཅས་ཀྱིས་ཁོང་ལུ་བློ་གཏད་བསྐྱེད་ཅི། ཨཔ་བསོད་ནམས་འདི་རྒྱལ་ཁབ་ནང་ལོག་ལྷོདཔ་ད་གནས་སྐོར་གྱི་ཉམས་མྱོང་ལུ་བརྟེན་གནམ་མེད་ས་མེད་སེམས་ཕམ་སྦོམ་བྱུང་ནུག། སྐུ་གཟུགས་ཨཔ་བསོད་ནམས། ཁྱོད་གནས་སྐོར་འགྱོ་བའི་ལོ་རྒྱུས་ཅིག་གོ་ཡི། ག་དེ་སྦེ་སོང་ཡི། ཨའོ། འདི་གི་ལོ་རྒྱུས་མ་སླབ་དོ་ས། ཉམས་མྱོང་འདི་མི་ཚེ་ནང་གི་བློ་འགྱོད་སྦོམ་ཤོས་ཅིག་ཨིན། ཉིན་གྲངས་20གི་གནས་སྐོར་འདི་ཉིནམ་12དེ་ཅིག་གི་རྒྱབ་ལས་ལོག་འོང་ཡི། གསལ་བསྒྲགས་ལྟར་དུ་ཁས་བླངས་འབད་མི་ཚུ་ལས་ཕྱེད་ཀ་ཅིག་ཡང་སྒྲུབ་མ་ཚུགས། ང་བཅས་ཚུ་ཁོང་གི་མཇུག་སྒོ་ནང་ཚུད་སོང་ནུག། ཨཔ་བསོད་ནམས་ཚ་ཁ་ར་མ་ཚུད་པས། ཨ་ནི་བཟུམ་གྱི་བྱ་ངན་ཚུ་ལས་ཉེན་སྲུང་འབད་ནི་གི་དོན་ལུ་གཞུང་གིས་ལམ་ལུགས་དང་སྒྲིག་གཞི་བཟོ་སྟེ་ཡོདཔ་ཨིན། ཁྱོད་ཀྱིས་ནི་གི་སྐོར་ལས་མ་ཤེས་ཡ། ཡ་ཨིན་ན། ང་ནི་གི་སྐོར་ལས་མ་གོ། འདི་ག་ཅི་ཨིན་ན་སྨོ། འདི་ལུ་ཡོངས་འབྲེལ་གནས་སྐོར་གྱི་སྒྲིག་གཞི་2017ཟེར་སླབ་ཨིན། སྒྲིག་གཞི་འདི་གནས་སྐོརཔ་ཚུ་ལུ་ཉེན་སྲུང་བྱིན་ནི་གི་ཁྲིམས་ལུགས་ཅིག་ཨིན། འདི་གིས་ལྟ་བཤལ་ལས་སྡེ་ཚུ་གིས་ཡང་རང་སོའི་ཁས་བླངས་ཀྱི་ཞབས་ཏོག་ཚུ་སྤྲོད་ཚུགསཔ་བཟོཝ་ཨིནམ་ད་ ཁྱོད་ཡང་མཚན་རྟགས་མ་བཀོད་པའི་ཧེ་མ་གནས་སྐོར་ཚུ་གི་ཁ་གསལ་ཚུ་འཆར་ཞིབ་འབད་ནི་དང་ཁྱོད་ཀྱིས་ཏི་རུ་སྤྲོད་ཡོད་པའི་ཞབས་ཏོག་དེ་དྲང་བདེན་སྦེ་ཐོབ་ནི་གི་དབང་ཆ་དང་ཞབས་ཏོག་དེ་ཁྱབ་བསྒྲགས་འབད་ཡོད་དོ་བཟུམ་མེད་པ་ཅིན་རྒུད་འཐུས་ཐོབ་ནི་གི་དབང་ཆ་ཡང་གནངམ་ཨིན། ལྟ་བཤལ་ལས་སྡེ་ཚུ་གིས་གན་ཡིག་གུ་མཚན་རྟགས་མ་བཀོད་པའི་ཧེ་མ་གནས་སྐོརཔ་ཚུ་ལུ་ཁ་གསལ་གྱི་བརྡ་དོན་ཚུ་བྱིན་དགོ་པའི་འགན་ཁུར་ཡོདཔ་ཨིན། དེ་ཡང་གནས་སྐོར་གྱི་དུས་ཡུན། གནས་སྐོར་གྱི་ས་གནས། ཞག་སྡོད་འཆར་གཞི། བཞེས་སྒོའི་རིན་པ། སྐྱེལ་འདྲེན་དང་ལམ་སྟོན་གྱི་ཞབས་ཏོག། ཉེན་བཅོལ། གནས་སྐོར་གྱི་རིན་གོང་ཡོངས་བསྡོམས། གན་ཡིག་ཆ་མེད་བཏང་ནིའི་སྲིད་བྱུས། དེ་བཟུམ་མའི་ཡོན་ཏན་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་བློ་བཟང་ཚེ་རིང་། ད་འབདན་ང་གིས་ལེགས་ཤོམ་སྦེ་ར་ཧ་གོ་ཡི། ལྟ་བཤལ་ལས་སྡེ་གི་ཁས་བླངས་དང་འཁྲིལ་གྲོས་འཆམ་བྱུང་བའི་ཞབས་ཏོག་ཚུ་སྤྲོད་མ་ཚུགསཔ་ལས་དོ་འགྲན་དང་ཉོ་སྤྱོད་དབང་འཛིན་ལུ་ཉོགས་བཤད་བཀོད་ཆོག་ནི་ཨིནམ་ཤེས་ཏེ་ཨཔ་བསོད་ནམས་ཀྱིས་འགྲུལ་འཕྲིན་བཏང་ནུག། སྐུ་གཟུགས་བཟང་པོ་ལགས། དོ་འགྲན་དང་ཉོ་སྤྱོད་དབང་འཛིན་ནང་ཨིན་སྨོ་ལགས། ང་ལྟ་བཤལ་ལས་སྡེ་ཅིག་གིས་བྱ་ངན་འབད་ཡོད་པའི་སྐོར་ལས་སྙན་ཞུ་ཕུལ་ནི་སྦེ་ཨིན་ལགས། ཡ་ཨིན་ན་ལགས། སྙན་ཞུ་འབད་གནང་མི་འདི་ལུ་བཀའ་དྲིན་ཆེ། ང་བཅས་ར་གནས་སྐོརཔ་ཚུ་གི་ཉེན་སྲུང་གི་དོན་ལུ་སྒྲིག་གཞི་བཟོ་སྟེ་ཡོདཔ་ཨིན། ང་བཅས་ཀྱིས་ཞིབ་དཔྱད་འབད་དེ་འོས་འབབ་དང་བསྟུན་དང་ལེན་འབད་ནི་ཨིན། ང་ཡང་ཉམས་མྱོང་བློ་ཁོལ་སི་སི་དང་ཅོག་འདྲ་ཅིག་བྱུང་ཡི། གསལ་བསྒྲགས་འབད་མི་ཞབས་ཏོག་འདི་ག་དགའ་ར་དྲག། དོན་དངོས་སུ་ལུ་ག་ར་ཕྱི་འགྱུར་འོང་ནི་འདུག། དེ་འབདཝ་ལས་ལྟ་བཤལ་ལས་སྡེ་འདི་ལེགས་ཤོམ་སྦེ་གདམ་ཁ་རྐྱབ་དགོཔ་འདི་ཁག་ཆེ་ཤོས་ཅིག་ཨིན་མས། ག་དེམ་ཅིག་སྦེ་ཁྱོད་ལུ་དཀའ་ངལ་བྱུང་པ་ཅིན་གཞུང་གི་ཁྲིམས་ལུགས་དང་ལམ་ལུགས་ཡོདཔ་ལས་འདི་གིས་ང་བཅས་གནས་སྐོརཔ་ག་ར་ལུ་ཉེན་སྲུང་དང་ལྡནམ་སྦེ་བཟོ་ཚུགས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱོད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་དེ་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། སྐུ་གཟུགས་བཟང་པོ་ལགས། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ། ད་ད་རེས་ང་བཅས་གྲོས་བསྡུར་གྱི་རིམ་པ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་དོ་ཟེར་ཞུ་ནི་ལགས། ད་གྲོས་བསྡུར་གྱི་རིམ་པ་ཟེརཝ་ད་ལུ་ད་རེས་ཀྱི་དོན་ཚན་འདི་ཨིན་པ་ཅིན་གསོ་བ་དང་འབྲེལ་བ་ཡོད་མི་ཅིག་ཨིན་ཟེར། ཏེ་མཁས་མཆོག་ཚུ་དང་གྲོས་བསྡུར་འདི་དྲག་ཤུགས་ཀྱི་གནོད་པ་དང་ཉེན་ཁ་སྔོན་འགོག་གི་ཐབས་ལམ་ཚུ་ཏེ་ག་དེ་སྦེ་ར་སྟོན་ཏེ་གི་སྦེ་མཛད་དགོཔ་ཡོདཔ་ཨིན་ན་གུ་གཞི་བཟུང་སྟེ་གི་སྦེ་གྲོས་བསྡུར་གྱི་རིམ་པ་ཅིག་ཕུལ་གེ་ཟེར་ཞུ་ནི། དེ་གི་དོན་ལུ་དང་པ་ར་ང་ར་གི་སྐུ་མགྲོན་འདི་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་སྙིང་ནད་མཁས་མཆོག་ཌོག་ཊར་མ་ཧེཤ་གུ་རུང་ལགས། ནཱ་དུས་ཚོད་བཏོན་བྱོན་གནང་མི་ལུ་བྱོན་པ་ལེགས་སོ། དེ་བཟུམ་སྦེ་ར་གསོ་བའི་ལྷན་ཁག་མི་མང་གསོ་བའི་ལས་ཁུངས་ནང་ལས་ལས་རིམ་གཙོ་འཛིན་འགོ་དཔོན་ཨོམ་དཀར་ཆུང་བྱོན་པ་ལེགས་སོ། དེ་ལས་དེ་བཟུམ་སྦེ་ར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ཟས་བཅུད་མཁས་མཆོག་བསྟན་འཛིན་དབང་ཕྱུག། དེ་ལས་གཅིག་འདི་ང་བཅས་ར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ར་ཨིན་ལགས། དངོས་ཁམས་སྨན་བཅོས་མཁས་མཆོག་རྡོ་ཕུ་ཚེ་རིང་། ནཱ་བཞི་གིས་ད་རེས་དུས་ཚོད་བཏོན་ནཱ་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར། ད་དང་པ་ར་ང་ནཱ་དྲུང་འཚོ་ལས་སྦེ་འགོ་བཙུགས་དགོ་འདྲས་ཟེར་ལགས། ད་ཁྲག་ཤུགས་ཟེར་མི་འདི་ནད་གཞི་ག་བཟུམ་ཅིག་ཨིན་ན་ག་ཅི་ཨིན་ན་ཟེར་མི་ཅིག་མི་གིས་མཁྱེན་པ་ཅིན་གོ་བརྡ་ལེགས་ཤོམ་སྦེ་སྤྲོད་ཚུགས་ནི་འདྲས་ཟེར། ཁྲག་ཤུགས་ཟེར་མི་འདི་ག་ཅི་ཨིན་ན་ཟེར་མི་ཅིག། ལགས་སོ་ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་གྱིས་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། དེ་དང་གཅིག་ཁར་ད་ལས་རིམ་གཟིགས་གནང་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་མ་པ་ཁྲག་ཤུགས་ཟེར་མི་གི་ནད་གཞི་འདི་ང་བཅས་ར་གི་གཟུགས་ཁ་ལུ་ཁྲག་གི་ཤུགས་འདི་མཐོ་དྲགས་སྦེ་ཡར་སོང་པ་ཅིན་ཨ་ནི་ལུ་ཁྲག་ཤུགས་ཟེར་སླབ་ཨིན་ལགས། ད་ཚད་འཛིན་འདི་ག་དེམ་ཅིག་སྦེ་ཁྲག་ཤུགས་སྦེ་བརྩིཝ་ཨིན་ན་ཟེར་བ་ཅིན་ཡར་མཐོ་ཁ་གི་140དང་ད་མར་འོག་གི་འདི་90ལས་བརྒལ་སོང་པ་ཅིན་ཁྲག་ཤུགས་སྦེ་བརྩིཝ་ཨིན་ལགས། དེ་མ་པ་ཁྲག་ཤུགས་འདི་མ་པ་ག་ཅི་སྦེ་ཐོབ་ག་ཅི་ལས་བརྟེན་ཏེ་ཐོབ་ཨིན་ན་ཟེར་བ་ཅིན་མ་པ་ང་བཅས་ར་གིས་བསྒྱུར་བཅོས་འབད་བཏུབ་པའི་རྒྱུ་རྐྱེན་དང་བསྒྱུར་བཅོས་འབད་མ་བཏུབ་པའི་རྒྱུ་རྐྱེན་འདི་ཚུ་ཡོདཔ་ཨིན་ལགས། ཏེ་བསྒྱུར་བཅོས་འབད་མ་བཏུབ་པའི་རྒྱུ་རྐྱེན་འདི་ང་བཅས་ར་གི་ཨེ་ཇིང་ལགས། ལོ་རྒསཔ་ད་ལུ་ལོ་རྒསཔ་ད་ལུ་ང་བཅས་ར་གི་ཁྲག་གི་རྩ་འདི་ཚུ་ཡང་སྲ་ཀྲག་འགྱོ་ནི། དེ་དང་གཅིག་ཁར་ང་བཅས་ར་གི་ཕམ་སྤུན་ཆ་ལུ་ཡོད་མི་ཡོད་པ་ཅིན་ཏེ་རིགས་ནང་ལུ་ཡོད་པ་ཅིན་ཏེ་རང་ལུ་ཡང་ཐོབ་ནི་གི་ཉེན་ཁ་ལགས། ཏེ་དེ་ཚུ་འདི་བསྒྱུར་བཅོས་འབད་མ་བཏུབ་པའི་རྒྱུ་རྐྱེན་འདི་ཚུ་ཨིན་མས་ལགས། ཏེ་བསྒྱུར་བཅོས་འབད་ཚུགས་པའི་རྒྱུ་རྐྱེན་འདི་ག་ཅི་ར་ཡོདཔ་ཟེར་བ་ཅིན་གཅིག་འདི་ཚད་ལས་བརྒལ་བའི་ཚྭ་ ཚད་ལས་བརྒལ་སྦེ་ཟ་བ་ཅིན་ལགས། ཨ་ནི་ལས་བརྟེན་ཏེ་གཉིས་པ་ཟེརཝ་ད་གཟུགས་ཁར་ཨ་ནི་གཟུགས་ལུས་སྦྱོང་མ་འབད་བར། དེ་ལས་ལུས་སྦྱོང་མ་འབད་བར་གཟུགས་མ་སྤར་བར་ཏེ་ཡུན་རིངམོ་སྦེ་སྡོདཔ་ལས་བརྟེན་ཏེ་གིས་ཏེ་གཟུགས་ཁར་ཉམས་ཐག་ཚད་ལས་བརྒལ་སྦེ་ཉམས་ཐག། ཨ་ནི་འབདཝ་ད་ལུ་ཏེ་ཁྲག་ཤུགས་མཐོ་ནི་གི་ཉེན་ཁ་འདི་སྦོམ་འབྱུངམ་མས་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ད་ཏམ་ཁུ་དང་དེ་ལས་ཆང་མངམ་སྦེ་བཞེསཔ་ད་ལུ་དེ་ལས་བརྟེན་ཏེ་གིས་ཁྲག་ཤུགས་མཐོ་ནི་གི་ཉེན་ཁ་འབྱུང་ཡི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་མར་ལོག་འཕྲོ་མཐུད་དེ་གིས་སྦེ་གོ་སྐབས་ཕུལ་གེ། ད་ལྟོ་གི་ནང་ལུ་མི་དམངས་གསོ་བའི་ལས་ཁུངས་ཀྱི་ལས་རིམ་གཙོ་འཛིན་འགོ་དཔོན་འོགམ་ལུ་ད་དང་ཞག་གཅིག་ཁ་ལས་ང་བཅས་ར་རྒྱལ་ཡོངས་ཀྱི་གནས་ཚད་ཁར་ལུ་ཏེ་འབུ་ཉེན་མེད་པའི་གི་ནད་གཞི་ཚུ་བརྟག་དཔྱད་འབདཝ་ད་ལུ་ཁྲག་ཤུགས་ཀྱི་འདི་ཚ་གྱང་ལང་ཤོས་ཅིག་ཨིན་པས་ཟེར། ཨ་ནི་འབདཝ་ད་ལུ་བརྟག་ཞིབ་འབད་བའི་གི་གྲུབ་འབྲས་ནང་ལུ་ཏེ་ཁྲག་ཤུགས་ཀྱི་གནས་སྟངས་ཅིག་ག་དེ་སྦེ་ར་ཐོན་ཏེ་ཡོད་ག་གི་ཁ་གསལ་ཅིག་རྐྱབ་གནང་ཟེར། ལགས་ལགས། ཏེ་ད་རེས་རྒྱང་བསྒྲགས་ཀྱི་ཁ་ཐུག་ལས་ང་བཅས་གསོ་བའི་ལྷན་ཁག་ལུ་ཏེ་མ་བུ་གི་ནད་གཞི་གི་གོ་བརྡ་གི་ལས་རིམ་བཟུམ་སྦེ་གོ་བརྡ་སྤེལ་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཞུ་གེ་ལགས། ད་མ་པ་ང་བཅས་ར་གི་རྒྱལ་ཁབ་ནང་ལུ་ད་རེས་ནངས་པ་སྟབས་མ་བདེཝ་སྦོམ་ཤོས་ར་མ་བུ་གི་ནད་གཞི་གི་གྲལ་ཁ་ལས་ཁྲག་ཤུགས་ཀྱི་ནད་གཞི་འདི་མཐོ་དྲགས་སྦེ་ཡོདཔ་ལས་བརྟེན་ཏེ་གིས་སྦེ་འདི་ནང་ལུ་ལྷན་ཁག་གི་ཁ་ཐུག་ལས་འབད་དེ་འབད་རུང་ད་ལས་རིམ་ལས་སྣ་གནམ་མེད་ས་མེད་ཁག་ཆེཝ་སྦེ་ར་བརྩི་སྟེ་གིས་སྦེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་རྫོང་ཁག་21་ག་ར་ནང་ལུ་སྦེ་ཏེ་གསོ་བའི་གི་བརྟག་ཞིབ་ཏེ་མ་བུ་གི་ནད་གཞི་བརྟག་ཞིབ་འབད་ནི་གི་འདི་བདུན་ཕྲག་གསུམ་གྱི་རིང་ལུ་འགོ་འདྲེན་འཐབ་ཅི་ཞུ་ནི་ལགས། དེ་ཡང་དབྱིན་ཟླ་11་པའི་གི་དབྱིན་ཚེས་14་ལས་ཏེ་དབྱིན་ཟླ་12་པའི་གི་དབྱིན་ཚེས་7་བདུན་ཕྲག་གསུམ་གྱི་རིང་ལུ་བརྟག་ཞིབ་འབད་བའི་གི་ནམ་དུས་ལུ་ད་འདི་ནང་ལུ་ང་བཅས་ར་གི་རྫོང་ཁག་ག་ར་ནང་ལས་སྙན་ཞུ་ག་ར་བསྡུ་འབདཝ་ད་ལུ་འདི་ནང་ལུ་ཁྲག་ཤུགས་ཡོད་མི་གི་འབད་བ་ཅིན་ད་ང་བཅས་ར་གི་བསྡོམས་ཏེ་གིས་སྦེ་ག་དེམ་ཅིག་དེ་ཅིག་ང་བཅས་ཀྱིས་དབྱེ་ཞིབ་འདི་ནང་ལུ་ཞིབ་དཔྱད་འབད་ནུག་ཟེར་བ་ཅིན་213,000་ལྷགཔ་ཅིག་འདི་ང་བཅས་ཀྱི་མ་བུའི་ནད་གཞི་གི་འདི་ནང་ལུ་ང་བཅས་ཀྱིས་བརྟག་ཞིབ་འབད་ནུག། དེ་གི་གྲལ་ཁ་ལས་ད་ནད་འབུབ་ཟེར་རུང་ནད་གཞི་ང་བཅས་ཀྱི་ཁྲག་ཤུགས་ཡོད་མི་འབད་བ་ཅིན་9,000་ལྷགཔ་ཅིག་ཁྲག་ཤུགས་ཡོད་པའི་གི་ངོས་འཛིན་འབད་དེ་གིས་སྦེ་ཏེ་ང་བཅས་ར་སྨན་ཁང་ཡོད་མི་ག་ར་ནང་ལུ་ད་ལྟོ་ནད་ཁྲག་ཤུགས་མཐོཝ་འདི་ཡོད་མི་མི་ངོམ་འདི་ཚུ་ང་བཅས་ཀྱིས་སྨན་བཅོས་ཀྱི་རིམ་པ་ནང་ལུ་བཙུགས་ཏེ་གིས་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་མར་ནཱ་ལུ་ཡང་གོ་སྐབས་ཅོག་ར་འཐདཔ་སྦེ་ཕུལ་འོང་ལགས། ད་ལྟོ་གི་ནང་ང་ཟས་བཅུད་མཁས་མཆོག་ལུ་ད་ང་བཅས་ར་འབྲུག་པའི་གི་བཞེས་སྒོ་བཟའ་ཐངས་ལས་བརྟེན་ཏེ་གིས་སྦེ་ཁྲག་ཤུགས་ཀྱི་ནད་གཞི་འདི་ཐོབ་ཨིན་པས་ཟེར་དར་ཁྱབ་འདི་ཨ་ནི་སྦེ་འདུག་ཟེར། འདི་བདེན་རྫུན་ཅིག་ག་དེ་སྦེ་ཡོད་ག། ང་བཅས་ར་བཟའ་ཐངས་ལས་བརྟེན་ཏེ་གིས་སྦེ་ཉེན་ཁ་དེ་ཚུན་ཚོད་ར་འབྱུང་མི་གུ་ཁ་གསལ་དུམ་གྲ་ཅིག་རྐྱབ་སྟེ་གིས་སྦེ་གསུང་ཚུགས་པ་ཅིན། ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་དང་ཏེ་གསོ་བའི་ལྷན་ཁག་ལུ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ལགས། ཏེ་ད་འབྲུག་མི་རྒྱང་བསྒྲགས་གཟིགས་བཞུགས་མི་ག་ར་ལུ་ཏེ་ད་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ནཱ་གིས་དྲི་བ་བཀོད་དོ་བཟུམ་སྦེ་ལགས། ང་བཅས་ར་གི་ད་བཟའ་འཐུང་ཟེརཝ་ད་ལུ་ཏེ་འདི་ནང་ལུ་ཏེ་རྒྱུ་རྐྱེན་ཅིག་ཏེ་བཟའ་འཐུང་ནང་ལུ་བཞེས་སྒོ་གི་བཅུད་འདི་ལེགས་ཤོམ་སྦེ་སྤེལ་ཟ་མ་ཚུགསཔ་ལས་བརྟེན་ཏེ་གིས་སྦེ་ཏེ་ནད་གཞི་འདྲཝ་མ་འདྲཝ་འབུ་ནད་མེད་པའི་ནད་གཞི་འདི་ཚུ་ཏེ་སྤྱིར་བཏང་གི་མ་པ་ཨིང་སྐད་ནང་འབད་བ་ཅིན་lifestyle related disease ཟེར་སྨོ་ལགས། འཚོ་བ་གནས་སྟངས་ཀྱི་ནད་གཞི་ཟེར་ཞུཝ་མས་ལགས། ང་བཅས་དྲོ་པ་ལོང་ཞིནམ་ད་ཕྱི་རུ་མ་ཉལ་ཚུན་ཚོད་ཀྱི་བར་ན་ལུ་ལཱ་དང་བྱ་བ་ག་ཅི་ར་འབད་ནི་ཡོདཔ་ཨིན་ན་ཨ་ནི་ལུ་ཏེ་ཅིག་བཞེས་སྒོ་འདི་ང་བཅས་འདི་ནང་ལུ་འཚོ་བ་གནས་སྟངས་ཀྱི་རྒྱུ་རྐྱེན་ནང་ལུ་ཚུདཔ་མས་པ་ལགས། ད་བཞེས་སྒོ་བཟའ་ཐངས་ཀྱི་ཐད་ཁར་ལུ་འབད་བ་ཅིན་ང་བཅས་ར་གི་ཏེ་ད་འབྲུག་པའི་གི་བཞེས་སྒོ་འདི་ལུ་ཅིག་བལྟ་བ་ཅིན་ཏེ་ད་ཚྭ་འདི་མ་པ་ལས་ར་ད་མངམ་སྦེ་བཞེསཔ་སྦེ་ཏེ་དེ་སྦེ་བཞེསཔ་སྲོལ་ཏེ་གནམ་ལོ་2019་གི་འབུ་ནད་མེད་པའི་ནད་གཞི་གི་རྒྱུ་རྐྱེན་གྱི་བཞེསཔ་སྲོལ་དང་འཁྲིལ་བ་ཅིན་བརྒྱ་ཆ་ལས་ཡོདཔ་ཅིག་ང་བཅས་ད་འཛམ་གླིང་གསོ་བའི་སྤྱི་ཚོགས་ལས་འབད་བ་ཅིན་རོགས་གྲམ་5་གི་རྩིས་ཟ་དགོ་ཟེར་ཨིན་པས་ལགས། ཨེམ་ཅིག་ལས་བརྒལ་ནི་མི་འོང་ཟེར། ཏེ་ནཱ་གི་བཞེསཔ་སྲོལ་དང་འཁྲིལ་བ་ཅིན་གྲམ་9་ལས་ལྷགཔ་སྦེ་ལགས། ཚྭ་གི་བཅུད་དང་ཨ་ནེམ་ཅིག་ཟ་སྡོད་ནུག། དེ་ལས་གནམ་ལོ་2023་གི་གསོ་བའི་གི་བཞེསཔ་སྲོལ་ཅིག་དང་འཁྲིལ་བ་ཅིན་འདི་8.5་གི་རྩིས་ཏེ་ཨ་ནེ་སྦེ་ཟ་སྡོད་ནུག་ཟེར་ལགས། ཏེ་ད་ཚྭ་ཟེརཝ་ད་ལུ་ཚྭ་རྐྱངམ་ཅིག་མེན་མས་པ་ལགས། ང་བཅས་ཀྱི་འདི་ནང་ལུ་བཞེས་སྒོ་ཟ་ཐངས་ར་ང་བཅས་ཀྱིས་བསྒྱུར་བཅོས་འགྱོ་མ་ཚུགས་པར་འདུག་པ་ལགས། ད་ང་བཅས་ར་གི་འཚོ་བ་གནས་སྟངས་འབདཝ་ད་ལུ་ད་ད་རེས་ནངས་པ་རྒྱལ་ཁབ་ཡར་རྒྱས་དང་འཁྲིལ་མི་འདི་ཚུ་ག་ར་ཁྲོམ་ཁ་ལས་ཕར་སྡོད་ཕར་དང་ཚུར་འགྱོཝ་ད་ཡང་ཏེ་སྣུམ་འཁོར་ནང་འགྱོ་སྦེ་འཚོ་བ་གནས་སྟངས་འདི་བསྒྱུར་བཅོས་ཡར་སོང་སྦེ་བཞེས་སྒོ་ཟ་ཐངས་འདི་ང་བཅས་ཏེ་མི་ནགཔ་འདི་ཚུ་གི་བཞེས་སྒོ་ཟ་ཐངས་བཟུམ་སྦེ་ར་ཏེ་བཞེས་སྒོ་གི་ལྟོ་གི་ཚད་གཞི་འདི་མངམ་སྦེ་ཟ། བཞེས་སྒོ་འདི་གནམ་མེད་ས་མེད་ཚིག་ཚིག་སྔོ་སྔོ་འདི་ཚུ་ཟ། དེ་ལས་བྱོ་ལ་ཚྭ་ཟེར་ང་བཅས་ཀྱིས་ཚྭ་འདི་རྐྱངམ་ཅིག་ལོངས་སྤྱོདཔ་མས་པ་ལགས། བྱོ་ལ་གི་དོན་ལུ། དེ་བཞིན་བསྒྱུར་བཅོས་རྐྱབ་ས་གི་ས་གོ་འདི་ལེ་ཤ་འདུག་པ་ལགས། ཚྭ་གི་ཚབ་མ་སྦེ་ད་རུང་རོགས་ཚྭ་ཟེརཝ་ད་ལུ་ད་རུང་ཨིང་སྐད་ནང་འབད་བ་ཅིན་ང་བཅས་ཀྱིས་སོ་ཌི་ཡམ་ཟེར་སླབ་མས་ལགས། ཚྭ་ནང་ཡོད་མི་གི་བཅུད། ཏེ་ངོ་མ་འདི་ར་ཨ་ནི་སོ་ཌི་ཡམ་ཟེར་མི་འདི་ཨིན་པས་པ་ལགས། ད་འདི་ནང་ལུ་འདི་ཚྭ་འདི་རྐྱངམ་ཅིག་ནང་ལས་མེན་པར་གཞན་མི་ད་རུང་ཚོགས་སྒྲིག་མེད་མི་གི་བཞེས་སྒོ་རྣམ་པ་མ་འདྲཝ་ལེ་ཤ་འདུག་པ་ལགས། ཨ་ནི་བཟུམ་འདི་ཚུ་ཡང་ང་བཅས་ཀྱིས་ཚད་ལས་བརྒལ་བའི་ལོངས་སྤྱོད་ཏེ་ལྟོ་དང་ཚོདམ་རྐྱངམ་ཅིག་ནང་མེན་པར་འདི་ནང་ལུ་འགྱོ་དགོ་པའི་གི་ཏེ་ད་གཞན་མི་གི་རིགས་སྨོ་ལགས། ད་ང་བཅས་ཀྱིས་དར་ཚི་ཅིག་གི་བླུག་ནི་མེད་རུང་ཡང་ང་བཅས་ར་གི་གཡུས་ཁ་ལས་ཐོན་མི་གི་བའི་གི་དར་ཚི་འདི་མེན་པར་ཞིནམ་ལས་པེ་ཀེཊ་ནང་འོང་མི་གི་དར་ཚི་འདི་ཚུ་གཞན་མི་སྨོ་ལགས། འདི་ནང་ལུ་ཡང་གནམ་མེད་ས་མེད་ཚྭ་ནང་ཡོད་མི་གི་བཅུད་སོ་ཌི་ཡམ་ཟེར་མི་འདི་ཚུ་ཚད་ལས་བརྒལ་སྦེ་འདུག། དེ་ལས་པེ་ཀེཊ་ནང་འོང་མི་གི་བཞེས་སྒོ་གི་རིགས་འདི་ཚུ་ད་མེ་གི་ལོ་ཝ་ཝའི་ལོ་དེ་ལས་ཨ་ནི་བཟུམ་འདི་ཚུ་ནང་ལུ་ཨ་ནི་སོ་ཌི་ཡམ་ཟེར་མི་གི་བཅུད་འདི་གནམ་མེད་ས་མེད་ཚད་ལས་བརྒལ་སྦེ་ལགས། སོ་ཨ་ནི་བཟུམ་ཡོདཔ་ད་ལུ་རང་གི་བཟའ་འཐུང་འདི་བསྒྱུར་བཅོས་རྐྱབ་ཚུགས་པ་ཅིན་འདི་ནང་ལུ་འདི་གིས་འབད་སྦེ་ཏེ་ཁྲག་ཤུགས་ཀྱི་ནད་གཞི་འདི་བཀག་ཐབས་འབད་ནི་ནང་ལུ་ཏེ་ཆ་རོགས་འདི་འབད་ར་འབད་ནི་མས་ཟེར་ལགས། ལགས། རང་གི་བཟའ་ཐངས་དང་སྤྱོད་ཐངས་ལས་བརྟེན་ཏེ་གིས་སྦེ་མར་ཕབ་རྐྱབ་ཚུགས་པས་ཟེར། ད་གཅིག་འདི་ཁྲག་ཤུགས་ཟེར་སྒང་ལས་ཁྲག་ཤུགས་ཡོད་མི་འབད་རུང་ཐོབ་ནི་གི་ཉེན་ཁ་ཡོད་མི་འབད་རུང་ད་རུང་ཡང་ང་བཅས་ར་མི་སྡེ་ནང་ལུ་དར་ཁྱབ་ཅིག་ལུས་སྦྱོང་འདི་གནམ་མེད་ས་མེད་ཁག་ཆེ་ཟེར། ཨ་ནི་འབདཝ་ད་ནཱ་དངོས་ཁམས་སྨན་བཅོས་ཀྱི་ཁ་ཐུག་ལས་ཅིག་ཨ་ནི་ཅིག་གསན་གནང་ཟེར། ད་ཁྲག་ཤུགས་ཀྱི་ནད་གཞི་མར་ཕབ་རྐྱབ་ནི་གི་འབད་རུང་ཉེན་ཁ་དང་གནོད་པ་མར་ཕབ་རྐྱབ་ནི་གི་འབད་རུང་དུས་རྒྱུན་གྱི་ལུས་སྦྱོང་ཁག་ཆེ་ཧིང་ཅིག་ངོ་སྤྲོད་བཟུམ་ཅིག་སྦེ་གསུང་གནང་ཟེར། ལགས་སོ་ལགས། དང་པ་ར་རྒྱང་མཐོང་གཟིགས་བཞུགས་མི་ག་ར་ལུ་སྐུ་གཟུགས་བཟང་པོ་དང་དེ་ལས་ནཱ་རྒྱང་བསྒྲགས་དང་དེ་ལས་གསོ་བའི་ལྷན་ཁག་གི་ལས་རིམ་འདི་བཟུམ་ཅིག་གི་ནང་ལུ་ཏེ་བཅའ་མར་གཏོགས་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཐད་ཀར་དུ་ནཱ་གིས་ལན་ཕུལཝ་འདྲཝ་ཅིག་འབད་བ་ཅིན་ལགས། ད་ང་བཅས་ཀྱིས་ལུས་སྦྱོང་མ་འབད་བ་ཅིན་ལགས། ད་གཟུགས་ཁར་ལུ་ལུས་སྦྱོང་མ་འབདཝ་འདྲཝ་ཅིག་འབད་བ་ཅིན་འདི་དང་བསྟུན་པའི་གི་ཉེན་ཁ་མང་ཤོས་ཡོད་པའི་གི་ནང་ལས་ལགས། ད་གཅིག་འདི་ཁྲག་ཤུགས་ཨིན་མས་པ་ལགས། ད་ཁྲག་ཤུགས་ཀྱི་ཐད་ཁར་ལྷོདཔ་ད་ལུ་ཏེ་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་འདི་ནང་ལུ་ཁྲག་ཤུགས་མ་ཐོབ་ནི་གི་དང་ཏེ་ཐོབ་ཚར་བའི་གི་ཤུལ་ལས་ཕན་པ་ལོགས་སུ་སྦེ་ཡོདཔ་ཨིན་ལགས། ད་མང་ཆེ་ཤོས་ར་ཏེ་ཁྲག་ཤུགས་མ་ཐོབ་ཀྱི་ཧེ་མ་ལུས་སྦྱོང་འབད་ཚུགས་པ་ཅིན་དེ་ལས་འདི་ནང་ལུ་བཀག་ཚུགསཔ་གི་གོ་སྐབས་ཡོདཔ་ཨིན་ལགས། དེ་བཟུམ་སྦེ་གལ་སྲིད་ག་དེམ་ཅིག་སྦེ་ཁྲག་ཤུགས་འདི་ཐོབ་འདྲཝ་ཅིག་འབད་བ་ཅིན་ལགས། དེ་གི་ཐད་ཁར་ལུ་དང་པ་ར་ང་བཅས་ཀྱིས་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ཌོག་ཊར་གྱིས་གསུངས་ཏེ་ནཱ་ལུ་ཨ་ནི་ང་བཅས་ཀྱི་གཟུགས་ཀྱི་ལྗིད་ཚད་འདི་ཚུ་ཡར་སེང་འགྱོ་མི་དང་དེ་ལས་ཨ་ནི་ཚུ་གི་ཉེན་ཁ་ཡོད་པའི་གི་སྐོར་ལས་ལགས། ཏེ་ཨ་ནི་གིས་སྦེ་ད་གཟུགས་ཀྱི་ལྗིད་ཚད་འདི་ཚུ་མར་ཕབ་བཏང་ཚུགསཔ་ཨིན་ལགས། དང་པ་འདི་ཏེ་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་འདི་གིས་སྦེ་ཕན་ཐོགས་ཁྲག་ཤུགས་མར་ཕབ་ནི་ལུ་ཕན་ཐོགས་ཡོད་ལགས། དེ་བཟུམ་སྦེ་ར་ཏེ་ང་བཅས་ཀྱི་དོན་ཧིང་གི་དང་གློ་གི་ཁེ་ཀོ་ལེགས་ཤོམ་སྦེ་འགྱོཝ་ཨིན་ལགས། ཏེ་ལུས་སྦྱོང་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དོན་ཧིང་གི་ཁེ་ཀོ་ར་ལེགས་ཤོམ་ཡོདཔ་བཟུམ་ཅིག་འབད་བ་ཅིན་དེ་ལས་ཁྲག་ཤུགས་ཀྱི་ནང་ལུ་ཐད་ཀར་ལྷོདཔ་ད་ལུ་ཁྲག་ཤུགས་མར་ཕབ་ནི་ལུ་ཏེ་ཕན་ཐོགས་ལགས། དེ་བཟུམ་སྦེ་ར་ཏེ་ང་བཅས་ཀྱི་གཟུགས་ཁར་ལུ་ད་ཁྲག་ཤུགས་ཡར་སེང་འགྱོ་མི་རྒྱུ་རྐྱེན་གཅིག་འདི་ང་བཅས་ཀྱི་སི་ཊེ་རེསི་ཨིན་ཌིའུསི་སྦེ་འོང་ནི་འདུག་པ་ལགས། ཏེ་སེམས་ཁར་ལུ་ཚ་གྱང་ཕོག་སྟེ་གིས་སྦེ་དེ་ལས་ཁྲག་ཤུགས་ཡར་སེང་འགྱོ་མི་གི། སོ་ཁོང་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་དེ་ནང་ལུ་ཏེ་སེམས་ལུ་ཞི་བདེ་ཐོབ་ནི་དང་དེ་ལས་བདེ་བ་འགྱོ་སྟེ་གིས་སྦེ་ཏེ་ཁྲག་ཤུགས་མར་ཕབ་བཏང་ནི་གི་ཏེ་ཐབས་ལམ་ཏེ་ཨ་ནི་སྦེ་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་སྔོན་འགོག་གི་འདི་ཚུ་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་མཐོངམ་ཨིན་པས་ཟེར། གཅིག་འདི་སྔོན་འགོག་ཟེརཝ་ད་གཅིག་ད་རེས་བཟུམ་མའི་གི་ལས་རིམ་གོ་བརྡ་སྤྲོད་ནི་ཚུ་ཨིན་པས་ཟེར། ཨ་ནི་འབདཝ་ད་ལུ་ང་བཅས་ར་ཁྲག་ཤུགས་ཀྱི་གོ་བ་བརྡ་སྤྲོད་འདྲཝ་དེ་ལས་བརྟག་དཔྱད་ཀྱི་སྨན་བཅོས་ཀྱི་རིམ་པ་ཚུ་སྟབས་བདེཝ་མ་བདེཝ་རེ་ཡོདཔ་ལས་བརྟེན་ཏེ་གིས་སྦེ་དར་ཁྱབ་ཨ་ནི་སྦེ་འགྱོ་འགྱོཝ་མེན་ན་ཟེར་གྱི་དོགས་པ་རེ་ཆགས་སྲིད་ནི་མས་ཟེར། ང་བཅས་ར་བཟུམ་ཅིག་འབད་རུང་ཁྲག་ཤུགས་འདི་ག་ཅི་ལས་བརྟེན་ཏེ་ཐོབ་ཨིན་ན་ག་ཅི་འབད་བ་ཅིན་དྲག་ག་ཟེར་ཧིང་སངས་ས་ཧ་མི་གོ་བས་ཟེར། ཨ་ནི་ཐད་ཁར་ག་ཅི་ཅིག་ཟེར་ནི་ཡོད་ག་ཟེར། ཏེ་ང་བཅས་ར་གི་གསོ་བའི་ལྷན་ཁག་དང་ཏེ་ང་བཅས་ར་གི་འཛམ་གླིང་སྤྱི་ཚོགས་ཀྱི་མཉམ་འབྲེལ་གྱི་ཐོག་ལས་སྦེ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ཡོད་མི་སྨན་ཁང་ཆུང་བ་187ཏེ་དེ་ལས་སྨན་ཁང་སྦོམ་60ལྷགཔ་ཅིག་ནང་ཡོད་མི་ག་ར་གིས་ང་བཅས་ར་གི་གསོ་བའི་ལས་བྱེདཔ་འདི་ཚུ་ལུ་སྦྱོང་བརྡར། ད་ང་བཅས་ཀྱིས་འདི་ནང་ལུ་སྦྱོང་བརྡར་ཟེརཝ་ད་ལུ་འདི་ནང་ལུ་ང་བཅས་ཀྱིས་ད་ཨིང་སྐད་ནང་འབད་བ་ཅིན་ད་Service with Care and Compassion Initiative ཟེར་SSCI ཏེ་རྫོང་ཁ་ནང་ཞུ་དོ་བཟུམ་འབད་བ་ཅིན་ད་བྱམས་པ་དང་སྙིང་རྗེ་གི་ཐོག་ལས་སྦེ་ཞབས་ཏོག་ཞུ་ནི་གི་ནང་ལུ་ང་བཅས་ཀྱིས་ལས་རིམ་མ་འདྲཝ་ཅིག་འདི་གཞི་བཙུགས་འབད་དེ་གི་ཡོད་ཞུ་ནི་ལགས། འདི་ལས་རིམ་འདི་གི་གཙོ་བོ་ར་འདི་ནང་ལུ་ཁྱད་ཆོས་མ་འདྲཝ་ག་ཅི་ཁྱད་ཆོས་ལེགས་ཤོམ་ག་ཅི་ཡོདཔ་སྨོ་ཟེར་བ་ཅིན་འདི་ནང་ལུ་ནདཔ་འོང་རེ་འོང་ཚེ་སྨན་ཁང་ནང་ནདཔ་འོང་རེ་འོང་ཚེ་གཞན་ནད་གཞི་ག་ཅི་ལས་ན་སྟེ་འབད་དེ་འབད་རུང་ཨིན་ཅི་མིན་ཅི་ར་ཁྲག་ཤུགས་འདི་འདི་ནང་ལུ་དབྱེ་ཞིབ་འབད་དགོ་པས། འདི་ནང་ལུ་ཨ་ནི་སྦེ་བཀོད་དེ་ཡོད་ཞུ་ནི་ལགས། དེ་བཟུམ་སྦེ་འདི་ནང་ལུ་ད་ཁྲག་ཤུགས་ཡོད་ག་མེད་ག་ད་ནད་གཞི་འདི་དབྱེ་ཞིབ་འབད། དེ་ནང་དེ་ཉིད་ལས་གཟུགས་ཀྱི་ལྗིད་ཚད་འདི་ཚུ་ག་དེ་སྦེ་ཡོད་ག་མེད་ག་དབྱེ་ཞིབ་འབད་ཞིནམ་ལས་དེ་ལས་འདི་དང་བསྟུན་པའི་གི་དེ་ལས་གསོ་བའི་གི་ཧོངས་ལས་བསླབ་བྱ་བྱིན་དགོཔ། འདི་ད་ལྟོ་ནཱ་ལུ་ང་བཅས་ར་གིས་གྲོས་བསྡུར་འབད་དོ་བཟུམ་སྦེ་ནཱ་ལུ་ཞུ་བ་ཕུལ་དོ་བཟུམ་སྦེ་ར་གཟུགས་ལྗིད་ཚད་ཉམས་ལེགས་ཉམས་གནམ་མེད་ས་མེད་ཡོདཔ་བཟུམ་འབད་བ་ཅིན་ཟས་བཅུད་ཀྱི་སྐོར་ལས་འདི་ནང་ལུ་བསླབ་བྱ་བྱིན་དགོཔ་དང་དེ་ནང་དེ་ཉིད་ལས་ལུས་སྦྱོང་འབད་དགོཔ། ད་ལུས་སྦྱོང་འབད་དགོ་པ་ཅིན་ ཚད་གཞི་ག་དེམ་ཅིག་འབད་དགོཔ་ཨིན་ན་འདི་ཚུ་བསླབ་བྱ་མ་བཏུབ་བཏུབ་སྦེ་བྱིན་ནི་གི་ནང་ལུ་ང་བཅས་ར་འབྲུག་རྒྱལ་ཁབ་ཀྱི་སྨན་ཁང་ཡོད་རིགས་ཡོད་ཚད་ནང་ལུ་ང་བཅས་གསོ་བའི་ལྷན་ཁག་དང་དེ་བཟུམ་སྦེ་མཉམ་འབྲེལ་ཐོག་ལས་སྦེ་ང་བཅས་འཛམ་གླིང་སྤྱི་ཚོགས་ཀྱི་མཉམ་འབྲེལ་ཐོག་ལས་སྦེ་ཏེ་སྦྱོང་བརྡར་དང་འདི་ཚུ་ཕུལ་ཏེ་ར་ཡོད། དེ་བཟུམ་སྦེ་ར་ད་ལྟོ་གཡུས་སྒོ་ནང་ལས་ཕར་ཡོད་མི་སྨན་ཁང་གི་ནང་ལུ་ཡོད་མི་གསོ་བའི་ལས་བྱེདཔ་འདི་ཚུ་གིས་འབད་དེ་འབད་རུང་ཏེ་གོ་བརྡ་སྤྲོད་དེ་གི་ར་ཡོད་ཟེར་ཞུ་ནི་ལགས། ད་ཁྲག་ཤུགས་ཀྱི་ནད་གཞི་འདི་ང་བཅས་ར་ལུ་ཡོད་པ་ཅིན་དེ་གི་གནོད་པ་གཟུགས་ཁར་ལུ་དེ་གི་ཉེན་ཁ་ཚུ་ག་ཅི་ར་འབྱུང་འོང་ག་ཟེར་མི་ཅིག། ལགས། ད་མ་པ་ཁྲག་ཤུགས་ཀྱི་ནད་གཞི་གིས་སྦེ་ག་ཅི་ང་བཅས་གཟུགས་ནང་ན་ག་ཅི་འབྱུང་ཟེར་བ་ཅིན་ཁྲག་ཤུགས་ཀྱི་ཡུན་རིངམོ་སྦེ་མཐོ་དྲགས་སྦེ་སྡོད་ད་པ་ཅིན་ད་ང་བཅས་རའི་གཟུགས་ཁར་ལུ་ཁྲག་གི་རྩ་འདི་ག་ཏེ་ཡོདཔ་ཨིན་ལགས། ཁག་ཆེ་ཤོས་ར་ག་ཏེ་ཡོདཔ་ཟེར་བ་ཅིན་ང་བཅས་རའི་ཀླདཔ་དོན་ཧིང་མཁལ་རྡོག་དེ་ལས་མིག་ཏོ་ཨ་ནི་ཚུ་ནང་ཡོདཔ་ཨིན་ལགས། ཏེ་ཁྲག་ཤུགས་འདི་ཡུན་རིངམོ་སྦེ་སྡོདཔ་འདྲཝ་ཅིག་འབད་བ་ཅིན་ཨ་ནི་ཁྲག་གི་རྩ་འདི་ཚུ་མེདཔ་བཏང་སྟེ་གནོད་པ་བཀལཝ་ད་ལུ་ང་བཅས་ར་གི་ད་ནད་གཞི་འདྲཝ་མ་འདྲཝ་ཐོན་ནི་ཉེན་ཁ་སྦོམ་ཡོད་ཟེར་ཞུ་ནི་ལགས། དེ་ནང་ལས་ནད་གཞི་དོན་ཧིང་གི་ནད་གཞི་ཧཱརཊ་ཕེ་ལི་ཡར་ཟེར་སླབ་མས་ལགས། ཧཱརཊ་ཨེ་ཊེཀ་ཟེར་སླབ་མས། དེ་ལས་མཁལ་རྡོག་གི་ནད་གཞི་ཀིཌ་ནི་ཕེལ་འགྱོ། ཌའི་ལི་སིས་རྐྱབ་དགོཔ་ཐོན་སྨོ་ལགས། དེ་ལས་གསུམ་པམ་ཟེརཝ་ད་མིག་ཏོ་འདི་ཚུ་མིག་ཏོ་གི་རྩ་འདི་ཚུ་མེདཔ་བཏང་འབདཝ་ད་མ་མཐོངམ་འགྱོ། ཨ་ནི་འགྱོ་ནི་གི་ཉེན་ཁ། དེ་ལས་སི་ཊོརོཀ་ལགས་གཟེར་ནད་ཟེར་སི་ཊོརོཀ་གི་ཐོབ་ནི་གི་ཉེན་ཁ་སྦོམ་ཡོད་ཟེར་ཞུ་ནི་ཨིན་ལགས། ལགས་སོ་ལགས་སོ། ཉེན་ཁ་ཚུ་ནཱ་དྲུང་འཚོ་གིས་གསུངས་མི་འདི་ཉན་འབདཝ་ད་གནམ་མེད་ས་མེད་ཉེན་ཁ་སྦོམ་འདུག་ཟེར། ད་ཉེན་ཁ་འདི་སྦོམ་འགྱོ་འགྱོ་ར་ང་བཅས་ཀྱིས་དེ་སྦེ་ར་མ་བཞག་པར་ཞིན་ན་སྔོན་འགོག་ཁག་ཆེ་བས་ལགས། ད་སྔོན་འགོག་ཟེརཝ་ད་ལུ་གཅིག་འདི་ད་ཅི་ནཱ་ཟས་བཅུད་མཁས་མཆོག་གིས་གསུངས་ཏེ་ང་བཅས་ར་འབྲུག་པའི་གི་འཚོ་བའི་གནས་སྟངས་ལས་བརྟེན་ཏེ་གིས་སྦེ་ཐོབ་པས་ཟེརཝ་ད་ང་བཅས་ར་གི་བཟའ་འཐུང་ལས་བརྟེན་ཏེ་གིས་སྦེ་ཨིན་པས་ཟེར། ང་བཅས་ར་འབྲུག་པའི་གི་ང་བཅས་ར་འབྲུགཔ་ཚུ་གི་ནང་དུ་བཞེས་སྒོ་བཟའ་འཐུང་ནང་ལུ་བསྒྱུར་བཅོས་འབད་དགོཔ་ག་ཅི་ཡོདཔ་སྦེ་གཟིགསཔ་མས་ག་ཟེར། ག་ཅི་འབད་དགོཔ་ཡོད་ག་གི་ལམ་སྟོན་ཅིག་བསླབ་བྱ་ཅིག་བཀའ་དྲིན་བསྐྱང་གནང་ཟེར། དཔེར་ན་འབད་བ་ཅིན་ད་ང་བཅས་ར་གི་བཞེས་སྒོ་ཟཝ་ད་ལུ་བཞེས་སྒོ་གི་བཅུད་གུ་འཇུག་དགོ་པས་ལགས། བཞེས་སྒོ་གི་བཅུད་ནང་ལུ་ད་དཔེར་ན་ང་བཅས་ཀྱིས་ད་མང་ཆེ་ཤོས་སྦེ་ཟ་མི་ང་བཅས་འབྲུགཔ་འདི་ཚུ་གིས་འདི་མངམ་ར་ང་བཅས་ལྟོ་སྦེ་ཟ་མི་འདི་ལུ་གཙོ་བོ་བཏོནམ་མས་པ་ལགས། ལྟོ་སྦེ་ཟ་མི་འདི་དཔེར་ན་འབད་བ་ཅིན་འབྲུ་སྣ་གི་རིགས་འདི་ཚུ་མས་སྨོ་ལགས། ཏེ་འདི་ནང་ལུ་འདི་ག་ར་ད་ཀར་བོ་ཧའི་ཌེཊ་ཟེར་སླབ་མས་ལགས། ཨིང་སྐད་ནང་འབད་བ་ཅིན་ཏེ་འདི་ཅི་ནི་གི་བཅུད་མས་པ་ལགས། ཟཝ་ད་འདི་མངམ་སྦེ་མི་འོང་། དེ་འབདཝ་ད་ཁ་ལས་མར་ཟ་ཕོཝ་ནང་ལྷོད་ཞུ་བའི་སྒང་ལས་ཅི་ནི་ལུ་འགྱུརཝ་མས་པ་ལགས། གུ་ལུ་ཀོསི་ལུ། སོ་ཨ་ནི་འདི་ཚུ་འདི་ང་བཅས་ཁེ་ཀོ་བཏོན་ནི་གི་བཞེས་སྒོ་མས་པ་ལགས། བཞེས་སྒོ་གི་བཅུད། དེ་ལས་ད་རོགས་ཕར་གཡུས་ཁ་ལས་ཕར་སྡོད་མི་འདི་ཚུ་འབད་བ་ཅིན་འདི་ལཱ་འབད་འུ་སྡུག་འབདཝ་ད་ལུ་ལྟོ་འདི་ཨ་ཙི་མང་སུ་སྦེ་ཟ་ད་རུང་ཏེ་འདི་ཕར་ཟ་ཟཝ་འདི་ཞུ་ཚུགསཔ་ད་ལུ་གཟུགས་ཁ་ལུ་ཉམས་སྦེ་མི་སྡོད་པ་ལགས། ཏེ་དེ་ལས་ང་བཅས་ཁྲོམ་ཁར་སྡོད་མི་འདི་ཚུ་དེ་ལས་ང་བཅས་ཡིག་ཚང་ནང་ཕར་འགྱོ་མི་བླམ་ཆོསཔ་དང་ཨ་ནེམ་འདི་ཚུ་ཚོང་རྐྱབ་མི་འདི་ཚུ་ཏེ་ད་རེས་ནངས་པ་ཌའི་བི་ཊིསི་ཟེར་སླབ་རུང་འདྲ་ཁྲག་ཤུགས་ཟེར་སླབ་རུང་འབུ་ནི་མེད་པའི་ནད་གཞི་སྨོ་ལགས། ཨོ་བི་སི་ཊི་ཟེར་ཉམས་ཚད་ལས་བརྒལ་སྦེ་བཏང་མི་འདི་ཚུ་ག་ར་མང་ཆེ་ཤོས་ཅིག་ཁྲོམ་ཁ་ལས་ཕར་འདུག་པ་ལགས། ཨ་ནི་འདི་ཚུ་འདི་ཏེ་བཞེས་སྒོ་བཟའ་ཐངས་འདི་ཏེ་ཕར་གཡུས་ཁ་མི་ནགཔ་འདི་ཚུ་གིས་བཟུམ་སྦེ་ར་ཟ་སྡོད་ནུག། དེ་འབདཝ་ད་ཏེ་ལུས་སྦྱོང་འབད་ནི་མེད། ལཱ་འབད་འུ་སྡུག་ནི་མེད། ཞུ་མ་ཚུགས་པའི་སྒང་ལས་གཟུགས་ཁ་ལུ་ཉམས་ཚད་ལས་བརྒལ་སྦེ་བཏང་སྦེ་སྡོདཔ་མས་སྨོ་ལགས། ཨ་ནི་འབདཝ་ད་ལུ་ཏེ་དེ་ལས་ད་འདི་ནང་ལུ་ཅི་ནི་གི་བཅུད་རྐྱངམ་ཅིག་མེན་པས་ལགས། ད་རུང་ད་ཅི་ལོག་ཅི་ར་ཞུ་དགོ་པས་ལགས། ཚྭ་གི་བཅུད་དེ་འདུག་སྨོ་ལགས། ཚྭ་ནང་ལུ་ཡོད་མི་གི་སོ་ཌི་ཡམ་ཟེར་མི་གི་བཅུད་ད་རུང་འདི་དང་ཅོག་ར་འཐདཔ་སྦེ་ད་རུང་ང་བཅས་ཀྱིས་ཏེ་རུང་གསོ་བའི་གི་ལྷན་ཁག་གི་ཞིབ་འཚོལ་དང་འཁྲིལཝ་ད་ལུ་གནམ་ལོ་2023གྱི་ཞིབ་འཚོལ་དང་འཁྲིལཝ་ད་ལུ་ང་བཅས་འབྲུགཔ་འདི་ཚུ་གིས་ད་རུང་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་མ་པ་ལས་ལངམ་སྦེ་མི་བཞེས་པས་ཟེར་ལགས། ཏེ་ཉིནམ་གཅིག་ནང་འབད་བ་ཅིན་ཡོདཔ་ཅིག་ཕོརཔ་ང་བཅས་ཀྱིས་ཚོདམ་ཟ་མི་གི་ཕོརཔ་འབད་བ་ཅིན་ཕོརཔ་ལྔ་ལྔ་གི་རྩིས་ཟ་དགོ་པས་ཨིན་མས་ལགས། འཛམ་གླིང་གསོ་བའི་གཞི་ཚོགས་འདི་ཚུ་གི་ཁ་ཐུག་ལས་འབད་བ་ཅིན། དེ་འབདཝ་ད་ཨ་ནེམ་ཅིག་སྦེ་བཞེས་མི་འདི་ང་བཅས་འབྲུགཔ་འདི་ཚུ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་ལས་70དེ་ཅིག་གིས་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་ལངམ་སྦེ་མི་བཞེས་པས་ཟེར་ལགས། དེ་ལས་ཚོད་བསྲེ་དང་ཤིང་འབྲས་འདི་ཚུ་ནང་ད་རུང་བཅུད་ད་རུང་ཨ་ནི་པོ་ཊེ་ཤི་ཡམ་ཟེར་སླབ་འབད་རུང་ཚྭ་གི་བཅུད་ཅིག་འདུག་པ་ལགས། ཨ་ནི་འདི་ཚུ་ཏེ་ད་ང་བཅས་ཀྱི་ད་ཚྭ་ནང་ཡོད་མི་གི་བཅུད་བཟུམ་སྦེ་ར་ཡོདཔ་ཅིག་འདྲ་འདྲ་སྦེ་ཡོད་པ་ཅིན་འདི་གིས་སྦེ་ཏེ་ཁྲག་ཤུགས་དང་དེ་ལས་ཨ་ནི་བཟུམ་ནང་ལུ་ཏེ་ད་བཀག་ཐབས་འབད་ཚུགས་ཟེར་ལགས། ཨ་ནི་སྦེ་ཞིབ་འཚོལ་མཛད་དེ་འདུག་ལགས། ཨ་ནི་འབདཝ་ད་ལུ་ང་བཅས་ར་གི་ད་བཞེས་སྒོ་འདི་ཟ་ཐངས་འབད་བ་ཅིན་ཏེ་དཔེ་དེ་སྦེ་སྨོ་ལགས། ལྟོ་གི་ཚད་གཞི་འདི་ཨ་ཙི་མར་ཕབ་རང་ལཱ་གནམ་མེད་ས་མེད་འུ་སྡུག་པའི་གི་ལཱ་འབད་ནི་མིན་འདུག། ལུས་སྦྱོང་གནམ་མེད་ས་མེད་ཅིག་འགྱོ་ནི་མིན་འདུག་ཟེར་བ་ཅིན་ལྟོ་གི་ཚད་གཞི་འདི་མར་ཕབ། དེ་ལས་དེ་དང་འདྲཝ་སྦེ་ཏེ་བཅུད་སོ་སོ་འདི་པྲོ་ཊིན་ཟེར་སླབ་མས་ལགས། ང་བཅས་ཀྱི་ཤ་ཉ་སྒོང་རྡོག་གི་རིགས་འདི་ཚུ་དར་ཚིལ་གྱི་རིགས་འདི་ཚུ་སྨོ་ལགས། དེ་ལས་ཨོམ་གྱི་རིགས་འདི་ཚུ་དེ་ལས་ཚོད་བསྲེ་ནང་ལས་འབད་བ་ཅིན་ཏེ་དཱལ་ལོ་ཅ་ན་ལོ་སྲནམ་ཅུམ་གྱི་རིགས་འདི་ཚུ་འབད་བ་ཅིན་ཏེ་རོགས་པྲོ་ཊིན་ཟེར་མི་འདི་ང་བཅས་གཟུགས་སྟོབས་སྒྲིང་སྒྲིང་སྦེ་བཞག་ནི་གི་མ་སལ་འདི་ཚུ་སྒྲིང་སྒྲིང་བཟོ་ནི་གི་དོན་ལུ་གནམ་མེད་ས་མེད་ཕན་པས་པ་ལགས། ཁྲག་བཏང་ནི་ཨིན་རུང་འདྲ་ག་ཅི་གཟུགས་ཁ་ལུ་བཅུད་ཁག་ཆེ་ཏོག་ཏོ་འདི་ཚུ་ག་ར་ཨ་ནི་པྲོ་ཊིན་ནང་ལས་ཐོབ་པས་པ་ལགས། ཨ་ནི་བཟུམ་འདི་ཚུ་ཨ་ཙི་ཅིག་ཡར་སེང་དེ་ལས་འདི་དང་འདྲཝ་སྦེ་ཏེ་ད་ད་རེས་ནངས་པ་ག་ར་ཨ་ནི་སྦེ་ཇང་ཕུཌ་ཟེར་སླབ་མས་སྨོ་ལགས། པེ་ཀེཊ་གི་བཞེས་སྒོ་འདི་ཚུ་ག་ཏེ་དྲག་དྲག་མར་ཕབ། པྲོ་སེསི་ཕུཌ་ཟེར་སླབ་ཨ་ནི་འདི་ཚུ་ག་ཏེ་དྲག་དྲག་མར་ཕབ་འབད་ཚུགས་པ་ཅིན་ཏེ་འདི་བཀག་ཐབས་ནང་ལུ་གནམ་མེད་ས་མེད་ཏེ་ཕན་པ་འདུག་ཟེར་ལགས། ང་བཅས་ར་ཁྲག་ཤུགས་ཀྱི་ནད་གཞི་ཡོད་མི་ཚུ་ལུ་དོགས་པ་ག་ཅི་འདུག་ཟེར་བ་ཅིན་ཁོང་ལུ་ལུས་སྦྱོང་ག་ཅི་བཟུམ་ཅིག་འབད་བ་ཅིན་ཁོང་ལུ་ཕན་ག་ཟེར། ཨ་ནི་ལུས་སྦྱོང་འབད་མི་ལས་བརྟེན་ཏེ་གིས་སྦེ་ཁོང་སྨན་མ་བཟའ་བར་སྡོད་སྨན་བཅོས་མ་འབད་རུང་བཏུབ་ག་ཟེར་སྨན་བཅོས་ཀྱི་ཚབ་མ་སྦེ་ལུས་སྦྱོང་གིས་བཏུབ་ག་ཟེར་གྱི་དོགས་པ་བཀོད་མི་རེ་འདུག། དེ་ཅིག་ག་ཅི་ཟེར་ནི་ཡོད་ག་ཟེར། ཏེ་འདི་གི་ཐད་ཁར་ལྷོདཔ་ད་ལུ་ང་བཅས་ཁག་ཆེ་ཤོས་འདི་ར་ལགས་ཏེ་ང་བཅས་ཀྱི་དབྱེ་རིམ་གྱི་སྐོར་ལས་མཁྱེན་དགོ་པའི་ཁག་ཆེ་བས་ལགས། དྲག་ཤོས་ཀྱི་ཐད་ཁར་ལྷོདཔ་ད་ལུ་ཏེ་དྲག་ཤོས་ཀྱི་ཐད་ཁར་ལྷོདཔ་ད་དབྱེ་རིམ་དང་པ་གི་ནང་ཡོད་པ་ཅིན་ཏེ་མང་ཆེ་ཤོས་ར་མ་པ་ལུས་སྦྱོང་དང་དེ་ལས་ཁ་སྲུང་འབད་དེ་གིས་སྦེ་ཏེ་མར་ཕབ་བཏང་ཚུགས་ལགས། ཏེ་བཏང་ཞིནམ་ད་དེ་ལས་སྨན་འདི་དུས་ཐོག་ལས་ཏེ་བཞག་ནི་མི་འོང་ལགས། ཏེ་རོགས་དྲུང་འཚོ་འདི་ཚུ་དང་གཅིག་ཁར་ཌོག་ཊར་འདི་ཚུ་དང་གཅིག་ཁར་ཏེ་དཔྱད་ཞིནམ་ད་ཁྲག་ཤུགས་ཀྱི་ཚད་གཞི་འདི་མར་ཕབ་སྟེ་ར་དུས་ཡུན་མངམ་སྦེ་སྡོད་པ་ཅིན་ཏེ་འདི་ནང་ལུ་བཀག་ཐབས་དང་ཡང་ཅིན་སྨན་འདི་ཏེ་བཞག་ནི་ཨིན་ན་དེ་ལས་ཕར་ལས་སྦེ་རོགས་དྲུང་འཚོ་འདི་ཚུ་གིས་སྦེ་ཐག་བཅད་འོང་ལགས། ཏེ་དེ་བཟུམ་སྦེ་ར་ཏེ་དབྱེ་རིམ་གཉིས་པ་དང་གསུམ་པ་ནང་ཡོདཔ་བཟུམ་ཅིག་འབད་བ་ཅིན་ཏེ་ལུས་སྦྱོང་དང་དེ་ལས་ཁ་སྲུང་འབད་མི་འདི་ཏེ་སྨན་གྱི་རྒྱབ་སྐྱོར་བཟུམ་ཅིག་སྦེ་ཨིན་ལགས། ཏེ་འདི་ནང་ལུ་སྨན་འདི་བཞེས་པའི་གི་སྐབས་ལུ་ལུས་སྦྱོང་འབད་ཁ་སྲུང་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་སྨན་གྱི་ཤུགས་ཡང་ཅིན་སྨན་གྱི་གྱངས་ཁ་འདི་ཚུ་ཏེ་མར་ཕབ་བཏང་ཚུགས་པའི་གི་ནུས་པ་ཡོད་ལགས། དེ་འབདཝ་ད་སྨན་གྱི་ཚབ་མ་འབད་དེ་འདི་ལུས་སྦྱོང་དང་ཁ་སྲུང་རྐྱངམ་ཅིག་གིས་ཏེ་དབྱེ་རིམ་གཉིས་པ་དང་དེ་ལས་གསུམ་པ་ནང་ལྷོད་པ་ཅིན་ཏེ་མི་བཏུབ་ཟེར་ཞུ་ནི་ལགས། དེ་བཟུམ་སྦེ་ར་ད་ནཱ་གི་དྲི་བ་དང་པ་གི་ནང་ལུ་ལགས། ད་དང་པ་གི་ལན་ཕུལཝ་འདྲཝ་ཅིག་འབད་བ་ཅིན་ལགས། ད་ལུས་སྦྱོང་ག་བཟུམ་ཅིག་འབད་དགོ་ག་ཟེར། ད་ལུས་སྦྱོང་གི་ཐད་ཁར་ལྷོདཔ་ད་ལུ་ལགས། སྤྱིར་བཏང་ལུ་མ་པ་ང་བཅས་མང་ཤོས་ཀྱིས་ར་ཏེ་འཇམ་ཤོས་ར་ཏེ་ལུས་སྦྱོང་གི་ཐད་ཁར་ལྷོདཔ་ད་ལུ་ཏེ་ལམ་རྒྱུག་ནི་འདི་ཨིན་མས་སྨོ་ལགས། ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ར་ལགས་ཆ་རོགས་ཚུ་གིས་གསུངས་དོ་བཟུམ་སྦེ་ར་ནཱ་ལུ་ད་སྣུམ་འཁོར་གྱི་ཚབ་མ་སྦེ་ལམ་སྦེ་བྱོན་ཚུགས་པ་ཅིན་ལགས། ཏེ་མ་པ་ལུས་སྦྱོང་ཨིན་ལགས། མ་པ་ང་བཅས་ཀྱི་དངོས་ཁམས་རིག་ལྡན་སྨན་བཅོས་ཀྱི་ཧོང་ཏོ་ལས་འབད་བ་ཅིན་ལུས་སྦྱོང་གི་དབྱེ་རིམ་ཨོ་ང་བཅས་ཁག་ཆེ་འདི་སོ་སོ་སྦེ་ཁག་ཆེ་སྟེ་ཡོདཔ་ད་ལུ་དང་པ་འདི་ཨེ་རོ་བིག་ཨེགས་སར་སའིཛ་ཟེར་ལགས། སོ་ཨ་ནཱ་ལུ་ང་བཅས་ཀྱི་གློཝ་དང་དོན་ཧིང་གི་ཁེ་ཀོ་བཏང་ནི་གི་དོན་ལུ་ལུས་སྦྱོང་ཡོད་ལགས། ཏེ་འདི་གི་ཐད་ཁར་ལྷོདཔ་ད་ལུ་ཏེ་འཛམ་གླིང་གཙོ་བོའི་གི་ཤེས་ཚོགས་དང་གཅིག་ཁར་འཁྲིལཝ་ད་ལུ་ཏེ་འབད་ཚུགས་པ་ཅིན་ཉིནམ་གཅིག་ནང་ལུ་ཉུང་ཤོས་ར་ཏེ་སྐར་མ་30་གི་རྩིས་འབད་དགོ་ཟེར། ཏེ་བདུན་ཕྲག་གཅིག་ནང་ཉིནམ་ལྔ་དེ་ཅིག་ལགས། ཏེ་ཡོངས་བསྡོམས་སྦེ་རྐྱབ་པ་ཅིན་བདུན་ཕྲག་གཅིག་ནང་ལུ་ཏེ་ང་བཅས་ཀྱི་སྐར་མ་ནང་ཕབ་པ་ཅིན་150་དེ་ཅིག་ཏེ་ཨེ་རོ་བིག་ཨེགས་སར་སའིཛ་གི་ལུས་སྦྱོང་འདི་འབད་དགོ་ཟེར་ཨ་ནི་སྦེ་བཀོད་དེ་འདུག། ཏེ་ཨེ་རོ་བིག་ཨེགས་སར་སའིཛ་ཟེར་སླབ་ད་ད་རུང་དོགས་སེལ་འབད་བ་ཅིན་གློཝ་དང་དོན་ཧིང་གི་ཁེ་ཀོ་བཏང་ནི་གི་མེན་རོ་ལགས། ཏེ་ལུས་སྦྱོང་དཔེ་འབད་བ་ཅིན་ང་བཅས་བང་རྒྱུག་ནི་གི་ཅིག། དེ་ལས་ལམ་མགྱོགས་སུ་ཅིག་སྦེ་རྒྱུག་ནི་གི་རྩལ་རྐྱབ་ནི་ལོ་ཞབས་ཁྲ་རྐྱབ་ནི་གི། དེ་ལས་ད་ང་བཅས་ནཱ་གི་ནང་བཟུམ་ཅིག་འབད་བ་ཅིན་ཏེ་མཆོད་རྟེན་སྐོར་ར་རྐྱབ་སྦེ་ཤུགས་སྦེ་རྒྱུག་ནི་གི་ཅིག། ཏེ་ཡང་ཅིན་མདའ་འདི་ཚུ་རྐྱབ་སྦེ་ད་མདའ་དང་མདེལ་སྒོར་འདི་ཚུ་རྩེད་འབད་བའི་སྐབས་ལུ་ཏེ་ཕར་དང་ཚུར་མངམ་རྒྱུག་དགོཔ་འཐོན་འབད་བའི་སྐབས་ལུ་ཏེ་བུང་མངམ་སྦེ་ལེན་དགོ་མི་འདི་ཚུ་ལུ་ཏེ་ཨེ་རོ་བིག་ཨེགས་སར་སའིཛ་ཟེར། ཏེ་དབྱེ་བ་གཅིག་འདི་ཨ་ནི་ཨིན་ལགས། ད་གཉིས་པ་འདི་ཏེ་ང་བཅས་ཀྱི་ཨ་ནི་སི་ཊེན་ཐེ་ནིང་ཨེགས་སར་སའིཛ་ཟེར་ཁེ་ཀོ་བཏང་ནི་གི་ཨ་ནི་ལུས་སྦྱོང་འབད་དགོ་པའི་ཁག་ཆེ་ལགས། ཏེ་འདི་ནང་ལུ་འདི་ག་ཁྱབ་ཟེར་བ་ཅིན་ཏེ་ཁྲག་ཤུགས་ཡོད་མི་དང་གཅིག་ཁར་སྦེ་མང་ཆེ་ཤོས་ར་ཏེ་ང་བཅས་ཀྱི་གཟུགས་ཀྱི་ད་ཅི་ལྗིད་ཚད་ཀྱི་སྐོར་ལས་བཟུང་སྟེ་དེ་བཟུམ་སྦེ་ར་ཏེ་ང་བཅས་ཌའི་བི་ཊིསི་ཟེར་གོ་རམས་ཀྱི་ན་ཚ་ཡོད་མི་གི་ཏེ་འདི་གི་ཐད་ཁར་ལྷོདཔ་ད་ལུ་སི་ཊེན་ཐེ་ནིང་ཨེགས་སར་སའིཛ་ཟེར་ཁེ་ཀོ་བཏང་ནི་གི་ལགས། ལུས་སྦྱོང་འདི་ཚུ་འབདཝ་འདྲཝ་ཅིག་འབད་བ་ཅིན་ཏེ་ཐད་ཀར་དུ་ཏེ་འདི་ནང་ལུ་ཕན་པ་ཡོདཔ་ཨིན་ལགས། ཏེ་དེ་བཟུམ་སྦེ་གསུམ་པ་གི་དབྱེ་བ་འདི་ལགས། ལུས་སྦྱོང་གི་དབྱེ་བ་འདི་འབད་བ་ཅིན་ཏེ་ང་བཅས་རི་ལེགས་སེ་ཤཱན་ཨེགས་སར་སའིཛ་ཟེར་བུང་གཏོང་ལེན་འབད་ནི་གི་ལགས། ད་སྒོམ་རྐྱབ་ནི་གི་ལུས་སྦྱོང་འདི་ཚུ་འབད་ཚུགས་པ་ཅིན་ཏེ་འདི་ནང་ལུ་ང་བཅས་སེམས་ཁ་གི་ཚ་གྱང་དང་དེ་ལས་སྡུག་བསྔལ་འདི་ཚུ་ཨ་ཙི་ཕབ་བཏང་ཞིནམ་ད་དེ་ལས་ཞི་བདེ་ཐོབ་ནི་གི་ནང་ལུ་དེ་ལས་ལྷག་པར་དུ་ཁྲག་ཤུགས་མར་ཕབ་ནི་ལུ་ཏེ་ཕན་པ་ཡོད་ཟེར་ཞུ་ནི་ཨིན་ལགས། ཏེ་ངོ་མ་ར་ཁྲག་ཤུགས་ཀྱི་ནད་གཞི་མ་ཐོབ་པར་སྦེ་སྔོན་འགོག་འབད་ནི་འདི་ཁག་ཆེ་ལགས། ཐོབ་ཚར་བ་ཅིན་འདི་མར་ཕབ་རྐྱབ་ནི་འདི་ཁག་ཆེ་ལགས། ཨ་ནི་འབདཝ་ད་མཇུག་གི་བསླབ་བྱ་དང་ལམ་སྟོན་ཅིག་ག་ཅི་ར་གནང་ནི་ཡོད་རུང་ལས་རིམ་གཟིགས་མི་ཚུ་ལུ། ལགས་སོ་ལགས། ད་མཇུག་ར་ད་འབྲུག་རྒྱང་བསྒྲགས་ལས་རིམ་གཟིགས་གནང་མི་ག་ར་ལུ་ལགས། ང་རའི་ཧོངས་ལས་འབད་བ་ཅིན་ད་ཁྲག་ཤུགས་ཀྱི་ནད་གཞི་འདི་གནམ་མེད་ས་མེད་ཉེན་ཁ་ཅན་གྱི་ནད་གཞི་ཨིན་ཟེར་ཞུ་ནི་ལགས། ད་ཁྲག་ཤུགས་ལས་བརྟེན་ཏེ་གིས་སྦེ་ནདཔ་མང་ཤོས་ར་དོན་ཧིང་གི་ནད་གཞི་ཐོབ། ད་ལྟོ་ཚུན་ཚོད་ང་བཅས་ར་གི་ཀེཐ་ལེབ་ནང་ལགས། ལོ་གཉིས་ཀྱི་ནང་འཁོད་ནང་400་དེ་ཅིག་གིས་ཨ་ནི་གཤག་བཅོས་འབད་ཡི་ལགས། དེ་ནང་ལས་200་དེ་ཅིག་གིས་དོན་ཧིང་ནད་གཞི་ཐོབ་སྟེ་འདུག་ལགས། 200་དེ་ཅིག་དོན་ཧིང་ནད་གཞི་ཐོབ་མི་ནང་ལས་བརྒྱ་ཆ་ལས་འབད་བ་ཅིན་80་དེ་ཅིག་གིས་ཁྲག་ཤུགས་འདི་མ་པ་ལས་ར་འོང་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་དེ་དང་འདྲཝ་སྦེ་ད་གཟེར་ནད་ཐོབ་མི་འདི་ཚུ་ལགས། སི་ཊོརོཀ་ཐོབ་མི་ནད་གཞི་ནདཔ་འདི་ཚུ་ཡང་མང་ཤོས་ར་ཁྲག་ཤུགས་ཀྱི་ནད་གཞི་ར་འོང་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་གཅིག་འདི་ད་ཁྲག་ཤུགས་ཐོབ་མི་མ་ཐོབ་མི་ཆ་ཁྱབ་ལུ་གཅིག་འདི་ཨ་ནི་ད་ལུས་སྦྱོང་དང་ད་བཞེས་སྒོ་གི་ཐོག་ལས་སྦེ་ད་བཀག་ཐབས་འབད་ནི་གི་གཅིག་ལགས། ད་ཁྲག་ཤུགས་ཡོད་མི་ཆ་ཁྱབ་ཀྱིས་ད་མང་ཤོས་ར་ཚ་གྱང་ག་ཅི་འབབ་མས་ཟེར་བ་ཅིན་ད་ཁྲག་ཤུགས་ལས་བརྟེན་ཏེ་དེ་གིས་གནོད་པ་ག་དེ་སྦེ་བཀལ་འོང་ག་ཟེར་ཏེ་ཨ་ནི་ཚ་གྱང་མ་འབག་པར་ མང་ཤོས་ར་ད་སྨན་ཟཝ་ད་ལུ་དེ་གིས་གནོད་པ་ག་དེ་སྦེ་བཀལ་འོང་ག་ཟེར། སའིཌ་ཨི་ཕེཀཊ་ག་དེ་སྦེ་ཐོན་འོང་ག་ཟེར། ཚར་གཅིག་ཨ་ནི་འགོ་བཙུགས་ཞིནམ་ལས་མི་ཚེ་གཅིག་ཟ་དགོཔ་ཐོནམ་མས་ཟེར། དེ་བ་འདི་མ་ཟཝ་དྲག་པས་ཟེར། ཨ་ནི་གི་ཨ་ནི་སྦེ་མནོ་བསམ་བཏང་ཐངས་འདུག་པ་ལགས། ཏེ་དེ་སྦེ་མ་བཏངམ་ཞིནམ་ད་ད་དྲག་ཤོས་ཡོད་མི་ཆ་ཁྱབ་ཀྱིས་ད་ལུས་སྦྱོང་འབད་བཞེས་སྒོ་ཡང་ཁ་གསོ་སྨོ་ཤིག་ལགས། ད་དེ་དང་གཅིག་ཁར་ད་རང་གི་དྲག་ཤོས་དང་འཁྲིལ་ཏེ་སྨན་ཡང་བཞེས་པ་ཅིན་ལགས། ད་དེ་གིས་ཕན་པ་སྦོམ་འབྱུང་ནི་ཨིན་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ནཱ་སློབ་དཔོན་སྐར་ཆུང་ལུ་ད་དྲག་ཤོས་ཀྱི་བརྟག་ཞིབ་ཡང་གནང་དགོཔ་ཡང་གནང་ས་ནུག། ཉེན་ཁ་དང་གནོད་པ་ཚུ་ག་ར་ང་བཅས་ནཱ་གྲོས་བསྡུར་གྱི་རིམ་པ་ནང་ཐོན་ཡི་ཟེར། ད་འདི་ཚུ་བཀག་ཐབས་འབད་དགོ་སྔོན་འགོག་སྒྲིག་དགོ་ལྷན་ཁག་གི་ཁ་ཐུག་གི་ལས་རིམ་ཚུ་གནམ་མེད་ས་མེད་ཁག་ཆེ་ཟེར། ཨ་ནི་འབདཝ་ད་འདི་ཚུ་གདོང་ལེན་འབད་ནི་གི་དོན་ལུ་འཆར་གཞི་དང་ལས་རིམ་གྱི་རིམ་པ་རེ་ག་ཅི་སྒྲིག་དོ་ག་ཟེར་མི་ཅིག། ལགས་སོ། ད་ང་བཅས་ཀྱི་འདི་ནང་ལུ་ད་གཙོ་བོ་ར་ཁག་ཆེ་ཏོག་ཏོ་མ་པ་མ་བུ་གི་ནད་གཞི་གི་ནང་ལུ་ཐད་ཁར་ལྷོདཔ་ད་ལུ་གཅིག་ལས་བལྟ་བ་ཅིན་མ་པ་གསོ་བའི་ལྷན་ཁག་གི་འགན་ཁུར་རྐྱངམ་ཅིག་མེན་པས་ཞུ་ནི་ལགས། ད་ལས་སྡེ་ལས་ཁུངས་རང་རང་སོ་སོ་སོ་ད་འདི་ནང་དེ་ཉིད་ལས་མི་ངོམ་རེ་རེ་བཞིན་དུ་གིས་ར་ཚ་གྱང་འབག་སྟེ་གིས་སྦེ་འགན་ཁུར་ལེན་དགོཔ་འདི་ཁག་ཆེ། ཨིན་དེ་འབད་རུང་ར་ད་ལྟོ་གསོ་བའི་ལྷན་ཁག་གི་ཧོངས་ཏོ་ལས་འདི་ནང་ལུ་ང་བཅས་ཀྱིས་གདོང་ལེན་ཟེར་རུང་འདི་ནང་ལུ་གཙོ་བོ་ར་ང་བཅས་ཀྱི་གོ་བརྡ་གི་སྤེལ་ནི་གི་ནང་ལུ་འདི་ང་བཅས་ཀྱི་གཙོ་རིམ་བཟུམ་ཅིག་ར་ང་བཅས་གསོ་བའི་ལྷན་ཁག་གི་འདི་ནང་ལུ་སྦྱོང་བརྡར་ཕུལ་ཏེ་གིས་སྦེ་ང་བཅས་ཀྱི་གསོ་བའི་ལས་བྱེདཔ་འདི་ཚུ་གི་གོ་བརྡ་གི་ལས་རིམ་ནང་ལུ་ང་བཅས་ཀྱིས་འགོ་དང་པ་འདི་འབད་དོ་ཞུ་ནི་ལགས། ཏེ་གཉིས་པ་ཟེརཝ་ད་ལུ་འདི་ཁག་ཆེ་ཏོག་ཏོ་ཅིག་ང་བཅས་ར་གི་ཆོས་དང་གསོ་བ་གི་ཐོག་ལས་སྦེ་མཉམ་འབྲེལ་གྱི་ཐོག་ལས་སྦེ་གོ་བརྡ་གི་ལས་རིམ་ནང་ལུ་ཕན་ཐོགས་ནི་མས་ཟེར་མནོ་སྟེ་གིས་སྦེ་ང་བཅས་གསོ་བའི་ལྷན་ཁག་གི་ཧོངས་ཏོ་ལས་ད་གཞུང་གྲྭ་ཚང་དང་ཆོས་སྡེ་དང་མཉམ་འབྲེལ་གྱི་ཐོག་ལས་སྦེ་ང་བཅས་ཀྱིས་བླམ་ཆོསཔ་ཏེ་མཁན་པོ་དང་ག་ར་ལུ་ང་བཅས་ཀྱིས་ཏེ་གོ་བརྡ་གི་ལས་རིམ་བཟུམ་ཅིག་ཕུལ་ཞིནམ་ལས་སྦེ་ཏེ་ཁོ་ར་གི་གྲྭ་ཚང་ཆོས་སྡེ་ནང་ལས་ཕར་མ་བུ་གི་ནད་གཞི་གི་རྒྱུ་རྐྱེན་དང་ནད་གཞི་གི་ཉེན་ཁ་འདི་ཚུ་ག་དེ་སྦེ་ཨིན་ན་གོ་བརྡ་སྤེལ་ནི་དང་འདི་ནང་དེ་ཉིད་ལས་ཏེ་གཡུས་སྒོ་ནང་བཞུགས་མི་འདི་ཚུ་གིས་བླམ་ཆོསཔ་འདི་ཚུ་གིས་འབད་དེ་འབད་རུང་ཏེ་ཆོས་བཤད་གནང་ནི་གི་དོན་ལུ་ང་བཅས་ཀྱིས་གོ་བརྡ་གི་ལས་རིམ་བཟུམ་ཅིག་ཨ་ནེ་སྦེ་ཕུལ་དོ་ཞུ་ནི་ལགས། དེ་བཟུམ་སྦེ་ར་ཁག་ཆེ་ཏོག་ཏོ་ཅིག་ག་ཅི་ཡོད་གོ་ཟེར་བ་ཅིན་ད་ཨིང་སྐད་ནང་འབད་བ་ཅིན་Know your number ཟེར། མི་ངོམ་རེ་རེ་བཞིན་དུ་གིས་རང་རང་སོ་སོ་གི་ཨང་གྲངས་འདི་མཁྱེན་དགོཔ་འདི་ཁག་ཆེ་ཞུ་ནི་ལགས། འདི་ཨང་གྲངས་མཁྱེན་དགོཔ་ཟེརཝ་ད་ལུ་འདི་ཨང་གྲངས་ག་ཅི་སྨོ་ཟེར་བ་ཅིན་འདི་ཡང་རང་གི་གཟུགས་ཁ་གི་ཁྲག་ཤུགས་ཀྱི་ཚད་གཞི་ག་དེམ་ཅིག་ཡོདཔ་ཨིན་ན་འདི་མཁྱེན་དགོཔ་འདི་ག་ནི་ཡང་ཁག་ཆེ་ཟེར་ཞུ་ནི་ལགས། ད་འདི་མཁྱེན་ནི་གི་དོན་ལུ་ད་འདི་ནང་ལུ་བརྟག་ཞིབ་མ་འབད་བར་ཡོདཔ་ད་བཟུམ་འབད་བ་ཅིན་ཏེ་རང་རང་སོ་གི་སྦོ་ལོགས་ཁར་ཡོད་པའི་གི་སྨན་ཁང་ཆུང་བ་ཆེ་བ་ག་ཏེ་ཡོད་དེ་འབད་རུང་འདི་ནང་ལུ་བྱོན་ཏེ་གིས་སྦེ་དབྱེ་ཞིབ་འབད་དེ་གིས་སྦེ་འདི་ནང་ལུ་གལ་སྲིད་ག་དེམ་ཅིག་སྦེ་ཁྲག་ཤུགས་ཡོད་པའི་གི་ངོས་འཛིན་འབད་དོ་བཟུམ་འབད་བ་ཅིན་འདི་ནང་ལུ་སྨན་བཅོས་ཀྱི་རིམ་པ་འདི་ཚུ་འགོ་བཙུགས་ཏེ་གིས་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ང་ནཱ་ནི་ལུ་དྲི་བ་ལོགས་སུ་སྦེ་མི་ཞུ་ཟེར། སྐར་མ་རེ་རེ་གི་གོ་སྐབས་མི་གི་དྲི་བ་ནང་མ་ཚུདཔ་ནཱ་གིས་གསུང་དགོ་པས། ཨ་ནི་ཉེན་ཁ་ཡོད་མི་གནོད་པ་ཡོད་མི་ཚུ་གིས་འདི་མཁྱེན་ན་མཁྱེན་དགོ་ཟེར་མི་ལུས་སོང་པ་ཅིན་སྐར་མ་རེ་རེ་གི་གོ་སྐབས་ཕུལ་གེ་ཟེར། ཟས་བཅུད་མཁས་མཆོག། ལགས་སོ། བཀའ་དྲིན་ཆེ་ལགས། མ་པ་ག་ར་ད་ཅི་གོང་ལས་ཞུ་ཚར་ཡི་ལགས། མ་པ་ད་མཇུག་ར་ཏེ་ད་ཚྭ་གི་སྐོར་ལས་ལོག་ཅི་ར་ཞུཝ་ད་ལུ་ཏེ་ད་ང་བཅས་ཀྱིས་ཚྭ་མར་ཕབ་ཟེར་ར་ཞུཝ་མས། དེ་འབདཝ་ད་ཚྭ་མར་ཕབ་ད་ལུ་བཞེས་སྒོ་འདི་ཁ་ལུ་བྱོག་ལམ་མིན་འདུག་ཟེར་མི་གིས་ཨ་ནི་སྦེ་ཕར་ལས་ཨ་ནི་སྦེ་དྲི་བ་བཀོདཔ་མས་པ་ལགས། ད་འདི་ནང་ལུ་ཏེ་ད་ག་དེ་སྦེ་ཐབས་ཤེས་གནས་སྐབས་ག་དེ་སྦེ་སྟོན་ནི་ཡོད་ཟེར་བ་ཅིན་ཏེ་བྱོག་ལམ་འདི་མས་པ་ལགས། ཚྭ་འདི་བྱོག་ལམ་ཚྭ་ཟེར་སྨོ་ལགས། ང་བཅས་གཡུས་ཁ་ལས་ཕར་འབད་རུང་ཨ་ནི་ཞིབ་འཚོལ་ཅིག་ལུ་འགྱོཝ་ད་ལུ་ང་བཅས་ཁྲག་ཤུགས་ཡོད་མི་འདི་ཁྲོམ་ཁ་དང་ཕྱདཔ་ད་རུ་རལ་ཨེ་རི་ཡ་ཟེར་ང་བཅས་ཕར་མཐའ་ཟུར་ནང་ལས་ཕར་ཡོད་མི་འདི་ཚུ་ལུ་ཁྲག་ཤུགས་ཀྱི་ནད་གཞི་འདི་མང་སུ་སྦེ་འདུག་ཟེར་ཨ་ནི་བཟུམ་ཅིག་ཞིབ་འཚོལ་བྱས་འདུག་ལགས། ཏེ་ད་བྱོག་ལམ་ཚྭ་ཟེར་སྨོ་ལགས། ཚྭ་འདི་མར་ཕབ་སོངམ་ད་ལུ་ཚྭ་འདི་ཕབ་ཞིནམ་ད་ད་བྱོག་ལམ་གྱི་དོན་ལུ་ཏེ་འདི་ནང་ལུ་ང་བཅས་ཀྱིས་ད་སྒོག་ལོ་ས་ག་གླ་སྨན་དང་སྨོ་ལགས། ཨ་ནི་བཟུམ་གྱི་རིགས་འདི་ཚུ་ཅ་དགོཔ་གི་རིགས་འདི་ཚུ་ལུ་དེ་ལས་ང་བཅས་ཀྱིས་ཨ་ནི་སྦེ་བཅུག་སྦེ་ག་ཡོད་པ་ལགས། བྱོག་ལམ་འདི་ཨ་ནི་བཟུམ་ཨིན་པ་ཅིན་ཏེ་གཞན་མི་བཅུག་སྦེ་ཡོད་མི་གི་བཞེས་སྒོ་གི་རིགས་རྣམ་འདི་ཚུ་སླ་བསྲེ་རྐྱབ། དེ་ལས་ད་རུང་ད་རེས་ནངས་པ་སོསི་གི་རིགས་འདི་ཚུ་རྣམ་པ་མ་འདྲཝ་ལེ་ཤ་ར་འདུག་ལགས། ཏེ་ད་ཅི་ང་ཞུ་དོ་བཟུམ་སྦེ་ད་ཚྭ་ཟེརཝ་ད་ལུ་འདི་ནང་ལུ་ང་བཅས་ཀྱི་སོ་ཌི་ཡམ་ཀློ་རའིཌ་ཟེར་བརྒྱ་ཆ་ལས་40ཨ་ནི་ཚྭ་འདི་མས་པ་ལགས། སོ་ཌི་ཡམ་ཟེར་མི་འདི། སོ་ཨ་ནི་འདི་ཨ་ཙི་ཉུང་སུ་སྦེ་ཡོད་མི་གི་ཏེ་སོསི་གི་རིགས་འདི་ཚུ་འདུག་སྨོ་ལགས། ཨ་ནི་བཟུམ་འདི་ཚུ་ཏེ་ལག་ལེན་འཐབ་ད་པ་ཁྱད་མེད་ཟེར་ལགས། དེ་འབདཝ་ད་ལུ་ཚྭ་གི་ཚད་གཞི་འདི་འབདན་ཏེ་མར་ཕབ་གནང་ཟེར། ལགས་སོ། ད་ཚྭ་ཨ་རྟག་ཧ་ལུགས་སྦེ་ཐོམ་ཅིག་ར་བླུགས་ཏེ་སྡོད། དེ་ལས་ད་རུང་འདི་ཐོག་ཁ་ལུ་སོསི་གི་རིགས་འདི་ཚུ་བླུགས་ད་པ་ཅིན་ཏེ་ད་རུང་སོ་ཌི་ཡམ་ཚྭ་གི་ཚང་མ་འདི་ནཱ་གིས་ཞུ་མི་ཚུ་ཚྭ་གི་ཚང་མ་སྦེ། ལགས་སོ། ཏེ་ཨ་ནི་སྦེ་སོསི་གི་རིགས་འདི་ཚུ་ཨ་ཙི་རེ་བླུགས་བྱོག་ལམ་གྱི་དོན་ལུ་སྦེ་སྦེ་ཏེ་སོ་ཌི་ཡམ་འདི་མར་ཕབ་ཚུགས་པས་ཟེར་ལགས། ཨ་ནེམ་ཅིག་ཞུ་ནི་སྦེ་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས། ལགས་སོ་ལགས། ད་ངེ་གི་ནཱ་ལས་ཞུ་ནི་ཟེར་རུང་ལགས། ད་ཁག་ཆེ་ཤོས་འདི་ར་ང་བཅས་ལུས་སྦྱོང་འདི་ འབད་དགོ་པས་ལགས། ལུས་སྦྱོང་འབད་བ་ཅིན་ཏེ་དང་པ་འདི་བཀག་ཐབས་མཛད་ཚུགས་པས་ལགས། ཏེ་ད་ག་དེམ་ཅིག་སྦེ་ཐོབ་ཚུགསཔ་འདྲཝ་ཅིག་འབད་བ་ཅིན་ལགས་ཁྲག་ཤུགས་ཀྱི་ན་ཚ་འདི་གཟུགས་ཁར་ལུ་ཐོབ་འདྲཝ་ཅིག་འབད་བ་ཅིན་འདི་ནང་ལས་མར་ཕབ་ནི་གི་ད་དེ་ལས་སྨན་འདི་ཚུ་གྱངས་ཁ་མར་ཕབ་དེ་ལས་འདི་ནང་ལུ་ལུས་སྦྱོང་འབད་བ་ཅིན་ཏེ་ཕན་པ་གོང་ལས་ཞུ་ཡི་ལགས། ད་ཁག་ཆེ་ཤོས་འདི་ལུས་སྦྱོང་འབད་བའི་གི་སྐབས་ལུ་ལགས་ཏེ་ག་ཅི་ཐུགས་ཁར་བསྣམ་དགོཔ་སྨོ་ཟེར་བ་ཅིན་ཏེ་ལུས་སྦྱོང་འབད་མ་བཏུབ་མི་འདི་ཚུ་ལགས། ད་ཁག་ཆེ་ཤོས་འདི་ག་ཅི་འབད་མ་བཏུབ་སྨོ་ཟེར་སླབ་པ་ཅིན་ཏེ་ང་བཅས་བུང་བཀག་སྟེ་བཞག་དགོ་མི་གི་ལགས་ལུས་སྦྱོང་འདི་ཚུ་ལགས། ཏེ་ཨ་ནི་ཚུ་མཛད་ནི་མི་འོང་ལགས། ཏེ་ཨ་ནི་ཚུ་གི་ནང་ལུ་ད་རུང་ཁྲག་ཤུགས་ཡར་སེང་ཞིནམ་ད་དེ་ལས་ཉེན་ཁ་ཐོན་འོང་། དེ་བཟུམ་སྦེ་ལུས་སྦྱོང་མ་འབད་བའི་གི་ཧེ་མ་ལུ་དང་པ་ར་ཝརམ་ཨཔ་ཨེགས་སར་སའིཛ་ཟེར་གཟུགས་དྲོད་བཏང་ནི་གི་དང་དེ་ལས་འབད་ཚར་བའི་གི་རྟིང་བདའ་ཏེ་ཀུལ་ཌའུན་ཨེགས་སར་སའིཛ་འདི་ཚུ་ཏེ་ཨ་ནི་དྲོད་བཅག་ནི་གི་དོན་ལུ་ཏེ་ཨ་ནི་ཚུ་མཛད་དགོ། དེ་བཟུམ་སྦེ་ག་དེམ་ཅིག་སྦེ་ལུས་སྦྱོང་འབད་བའི་གི་སྐབས་ལུ་ཏེ་མགུ་འཁོར་བུང་བཀག་དོ་བཟུམ་སྦེ་བུང་བཏང་མ་ཚུགསཔ་སྦེ་དེ་ལས་བྱང་ཁོག་འདི་ཚུ་ན་འབད་བ་ཅིན་དེ་ལས་འུ་སྡུག་སྡུག་བཟུམ་གནམ་མེད་ས་མེད་འུ་སྡུག་སྡུག་བཟུམ་སྦེ་ཚོར་འབད་བ་ཅིན་ཏེ་འདི་ནང་ལུ་ལུས་སྦྱོང་འབད་ནི་འདི་བཞག་དགོ་ཟེར་ཞུ་ནི་ཨིན་ལགས། ད་མཇུག་འདི་ར་དེ་ལས་ང་བཅས་ཀྱིས་ཨ་ནི་ལུས་སྦྱོང་འབད་བའི་སྐབས་ལུ་ད་ཅི་གོང་ལས་ཞུ་དོ་བཟུམ་སྦེ་དབྱེ་རིམ་གྱི་ནང་ལུ་འབད་བ་ཅིན་ཁྲག་ཤུགས་ཀྱི་དབྱེ་ཁག་གསུམ་པ་གི་ནང་ལས་ཡར་བརྒལ་ཏེ་འགྱོ་བ་ཅིན་ད་160ལས་ཡར་ད་མཐོ་ཤོས་འདི་160ལས་ཡར་ད་རྒྱུག་སྟེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་མང་ཤོས་འདི་100ལས་ཡར་ད་རྒྱུག་སྟེ་ཡོདཔ་ཅིག་འབད་བ་ཅིན་ཏེ་འདི་ནང་ལུ་ལུས་སྦྱོང་མ་འབད་བའི་གི་ཧེ་མ་ཁྲག་ཤུགས་བལྟ་དགོ། ཏེ་འབདཝ་ད་ལུ་ཡང་བལྟ་དགོ། ཏེ་འབད་ཚརཝ་ད་ལུ་ཡང་བལྟ་དགོཔ་འདི་ཁག་ཆེ་ཟེར་ཞུ་ནི་ཨིན་ལགས། ལུས་སྦྱོང་འདི་འབད་དགོ། དེ་འབདཝ་ད་འདི་གི་ཉེན་ཁ་ཡང་སེམས་ཁར་བཞག་ཉེན་ཁ་ཡང་སེམས་ཁར་བཞག། བཀའ་དྲིན་ཆེ་ལགས། ནཱ་འབྲེལ་བ་ཡོད་པའི་གི་མི་ངོམ་ནཱ་བུ་ཨིན། ངེའི་ཁ་ཐུག་ལས་ཁ་གསལ་རྐྱབ་དགོཔ་ག་ནི་ཡང་མིན་འདུག་ཟེར་བཅུད་བསྡུ་སུ་ཅིག་སྦེ་མ་བཏུབ་བཏུབ་སྦེ་ཟེར་གསུངས་གནང་སྟེ་གནམ་མེད་ས་མེད་བཀའ་དྲིན་ཆེ་ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར། ནཱ་མཁས་མཆོག་གསུང་ལུ་མཁས་མཆོག་ཚུ་གིས་གསུང་མི་འདི་ཐུགས་ཁར་བསྣམས་ཏེ་གི་སྦེ་ཕྱག་ཞུ་བ་ཅིན་འདི་གིས་རང་ལུ་ར་ཕན་ནི་ཨིན་པས་ཟེར། ག་ར་གིས་ཐུགས་ཁར་བསྣམས་ཏེ་གི་སྦེ་བཀའ་དྲིན་བསྐྱང་གནང་། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་དབུ་བཞུགས་ཀྱི་ཐོག་ཧཱ་རྫོང་ཁག་ནང་ལུ་རང་ཟླ་6པའི་25སྤྱི་ཟླ་8པའི་སྤྱི་ཚེས་18ལུ་བླ་མ་དགོངས་འདུས་ཀྱི་སྒོ་ལས་རྫོང་ཁག་སྨོན་ལམ་ཆེན་མོ་ཆེ་ཁང་གསརཔ་བཀྲ་ཤིས་རབ་གནས་གནང་ནི་དང་ཚེས་26སྤྱི་ཚེས་19ལུ་སངས་རྒྱས་སྨན་བླ་དང་འོད་དཔག་མེད་གུ་རུ་ཐོད་ཕྲེང་རིགས་ལྔའི་བཀའ་དབང་གནང་ནི། དེ་ལས་27ལས་29སྤྱི་ཚེས་19ལས་20གཉིས་ཚུན་ཉིན་གྲངས་གསུམ་གྱི་རིང་སྨོན་ལམ་ཆེན་མོ་དབུ་བཞུགས་གནང་ནི་ཟེར་མས། དེ་འབདཝ་ལས་དད་ཅན་གྱི་མི་སེར་ཕོ་མོ་ཚུ་བཀའ་དབང་དང་སྨོན་ལམ་གནང་སར་བྱོན་འདོད་ཡོད་མི་ཚུ་ལུ་གསོལ་ཚོགས་ཚུ་ཧཱ་སྨོན་ལམ་ཚོགས་པའི་ཁ་ཐུག་ལས་དྲང་ནི་ཨིནམ་ལས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་གནས་བབ་འཛིན་སྐྱོང་ཞབས་ཏོག་གི་དོན་ལུ་རིན་བསྡུར་བཙུགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གློག་ལྡན་སྣུམ་འཁོར་བཟོ་མི་ལས་སྡེ་ཨང་དང་པ་གིས་བཟོ་སྐྲུན་འབད་ཡོད་མི་BYD སིལ་ཟེར་མི་གློག་ཤུགས་སྣུམ་འཁོར་འདི་སྒོ་འབྱེད་འབད་ཡོདཔ་ཨིན། སྣུམ་འཁོར་འདི་ཉེན་སྲུང་ཅན་གྱི་བླེཌ་བེ་ཊི་རི་ཟེར་མི་གློག་རྫས་འཕྲུལ་ཆས་ལག་ལེན་འཐབ་དོ་ཡོདཔ་ད་འཛམ་གླིང་ནང་ལུ་བློ་གཏད་དང་ཡིད་ཆེས་བསྐྱེད་ཚུགས་ཏེ་ཡོད། BYD སིལ་འདི་ཚད་གཞི་ཀི་ལོ་མི་ཊར་460དང་510འབད་མི་གཉིས་ཡོདཔ་ལས་གདམ་ཁ་དང་འཁྲིལ་ཐོབ་ཚུགས། སྣུམ་འཁོར་འདི་གིས་གློག་རིག་གི་མགྱོགས་ཚད་བརྡ་དོན་ལུ་བརྟེན་མགྱོགས་ཚད་ཀྱི་ཉེན་བརྡ་ཚུ་ཡང་ཐོབ་ཚུགས་ནི་དང་ཨི་མར་ཇེན་སི་ལེན་ཀི་པིང་ཨེ་སིསཊ་གི་མཐུན་རྐྱེན་ཡང་ཡོདཔ་ཨིན། དེ་གིས་ཡང་མ་ཚད་པར་དེང་སང་གི་མཐུན་རྐྱེན་མ་འདྲཝ་ལེ་ཤ་ར་ཡོདཔ་ལས་ག་ར་གིས་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊའིརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་དྲག་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་འདྲེན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2019སྤྱི་ཟླ་12པ་ལས་ཧེ་མ་སྐྱིན་འགྲུལ་ལེན་ཡོད་པའི་འབྲེལ་ཡོད་ཚོང་མགྲོན་པ་ཚུ་གིས་སྐྱིན་འགྲུལ་དུས་ཚོད་ཀྱི་ནང་འཁོད་བཏབ་མ་ཚུགས་པར་ལུས་ཏེ་ནོན་པར་ཕོར་མིང་ལོན་གྱི་གྲངས་སུ་ཚུད་མི་ཚུ་གི་དོན་ལུ་སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་བྱིན་དོ་ཟེར་མས། དེ་ཡང་ཁྱོད་ཀྱི་སྐྱིན་འགྲུལ་ ཚར་གཅིག་གུ་ག་ར་བཏབ་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་90་དེ་ཅིག་མར་ཕབ་ཀྱི་ཞབས་ཏོག་ཚུ་ཐོབ་ཚུགས་ཟེར་མས། གདམ་ཁ་གཉིས་པ་འདི་ག་དེ་ཅིག་སྦེ་ཁྱོད་ཀྱིས་ཁྱོད་རའི་སྐྱིན་འགྲུལ་ཡོངས་བསྡོམས་ལས་ཕྱེད་ཀ་ཅིག་སྤྲོད་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་45་དེ་ཅིག་མར་ཕབ་ཀྱི་ཞབས་ཏོག་ཐོབ་ཚུགས་ཟེར་མས། དེ་བཟུམ་སྦེ་ཁྱོད་རའི་སྐྱིན་འགྲུལ་འདི་མི་ངོམ་སོ་སོ་ལུ་སྤོ་སོར་འབད་དེ་བྱིན་པ་ཅིན་ཁྱོད་ལུ་སྐྱེད་དང་འཐུས་བརྒྱ་ཆ་27་མར་ཕབ་ཐོབ་ཟེར་ཨིན་རུང་མི་ངོམ་སོ་སོ་ལུ་སྤོ་བ་ཅིན་མི་ངོམ་འདི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ལས་སྐྱིན་འགྲུལ་ཐོབ་ནི་ལུ་འོས་འབབ་ཡོད་མི་དགོ་ཟེར་མས། སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་ཡང་སྤྱི་ཟླ་12པའི་སྤྱི་ཚེས་31ཚུན་བྱིན་ནི་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་གྱི་ཡན་ལག་ཡིག་ཚང་ནང་ལུ་བྱོན་ནི་དང་ཡང་ཅིན་321-161 དང་323-487་དེ་ལས་ཐད་ཀར་ཨང་363་ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་སྤུ་ན་གཙང་ཆུའི་ཆུ་བྱ་ནང་ལུ་ཆུ་ཚད་ལས་བརྒལ་ཡར་འཕར་འགྱོ་འོང་ཟེར་ཨིནམ་ད་གློག་མེ་ལས་འགུལ་ནང་ལུ་ཆུ་ཚད་དང་ལྡནམ་སྦེ་བཞག་ཐབས་ལུ་འཕྲལ་འཕྲལ་སྦེ་ར་ཆུ་བཤེར་བཏང་འོང་ཟེར་ཨིན་མས། དེ་འབདཝ་ལས་ཆུ་བཤེར་བའི་སྐབས་རང་དང་རང་གི་སྒོ་ནོར་སེམས་ཅན་ཚུ་ཚེ་སྲོག་ལུ་གནོད་ངན་མི་འབྱུང་ནིའི་དོན་ལུ་ཆུའི་མཐའམ་བདའ་སྟེ་བྱོན་མ་གནང་ཟེར་ཨིན་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ཉེས་ལན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། International Glory Travel གིས་ནེ་པཱལ་དང་ལྷ་ས་ལུ་གནས་སྐོར་འཁྱིད་ནི་དང་གནས་བཤད་ཚུ་ཡང་སྲོང་བཙན་སྒམ་པོའི་མ་ཎི་བཀའ་འབུམ་དང་ཨོ་རྒྱན་ཆེན་པོའི་པདྨ་བཀའ་ཐང་སོགས་ཁྱད་པར་ཚུལ་ལྡན་ཡིག་ཆ་ཚུ་ལས་བརྟེན་ཞུ་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་ཡིག་ཚང་གི་གདོང་ཕྱོགས་ལུ་ཡོད་པའི་ཡིག་ཚང་ནང་ལུ་ཐོ་བཀོད་མཛད་པར་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་77115128ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་26ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཉིན་གྲངས་20གི་ལས་རིམ་ནང་གནས་སྐོརཔ་ཚུ་གིས་གནས་ཆེན་ཁག་10ནང་གནས་སྐོར་འབད་ནི་དང་འགྲོ་འགྲུལ་གྱི་ཞབས་ཏོག་དེ་ལས་བཟའ་འཐུང་གི་རིགས་དང་ཟ་ཁང་ལེགས་ཤོམ་ཚུ་བཅའ་སྒྲིག་རྐྱབ་ཡོད་པའི་ཁར་ཉམས་མྱོང་ཅན་གྱི་ལམ་སྟོན་པ་ཡོདཔ་ད་ཁག་ཆེ་ཤོས་ར་ཉེན་སྲུང་གི་དོན་ལུ་འགྲུལ་སྐྱོད་ཉེན་བཅོལ་འདི་ཚུ་ཡང་ཚུད་དེ་ཡོདཔ་ཨིན། ང་བཅས་གཉིས་འགྲོ་དོན་འབད་དོ་བཟུམ་སྦེ་ཁྱོད་ཀྱིས་ལས་རིམ་འདི་ག་འོང་། ག་ར་གསལ་བསྒྲགས་ནང་བཀོད་དོ་བཟུམ་སྦེ་ར་གྲ་སྒྲིག་འབད་ཡོདཔ་ཨིན། ད་ཁྱོད་ཀྱིས་འབད་དགོཔ་ཟེར་རུང་འགྲོ་འགྲུལ་གྱི་དོན་ལུ་ཁྱོད་རའི་ཅ་ལ་ཚུ་བཅའ་སྒྲིག་རྐྱབ་ནི་འདི་ར་ཨིན། བཀའ་དྲིན་ཆེ་ལགས། ལས་རིམ་འདི་གི་དོན་ལུ་ང་གིས་མ་དངུལ་གསོག་འཇོག་འབད་ཡོདཔ་ཨིན། འདི་ཚུ་ལེགས་ཤོམ་སྦེ་ར་བློ་འགེལ་མེདཔ་ཅིག་སྦེ་འགྱོ་ཚུགསཔ་བཟོ་གནང་དགོ་མས་ལགས། ཡ་ཡ་ཨཔ་བསོད་ནམས། ང་བཅས་གཉིས་མགྱོགས་པ་ར་ཕྱད་གེ། ཨའོ་ཝའེ། ད་རུང་ཚར་ག་དེམ་ཅིག་མེདཔ་ཐལཝ་ད་ལྷོད་ནི་ཨིན་ན་སྨོ། དཀོན་མཆོག་གསུམ་ར་མཁྱེན་ནོ། ཁོ་གིས་གནས་བཤད་རྐྱབ་ཐངས་ལུ་བལྟ་བ་ཅིན་ཉམས་མྱོང་མེད་པའི་ཁར་གནས་ཆེན་ཚུ་གི་སྐོར་ལས་ར་ཁུངས་ལེགས་ཤོམ་སྦེ་བཀལ་ཚུགས་ཚུགས་ར་མ་འདྲ། ག་ཅི་སླབ་རུང་འགན་ཁུར་ར་མིན་འདུག། ཁྲལ་འཁྲི་འདི་མཐོང་ར་མི་མཐོང་པས། ས་གནས་10ལུ་བདུན་ལས་བརྒལ་མིན་འདུག། བཱསི་འདི་རོ་ཁོ་ཅིག་ཨིན་མས། སྡོད་ས་འདི་མ་བདེ་ཁག་ཁ། ཁྲལ་ཕྲན་བཞེས་སྒོ་མི་ཞིམ་པས། ཁྲལ་ཕྲན་བཞེས་སྒོ་མི་ལང་པས། ལམ་སྟོན་པ་ཡང་ཤེས་བྱ་མེད། ཁོང་གིས་ང་བཅས་ལུ་མགུ་སྐོར་སྦོམ་ར་རྐྱབ་ནུག། ང་བཅས་ཀྱིས་ཁོང་ལུ་བློ་གཏད་བསྐྱེད་ཅི། ཨཔ་བསོད་ནམས་འདི་རྒྱལ་ཁབ་ནང་ལོག་ལྷོདཔ་ད་གནས་སྐོར་གྱི་ཉམས་མྱོང་ལུ་བརྟེན་གནམ་མེད་ས་མེད་སེམས་ཕམ་སྦོམ་བྱུང་ནུག། སྐུ་གཟུགས་ཨཔ་བསོད་ནམས། ཁྱོད་གནས་སྐོར་འགྱོ་བའི་ལོ་རྒྱུས་ཅིག་གོ་ཡི། ག་དེ་སྦེ་སོང་ཡི། ཨའོ། འདི་གི་ལོ་རྒྱུས་མ་སླབ་དོ་ས། ཉམས་མྱོང་འདི་མི་ཚེ་ནང་གི་བློ་གི་སྦོམ་ཤོས་ཅིག་ཨིན། ཉིན་གྲངས་20གི་གནས་སྐོར་འདི་ཉིནམ་12དེ་ཅིག་གི་རྒྱབ་ལས་ལོག་འོང་ཡི། གསལ་བསྒྲགས་ལྟར་དུ་ཁས་བླངས་འབད་མི་ཚུ་ལས་ཕྱེད་ཀ་ཅིག་ཡང་འགྲུབ་མ་ཚུགས། ང་བཅས་ཚུ་ཁོང་གི་བརྒྱུད་སྐུར་ནང་ཚུད་སོ་ནུག། ཨཔ་བསོད་ནམས་ཚ་ག་ར་མ་ཚུད་པས། ཨ་ནི་བཟུམ་གྱི་བྱ་ངན་ཚུ་ལས་ཉེན་སྲུང་འབད་ནི་གི་དོན་ལུ་གཞུང་གིས་ལམ་ལུགས་དང་སྒྲིག་གཞི་བཟོ་སྟེ་ཡོདཔ་ཨིན། ཁྱོད་ཀྱིས་ནི་གི་སྐོར་ལས་མ་ཤེས་ཡ། ཡ་ཨིན་ན། ང་ནི་གི་སྐོར་ལས་མ་གོ། འདི་ག་ཅི་ཨིན་ན་སྨོ། འདི་ལུ་ཡོངས་འབྲེལ་གནས་སྐོར་གྱི་སྒྲིག་གཞི་2017ཟེར་སླབ་ཨིན། སྒྲིག་གཞི་འདི་གནས་སྐོརཔ་ཚུ་ལུ་ཉེན་སྲུང་བྱིན་ནི་གི་ཁྲིམས་ལུགས་ཅིག་ཨིན། འདི་གིས་ལྟ་བཤལ་ལས་སྡེ་ཚུ་གིས་ཡང་རང་སོའི་ཁས་བླངས་ཀྱི་ཞབས་ཏོག་ཚུ་སྤྲོད་ཚུགསཔ་བཟོཝ་ཨིནམ་ད། ཁྱོད་ཡང་མཚན་རྟགས་མ་བཀོད་པའི་ཧེ་མ་གནས་སྐོར་ཚུ་གི་ཁ་གསལ་ཚུ་འཆར་གཞི་འབད་ནི་དང་། ཁྱོད་ཀྱིས་ཏི་རུ་སྤྲོད་ཡོད་པའི་ཞབས་ཏོག་འདི་དྲང་བདེན་སྦེ་ཐོབ་ནི་གི་དབང་ཆ་དང་ཞབས་ཏོག་འདི་ཁྱབ་བསྒྲགས་འབད་ཡོད་དོ་བཟུམ་མེད་པ་ཅིན་རྒུད་འཐུས་ཐོབ་ནི་གི་དབང་ཆ་ཡང་གནངམ་ཨིན། ལྟ་བཤལ་ལས་སྡེ་ཚུ་གིས་གན་ཡིག་གུ་མཚན་རྟགས་མ་བཀོད་པའི་ཧེ་མ་གནས་སྐོརཔ་ཚུ་ལུ་ཁ་གསལ་གྱི་བརྡ་དོན་ཚུ་བྱིན་དགོ་པའི་འགན་ཁུར་ཡོདཔ་ཨིན། དེ་ཡང་གནས་སྐོར་གྱི་དུས་ཡུན། གནས་སྐོར་གྱི་ས་གནས། ཞག་སྡོད་འཆར་གཞི། བཞེས་སྒོའི་རིན་པ། སྐྱེལ་འདྲེན་དང་ལམ་སྟོན་གྱི་ཞབས་ཏོག། ཉེན་བཅོལ། གནས་སྐོར་གྱི་རིན་གོང་ཡོངས་བསྡོམས། གན་ཡིག་ཆ་མེད་བཏང་ནིའི་སྲིད་བྱུས། འདི་བཟུམ་མའི་ཡོན་ཏན་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཏོག་གསར་ཚེ་རིང་། ད་འབདན་ང་གིས་ལེགས་ཤོམ་སྦེ་ར་ཧ་གོ་ཡི། ལྟ་བཤལ་ལས་སྡེ་གི་ཁས་བླངས་དང་འཁྲིལ་གྲོས་འཆམ་བྱུང་བའི་ཞབས་ཏོག་ཚུ་སྤྲོད་མ་ཚུགསཔ་ལས། དོ་འགྲན་དང་ཉོ་སྤྱོད་དབང་འཛིན་ལུ་ཉོགས་བཤད་བཀལ་ཆོག་ནི་ཨིནམ་ཤེས་ཏེ་ཨཔ་བསོད་ནམས་ཀྱིས་འགྲུལ་འཕྲིན་བཏང་ནུག། སྐུ་གཟུགས་བཟང་པོ་ལགས། དོ་འགྲན་དང་ཉོ་སྤྱོད་དབང་འཛིན་ནང་ཨིན་སྨོ་ལགས། ང་ལྟ་བཤལ་ལས་སྡེ་ཅིག་གིས་བྱ་ངན་འབད་ཡོད་པའི་སྐོར་ལས་སྙན་ཞུ་ཕུལ་ནི་སྦེ་ཨིན་ལགས། ཡ་ཨིན་ན་ལགས། སྙན་ཞུ་འབད་གནང་མི་འདི་ལུ་བཀའ་དྲིན་ཆེ། ང་བཅས་རའི་གནས་སྐོརཔ་ཚུ་གི་ཉེན་སྲུང་གི་དོན་ལུ་སྒྲིག་གཞི་བཟོ་སྟེ་ཡོདཔ་ཨིན། ང་བཅས་ཀྱིས་ཞིབ་དཔྱད་འབད་དེ་འོས་འབབ་དང་བསྟུན་དང་ལེན་འབད་ནི་ཨིན། ང་ཡང་ཉམས་མྱོང་བློ་ཁོལ་སི་སི་དང་ཅོག་འདྲ་ཅིག་བྱུང་ཡི། གསལ་བསྒྲགས་འབད་མི་ཞབས་ཏོག་འདི་ག་ག་ར་འདྲ། དོན་དངོས་སུ་ལུ་ག་ར་ཕྱི་འགྱུར་འོང་ནི་འདུག། དེ་འབདཝ་ལས་ལྟ་བཤལ་ལས་སྡེ་འདི་ལེགས་ཤོམ་སྦེ་གདམ་ཁ་རྐྱབ་དགོཔ་འདི་ཁག་ཆེ་ཤོས་ཅིག་ཨིན་མས། ག་དེམ་ཅིག་སྦེ་ཁྱོད་ལུ་དཀའ་ངལ་བྱུང་པ་ཅིན་གཞུང་གི་ཁྲིམས་ལུགས་དང་ལམ་ལུགས་ཡོདཔ་ལས་འདི་གིས་ང་བཅས་གནས་སྐོརཔ་ག་ར་ལུ་ཉེན་སྲུང་དང་ལྡནམ་སྦེ་བཟོ་ཚུགས། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱང་མཐོང་གཟིགས་མི་ཡོངས་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། དུས་ཅི་སྤྱི་ཟླ་དྲུག་པའི་ནང་འགོ་བཙུགས་མི་NFT ཟེར་མི་གི་ཡོངས་འབྲེལ་ལམ་ལུགས་བརྒྱུད་དེ་རི་མོ་ཚུ་བཙོང་ནི་གི་མོ་བཏབ་ལས་འགུལ་འདི་མཐའ་འཁྱོལ་ཅན་ཅིག་སྦེ་འགྱོ་སྟེ་འདུག། གཞུང་གིས་ཀུན་ཕན་མོ་ཊརསི་འདི་གོང་ཚད་ཕབ་ཆག་གིས་མ་དངུལ་ཚུ་ལོག་མ་སྤྲོད་མི་དང་འགྲུལ་འཁོར་ཁལ་གཅིག་བརྒལ་ཉོ་མི་ཚུ་ངོས་འཛིན་མ་འབད་མི་ལུ་བརྟེན་ཁྲིམས་ཀྱི་འདུན་སར་བསྐྱལ་ནི་བཟུམ་ཅིག་ཡོདཔ་ཨིན་མས། སྤ་རོ་ཨེཕ་སི་གིས་ཨེ་ཨེཕ་སི་ཅེ་ལེནཇ་ལིག་གི་འགྲན་བསྡུར་ནང་ལུ་ཨབ་གྷ་ནི་སི་ཐན་གྱི་སྡེ་ཚན་ཨ་བུ་མུས་ལིམ་ཕ་ར་ཨེཕ་སི་དང་གཅིག་ཁར་རྩེད་འགྲན་འབད་ནིའི་དོན་ལུ་གྲ་སྒྲིག་ཚུད་དེ་འདུག། ད་གནས་ཚུལ་ཁ་གསལ། དུས་ཅི་སྤྱི་ཟླ་དྲུག་པའི་ནང་འགོ་བཙུགས་མི་ཨེན་ཨེཕ་ཊི་ཟེར་མི་ཡོངས་འབྲེལ་ལམ་ལུགས་བརྒྱུད་དེ་རི་མོ་ཚུ་བཙོང་ནི་གི་མོ་བཏབ་ལས་འགུལ་དེ་ཐག་གཅོད་ཅན་ཅིག་སྦེ་འགྱོ་སྟེ་འདུག། ཏེ་ལས་འགུལ་སྒོ་འབྱེད་འབད་བའི་སྐབས་འབྲུག་པའི་རི་མོ་བརྒྱད་བཙོང་མི་ཆ་མཉམ་ར་ཕྱིའི་རྒྱལ་ཁབ་ཚུ་ནང་ལས་ཉོ་མི་ཐོན་ཡོདཔ་ཨིན་མས། ཨེན་ཨེཕ་ཊི་ནང་བཙུགས་མི་རི་མོ་ཚུ་ཡང་དངུལ་ཀྲམ་60,000་དང་འབུམ་ཕྱེད་དང་གཉིས་ཀྱི་བར་ན་ཡོདཔ་ཨིན་མས། ཏེ་རི་མོ་ཚུ་ག་ར་ཕྱིའི་མི་ཁུངས་ཚུ་གིས་དངུལ་ཀྲམ་ས་ཡ་གཅིག་ལྷགཔ་ཅིག་སྤྲོད་དེ་ཉོ་ནུག། རི་མོ་ཚུ་ཡང་སྒྱུ་རྩལ་མཁནམ་ན་གཞོན་ཚུ་གིས་བོལོཀ་ཅེན་གྱི་ལམ་ལུགས་བརྒྱུད་དེ་བྲིས་ཡོདཔ་ཨིན་མས། ཏེ་མོ་བཏབ་ཀྱི་ལས་རིམ་འདི་མཐར་འཁྱོལ་འགྱོ་མི་དང་བསྟུན་ཤུལ་མའི་ལས་འགུལ་ནང་མཆོད་ཆས་དང་ཐང་ཀ་ཚུ་བརྩིས་ཏེ་སྤ་རོ་ལུ་ཡོད་པའི་རྒྱལ་ཡོངས་འགྲེམས་སྟོན་ཁང་དང་ཀྲོང་གསར་ལུ་ཡོད་པའི་རྒྱལ་འཛིན་འགྲེམས་སྟོན་ཁང་དེ་ལས་ཐིམ་ཕུག་ཐག་རིས་འགྲེམས་སྟོན་ཁང་ཚུ་ནང་ལས་ཐག་རིས་ཚུ་བཙུགས་ནི་ཨིན་མས། ཏེ་མ་འོངས་པ་ནང་ལུ་ང་བཅས་ཀྱིས་དེ་གི་ཁེ་ཕན་དང་གོ་སྐབས་ག་བཟུམ་ཅིག་ཡོད་ག་ཟེར་ཞུ་བ་ཅིན་ཏེ་ང་བཅས་ཀྱི་ལམ་སྲོལ་བཟང་པོ་འདི་ཚུ་ཏེ་ང་བཅས་ཀྱི་འཕྲུལ་ཆས་ནང་ལུ་བཙུགས་ཏེ་ག་ར་ཌི་ཇི་ཊའིཛ་འབད་སྦེ་ཏེ་མ་འོངས་པ་ནང་ལུ་ང་བཅས་ཀྱི་ཨ་ལུ་གི་སྐབས་ལུ་ཨ་ལུ་གི་སྐབས་རྐྱངམ་ཅིག་མ་དོ་བར་ང་བཅས་ཨ་ལུ་གི་ཨ་ལུ་གི་སྐབས་ལུ་ཡང་ང་བཅས་ཀྱི་ལམ་སྲོལ་བཟང་པོ་འདི་ཚུ་ཏེ་ང་བཅས་འཕྲུལ་ཆས་ཀྱི་ཐོག་ལུ་བཙུགས་སྦེ་ག་ར་གིས་ཧ་གོ་ཚུགསཔ་བཟོ་ནི་ཨིན་ལགས། དེ་ལས་དེ་བཟུམ་སྦེ་ང་བཅས་ཀྱི་ལམ་སྲོལ་བཟང་པོ་འདི་ཚུ་ཏེ་འཛམ་གླིང་རྒྱལ་ཁབ་ག་ཏེ་གིས་ཧ་གོ་ཚུགསཔ་སྦེ་ཏེ་ཁྱབ་སྤེལ་འབད་ནི་དང་ཏེ་མ་ཉམས་མ་བཅུག་པར་ང་བཅས་ཀྱིས་ཉམས་སྲུང་འབད་ནི་ཏེ་གོང་ལས་གོང་འཕེལ་བཏང་ནི་གི་འཆར་གཞི་ཨིན་ཟེར་ཞུ་ནི་ལགས། ཐོན་སྐྱེད་ཚུ་བཙོང་མི་ལས་ཐོབ་པའི་འོང་འབབ་ཚུ་དུམ་གྲ་ཅིག་གཞུང་ལུ་ཕུལ་ཞིནམ་ལས་ཁོང་སྒྱུ་རྩལ་མཁནམ་ཚུ་གི་ནང་འཁོད་བགོ་བཤའ་རྐྱབ་ནི་ཨིན་མས། ཏེ་གཞུང་གི་མ་དངུལ་ཚུ་ཡང་འགྲེམས་སྟོན་ཁང་ཡར་དྲག་བཏང་ནི་དང་ཉམས་སྲུང་གི་ལས་རིམ་ཚུ་ནང་ལག་ལེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། དགེ་ལེགས་ཕུག་དྲན་ཤེས་ཁྲོམ་གྱི་ལཱ་ཚུ་འགོ་བཙུགས་ཡོད་མི་དང་བསྟུན་རྒྱལ་ཁབ་ཀྱི་ས་གནས་ཁག་ཚུ་ལས་ཁས་བླངས་པ་ལེ་ཤ་ཅིག་གིས་ར་གདོང་བཟང་ལཱ་འབད་བར་འོང་དོ་ཡོདཔ་ཨིན་མས། དེ་བཟུམ་སྦེ་ར་དགེ་ལེགས་ཕུག་དྲན་ཤེས་ཁྲོམ་གྱི་དྲན་ཁྱིམ་གསརཔ་ཉམས་བཅོས་ཀྱི་དོན་ལུ་ཡང་བདེ་སྲུངཔ་དང་རྒྱལ་སྲུངཔ་ཁས་བླངས་པ་ལེ་ཤ་ཅིག་གིས་ར་བཅའ་མར་གཏོགས་དོ་ཡོདཔ་ཨིན་མས། ཏེ་ཁྱིམ་དེ་ཚུ་ནང་ལས་ཐོན་པའི་རྒྱུ་ཆ་ཚུ་ལས་འགུལ་སོ་སོ་ཚུ་གི་དོན་ལུ་ལག་ལེན་འཐབ་ནི་སྦེ་འདུག། དགེ་ལེགས་ཕུག་ཁྲོམ་གྱི་སྦུག་ལུ་ར་སྒྲིང་ཁྱིམ་དང་པའི་ཉམས་བཅོས་ལས་འགུལ་གྱི་ལཱ་ཚུ་ཁས་བླངས་པ་ཚུ་གི་རྒྱབ་སྐྱོར་ཐོག་ལས་འབད་བའི་བསྒང་ར་འདུག། ཏེ་ཕུན་སུམ་བཟོ་སྐྲུན་གྱི་བཟོ་བཀོད་ཉམས་བཅོས་ཀྱི་ལཱ་ཚུ་འབད་དོ་ཡོདཔ་ད་སྒྲིང་ཁྱིམ་གྱི་ཕྱི་ཁ་ལས་ཕར་ཉམས་བཅོས་འབད་ནི་གི་དོན་ལས་ལ་ཁྲི་འདི་ཚུ་འབག་གིས་བཟོ་ཡོདཔ་མ་ཚད་ནང་ན་གི་མཐུན་རྐྱེན་འདི་ཚུ་གི་དོན་ལུ་ཡང་སྡེ་ཚན་སོ་སོ་ཅིག་གིས་ལཱ་ཚུ་འབད་བའི་བསྒང་ར་འདུག། ཏེ་ཁྲོམ་འདི་ཁར་དགེ་ལེགས་ཕུག་ལས་ཕོ་སྐྱེས་དྲུག་དང་ཨམ་སྲུ་བཞི་བརྩིས་ཏེ་བདེ་སྲུངཔ་ཁས་བླངས་པ་10ཡོདཔ་ད་ཁོང་ཚུ་བདེ་སྲུངཔ་ཁས་བླངས་འབད་མི་སྡེ་ཚན་དང་པ་ཨིན་མས། ཏེ་ཁོང་ཚུ་གིས་ས་གནས་འདི་ཁ་ལས་བཏོན་མི་སྒོ་ཅུང་གི་ཤེལ་སྦོམ་ཚུ་དང་གཞན་མི་རྒྱུ་ཆ་ཚུ་སྒམ་རྐྱབ་ནི་གི་ལཱ་འབད་དོ་ཡོདཔ་ཨིན་མས། རྩ་བ་གསུམ་གྱི་དེ་ལུ་ཕྱག་ཞུ་ནི་སྦེ་ར་ཨིན་ལགས། ངོ་མ་འདི་ལགས། ཏེ་ང་བཅས་དེ་ཚུ་མཉམ་རོགས་ག་ར་ཨ་ནི་སྦེ་ར་ཨིན་ལགས། ཏེ་ད་རིས་ཚེ་ཟེར་རུང་ནཱ་ཕྱག་ཞུ་བའི་ཐེ་མི་དེ་ཚུ་ག་ར་རྩ་བ་གསུམ་ལུ་ཕྱག་ཞུ་ནི་གི་དེ་ལུ་སྦེ་ར་ཨིན་ལགས། ཏེ་ཐེ་ཡང་ཐེ་མི་ལགས་རོགས་བོ་ལན་ཊིར་དེ་ཚུ་མངའ་བདག་རིན་པོ་ཆེ་གིས་སྨོ་ལགས། ཏེ་དམིགས་ཡུལ་དེ་འགྲུབ་བཅུག་ཟེར་འགྲུབ་བཅུག་ཟེར་བའི་སྨོན་ལམ་ཨིན་ལགས་ང་བཅས་ཀྱི་འདི་ལགས། ཏེ་ཁོང་ཚུ་དང་གཅིག་ཁར་འཇིགས་མེད་དབང་ཕྱུག་གློག་མེ་སྦྱོང་བརྡར་སྤེལ་ཁང་ལས་སློབ་དཔོན་དང་དགེ་སློབ་ཚུ་གིས་ཡང་གྲལ་ཁར་གཏོགས་པའི་བསྒང་ར་འདུག། ཇི་ཨེམ་སི་སླབ་པའི་སྒང་ལུ་we all are excited སྨོ། ཏེ་ད་ལྟོ་ནཱ་ཕརསཊ་ཨ་ནི་བཟུམ་ཇི་ཨེམ་སི་གི་ཕརསཊ་བིལ་ཌིང་ཀོན་སི་ཊྲག་ཤཱན་ནང་ལཱ་འབད་ནི་གོ་སྐབས་ཐོབ་ད་གནམ་མེད་ས་མེད་སྐལ་བ་བཟང་པས་ཟེར་མནོཝ་མས་ལགས། We are fortunate ལགས། དེ་ཐོག་ཁར་རྒྱལ་སྲིད་སྤྱི་པའི་ནང་ལུ་ལཱ་འབད་ནི་ཨ་ནི་བཟུམ་གོ་སྐབས་ཐོབ་ད་འདི་གནམ་མེད་ས་མེད་པྲའུཌ་ཕིལ་འབདཝ་མས་ལགས་ང་བཅས། ག་ཅི་སྦེ་ཟེར་ན་ད་ལྟོ་ཚུན་ཚོད་འབད་ན་སི་ཀུལ་ནང་ར་ཏེ་གཞུང་ལས་གནམ་མེད་ས་མེད་ཅིག་ཕྱག་ཞུ་ནི་གོ་སྐབས་སྦེ་མ་ཐོབ་སྨོ་ལགས། ཏེ་ད་ད་ལས་ཕར་འབད་རུང་ཨ་ནི་བཟུམ་ཕྱག་ཞུ་ནི་གོ་སྐབས་ཐོབ་མི་འདི་ལུ་གནམ་མེད་ས་མེད་སྐལ་བ་བཟང་པོ་ཟེར་མནོཝ་མས་ལགས། ཏེ་ཁོང་ཁས་བླངས་པ་ཚུ་གིས་དམིགས་བསལ་གྱི་སྡེ་ཚན་ཅིག་བཟོ་སྟེ་ལཱ་ཚུ་ཤིང་བཟོ་དང་རྡོ་བཟོ་ཚུ་དང་གཅིག་ཁར་འབད་དོ་ཡོད་པའི་ཁར་སློབ་སྟོན་པ་ཚུ་གི་ལམ་སྟོན་དང་འཁྲིལ་ཏེ་ཆུ་དུང་དང་གློག་མེ་དང་འབྲེལ་བའི་ལཱ་ཚུ་ཡང་འབད་དོ་ཡོདཔ་ཨིན་མས། མེ་སོན་གྱིས་ཡང་ཁོ་ཨ་ནི་ཡུ་པི་བི་སི་གི་ཌོར་ཕྲེམ་འདི་ཨ་ནི་ག་ར་རི་ཡུསི་འབད་བཏུབ་པས་ཨིན་ལགས། ཏེ་ཁ་ཙ་པ་ལམ་བིང་ཡང་འབད་ཡི་ལགས། པ་ལམ་བིང་གི་ཨ་ནི་ཀི་ཅན་སིངཀ་དང་ཨ་ནི་ཚུ་ག་ར་ཨ་ནི་ཝཱཤ་བེ་སིན་འདི་ཚུ་ག་ར་རི་ཡུསི་འབད་བཏུབ་པས་བཏོན་ཚར་ཡི་ལགས། ཏེ་ཨི་ལེག་ཊི་ཀལ་གྱི་ཡང་སོ་ཀེཊ་དང་ཨ་ནི་ཚུ་ཨ་ནི་ལའིན་འདི་ཚུ་ག་ར་བཏོན་ཚར་ཡི་ལགས། ང་བཅས་ཀར་པེན་ཊར་གྱིས་འདི་ཨ་ནི་ཝིན་ཌོ་གི་ཕྲེམ་ཤ་ཊར་དེ་ལས་སི་ལིང་སི་ལིང་བཏོན་དགོཔ་འབད་ཨིན་ལགས། ཏེ་འགྲོ་སོང་ཡུ་ཨེསི་ཌོ་ལར་ས་ཡ་གཉིས་གནས་པའི་ལས་འགུལ་འདི་གིས་འབྲུག་གི་རང་ལུགས་ཀྱི་བཟོ་བཀོད་དང་དེང་སང་གི་འཕྲུལ་རིག་ཚུ་མཉམ་སྡེབ་འབད་དེ་འགྲེམས་སྟོན་ཁང་དང་ཡིག་ཚང་དེ་ལས་ཟ་ཁང་ཚུ་འོང་ནི་ཨིན་མས། ཏེ་ལཱ་འདི་དུས་ཅི་ལོ་མཇུག་བསྡུ་ཁམས་ཅིག་ཁར་མཇུག་བསྡུ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་དགེ་ལེགས་ཕུག་ལས་པ་སངས་རྡོ་རྗེ་གི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། དར་དཀར་ན་གི་ས་གནས་གཞུང་གི་འགོ་ཁྲིདཔ་ལ་ལུ་ཅིག་གིས་དར་དཀར་ན་ཁྲོམ་འདི་དར་དཀར་དཔལ་ལ་སྤོ་དགོ་པའི་གྲོས་འདེབས་ཕུལ་ཏེ་འདུག། དེ་ཡང་ཁོང་ཆ་ཁྱབ་ཀྱིས་འབད་བ་ཅིན་དར་དཀར་དཔལ་ལ་འདི་འོས་འབབ་དང་ལྡན་པའི་ས་གོ་ནང་ཆགས་ཏེ་ཡོདཔ་མ་ཚད་ད་རེས་གཞི་རྟེན་ཐོན་སྐྱེད་གོང་འཕེལ་གྱི་ལཱ་ཚུ་ཡང་སྤེལ་བའི་བསྒང་ར་ཡོད་ཟེར་ཨིན་མས། ཨིན་རུང་གྲོས་འདེབས་འདི་ཧེ་མ་གི་བདུན་ཕྲག་ནང་ཚོགས་མི་རྫོང་ཁག་ཚོགས་འདུ་ནང་ཆ་འཇོག་གྲུབ་མ་ཚུགས་པས། ད་རེས་དར་དཀར་དཔལ་ལ་ཁྲོམ་གྱི་ས་གནས་ས་ཁོངས་འཆར་གཞི་གསུམ་ག་རའི་ནང་སྒེར་གྱི་སྒྲིང་ཁྱིམ་ཚུ་རྐྱབ་པའི་བསྒང་ར་ཡོདཔ་ད་ཁྲོམ་འདི་དར་དཀར་དཔལ་ལ་དང་ལྷ་མོའི་རྫིང་ཁ་གཞུང་ལམ་ཁར་ཆགས་ཏེ་ཡོདཔ་ཨིན་མས། ཏེ་ཁྲོམ་གོང་འཕེལ་གྱི་ལཱ་ཚུ་མཇུག་བསྡུ་བའི་སྒང་ལས་ཁྲོམ་གྱི་ས་གོ་ནང་དགོ་པའི་ཁག་ཆེ་བའི་གཞི་རྟེན་ཐོན་སྐྱེད་ཚུ་ག་ར་མ་ཚངམ་ཚངམ་སྦེ་འོང་ནི་ཨིན་མས། ས་གནས་གཞུང་གི་འགོ་ཁྲིདཔ་ཚུ་དང་འཁྲིལཝ་ད་ཁྲོམ་འདི་ས་ཆ་ཨེ་ཀར་780ལྷགཔ་ཅིག་ནང་ཆགས་ནི་ཨིནམ་མ་ཚད་རྒེད་འོག་ལེ་ཤ་ཅིག་གི་ཉེ་འདབས་ལུ་འབདཝ་ལས་དཔལ་འབྱོར་གྱི་ཁེ་ཕན་སྦོམ་འོང་ནི་མས་ཟེར་ཨིན་མས། ཏེ་ད་རེས་ཀྱི་དར་དཀར་ཁྲོམ་འདི་ས་ཆ་ཨེ་ཀར་110ལས་བརྒལ་མེད་པའི་ཁར་ཉེ་འདབས་ལུ་རྩེ་ཟ་དང་དཀར་ནག་རྒེད་འོག་གཉིས་ལས་བརྒལ་མེདཔ་ཨིན་མས། ད་རེས་འབདཝ་ད་ལུ་ཏེ་ནཱ་རྫོང་ཁག་དང་བཟོ་རིག་སྡེ་ཚན་གྱི་ཁ་ཐུག་ལས་ཏེ་ལས་མི་ཚུ་གིས་ཆུ་འདི་ཁྲོམ་གྱི་དོན་ལུ་མ་བཏུབ་བཏུབ་སྦེ་ཏེ་མར་ལྷོད་དེ་གིས་སྦེ་མི་སེར་འདི་ཚུ་མར་ཁྲོམ་ནང་ཆགས་མི་གི་མི་འདི་ཚུ་ལུ་ཏེ་མར་ལམ་ལམ་སྦེ་ཏེ་ལྷོད་དེ་ཡི་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ར་ནཱ་རྫོང་ཁག་ཁྲོམ་འདི་མར་དར་དཀར་དཔལ་ལ་གི་ཁྲོམ་ནང་ལུ་སྤོ་བཤུད་མཛད་གནང་དགོ་པའི་གི་ཞུ་བ་ཕུལ་དོ་ཟེར་ཞུ་ནི་ལགས། ཁེ་རི་དགོན་པ་ར་འདི་ཨིན་ལགས། ཏེ་ད་རེས་སྐབས་ཅིག་འབད་བ་ཅིན་མར་ལུ་དངོས་སུ་མ་སྤོ་སྦེ་དན་གཅིག་ལུ་སྤོ་སྟེ་ཨིན་ལགས། ད་ཨ་ནི་བཟུམ་ཅིག་མ་སྤོ་རྫོང་ཡང་སྤོ་བཏུབ་ད་ལུ་ང་བཅས་ཀྱིས་ནཱ་ཁྲོམ་འདི་ག་ཅི་སྦེ་སྤོ་མ་ཚུགས་པ་ཟེར། སྤོ་མ་བཏུབ་ཅིག་མི་འོང་ཟེར། ད་ང་ཡར་དཔེ་དང་འདྲ་སྦེ་ད་མ་པ་ང་བཅས་ག་ར་ལུ་ད་མ་དཔེ་འབད་བ་ཅིན་ང་བཅས་ཀྱིས་ངེས་པར་དུ་ཕན་ཐོགས་པའི་རྒེད་འོག་ལྔ་ལགས། བཀྲ་ཤིས་སྡིངས་ཟེར་ན་ག་སྒོ་ཕྱི་དེ་ལས་རྒྱལ་ས་གླིང་དེ་དོ་རུང་ནཱ་དེ་ལས་མ་པ་ཆུ་གི་བཅད་འདི་འདི་གིས་ད་མ་པ་ཁེ་ཕན་ས། དམག་མི་གིས་གསུངས་མི་ང་ར་ཧོ་ལས་རྒྱབ་སྐྱོར་ཡོད་འོས་འབབ་ཡོད་ཨིན་ཟེར་ཞུ་ནི་ཨིན་ལགས། ད་བིལ་ཌིང་སྤོ་བའི་ནང་ཅིག་ལས་བཞག་ནི་གཏན་འཁེལ་མེད་པ་ལགས་ན། ཨིན་རུང་འཐུས་མི་ལ་ལུ་གིས་ཚ་གྱང་ཡོད་ལུགས་ཚུ་ཞུ་ནུག། ཁྲོམ་ཡང་མར་སྤོ་བཤུད་འབད་བ་ཅིན་ད་ནཱ་འདི་ག་ཅི་ཇུ་ལི་ཚང་སྦེ་བཞག་ནི་ཨིན་ན་ཟེར་ཅིག། ད་ཨ་ཙི་ཅིག་དེ་སྦེ་འདི་མི་བཏུབ་འོང་ཟེར་ཞུ་ནི་ལགས། ཏེ་གྲྭ་ས་ཡང་ནཱ་འདུག། རྫོང་ཁག་ཡང་ནཱ་འདུག། ད་ཨ་ནི་བཟུམ་སྦེ་འབདཝ་ད་ཏེ་ཡུལ་མི་འདི་ག་ར་མར་བསྐྱལ་ནི་མེནམ་འབད་ཞིན་ན་ཏེ་ནཱ་ལུ་ཡང་སྟབས་བདེཝ་མ་བདེཝ་ཨ་ནི་སྦེ་འདུག། རྒྱབ་སྐྱོར་ཨ་ནི་བཟུམ་ཅིག་མཛད་དགོཔ་འདུག་མེན་ན་ཟེར་གནང་ཚུགས་པ་ཅིན་ལེགས་ཤོམ་འོང་ནི་མས་ཟེར་ཞུ་ནི། འདི་གིས་ཡང་ག་ར་ག་ཚོད་རེ་སོང་ན་ལས་ནཱ་ཤར་རུང་ནཱ་དོ་རུང་སོང་ད་པ་གི་དེ་མི་ད་བ་ཇེཊ་འདི་ཧ་ལམ་འདྲ་འདྲ་ཐོབ་ཟེར་མས། ཨ་ནི་འབདཝ་ད་ལུ་ད་ཚོགས་མང་གི་ཁ་ཐུག་ལས་ད་མར་དར་དཀར་དཔལ་ལ་ལུ་རྒྱབ་སྐྱོར་ཡོད་པ་ཅིན་ཆ་ཡ་ཟེར་ན་ལགས། སོ་སོ་འདུག། སོང་ད་པ་གི་དེ་མི་ད་བ་ཇེཊ་འདི་ཧ་ལམ་འདྲ་འདྲ། ཨིན་རུང་རྫོང་ཁག་ཚོགས་འདུའི་འཐུས་མི་29ཡོད་ས་ལས་གྲོས་འདེབས་འདི་ལུ་རྒྱབ་སྐྱོར་ཕུལ་མི་འཐུས་མི་13ལས་བརྒལ་མེདཔ་ལས་གྲོས་འདེབས་འདི་ཆ་འཇོག་གྲུབ་མ་ཚུགས་པར་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ན་ལས་པདྨ་ཚེ་དབང་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ཆུ་ཁ་རྩིབ་མ་གཤམ་དང་ཉེ་འདབས་ཀྱི་མི་སེར་ཚུ་མེ་རླུང་འཇའ་ཟེར་ཚུ་བརྟན་ཏོག་ཏོ་དང་སྟབས་བདེ་ཏོག་ཏོ་སྦེ་བཀྲམ་སྤེལ་མ་འབད་མི་ལུ་བརྟེན་སེམས་དང་མ་ལྡནམ་འདུག། ཏེ་གནད་དོན་འདི་ས་གནས་གཞུང་གི་འགོ་ཁྲིདཔ་ཚུ་གིས་འཕྲལ་ཁམས་ཅིག་ཁར་ཚོགས་མི་རྫོང་ཁག་ཚོགས་འདུ་ནང་ཞུ་ཡོདཔ་ད་འབྲེལ་བའི་དབང་འཛིན་ཚུ་གིས་ཞབས་ཏོག་བྱིན་ནི་གི་དུས་ཡུན་ཕར་འགྱངས་འབད་ནི་དང་ད་ལྟོ་ཡོད་པའི་བཀྲམ་སྤེལ་འབད་སའི་གི་ས་གོ་འདི་སྤོ་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། ལོ་ལས་བཅད་དེ་ཆུ་ཁ་རྩིབ་མ་གཤམ་དང་ཉེ་འདབས་ཀྱི་མི་ཚུ་མེ་རླུང་འཇའ་ཟེར་ལེན་ནི་གི་དོན་ལུ་རྩིབ་མ་གཤམ་ལུ་ཡོད་པའི་བཀྲམ་སྤེལ་ཁང་དེ་ལུ་བརྟེན་དོ་ཡོདཔ་ཨིན་མས། ཨིན་རུང་མི་སྡེའི་འགོ་ཁྲིདཔ་ཚུ་གིས་འབད་བ་ཅིན་ད་ལྟོ་ཡོད་མི་ཞབས་ཏོག་དེ་གིས་ཕན་དེ་ཅིག་ར་ཐོགས་མི་ཚུགས་དོ་ཡོདཔ་ཨིན་མས། ཏེ་སྐྱབས་ཆ་རྒཔོ་གིས་སླབ་མི་ནང་ད་ལྟོ་ཡོད་པའི་བཀྲམ་སྤེལ་ཁང་དེ་གིས་ཕྱི་རུ་ཁམས་དུས་ཡུན་ཆུ་ཚོད་1དེ་ཅིག་གི་རིང་ལུ་རྐྱངམ་ཅིག་ལཱ་འབད་དོ་ཡོདཔ་ལས་ས་ཐག་རིང་ས་ལས་འོང་མི་ཚུ་གི་དོན་ལུ་སྟབས་མ་བདེ་བའི་གནས་སྟངས་ལེ་ཤ་ཅིག་ར་ཤར་འོང་མས་ཟེར་ཨིན་མས། ཏེ་ཞབས་ཏོག་འདི་ང་བཅས་ཀྱིས་ནམ་ཐོབ་སྨོ་ཟེར་བ་ཅིན་ཏེ་ཕྱི་རུ་ཆུ་ཚོད་4ལས་བརྒལ་མི་ཐོབ་པས་ཟེར་ཞུ་ནི་ཨིན་ལགས། ཏེ་དེ་ནང་ལུ་ཏེ་ཁྲིད་ཁྲིད་འདི་ཏེ་ག་དེ་སྦེ་གསུངམ་མས་ཟེར་བ་ཅིན་ཏེ་གཡུས་ཁར་བཞུགས་མི་ཚུ་གིས་ཏེ་ཚར་གསུམ་གཉིས་དེ་ཅིག་འགྱོཝ་ད་གིས་ཏེ་མེ་རླུང་འཇའ་ཟེར་འདི་ཏེ་དེ་སྦེ་གསུང་མི་ཚུགས་པས་ཟེར། ཡང་ཅིན་དུས་ཚོད་འདི་ར་ཨ་ཙི་ཧེ་མ་ལས་ར་གནང་ཐབས་སྦེ་ཡོདཔ་སྦེ་ཏེ་ཞུ་ཚུགས་པ་ཅིན་དང་ཡང་ཅིན་སློབ་གྲྭ་གི་སོ་སོ་སྦེ་ར་ཏེ་ཕྱི་ཁར་བཏོན། ཨིན་རུང་ར་བཀྲམ་སྤེལ་ལས་སྡེ་གི་འཛིན་སྐྱོང་པ་དང་འཁྲིལ་བ་ཅིན་ཞབས་ཏོག་ཚུ་ག་དེ་དྲག་དྲག་བྱིན་ནི་གི་དོན་ལུ་ལཱ་ཚུ་རྩ་འགེངས་ཏེ་ར་འབད་དོ་ཟེར་བཤད་ཅི། ད་རུང་ཁོ་གིས་སླབ་མི་ནང་ལས་སྡེ་དེ་གིས་མེ་རླུང་དེ་ཅིག་ར་བཙོང་མ་ཚུགས་མི་ལས་བརྟེན་འོང་འབབ་གནམ་མེད་ས་མེད་ར་མེདཔ་ལས་ཞབས་ཏོག་བྱིན་ནི་གི་དུས་ཡུན་ཡར་སེང་འབད་ནི་དེ་སྟབས་མི་བདེ་བས་ཟེར་ཨིན་མས། དེ་མ་ཚད་ད་ལྟོ་ཡོད་པའི་བཀྲམ་སྤེལ་ཁང་དེ་སློབ་གྲྭའི་ཉེ་འདབས་ལུ་ཡོད་པའི་ཁོང་རའི་ས་གོ་ནང་འབདཝ་ལས་ས་གནས་གཞན་ཅིག་ཁར་སྤོ་ནི་དེ་ཡང་ལཱ་ཁག་འདུག་ཟེར་བཤད་ཅི། འདི་ནང་ལུ་སེལ་གནམ་མེད་ས་མེད་མི་འགྱོ་ལགས། ག་ཅི་སྨོ་ཟེར་བ་ཅིན་ད་འོད་ཀྱི་ཐབས་འདི་གིས་སྦེ་ཏེ་ཧེ་མ་འདི་ད་སྟོང་ཕྲག་སྟོང་ཕྲག་འགྱོ་མི་འདི་ད་རེས་ནངས་པ་ད་ཉིནམ་གཅིག་ནང་ལུ་ང་བཅས་མེ་ལོང་འཇའ་ཟེར་འདི་10་11་སྦེ་ཨ་ནི་འགྱོ་དོ་མས་ལགས་སེལ་འདི། ཉི་མ་འོང་སྟེ་འབད་རུང་ང་གིས་པྲིན་སི་པཱལ་སླབ། ད་རེས་ཨེ་མར་ཇེན་སི་མས་ཟེར་ཨ་ནི་སྦེ་ཕྱག་ཞུ་དོ་ལགས། ཏེ་ད་རུང་ཐག་རིང་ས་མི་དུས་ཚོད་ཏེ་འོངམ་ད་ལུ་ང་གིས་ཏེ་ང་ཧེ་མ་གི་ཏེ་ལོ་རྒྱུས་ང་སླབ་དགོ་མི་སྨོ་ལགས། ད་རུང་ང་ར་སྡོད་པའི་སྒང་ལས་ང་གིས་ཐག་རིང་ས་ཚུ་ཨ་ནི་སྦེ་བྱིན་དོ་ལགས། ཏེ་དུས་ཚོད་བཏོན་ནི་གི་སྦེ། ད་རུང་ར་མི་སྡེའི་འགོ་ཁྲིདཔ་ཚུ་གིས་འབད་བ་ཅིན་ད་ལྟོ་ཡོད་མི་བཀྲམ་སྤེལ་ལས་སྡེ་འདི་སློབ་གྲྭ་ཆུང་བའི་ཉེ་འདབས་ལུ་ཡོདཔ་ད་དེ་ཁར་འགྱོ་སའི་ལམ་འདི་ཡང་སློབ་གྲྭའི་ས་གོ་ནང་ལས་ཨིནམ་སྦེ་བཤད་ཅི། དེ་གིས་སྦེ་མི་ཚུ་གིས་ཞབས་ཏོག་འདི་སྟབས་བདེ་ཏོག་ཏོ་སྦེ་ལེན་མི་ཚུགས་དོ་ཡོདཔ་མ་ཚད་སློབ་ཕྲུག་ཚུ་ལུ་ཡང་ཉེན་ཁ་ཡོདཔ་ཨིན་མས། རྫས་སྦམ་འདི་དང་མེ་ལོང་འཇའ་ཟེར་འདི་ག་ཅི་ར་འབད་རུང་ང་བཅས་ཀྱི་སྒོ་རྩ་འདི་ཉེན་ཁ་ཅན་ཅིག་སྦེ་ར་གོ་ཡི་པ་ལགས། ཏེ་ད་རིས་བཟུམ་ཅིག་མ་བྱིན་སློབ་གྲྭ་ནང་གཅིག་ཁར་སྦེ་ཨིན་ལགས། ཏེ་ཨ་ནི་ཚུ་ནང་ལས་ཏེ་ད་འགོ་དཔོན་ཡོངས་ཀྱིས་ཨ་ནི་ཚུ་བཏུབ་ག་མི་བཏུབ་ཅིག། དེ་ལས་ཨ་ནཱ་ཅིག་ཚོང་འགྱོ་རུང་མ་འགྱོ་ལོ་རྒྱུས་ཅིག་ཐོན་ནི་ལགས། འདི་ཐད་རི་བ་རི་འོང་ལགས། རོགས་ཉོ་མ་སྐབས་འདི་ཁོང་སྒོ་བསྡམས་ཏེ་མ་པ་ག་དེ་སྦེ་འགྱོ་ནི་ལགས། ཨ་ནི་འབད་ནི་འདི་གིས་ཡར་ལས་མར་འགྱོཝ་ད་ལུ་རྒྱབ་ཤ་སྒང་ཁ་ང་བཅས་རྒྱབ་ཤ་ནང་ལས་ཉེ་འདབས་ལས་ལ་ལུ་ཅིག་འབད་བ་ཅིན་ང་བཅས་མེ་ལོང་འཇའ་ཟེར་བརྒྱད་དེ་ལུ་འབག་འོང་མས་ལགས། རྒྱབ་ཤ་དམག་མི་དང་འཁྲིལཝ་ད་གནད་དོན་དེ་གི་ཐད་ཁར་ཧེ་མའི་རྫོང་ཁག་ཚོགས་འདུ་ཚུ་ནང་ཡང་གསུང་གྲོས་ཚུ་གནང་ཡི་ཟེར་ཨིན་མས། དེ་མ་ཚད་མོ་གིས་སླབ་མི་ནང་བཀྲམ་སྤེལ་ཁང་ཁ་ཐུག་འགྱོ་སའི་ལམ་འདི་ཡང་སློབ་གྲྭའི་ས་གོ་ནང་ལས་འབདཝ་ལས་མི་ཚུ་གི་ཞབས་ཏོག་འདི་ཕྱི་རུ་ཁམས་སློབ་གྲྭའི་དུས་ཚོད་འདི་ཚང་པའི་ཤུལ་ལུ་རྐྱངམ་ཅིག་ཐོབ་དོ་ཡོདཔ་སྦེ་བཤད་ཅི། ཨ་ནི་གཞུང་གཉིས་པའི་གི་སྐབས་ལས་ད་ང་བཅས་གསུང་གྲོས་ཅིག་གནང་ཡི་ཟེར་ཞུ་ནི་ལགས། ད་དེ་སྐབས་ལུ་གསུང་གྲོས་ག་དེ་གནང་ཡི་ཟེར་བ་ཅིན་ལགས། ས་གོ་འདི་ཏེ་རུང་སློབ་གྲྭ་གི་ས་གོ་ནང་ཨིནམ་ལས་བརྟེན་ཏེ་སྦེ་ཏེ་ད་ང་བཅས་ཀྱིས་ཏེ་རྒས་གསོ་བ་འགྱོ་གི་སྐབས་ལུ་ལམ་གྱི་སྟབས་མ་བདེཝ་འབད་ནི་དེ་གིས་ཏེ་ད་རུང་རྒྱ་སེ་གི་ཁྱིམ་འདི་སྤོ་བཤུད་འབད་དེ་ཏེ་ཕར་ཁོང་ར་ཨ་ནི་མ་ཧུ་ལུ་སི་གི་འོག་ལུ་སྤོ་བཤུད་འབད་དགོ་པས་ལགས། ཏེ་དེ་མེན་ཟེར་བ་ཅིན་ཏེ་ད་ལམ་ཅིག་ཕར་ལས་འགྱོ་ཅིག་འབད་དེ་སྦེ་ཏེ་ཕར་ལས་སྦེ་བཏོན་གནང་དགོ་པས། ཏེ་ང་བཅས་ཨ་ནི་སྦེ་གྲོས་ཆོད་ཅིག་ཨ་ནི་སྦེ་གྲུབ་སྟེ་ཡོད་ཟེར་ཞུ་ནི་ལགས། དེ་མ་ཚད་བཀྲམ་སྤེལ་ལས་སྡེའི་ངོ་ཚབ་ཀྱིས་བཤད་མི་ནང་དེ་སྦེ་བསྒྱུར་བཅོས་འབད་ནི་གི་ཐད་ཁར་ཁོང་ལུ་དབང་ཚད་ཚུ་མེདཔ་སྦེ་ཨིནམ་ད་རྫོང་ཁག་ཚོགས་འདུ་གིས་ཡང་ད་ལྟོ་ཡོད་པའི་ལས་འཆར་དེ་དང་འཁྲིལ་ཏེ་ར་འབད་ནི་གི་གྲོས་ཐག་ཆོད་ཡོདཔ་ཨིན་མས། ཨིན་རུང་ལས་སྡེ་དེ་གིས་གལ་སྲིད་སློབ་གྲྭའི་བདག་སྐྱོང་ལས་གནང་བ་ཐོབ་པ་ཅིན་བདུན་ཕྲག་ངལ་གསོའི་སྐབས་ལུ་དྲོ་པའི་ཆུ་ཚོད་9་ལས་ཕྱི་རུའི་ཆུ་ཚོད་5་ཚུན་ཚོད་ཞབས་ཏོག་ཚུ་བྱིན་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལ་མ་གི་སྙན་ཞུ་འདི་ཞི་ཏོ་ཇི་གིས་བསྡུ་ལེན་འབདཝ་ཨིན། ཐིམ་ཕུག་སི་ཊི་ཨེཕ་སི་གི་སྡེ་ཚན་འགོ་ཁྲིདཔ་ཨོ་རྒྱན་དབང་ཕྱུག་ཚེ་རིང་དེ་བང་ལ་དེཤ་པི་རི་མི་ཡར་ལིག་གི་བང་ལ་དེཤ་པོ་ལིསི་ཨེཕ་སི་གི་སྡེ་ཚན་གྱི་ཧོངས་ལས་རྩེད་འགྲན་འབད་ནི་ཨིན་མས། ཏེ་ཁོ་གིས་ད་རེས་ཀྱི་རྩེད་འགྲན་འདི་མཇུག་མ་བསྡུ་ཚུན་ཚོད་རྩེད་འགྲན་འབད་ནི་ཨིནམ་ད་རྒྱལ་སྤྱི་གི་གནས་ཚད་ཁར་བཅའ་མར་གཏོགས་མི་འདི་ད་རེས་འགོ་དང་པ་ཨིན་མས། ཨོ་རྒྱན་གྱིས་སྐྱེས་ལོ་6་ལས་ར་རྐང་རྩེད་རྩེད་ནི་འགོ་བཙུགས་ཡོདཔ་ད་སྤྱི་ལོ་2017་ལུ་སྐྱེས་ལོ་17་ལས་ཚུར་འབྲུག་པའི་རྐང་རྩེད་སྡེ་ཚན་ནང་རྩེད་ནུག། དེ་ལས་ཚུར་ཁོ་གིས་འབྲུག་པའི་སྡེ་ཚན་གྱི་ཧོངས་ལས་ལུང་ཕྱོགས་དང་རྒྱལ་སྤྱིའི་གནས་ཚད་ཀྱི་འགྲན་བསྡུར་ལེ་ཤ་ཅིག་ནང་ལུ་བཅའ་མར་གཏོགས་ནུག། ཏེ་ཁོ་ར་བང་ལ་དེཤ་པུ་ལིསི་ཨེཕ་སི་གི་སྡེ་ཚན་ནང་མ་འཛུལ་བའི་ཧེ་མ་ལོ་ངོ་10་དེ་ཅིག་གི་རིང་འབྲུག་པའི་རྐང་རྩེད་སྡེ་ཚན་ཐིམ་ཕུག་སི་ཊི་ཨེཕ་སི་ནང་རྩེད་ཡོདཔ་ཨིན། འགོ་དང་པ་བང་ལ་དེཤ་ནང་ཕུཊ་བོལ་རྩེད་པར་ཤོག་ཟེར་འབོཝ་ད་ལུ་དང་པ་ར་ང་རའི་དོན་ལས་གོ་སྐབས་ལེགས་ཤོམ་ཅིག་ཨིན་མས་ཟེར་མནོ་སྟེ་གིས་སྦེ་དེ་ལས་ང་རའི་དོན་ལས་ཅེ་ལེནཇ་གསརཔ་ཅིག་ཨིན་མས་ཟེར་མནོ་སྦེ་ང་ནཱ་བང་ལ་དེཤ་པུ་ལིསི་ཨེཕ་སི་ནང་འཛུལ་ཡི། ཏེ་ནཱ་ལས་ཕར་འབད་རུང་ངེའི་རེ་བ་ཟེར་རུང་ང་ར་བཟུམ་སྦེ་ཕུཊ་བོལ་རྩེད་མི་ངེའི་འབྲུག་ཆ་རོགས་ཚུ་ཡང་ལོག་ཤུལ་གྱི་ནང་བང་ལ་དེཤ་པི་རི་མི་ཡར་ལིག་ནང་རྩེད་པའི་རེ་བ་ཡོད་ལགས། ཏེ་ཁོ་གིས་ཧེ་མའི་བདུན་ཕྲག་འདི་ནང་མཚན་རྟགས་བཀོད་ནུག། ཏེ་སྔོན་མ་འབད་བ་ཅིན་བང་ལ་དེཤ་པི་རི་མི་ཡར་ལིག་ནང་ལུ་ང་བཅས་སཱཕ་གི་པི་ལེ་ཡར་ཚུ་འདི་ཕོ་རིན་པི་ལེ་ཡར་སྦེ་རྩིས་སྦེ་འབད་ནི་དེ་གིས་ང་བཅས་ནཱ་སཱཕ་གི་པི་ལེ་ཡར་ཚུ་གི་ཚབ་མར་བྲ་ཛིལ་དང་ཨ་ཕི་རི་ཀ་ལས་པི་ལེ་ཡར་ཚུ་འབག་ནུག། ཏེ་དེ་ཤུལ་ལས་འགོ་བཙུགས་སྦེ་བང་ལ་དེཤ་པི་རི་མི་ཡར་ལིག་ནང་ལུ་ང་བཅས་སཱཕ་པི་ལེ་ཡར་ཚུ་འདི་ལོ་ཀཱལ་པི་ལེ་ཡར་ཨིན་ཟེར་ཁོང་གིས་རུལ་ཅིག་བཏོན་སྦེ་དེ་ལས་ནཱ་གི་སི་པོརཊསི་ཨེ་ཇེན་སི་ཀོན་ཕི་ཨེན་ཛ་སི་པོརཊསི་མེ་ནེཇ་མེནཊ་ཟེར་མི་ཅིག་གིས་ང་ལུ་ནཱ་ཕུཊ་བོལ་རྩེད་པར་ཤོག་ཟེར་འབོ་སྟེ་གིས་སྦེ་དེ་ལས་ང་ནཱ་བང་ལ་དེཤ་པུ་ལིསི་ཨེཕ་སི་ནང་འཛུལ་ཡི། བང་ལ་དེཤ་པུ་ལིསི་ཨེཕ་སི་འདི་བང་ལ་དེཤ་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་བཅའ་མར་གཏོགས་དོ་ཡོདཔ་ད་འགྲན་བསྡུར་འདི་ཡང་ཤུལ་མའི་ཟླཝ་ཕྱེད་ལས་འགོ་བཙུགས་ནི་སྦེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། གཞུང་གི་ཀུན་ཕན་མོ་ཊར་ཟེར་མི་སྣུམ་འཁོར་ཚོང་འབྲེལ་ལས་སྡེ་འདི་གློག་ཤུགས་ལུ་བརྟེན་པའི་འགྲུལ་འཁོར་ལས་འགུལ་གྱི་འོག་ལུ་གོང་ཚད་ཕབ་ཆག་གི་མ་དངུལ་ཚུ་ལོག་མ་སྤྲོད་མི་དང་འགྲུལ་འཁོར་20་བརྒལ་ཉོ་མི་ཚུ་ངོས་འཛིན་མ་འབད་མི་ལུ་བརྟེན་ཁྲིམས་ཀྱི་འདུན་སར་བསྐྱལ་ནི་བཟུམ་ཅིག་ཡོདཔ་ཨིན་མས། ཏེ་བློན་ཆེན་ཡིག་ཚང་གི་འོག་ལུ་ལས་བྱེད་ཚོགས་ཆུང་ཅིག་གིས་ཞིབ་དཔྱད་འབད་བའི་སྐབས་ཀུན་ཕན་མོ་ཊརསི་དང་བྷུ་ཊཱན་ཧུན་དའི་གིས་གློག་ཤུགས་ལུ་བརྟེན་པའི་འགྲུལ་འཁོར་34་མ་སྤྲོད་པར་ཡོདཔ་སྦེ་མཐོང་ནུག། དེ་གིས་སྦེ་གཞུང་གིས་ལས་སྡེ་གཉིས་ཆ་ར་ལུ་ཧེ་མ་གི་གཟའ་སྤེནམ་གྱི་ནང་འཁོད་ལུ་གོང་ཚད་ཕབ་ཆག་གི་མ་དངུལ་ཚུ་ལོག་སྤྲོད་དགོཔ་དང་ཡང་ཅིན་འགྲུལ་འཁོར་ཉོ་མི་ཚུ་ངོས་འཛིན་འབད་དགོཔ་སྦེ་སླབ་སྟེ་འདུག། ཀུན་ཕན་མོ་ཊརསི་གིས་གློག་ཤུགས་ལས་བརྟེན་པའི་འགྲུལ་འཁོར་32་མ་སྤྲོད་པར་ཡོདཔ་ཨིན་མས། དེ་གིས་སྦེ་ལས་བྱེད་ཚོགས་ཆུང་གིས་ཀུན་ཕན་མོ་ཊརསི་ལུ་མཁོ་མངགས་ཚུ་གཏན་འཁེལ་བཟོ་སྟེ་སྒྲིག་ཁོངས་ཚུ་དུས་ཅི་སྤྱི་ཟླ་10པའི་ནང་ལས་སྤྲོད་དགོཔ་སྦེ་སླབ་ནུག། ཏེ་ག་དེམ་ཅིག་སྦེ་གནད་དོན་དེ་ལུ་གནས་མ་ཚུགས་པ་ཅིན་གོང་ཚད་ཕབ་ཆག་གི་མ་དངུལ་ཚུ་ལོག་སྤྲོད་དགོཔ་སྦེ་ཨིན་མས། ལས་བྱེད་ཚོགས་ཆུང་དང་འཁྲིལཝ་ད་ཀུན་ཕན་མོ་ཊརསི་གིས་སྒྲིག་ཁོངས་ཉོ་མི་ཁལ་གཅིག་གསུམ་གྱི་ཐོ་ཚུ་བྱིན་ཡོད་རུང་ཁོང་19འདི་ཁྱད་ཚད་མ་ལྡན་མི་ཚུ་ཨིན་མས་ཟེར་བཤད་ཅི། ཏེ་ལས་སྡེ་དེ་གིས་སྒྲིག་ཁོངས་བཞི་རྐྱངམ་ཅིག་མཁོ་མངགས་འབད་དེ་ཡོདཔ་ལས་གཞན་མི་སྒྲིག་ཁོངས་ཁལ་གཅིག་བརྒྱད་ཀྱི་གོང་ཚད་ཕབ་ཆག་གི་མ་དངུལ་ཚུ་ལོག་སྤྲོད་དགོཔ་སྦེ་ཨིན་མས། ཨིན་རུང་ལས་སྡེ་དེ་གིས་སྒྲིག་ཁོངས་ཉོ་མི་ཚུ་ངོས་འཛིན་འབད་མ་ཚུགས་པའི་ཁར་གོང་ཚད་ཕབ་ཆག་གི་མ་དངུལ་ཚུ་ཡང་ལོག་མ་སྤྲོདཔ་ལས་ལས་བྱེད་ཚོགས་ཆུང་གིས་ཁྲིམས་ཀྱི་དང་ལེན་འབད་ནི་གི་དོན་ལུ་གྲོས་བསྡུར་འབད་བའི་བསྒང་ར་འདུག། ཏེ་ཀུན་ཕན་མོ་ཊརསི་དང་འཁྲིལཝ་ད་ཁོང་གི་ཧོངས་ལས་ཧེ་མའི་གཟའ་པ་སངས་ཀྱི་ཚེ་ལས་བྱེད་ཚོགས་ཆུང་ལུ་བྱ་རིམ་ཚུ་མཇུག་བསྡུ་ནི་གི་དོན་ལས་ད་རུང་ཉིནམ་10གནང་དགོ་པའི་ཞུ་བ་འབད་ཡི་ཟེར་ཨིན་མས། ཨིན་རུང་ལས་བྱེད་ཚོགས་ཆུང་གི་ཞུ་བ་དེ་སྒེར་གཉེར་གྱི་གནས་ཚད་དང་མི་འཁྲིལ་དོ་ཡོདཔ་ལས་ངོས་ལེན་མ་འབད་བར་འདུག། དེ་དང་གཅིག་ཁར་བྷུ་ཊཱན་ཧུན་ཌའི་གིས་ཞག་དེ་གི་ཧེ་མ་ལས་སྒྲིག་ཁོངས་ཉོ་མི་གཉིས་ངོས་འཛིན་འབད་ཡོདཔ་ལས་གོང་ཚད་ཕབ་ཆག་གི་མ་དངུལ་ཚུ་ལོག་སྤྲོད་མི་དགོ་ནི་ཨིན་མས། ཏེ་ལས་སྡེ་དེ་གིས་སྒྲིག་ཁོངས་ཚུ་ཡང་དུས་ཅི་སྤྱི་ཟླ་10པའི་ནང་སྤྲོད་དགོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། སྤ་རོ་ཨེཕ་སི་གིས་AFC ཅེ་ལེནཇ་ལིག་གི་འགྲན་བསྡུར་ནང་ལུ་ཨབ་གྷ་ནི་སི་ཐཱན་གྱི་སྡེ་ཚན་ཨ་བུ་མུས་ལིམ་ཕ་ར་ཨེཕ་སི་དང་གཅིག་ཁར་རྩེད་འགྲན་འབད་ནིའི་དོན་ལུ་གྲ་སྒྲིག་ཚུད་དེ་འདུག། ཏེ་འགྲན་བསྡུར་དེ་ཡང་ནངས་པ་ཐིམ་ཕུག་ལྕང་གླིང་མའི་ཐང་ནང་འགོ་འདྲེན་འཐབ་ནི་ཨིན་མས། འགྲན་བསྡུར་དེ་གི་དོན་ལུ་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་སྡེ་ཚན་གཉིས་ཆ་ར་གིས་གྲ་སྒྲིག་ཚུད་དེ་ཡོདཔ་ལས་ལེགས་ཤོམ་སྦེ་ར་དོ་འགྲན་འབད་ཚུགས་པའི་རེ་བ་ཡོད་ཟེར་བཤད་ཅི། ཏེ་AFC ཅེ་ལེནཇ་ལིག་གི་སྔོན་འགྲོ་གི་སྐོར་ཐེངས་ནང་ལས་རྒྱལ་ཁ་ཐོབ་མི་སྡེ་ཚན་དགུ་གིས་ཤར་དང་ལྷོ་ཨེ་ཤི་ཡ་གི་སྡེ་ཚན་11དང་གཅིག་ཁར་དོ་འགྲན་འབད་ནི་ཨིན་མས། ཏེ་སྡེ་ཚན་གཉིས་ཆ་ར་གིས་འགྲན་བསྡུར་འདི་གི་དོན་ལུ་སྦྱང་བ་མཇུག་བསྡུ་ར་ད་རིས་འབད་ཡོདཔ་ད་འགྲན་བསྡུར་ནང་ལས་རྒྱལ་ཁ་ཐོབ་མི་སྡེ་ཚན་གྱིས་ཤུལ་མ་གི་སྐོར་ཐེངས་ནང་ལྷོད་ནི་ཨིནམ་མ་ཚད་དངུལ་ཅན་གྱི་གསོལ་རས་ཡང་ཡུ་ཨེསི་ཌོ་ལར་100000ཐོབ་ནི་ཨིན་མས། འདི་དང་གཅིག་ཁར་སྤ་རོ་ཨེཕ་སི་གི་སྡེ་ཚན་ནང་ལུ་ཕྱིའི་རྐང་རྩེདཔ་10ཡོདཔ་ད་ཨ་བུ་མུས་ལིམ་ཕ་ར་ཨེཕ་སི་ནང་14ཡོདཔ་ཨིན་མས། ད་ང་བཅས་ཀྱི་སྤ་རོ་ཨེཕ་སི་གི་སྡེ་ཚན་འདི་ད་ནཱ་BOB Bhutan Premier League ཟེར་སླབ་མས་པ་ལགས། ནཱ་གི་ནང་འཁོད་ཀྱི་རྩེད་འགྲན་འདི་རྩེད་སྦེ་སྦེ་ད་ང་བཅས་ཟླཝ་དྲུག་ལྷགཔ་ཅིག་འགྱོ་ཡི་པ་ལགས། ད་ཨ་ནི་འབདཝ་ད་ལུ་ཁོང་ཁག་སྐོར་གསུམ་རྐྱངམ་ཅིག་རྐྱབ་རྐྱབ་ཨིན་ལགས། ཨ་ནི་འབདཝ་ད་ལུ་ང་བཅས་ཀྱི་རྩེད་ཐང་གི་གནས་སྐབས་འདི་ཚུ་ག་དེ་སྦེ་འབད་དོ་ག་ཨ་ནི་འདི་གནམ་མེད་ས་མེད་ཅིག་ཁྱད་པར་ག་ཅི་ཡང་མེད་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་ནཱ་ཡོད་མི་དང་གཅིག་ཁར་ཁོང་བར་ན་བཙུགས་ཏེ་གིས་སྦེ་ཏེ་ཁོང་ཧ་གོ་ཚུགསཔ་བཟོ་དགོ་པས་ལགས། སོ་འདི་འདི་ང་བཅས་ཀྱིས་ཧ་ལམ་ཅིག་ཏེ་ང་བཅས་གྲ་སྒྲིག་འགྱོ་འགྱོཝ་བཟུམ་སྦེ་ར་ཡར་སོ་ཟེར་ཞུ་ནི་ཨིན་ལགས། All the competition are different. Our mentality is really to fight for the three point, to try to qualify for. འགྲན་བསྡུར་ག་ར་ནང་མ་འདྲཝ་སྦེ་འོང་དོ་ཡོདཔ་ལས་ཤུལ་མའི་སྐོར་ཐེངས་ནང་གོ་སྐབས་ལེན་ནི་གི་རྩིས་རྐྱབ་ནི་ཨིན། ཏེ་རྩེད་འགྲན་པ་ཚུ་གིས་ཡང་ལེགས་ཤོམ་སྦེ་ར་རྩེད་འགྲན་འབད་ཚུགས་པའི་རེ་བ་ཡོད། མ་གཞི་རྩེད་འགྲན་པ་ལ་ལུ་ཅིག་གིས་AFC Challenge League ནང་འགོ་དང་པ་རྩེད་འགྲན་འབདཝ་ཨིན་རུང་སྦྱོང་བརྡར་གྱི་སྐབས་ལུ་ལེགས་ཤོམ་སྦེ་ར་རྩེད་འགྲན་འབད་དེ་ཡོདཔ་ལས་སེམས་དགའ་ཡི། Could be for some players the first time that they are competing in AFC Cup Challenger. གནས་ཚུལ་ཁ་ཤས་ཚུ་དེམ་ཅིག་སྦེ་ཞུ་ཚར་ཡི། གཙོ་དོན་ཚུ་ལོག་སྟེ་ར་ཞུ་གེ། དུས་ཅི་སྤྱི་ཟླ་དྲུག་པའི་ནང་འགོ་བཙུགས་འབད་མི་NFT ཟེར་མི་གི་ཡོངས་འབྲེལ་ལམ་ལུགས་བརྒྱུད་དེ་རི་མོ་ཚུ་བཙོང་ནིའི་མོ་བཏབ་ལས་འགུལ་འདི་མཐའ་འཁྱོལ་ཅན་ཅིག་སྦེ་འགྱོ་སྟེ་འདུག། གཞུང་གིས་ཀུན་ཕན་མོ་ཊརསི་གི་གོང་ཚད་ཕབ་ཆག་གི་མ་དངུལ་ཚུ་ལོག་མ་སྤྲོད་མི་དང་འགྲུལ་འཁོར་ཁལ་གཅིག་བརྒྱད་ཉོ་མི་ཚུ་ངོས་འཛིན་མ་འབད་མི་ལུ་བརྟེན་ཁྲིམས་ཀྱི་འདུན་སར་བསྐྱལ་ནི་བཟུམ་ཅིག་ཡོདཔ་ཨིན་མས། སྤ་རོ་ཨེཕ་སི་གིས་AFC Challenge League གི་འགྲན་བསྡུར་དོན་ལུ་ཨབ་གྷ་ནི་སི་ཐཱན་གྱི་སྡེ་ཚན་ཨ་བུ་མུས་ལིམ་ཕ་ར་ཨེཕ་སི་དང་གཅིག་ཁར་རྩེད་འགྲན་འབད་ནིའི་དོན་ལུ་གྲ་སྒྲིག་ཚུད་དེ་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཡང་ཅིན་རིང་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་དྲུག་པའི་ཚེས་18གཟའ་ལྷག་པ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་གྱི་རྟེན་འབྲེལ་བརྩི་ནི་ཁྱིམ་གསར་པའི་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་དར་འཕྱར་ནི་དང་གོང་མའི་ཞབས་སར་བཅར་ནི་ཤན་པའི་གི་ལས་སྣ་དང་མོ་རྩིས་བལྟ་ནི་ཚུ་མི་བཏུབ་པས། ཏེ་ནངས་པ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དྲོ་པ་ཆུ་ཚོད་8དང་སྐར་མ་25ཚུན་ཚོད་ལུ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ། དེ་ལས་དྲོ་པ་ཆུ་ཚོད་8དང་སྐར་མ་25ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6་པའི་ཚེས་19་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་ཐོག་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་སྨན་འཐུང་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསརཔ་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལས་བྱེད་བསྟུན་གྲོས་འབད་ནི་དང་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་མི་བཏུབ་པས། ཏེ་གནངས་ཚེ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་རྫོང་ཁ་ཁལ་གཅིག་གི་གནམ་བཟང་ངན་དང་ཁྱབ་བསྒྲགས་ལས་རིམ་ཚུ་གོ་རིམ་སྦེ་གཟིགས་ཚུགས། བཀའ་དྲིན་ཆེ། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་དབུ་བཞུགས་ཀྱི་ཐོག་ཧཱ་རྫོང་ཁག་ནང་ལུ་རང་ཟླ་6་པའི་25་སྤྱི་ཟླ་8་པའི་སྤྱི་ཚེས་18་ལུ་བླ་མ་དགོངས་འདུས་ཀྱི་སྒོ་ལས་རྫོང་ཁག་སྨོན་ལམ་ཆེན་མོ་ཆེ་ཁང་གསརཔ་བཀྲ་ཤིས་རབ་གནས་གནང་ནི་དང་ཚེས་26་སྤྱི་ཚེས་19་ལུ་སངས་རྒྱས་སྨན་བླ་དང་འོད་དཔག་མེད་གུ་རུ་ཐོད་ཕྲེང་རིགས་ལྔའི་བཀའ་དབང་གནང་ནི་དེ་ལས་27་ལས་29་སྤྱི་ཚེས་19་ལས་20་ཚུན་ཉིན་གྲངས་གསུམ་གྱི་རིང་སྨོན་ལམ་ཆེན་མོ་དབུ་བཞུགས་གནང་ནི་ཟེར་མས། དེ་འབདཝ་ལས་དད་ཅན་གྱི་མི་སེར་ཕོ་མོ་ཚུ་བཀའ་དབང་དང་སྨོན་ལམ་གནང་སར་བྱོན་འདོད་ཡོད་མི་ཚུ་ལུ་གསོལ་ཚོགས་ཚུ་ཧཱ་སྨོན་ལམ་ཚོགས་པའི་ཁ་ཐུག་ལས་དྲང་ནི་ཨིནམ་ལས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025་དང་2026་ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་གནས་བབ་འཛིན་སྐྱོང་ཞབས་ཏོག་གི་དོན་ལུ་རིན་བསྡུར་བཙུགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་8་པའི་སྤྱི་ཚེས་19་དྲོ་པ་ཆུ་ཚོད་10་ལ་སྐར་མ་30་གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གློག་ཐེག་སྣུམ་འཁོར་བཟོ་མི་ལས་སྡེ་ཨང་དང་པ་གིས་བཟོ་སྐྲུན་འབད་ཡོད་མི་BYD སིལ་ཟེར་མི་གློག་ཤུགས་སྣུམ་འཁོར་འདི་སྒོ་འབྱེད་འབད་ཡོདཔ་ཨིན། སྣུམ་འཁོར་འདི་ཉེན་སྲུང་ཅན་གྱི་བླེཌ་བེ་ཊི་རི་ཟེར་མི་གློག་རྫས་འཕྲུལ་ཆས་ལག་ལེན་འཐབ་དོ་ཡོདཔ་ད་འཛམ་གླིང་ནང་ལུ་བློ་གཏད་དང་ཡིད་ཆེས་བསྐྱེད་ཚུགས་ཏེ་ཡོད། BYD སིལ་འདི་ཚད་གཞི་ཀི་ལོ་མི་ཊར་460་དང་510་འབད་མི་གཉིས་ཡོདཔ་ལས་གདམ་ཁ་དང་འཁྲིལ་ཐོབ་ཚུགས། སྣུམ་འཁོར་འདི་གིས་གློག་རིག་གི་མགྱོགས་ཚད་བརྡ་དོན་ལུ་བརྟེན་མགྱོགས་ཚད་ཀྱི་ཉེན་བརྡ་ཚུ་ཡང་ཐོབ་ཚུགས་ནི་དང་ཨི་མར་ཇེན་སི་ལེན་ཀི་པིང་ཨེ་སིསཊ་གི་མཐུན་རྐྱེན་ཡང་ཡོདཔ་ཨིན། དེ་གིས་ཡང་མ་ཚད་པར་དེང་སང་གི་མཐུན་རྐྱེན་མ་འདྲཝ་ལེ་ཤ་ར་ཡོདཔ་ལས་ག་ར་གིས་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025་དང་2026་ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊ་ཡརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་8་པའི་སྤྱི་ཚེས་19་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེང་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་དྲག་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2019་སྤྱི་ཟླ་12་པ་ལས་ཧེ་མ་སྐྱིན་འགྲུལ་ལེན་ཡོད་པའི་འབྲེལ་ཡོད་ཚོང་འགྲེམ་པ་ཚུ་གིས་སྐྱིན་འགྲུལ་དུས་ཚོད་ཀྱི་ནང་འཁོད་བཏབ་མ་ཚུགས་པར་ལུས་ཏེ་ནོན་པར་ཕོར་མིང་ལོན་གྱི་གྲངས་སུ་ཚུད་མི་ཚུ་གི་དོན་ལུ་སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་བྱིན་དོ་ཟེར་མས། དེ་ཡང་ཁྱོད་ཀྱིས་སྐྱིན་འགྲུལ་ཚར་གཅིག་གུ་ག་ར་བཏབ་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་ བརྒྱ་ཆ་90་དེ་ཅིག་མར་ཕབ་ཀྱི་ཞབས་ཏོག་ཚུ་ཐོབ་ཚུགས་ཟེར་མས། གདམ་ཁ་གཉིས་པ་འདི་ག་དེམ་ཅིག་སྦེ་ཁྱོད་ཀྱིས་ཁྱོད་རའི་སྐྱིན་འགྲུལ་ཡོངས་བསྡོམས་ལས་ཕྱེད་ཀ་ཅིག་སྤྲོད་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་45་དེ་ཅིག་མར་ཕབ་ཀྱི་ཞབས་ཏོག་ཐོབ་ཚུགས་ཟེར་མས། དེ་བཟུམ་སྦེ་ཁྱོད་རའི་སྐྱིན་འགྲུལ་འདི་མི་ངོམ་སོ་སོ་ལུ་སྤོ་སོར་འབད་དེ་བྱིན་པ་ཅིན་ཁྱོད་ལུ་སྐྱེད་དང་འཐུས་བརྒྱ་ཆ་27་མར་ཕབ་ཐོབ་ཟེར་ཨིན་རུང་མི་ངོམ་སོ་སོ་ལུ་སྤོ་བ་ཅིན་མི་ངོམ་འདི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ལས་སྐྱིན་འགྲུལ་ཐོབ་ནི་ལུ་འོས་འབབ་ཡོད་མི་དགོ་ཟེར་མས། སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་ཡང་སྤྱི་ཟླ་12པའི་སྤྱི་ཚེས་31ཚུན་བྱིན་ནི་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་གྱི་ཡན་ལག་ཡིག་ཚང་ནང་ལུ་བྱོན་ནི་དང་ཡང་ཅིན་321-161 དང་323-487་དེ་ལས་ཐད་ཀར་ཨང་363་ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་སྤུ་ན་གཙང་ཆུའི་ཆུ་བྱ་ནང་ལུ་ཆུ་ཚད་ལས་བརྒལ་ཡར་འཕར་འགྱོ་འོང་ཟེར་ཨིནམ་ད་གློག་མེ་ལས་འགུལ་ནང་ལུ་ཆུ་ཚད་དང་ལྡནམ་སྦེ་བཞག་ཐབས་ལུ་འཕྲལ་འཕྲལ་སྦེ་ར་ཆུ་བཤེར་བཏང་འོང་ཟེར་ཨིན་མས། དེ་འབདཝ་ལས་ཆུ་བཤེར་བའི་སྐབས་རང་དང་རང་གི་སྒོ་ནོར་སེམས་ཅན་ཚུ་ཚེ་སྲོག་ལུ་གནོད་ངན་མི་འབྱུང་ནིའི་དོན་ལུ་ཆུའི་མཐའམ་བདའ་སྟེ་བྱོན་མ་གནང་ཟེར་ཨིན་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ཉེས་ལན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་སྤ་རོ་རྫོང་ཁག་གི་འོག་ལུ་ཏེ་ང་བཅས་ར་ནཱ་ཏེ་ཧེ་པི་ནེསི་ཕཱརམ་ཟེར་མི་གི་ཏེ་ས་གོ་ནང་ལུ་ལྷོད་དེ་གི་སྦེ་ཡོད་ཟེར་ཞུ་ནི་ལགས། ད་དེ་ཡང་མར་ང་བཅས་ར་ཏེ་ཆུ་འཛོམས་ལས་སྦེ་འབད་བ་ཅིན་ཏེ་ཀི་ལོ་མི་ཊར་6་དེ་ཅིག་ལུ་ཏེ་འོང་བའི་གི་སྐབས་ལུ་ཏེ་ད་རིས་ནཱ་ཏེ་ཧེ་པི་ནེསི་ཕཱརམ་ནང་ལུ་ཏེ་ལྷོདཔ་ཨིན་མས་ཟེར་ཞུ་ནི་ལགས། ཏེ་ད་རིས་ནཱ་ཧེ་པི་ནེསི་གི་ཕཱརམ་ནང་ལུ་ཏེ་ག་ཅི་འདུག་ཟེར་བ་ཅིན་ཏེ་ང་བཅས་ར་ཏེ་སོ་ནམ་གྱི་ལཱ་འདི་ཚུ་ཤུགས་སྦེ་ར་ཏེ་འབད་དེ་གི་སྦེ་འདུག་ཟེར་ཞུ་ནི་ལགས། ཏེ་འདི་ནང་ལུ་ང་བཅས་ར་ཏེ་ཇ་པཱན་ལས་ཐོན་མི་གི་ཏེ་ཇ་པ་ནིསི་གི་ཏེ་ལི་ཨིན་མས། དེ་ལས་ཇ་པ་ནིསི་གི་ཨེ་པཱལ་ཨིན་མས། དེ་ལས་ཏེ་དེ་བཟུམ་སྦེ་ཇ་པ་ནིསི་གི་ཏེ་རྟ་མགོ་ཏེ་ཨ་ནི་བཟུམ་མའི་གི་ཤིང་འབྲས་འདི་ཚུ་བཙུགས་ཏེ་གི་སྦེ་ཏེ་ད་རིས་ཁོང་གི་ཁ་ཐུག་ལས་ཏེ་ཨ་ནི་ལཱ་འདི་ཚུ་འབདཝ་ཨིན་མས་ཟེར་ཞུ་ནི་ལགས། ད་ཅི་ད་རིས་ང་བཅས་ར་གཞུང་གི་ཁ་ཐུག་ལས་འབད་རུང་ད་སོ་ནམ་རང་མགོ་རང་འདྲོངས་བཟོ་དགོ་པ་ཅིན་ད་ང་བཅས་ར་སོ་ནམ་གྱི་ཚོང་འབྲེལ་ནང་ལུ་ཤུགས་བཏོན་དགོ་པས་ཟེར་ཞུ་ནི་ལགས། སོ་ནམ་གྱི་ཚོང་འབྲེལ་ནང་ལུ་ཤུགས་བཏོན་དགོ་པ་ཅིན་ཨ་ནི་བཟུམ་མའི་གི་ཏེ་ང་བཅས་ར་གི་སོ་ནམ་གྱི་ལཱ་འདི་ཚུ་འབད་དེ་གི་སྦེ་ཏེ་རང་མགོ་རང་འདྲོངས་ཀྱི་དམིགས་ཡུལ་སྒྲུབ་དགོ་པ་ཅིན་ཏེ་འདི་ཚུ་ཕྱག་ལཱ་མཛད་དགོཔ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ནཱ་ཏེ་ང་བཅས་ར་ཏེ་ཧེ་པི་ནེསི་ཕཱརམ་ནང་ལུ་ཏེ་ཨ་ནི་བཟུམ་མའི་གི་ཏེ་སོ་ནམ་གྱི་ཏེ་ང་བཅས་ར་ཤིང་འབྲས་ཀྱི་རིགས་འདི་ཚུ་བཙུགས་ཏེ་གི་སྦེ་ཏེ་ལཱ་འབད་མི་འདི་ཏེ་ད་རིས་ཏེ་སྦྱིན་བདག་འབད་རུང་ཏེ་འདི་ནང་ལུ་ཏེ་གཞི་བཙུགས་འབད་མི་འབད་རུང་ཏེ་རྡོ་རྗེ་ཏེ་ཁོ་གིས་སྦེ་ཏེ་འགོ་བཙུགས་ཏེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་དང་པ་ར་ནཱ་ལུ་དྲི་བ་ཅིག་ཨ་ནི་ཞུ་དགོ་པས་ལགས། ད་ད་རིས་ཨ་ནི་བཟུམ་མའི་གི་ས་གོ་ནང་ལུ་ད་ང་བཅས་ར་གི་སོ་ནམ་གྱི་ལཱ་འདི་ཚུ་འབད་ཤིང་འབྲས་འདི་ཚུ་ཏེ་ནཱ་བཙུགས་གཞི་བཙུགས་འབད་འབདཝ་ད་ལུ་དང་པ་དང་པ་ར་ཁྱོད་ཀྱིས་མནོ་བསམ་ཅིག་ག་དེ་སྦེ་བཏང་སྟེ་གི་སྦེ་ད་ཨ་ནི་བཟུམ་མའི་གི་ལཱ་ཅིག་འབད་དགོ་པས་ཟེར་ག་དེ་སྦེ་མནོ་བསམ་ཅིག་བཏང་སྦེ་འགོ་བཙུགས་ཡི་ལགས། ལགས་བཀའ་དྲིན་ཆེ་ལགས། ཏེ་ད་ནཱ་གི་དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་མས་ལགས། ད་ཨ་ནི་ང་བཅས་ཀྱི་ད་ཧེ་པི་ནེསི་ཕཱརམ་ཟེར་ཨ་ནི་ཤིང་ཏོག་ད་ནཱ་གིས་གསུངས་མི་གི་ཨ་ནི་རིགས་གསུམ། ལགས། འདི་དང་ལྷག་པའི་ད་རུང་གཞན་མི་ཡོད། དེ་འབདཝ་ཁག་ཆེ་ཤོས་འདི་ར་ཨ་ནི་གསུམ་ཨིན་ལགས། ད་འགོ་བཙུགས་དགོ་མི་འདི་ང་བཅས་ར་གི་དམིགས་ཡུལ་ནང་ལས་འབད་རུང་ང་བཅས་ར་གི་རྒྱལ་ཁབ་ནང་ལུ་ཏེ་རྒྱལ་ཁབ་རང་མགོ་རང་འདྲོངས་ཟེར། ལགས། ཏེ་ཡར་ལས་འདི་བཀའ་འདི་མ་བཏུབ་བཏུབ་སྦེ་འདུག་ལགས། སྲིད་བྱུས་འདི་ལེགས་ཤོམ་སྦེ་ར་འདུག། ཏེ་ཨ་ནི་བཟུམ་སྦེ་གི་འདི་ཏེ་ང་བཅས་ར་རྒྱལ་ཁབ་ནང་ལུ་ཨ་ནི་འགོ་བཙུགས་དགོཔ་འདི་གནམ་མེད་ས་མེད་ཁག་ཆེ་བས་ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་གི་ད་ལོ་རེ་གི་ང་བཅས་ར་རྩིས་ཕབ་བལྟ་བ་ཅིན་ང་བཅས་ར་གི་རྒྱལ་ཁབ་ཀྱི་ནང་ལུ་ཨ་ནི་མ་ཐོན་མི་གི་ཕྱི་རྒྱལ་ལས་གནམ་མེད་ས་མེད་ཉོ་ཚོང་ཨ་ནི་ཚོང་འབྲེལ་གནམ་མེད་ས་མེད་སྦོམ་འཐབ། ཕྱི་ཁ་ལས་ཀྱི་ནང་འདྲེན་གནམ་མེད་ས་མེད་ནང་འདྲེན་སྦོམ་སྦེ་འབད་དེ་མས་ལགས། ཏེ་ནང་འདྲེན་ཨ་ནི་བཟུམ་སྦེ་འབདཝ་ད་ལུ་ཏེ་འདི་ནང་ལུ་དམ་ཅིག་ལུ་གནམ་མེད་ས་མེད་སྨན་རྫས་གནམ་མེད་ས་མེད་ལཱ་ཁག་འདུག་ལགས། ང་བཅས་ར་གི་གཟུགས་ཁ་ལུ་གནོད་པའི་གི་སྨན་རྫས་འདི་ནང་ལས་ང་བཅས་ར་རྒྱལ་ཁབ་ཀྱི་ཏི་རུ་པུ་ར་ཕྱི་ཁར་ཌོ་ལར་འབད་རུང་རུ་པི་འབད་རུང་འདྲ་གནམ་མེད་ས་མེད་འགྱོཝ་མས། ཏེ་དེ་མི་ཨ་ནི་བཟུམ་མའི་གི་ཏེ་ཨ་ཙི་ཅིག་མ་ཕར་འབད་ནི་འདི་ང་བཅས་རའི་རྒྱལ་ཁབ་ནང་ལུ་ཏེ་རང་གིས་ཨ་ཙི་ཅིག་ཆུང་ཀུ་ཅིག་འབད་བ་ཅིན་ཏེ་རྒྱལ་ཁབ་ལུ་ཕན་ནི་མས་དང་པ་ཅིག་ལུ། གཉིས་པ་ལུ་རང་ལུ་ཡང་ཕན་ཐོགས་པས་པ། རང་གི་པོ་ཀེཊ་ཟེར་སླབ་མས་སྨོ། ད་ཨ་ནི་འདི་ཡང་ཕན་པའི་ཚུལ་སྦེ་ཐོགས་པས་པ་ལགས། ཏེ་ཨ་ནི་བཟུམ་སྦེ་གི་ད་རུང་གཞན་མི་གི་ཨ་ནི་སེམས་ཤུགས་ཏེ་ང་བཅས་རའི་གི་རྒྱལ་ཁབ་ནང་ལུ་འབད་ཚུགསཔ་ཟེར་མི་གི་ཏེ་ཨ་ཙི་ཅིག་འགོ་ཐོག་དང་པ་འགོ་བཙུགསཔ་ད་འདི་ཨ་ཙི་ལཱ་ཁག་འདུག་ལགས། དེ་འབདཝ་ད་མི་མང་ཤོས་ཅིག་གིས་ར་ཨ་ཙི་ཅིག་ལཱ་འབད་འབད་དེ་ལས་བཀོ་བཞགཔ་མས་པ་ལགས། ཏེ་ཨ་ནི་མ་བཞག་པར་འབད་ཞིནམ་ལས་ཏེ་ཨ་ནི་བལྟ་སྦེ་ཨ་ནི་མི་འདི་གིས་འབད་དེ་མས། ད་འབདན་ང་བཅས་འགོ་བཙུགས་འབད་ནི་ཟེར། དཔྱེ་འབད་ང་བཅས་ར་ནཱ་གཡུས་ཁ་གི་ཨིན་ལགས། ཨ་ནི་ཇ་པཱན་གྱི་ཌི་ལི་འདི་འགོ་བཙུགསཔ་ད་ལུ་ག་ཡང་མེད་ལགས། ང་རྐྱངམ་ད་ཨ་ནི་ཞུ་དགོ་པས་ལགས། ད་རིས་ས་གོ་འབད་བ་ཅིན་ས་གོ་ནང་ས་གོ་ག་དེམ་ཅིག་དེ་ཅིག་གི་ནང་ལུ་ད་རིས་ཁྱོད་ཀྱིས་ད་ཨ་ནི་བཟུམ་མའི་གི་ཤིང་འབྲས་འདི་ཚུ་བཙུགས་ཏེ་ཡོདཔ་ཨིན་ན། དེ་ལས་མི་སྡེ་ནང་ལུ་ད་རིས་ཁྱོད་ཀྱིས་དཔེ་སྟོན་བཏུབ་པའི་གི་ཕྱག་ལཱ་ཅིག་མཛད་དོ་བཟུམ་ཅིག་ཚོར་ཡི་ལགས། དང་པ་ཁྱོད་ཀྱིས་བཙུགས། དེ་ལས་དེ་ནང་ལུ་འབབ་ཁུངས་རེ་ཐོབ་པའི་སྒང་ལས་ག་ར་གིས་བཙུགས་དོ་བཟུམ་སྦེ་གི་ཚོར་སྣང་ཅིག་བྱུང་ཡི། དེ་ཚུ་ག་དེ་སྦེ་ཨིན་ན་ལོ་རྒྱུས་ཚུ་སླབ་གནང་པ་ཅིན་ལགས། ལགས་ལགས། བཀའ་དྲིན་ཆེ་ལགས། ད་ཨ་ནི་འདི་ང་ལོ་དགུ་བཅུ་ཐམ་དེ་ཅིག་འགྱོ་ཡི་ལགས། འགོ་བཙུགསཔ་ད་ལུ་ད་གཞན་མི་གི་ནཱ་མི་སེར་ཨ་ནི་གཡུས་སྒོ་གི་ནང་འདི་ནཱ་པུ་ར་རྣམ་རྟོག་ལངས་ཏེ་མས། ཁོང་ལ་ལུ་གིས་ང་ལུ་འདི་མ་སླབ་ཕྲང་སྦེ་སླབ་ས་གོ་ཡི། ཨ་ནི་མི་འདི་འབདན་ཏེ་ཨ་ནི་འབདན་ཏེ་ཨེ་པཱལ་བཙུགས་པ་ཅིན་ར་ཏེ་ཌི་ལི་བཙུགས་པ་ཅིན་འབདན་ཏེ་སྐྱེ་ས་སྐྱེ་འོང་། ད་ག་ཏེ་འགྱོ་མ་བཏུབ་པའི་གི་གླིང་ཨིན་ཟེར། ག་ནི་ཡང་མ་ཤེས་པའི་གི་ཨ་ནི་ཅིག་ཚོར་སྣང་ཅིག་མས། དེ་འབད་རུང་ཁྱད་མེད་ཟེར་སླབ། ད་ང་འགོ་བཙུགས་ཡི། དེ་ནང་ལས་དམ་ཅིག་འདི་ཨ་ནི་ཕྱི་ཁ་ལས་ག་ཅི་མེན་ན་ང་ར་གི་སྤུན་ཆ་གི་ནང་ན་བཟའ་ཚང་ནང་ཡང་ཁོང་གིས་ཨ་ནེམ་ཅིག་མ་བཙུགས་ཟེར། ནཱ་ང་བཅས་ནཱ་གནམ་མེད་ས་མེད་ཨ་ནི་བློ་ཐོན་ཡི་ལགས། ད་ད་རེས་ཨ་ནི་འགོ་བཙུགས་སྦེ་ད་མི་སྡེ་ནང་ལུ་ད་ཨ་ནི་ལོ་ངོ་ད་གསུམ་བཞི་ལྔ་དེ་ཅིག་ཡར་སོ་ཡི། ད་ཁོང་གིས་ང་ལུ་དཔྱད་ད་ད་འདི་མི་ཨ་ནི་དེ་ལས་འགོ་བཙུགས་ནི་འགོ་བཙུགས་ཡི་ལགས། ཨ་ནི་བཙུགས་ནི་ཤིང་ཨ་ནི་ཇབ་ནིས་ཀྱི་ལི་འདི། ད་ཁོང་གཞན་མི་ཨ་ནི་ཤིང་གི་ལྕངམ་ཡང་མ་ཐོབ་པར་ང་ག་ཏེ་ལས་ལེན་ཡི་ག་ང་ལུ་སླབ། ང་གིས་སྦེ་ལེན་སྦེ་ཏེ་ཁོང་ལུ་བྱིན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་གིས་ད་རེས་ང་གནམ་མེད་ས་མེད་སེམས་དགའ་ཡི། ག་ཅི་སྨོ་ཟེར་བ་ཅིན་ད་ཨ་ནི་ལི་འདི་གིས་གནམ་མེད་ས་མེད་རྡོག་མ་བཏགས། ད་བཙོང་ནི་འགོ་བཙུགས། ཁོང་ར་ཡང་ཏེ་འོང་འབབ་ཡར་སེང་། ཁོང་མི་སེར་ཚུ་གནམ་མེད་ས་མེད་སེམས་དགའ་སྟེ་ཡོད་ལགས་ནཱ་ལུ། ད་ཁྱད་པར་ཅིག་ག་ཅི་ཚོརཝ་མས་ལགས། ད་སྤྱིར་བཏང་ང་བཅས་ར་མི་སེར་སོ་ནམ་པ་འདི་ཚུ་གིས་དུས་དུས་རྒྱུན་དུ་ར་ང་བཅས་ཆུང་ཀུ་སྒང་ལས་ར་མི་སེར་སོ་ནམ་པ་སྦེ་སྡོད། དེ་ལས་ལཱ་འདི་ཚུ་འབད་ཁོ་ར་གིས་འབད་མི་འདི་ཚུ་དཔྱེ་ཅིག་ཞུ་དོ་ཅིག་འབད་བ་ཅིན་ང་བཅས་ར་གི་ཏེ་གཡུས་ཁ་ལས་འབད་བཟུམ་ཅིག་འབད་བ་ཅིན་ང་བཅས་ར་ཆུ་ཁ་ཏེ་ཆུང་ཀུ་སྒང་ལས་ར་ཏེ་དེ་བཟུམ་མའི་གི་སོ་ནམ་གྱི་ཏེ་ལཱ་འབད་དེ་གིས་སྦེ་ཏེ་སྡོད་པའི་གི་ཏེ་མི་ངོམ་ཅིག་འབད་འབདཝ་ད་ལུ་ང་བཅས་ཀྱིས་ཧ་གོ་བས་པ་ལགས། ང་བཅས་ཀྱིས་ལོ་གཅིག་འདི་ནང་ལུ་ལོ་ཐོག་བཏབ་ལཱ་འབད། ཏེ་ལོ་གཅིག་ལངམ་སྦེ་རང་རྐྱངམ་གཅིག་ལངམ་སྦེ་བཟའ་སྦེ་སྡོདཔ་ཨིན་པ་ལགས། ད་ད་རེས་འབད་བའི་སྒང་ལས་ང་བཅས་ར་གི་མནོ་བསམ་བཏང་ཐངས་འདི་ཏེ་མནོ་བསམ་བཏང་ཐངས་ཡང་ང་བཅས་ར་གིས་རྒྱ་སྦོམ་སྦེ་བཏང་། ལཱ་འབད་ཐངས་ཡང་རྒྱ་སྦོམ་སྦེ་འབད་བའི་སྒང་ལས་སྤྱིར་བཏང་འདི་གིས་རྒྱལ་ཁབ་ཀྱི་སྲིད་བྱུས་ལུ་ཡང་ཕན་ཐོགས། ང་བཅས་ར་གིས་ཏེ་མ་འོངས་པ་ནང་ལུ་ཤུལ་ལས་གོ་ལེ་གོ་ལེ་སྦེ་འདི་ནང་ལུ་ཕྱི་ཁ་ལུ་ཡང་ཕྱིར་ཚོང་རེ་འབད་ཚུགས་པ་ཅིན་དེ་ལས་ང་བཅས་ར་གི་ཕྱི་གི་རྒྱལ་སྤྱི་གི་གནས་ཚད་ནང་ཡང་ཏེ་ཚོང་འབྲེལ་གྱི་འདི་ནང་ལུ་འབད་ཚུགས་ནི་མས་ལགས། ད་ཨ་ནི་འབདཝ་ད་ལུ་ནཱ་གིས་ག་དེ་སྦེ་ཅིག་མནོ་བསམ་བཏང་དོ་ལགས། ལགས། ད་ཨ་ནི་ང་བཅས་ར་གི་ལཱ་འབདཝ་ད་ལུ་འདི་སོ་ནམ་གྱི་ལཱ་འདི་མ་པ་ད་ད་ལྟོ་ཨ་ནི་ནཱ་བུ་ཚུ་གཟིགསཔ་ད་ལུ་རྒྱ་ཆེ་ཅིག་གནམ་མེད་ས་མེད་ལེགས་ཤོམ་སྦེ་ཏེ་གཟིགས་དོ་བཟུམ་སྦེ་གི་ཏེ་ཨ་ནི་འཇམ་ཏོང་ཏོ་འདི་མེན་ལགས། གནམ་མེད་ས་མེད་དཀའ་ངལ་འདི་སྦོམ་སྦེ་ཡོད། དེ་འབདཝ་ད་ལུ་ང་བཅས་ར་གིས་སེམས་ཤུགས་བསྐྱེད་དེ་ལཱ་འབད་ར་འབད་བ་ཅིན་ཏེ་གོ་སྐབས་འདི་གནམ་མེད་ས་མེད་ལེགས་ཤོམ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ད་རེས་ཁོང་གི་ཁ་ཐུག་ལས་ག་དེ་སྦེ་གཞི་བཙུགས་འབད་དེ་གིས་སྦེ་འདི་ཚུ་ཏེ་ལཱ་འབད་བའི་གི་ནམ་དུས་ལུ་འབད་རུང་གདོང་ལེན་འདི་ཚུ་ག་དེ་སྦེ་བྱུང་དོ་ག་ཏེ་ང་གིས་དྲི་ལན་འབད་ཚར་ཡི་ལགས། ད་ནཱ་ལུ་ད་ཅི་ག་ཅི་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ནཱ་ཏེ་ལས་རིམ་ཅིག་བཟོ་འོང་། འདི་དང་འཁྲིལ་ཏེ་གིས་སྦེ་ད་ལྟོ་ནཱ་ཏེ་སྦྱིན་བདག་རྡོ་རྗེ་ཁོ་ར་གིས་སླབ་དོ་བཟུམ་སྦེ་ཨིན་ལགས། ད་མ་འགྲིག་པའི་གི་རྟེན་འབྲེལ་འགྲིག་འགྲིགཔ་བཟུམ་ཅིག་སྦེ་ད་རིས་ཏེ་འོ་ཕྱི་ཁ་ལས་ཡང་ཏེ་ད་རིས་ང་བཅས་ར་གི་འབྲུག་ཏེ་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་འབད་རུང་ད་ད་རིས་ཁོ་ར་ནཱ་ལུ་ཏེ་ཤིང་འབྲས་ཀྱི་རིགས་འདི་ཚུ་མ་འདྲཝ་ལེ་ཤ་ཅིག་ར་འདུག་ཟེར་མནོ་སྟེ་གིས་སྦེ་ད་ད་ལས་ཕར་ཁོང་གི་ཁ་ཐུག་ལས་འབད་རུང་འདི་ཚུ་ཏེ་ཁོང་གིས་ཉོ་འབག་སྟེ་གིས་སྦེ་ཁོང་ར་གི་ཁ་ཐུག་ལས་འབད་རུང་བཙོང་ནི་གི་འཆར་གཞི་དང་དེ་ལས་ཏེ་རང་བཞིན་ལས་བརྟེན་པའི་གི་ཏེ་ང་བཅས་ར་སྨན་རྫས་ཀྱི་རིགས་ག་ནི་ཡང་མེད་པར་རང་བཞིན་གྱི་ཐོན་ཁུངས་ཀྱི་ད་ང་བཅས་ར་གི་ཤིང་འབྲས་འདི་ཚུ་ལེགས་ཤོམ་ཡོད་པ་ལས་བརྟེན་ཏེ་གིས་སྦེ་ཏེ་ཁོང་དང་གཅིག་ཁར་ལུ་ཏེ་ངེའི་ཆ་རོགས་ཕུན་ཚོགས་ཀྱིས་སྦེ་ཏེ་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི། ལགས་སོ། ད་རིས་མ་འགྲིག་པའི་རྟེན་འབྲེལ་འགྲིག་འགྲིགཔ་བཟུམ་སྦེ་ང་བཅས་ནཱ་ལས་རིམ་བཟོ་ས་གི་ས་གོ་ནང་ལུ་འབྲུག་བཟའ་སྤྱོད་ལས་འཛིན་གྱི་འགོ་དཔོན་པདྨ་བདེ་སྐྱིད་ནཱ་བྱོན་ཏེ་གིས་སྦེ་འདུག་ཟེར། ག་དེམ་ཅིག་སྦེ་བྱོན་ཡི་ག་ཅི་དང་པ་ར་ཨ་ནི་ཅིག། ལགས་སོ། བཀའ་དྲིན་ཆེ་ལགས། ང་བཅས་ནཱ་ལུ་ང་བཅས་ད་ནཱ་འབྲུག་རྒྱལ་ཁབ་ནང་ལུ་གནམ་ག་ནི་བ་ཁག་ཆེ་བའི་གི་ལས་འགུལ་ཅིག་མི་དབང་མངའ་བདག་རིན་པོ་ཆེ་གིས་བརྩམས་བཞག་མི་གི་ལས་འགུལ་རྒྱལ་སྲུང་ཟེར་མི་འདི་ནང་ལུ་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་ག་ར་ང་བཅས་འབྲུག་བཟའ་སྤྱོད་ལས་འཛིན་གྱིས་བཀྲམ་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་གོ་སྐབས་དང་འབྲེལ་ཏེ་གིས་སྦེ་ཏེ་ད་རིས་ནཱ་ལུ་འོང་དགོ་མི་འདི་ང་བཅས་ཨེ་པཱལ་དང་ལི་ནཱ་ཧེ་པི་ནེསི་ཕཱརམ་ནང་ལས་ལེན་ནི་སྦེ། དེ་ཚེ་གཅིག་ཁར་ལུ་ང་བཅས་མཚན་རྟགས་ཅིག་བཀོད་སྦེ་ད་རིས་ཨ་ནི་ལེན་པར་འོངམ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཐེངས་དང་པ་འདི་ང་བཅས་ད་རིས་གཟའ་སྤེནམ་ལུ་ཡང་ཁོ་ཐང་ཁ་རྒྱལ་སྲུང་ལྟེ་བ་ནང་ལུ་བསྐྱལ་དགོ་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་ར་གནངས་ཚེ་གཟའ་པ་སངས་ལུ་མར་ལུ་བསྐྱལ་དགོ་ལགས། ཨ་ནི་གི་དོན་ལས་བསམ་རྩེ་དང་ཁོ་ཐང་ཁ་གི་དོན་ལས་ཨེ་པཱལ་དང་ལི་ལེན་པར་འོང་ཡི་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་ཨེ་པཱལ་ཤིང་འབྲས་ཀྱི་རིགས་འབད་རུང་ཚོད་བསྲེ་གི་རིགས་འབད་རུང་ང་བཅས་ར་གི་རྒྱལ་ཁབ་ནང་ལས་ཐོན་མི་ཚུ་ག་ར་རྒྱལ་ཁབ་ནང་ལས་ར་ལེན་ནི་གི་ལོ་རྒྱུས་སྦེ་ང་བཅས་ཀྱིས་དེ་སྦེ་གོཝ་ཨིན་པས་ཟེར། ཨ་ནི་འབདཝ་ད་གཞན་མི་ཡང་ཡོདཔ་འོང་པ་ལགས། ཨ་ནི་བཟུམ་མའི་གི་ལཱ་འབད་མི་ག་ཅི་སྦེ་གདམ་ཁ་རྐྱབ་ཅི་ག་ཟེར། ཧེ་པི་ནེསི་ཕཱརམ་འདི་ག་ཅི་སྦེ་གདམ་ཁ་རྐྱབ་ཅི་ག་ཟེར། ལགས་ལགས། ད་ལྟོ་ནཱ་གིས་གསུངས་མི་འདི་ཐུགས་བདེན་ལགས། ང་བཅས་ཀྱི་ཚོད་བསྲེ་གི་རིགས་རྣམས་འདི་ཚུ་འབད་བ་ཅིན་ལགས་ང་བཅས་ར་རྒྱལ་སྲུང་གི་ལས་འགུལ་འདི་ད་འབྲུག་བཟའ་སྤྱོད་ལས་འཛིན་གྱིས་བཀྲམ་སྤེལ་འབད་དགོ་ཟེར་འགོ་བཙུགས་པའི་གི་ཉིནམ་ལས་ང་བཅས་དབང་འདུས་རྫོང་ཁག་ནང་འབད་ནི་འདི་གིས་དང་པ་ར་དབང་འདུས་རྫོང་ཁག་གི་སོ་ནམ་པ་ཚུ་དང་གཅིག་ཁར་ཁ་སླབ་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ཁ་སླབ་སྟེ་གི་སྦེ་ཕར་ལུ་འབད་བ་ཅིན་ང་བཅས་སྡེ་ཚན་བརྒྱད་དང་གཅིག་ཁར་མཚན་རྟགས་བཀོད་དེ་ཡོད་ལགས། ཏེ་མཚན་རྟགས་བཀོད་དེ་གི་སྦེ་ད་དེ་ཚེ་ད་རེས་ཀྱི་ཟླཝ་འགོ་བཙུགས་ཁམས་ཅིག་ཁར་ལུ་ང་བཅས་རྒྱལ་སྲུང་གི་ཡིག་ཚང་ལྟེ་བ་ནང་ལས་ང་བཅས་ལུ་སཔ་ལའི་ཨོར་ཌར་ལྷོད་ཅི་ལགས། ཏེ་ཨ་ནི་དང་འཁྲིལ་ཏེ་གི་སྦེ་ད་མི་སེར་ལུ་ལོག་སྟེ་ར་ཕར་འགྱོ་ཁོང་དང་གཅིག་ཁར་བསྟུན་གྲོས་རྐྱབ། ཁོང་ནང་ལུ་ག་ཅི་ར་ཐོན་ནི་ཨིན་ན། སབ་ཅི་འབད་བ་ཚོད་བསྲེ་གི་རིགས་རྣམས་འབད་བ་ཅིན་ག་ཅི་ར་ཡོདཔ་ཨིན་ན། ཤིང་འབྲས་ཀྱི་རིགས་རྣམས་འབད་བ་ཅིན་ག་ཅི་ར་ཡོདཔ་ཨིན་ན། ལེགས་ཤོམ་སྦེ་བསྟུན་གྲོས་རྐྱབ་སྟེ་གི་སྦེ་ད་ལྟཝ་ད་ལུ་ཕར་དབང་འདུས་རྫོང་ཁག་ནང་ལུ་ང་བཅས་ཨེ་པཱལ་དང་ལི་འདི་མིན་འདུག་ལགས། ཏེ་མེདཔ་ལས་བརྟེན་ཏེ་གི་སྦེ་ད་ང་བཅས་གཞན་ཁར་འཚོལ་དགོ། ང་བཅས་ར་གི་ལས་རིམ་དང་འཁྲིལ་བ་ཅིན་ཕར་མེད་པ་ཅིན་ང་བཅས་རྩི་རང་དང་སྤུ་ན་ཁ་ཨིན་ལགས། ཏེ་ཕར་ཡང་མེད་པ་ཅིན་ཐིམ་ཕུག་དང་སྤ་རོ་ལས་འཚོལ་ནི་སྦེ་ང་བཅས་ཀྱི་ལས་རིམ་འདི་དེ་སྦེ་ཡོད་ལགས། ཏེ་མ་པ་ལས་ར་འབྲུག་རྒྱལ་ཁབ་ཀྱི་ནང་འཁོད་ནང་ལུ་མ་པ་ལས་ར་མེདཔ་འདྲཝ་ཅིག་འབད་བ་ཅིན་ནང་འདྲེན་འཐབ་ནི་ཨིན་ཟེར་ང་བཅས་ཀྱི་ལས་རིམ་དེ་སྦེ་ཡོདཔ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་འདི་དང་འཁྲིལ་ཏེ་གི་སྦེ་ད་ང་བཅས་ལི་དང་ཨེ་པཱལ་གྱི་སཔ་ལའི་ཡར་ཅིག་འཚོལ་བའི་སྐབས་སུ་ལུ་ཏེ་ནཱ་ཧེ་པི་ནེསི་ཕཱརམ་གྱི་སྦྱིན་བདག་གིས་ག་དེ་སྦེ་མཁྱེན་མཁྱེནམ་ཨིན་ན་མ་ཤེས་ལགས། ཏེ་ཡང་དོ་རུང་འདི་ཡང་མ་འགྲིག་པའི་རྟེན་འབྲེལ་འགྲིག་འགྲིགཔ་བཟུམ་སྦེ་ར་ཡར་སོ་ཟེར་ཞུ་ནི་སྦེ་ཨིན་ལགས། ང་བཅས་ཨོ་ཕིསི་ནང་ལུ་ཨེབ་ལི་ཀེ་ཤཱན་ཅིག་ལྷོད་ཅི་ལགས། ཁོ་གི་སྤྲོ་བ་ཡོད། རྒྱལ་སྲུང་གི་སྐོར་ལས་ལེགས་ཤོམ་སྦེ་ར་ཁོ་གིས་ཧ་གོ་ཡི། ཏེ་ཨ་ནི་འབད་ནི་འདི་གིས་ད་ཁོ་གི་ནང་ལས་ཕཱརམ་ནང་ལས་ཨེ་པཱལ་དང་ལི་ཐོབ། ཏེ་ག་དེམ་ཅིག་དགོ་རུང་ར་ཁོ་ར་གིས་སཔ་ལའི་འབད་གེ་ཟེར། ཏེ་གོང་ཚད་ཀྱི་ཐད་ཁར་འབད་རུང་ཡང་རུང་ང་བཅས་ཀྱིས་ག་སླབ་སྦེ་ར་ཁོ་གིས་ཐུགས་ཨེག་སེཔཊ་འབད་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་ཧེ་པི་ནེསི་ཕཱརམ་དང་གཅིག་ཁར་ཁ་ཉིནམ་བཞི་ཉིནམ་ཅིག་ཁར་ལུ་ང་བཅས་ཨེག་རི་མེནཊ་ཅིག་སའིན་རྐྱབ་སྦེ་ཏེ་ད་རེས་ཕརསཊ་སཔ་ལའི་འདི་ད་རེས་ལེན་པར་འོང་ཡི་ཟེར་ཞུ་ནི་སྦེ་ཨིན་ལགས། མ་པ་སྦྱིན་བདག་ཁོ་ར་ལུ་དཔེ་བལྟ་སྟེ་གི་སྦེ་ས་གོ་ཡར་ལས་ཕར་ཨ་མ་ལས་ཕར་ཡང་ཨེ་པཱལ་དང་ལི་བཙུགས་མི་ལེ་ཤ་ཅིག་ར་མཐོང་ཡི་ལགས་ང་བཅས་ཀྱིས། ཨ་ནི་འབདཝ་ད་ནཱ་ཁོ་ལས་རྐྱངམ་ཅིག་ལེན་དོ་ག་གཞན་ཁ་ལས་ཡང་ག་དེ་སྦེ་བསྡུ་དོ་ག་ཟེར་ལགས། ད་མ་པ་ཨིན་པས་ལགས། ང་ར་ད་དེ་ཚེ་ནཱ་ལུ་ཨེག་རི་མེནཊ་སའིན་འབད་འོངམ་ད་ལུ་ལས་ཀྱི་མ་ཤེས་ལགས། ནཱ་ལུ་ཨེ་པཱལ་དང་ལི་དེ་སྦེ་ཡོདཔ་ཨིན། ཏེ་ང་བཅས་མ་པ་ཨིན་ནི་འདི་རྫོང་ཁག་གི་ཨེག་རི་ཀལ་ཅར་ཨོ་ཕི་སར་འདི་ཚུ་དང་གཅིག་ཁར་ཡང་ཚར་གཅིག་འབྲེལ་བ་འཐབ་ད་ཡི་ལགས། ཏེ་ལྟཝ་ད་ལུ་ད་ང་བཅས་ཀྱི་ཨ་རུ་ནཱ་ཧེ་པི་ནེསི་ཕཱརམ་གྱིས་ང་བཅས་ལུ་པོ་རོ་པོ་ཟལ་ལྷོད་ཅི་པ་ལགས། ཏེ་པོ་རོ་པོ་ཟལ་ལྷོདཔ་ད་ལུ་ཏེ་ཁོ་གིས་འདི་གནམ་མེད་ས་མེད་ཨོར་གེ་ནིཀ་ཨིན་ཟེར། ཏེ་སྨན་རྫས་འདི་ཚུ་ཡང་མ་བཏབ་པའི་གི་ཨིན། ཤུལ་ལས་ང་བཅས་ར་འཚོ་བ་གནས་སྟངས་ལུ་ཡང་འདི་གིས་ར་ཕན་ཐོགས། ང་བཅས་ར་གི་གཟུགས་ཁམས་འབད་རུང་ཡང་འདི་གིས་ར་ཕན་ཐོགས་ཟེར་ང་བཅས་ར་ནང་ན་བསྟུན་གྲོས་དེ་སྦེ་ར་རྐྱབ་སྦེ་དེ་ལས་ཁོ་དང་གཅིག་ཁར་ང་བཅས་ཨེག་རི་མེནཊ་སའིན་འབད་མི་འདི་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ཧེ་པི་ནེསི་ཕཱརམ་ནང་འབད་བ་ཅིན་གཅིག་འདི་ག་ཅི་འདུག་ཟེར་བ་ཅིན་གཞན་དང་མ་འདྲ་བའི་གི་ལས་རིམ་ཅིག་འདི་འཐུས་མི་གི་གྲལ་ཁར་འཛུལ་ཏེ་གི་སྦེ་མཐུན་རྐྱེན་སྤྱོད་ནི་དང་ས་གོ་འདི་ནང་འོང་སྟེ་གི་སྦེ་ཞབས་ཏོག་འདྲ་མི་འདྲ་སྤྱོད་ནི་འདི་ཨིན་པས་ཟེར། ད་ཞབས་ཏོག་ནང་འཛུལ་མི་མི་ངོམ་ཅིག་ད་ལྟོ་ང་ར་དང་གཅིག་ཁར་ཡོད་ལགས། དང་པ་ར་ནཱ་གི་ངོ་སྤྲོད་ཅིག་དང་ནཱ་ཞབས་ཏོག་འཐུས་མི་གི་གྲལ་ཁར་འཛུལ་ཐངས་ཀྱི་རིམ་པ་ཅིག་ག་དེ་སྦེ་ར་འདུག་ག་ཟེར། བཀའ་དྲིན་ཆེ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་རིས་ཅིག་རེ་རྣམ་རྟོག་མི་སྲིད་པས། ང་བཅས་ནཱ་ད་རིས་ནཱ་ཨེ་པཱལ་དང་ལི་བཏོག་པར་འོང་ཡི་ལགས། ད་ཨ་ནི་འཐུས་མི་སྦེ་འཛུལ་ནི་འདི་ང་ཡང་མདང་ཞག་ཁམས་ཟླཝ་གཅིག་གི་ཧེ་མ་ནཱ་ཕཱརམ་ཧེ་པི་ནེསི་ཕཱརམ་འདི་ག་དེ་སྦེ་ཡོད་ག་ཟེར་ང་བཅས་བལྟ་བར་འོངམ་ཅིག། ཏེ་ནཱ་ལུ་གནམ་མེད་ས་མེད་དགའ་ཏོག་ཏོ་སེམས་བག་ཆགས་ཏོག་ཏོ། དེ་ནང་དེ་ཅིག་ལས་ཡང་ཕཱརམ་འདི་ཚུ་གནམ་མེད་ས་མེད་དགའ་ཏོག་ཏོ་འདུག། ཏེ་འདི་ནང་ལུ་ང་བཅས་ཀྱིས་ནཱ་འོང་ད་འབདཝ་ད་ལུ་ཏེ་ནཱ་ཧེ་པི་ནེསི་ཕཱརམ་གྱིས་གསུངས་ཏེ་ཏེ་ནཱ་སྡོད་འབད་བ་ཅིན་ཁྱེད་ར་གོ་སྐབས་འདི་ག་ཅི་ཡོདཔ་སྨོ་ཟེར་བ་ཅིན་ཏེ་ང་བཅས་ཀྱིས་ཨ་ནི་ལི་ཅིག་དང་ཨེ་པཱལ་ཅིག་ཏེ་ང་བཅས་ཀྱིས་ཨེ་ཌོཔ་འབད་བ་ཅིན་ཏེ་ལི་ག་ལི་ཏེ་ང་བཅས་ཀྱི་ལི་ག་ལི་ཟེར་མི་འདི་ང་བཅས་ར་གི་ཐོབ་ཐང་ཨིན་ཟེར། ལོ་གཅིག་འདི་ང་བཅས་ར་ག་དེ་འབད་རུང་འབད་ཏེ་ཨ་ནི་འདི་ང་བཅས་ཏེ་ལཱ་ཁོང་གིས་འབད་བྱིན་འོང་ཟེར། ཏེ་ང་བཅས་ག་ནི་འབད་མི་དགོ་པས། ཏེ་ང་བཅས་ནཱ་འོང་སྦེ་ཏེ་ཨ་ནི་འདི་ང་བཅས་ཀྱིས་ཨ་ནི་ཨེ་ཌོཔ་འབད་བཞག། ཏེ་དེ་ལས་ང་བཅས་ར་ནཱ་འོང་ལི་འདི་བཏོག་འབག། དེ་མ་ཚད་ཏེ་ང་བཅས་ནཱ་ཧེ་པི་ནེསི་ཕཱརམ་གྱི་རུམ་དགའ་ཏོག་ཏོ་འདུག་པ་ལགས། གནམ་མེད་ས་མེད་དགའ་ཏོག་ཏོ་ལེགས་ཤོམ་འདུག་ལགས། ཏེ་ཊུ་རིསཊ་གི་སི་ཊེན་ཌརཌ་བ་ལྷག་སྟེ་གི་སྦེ་གནམ་མེད་ས་མེད་དགའ་ཏོག་ཏོ་འདུག་ལགས། ཏེ་ཨ་ནཱ་ལུ་ང་བཅས་ཀྱིས་ལོ་གཅིག་ནང་ལུ་རུམ་གཉིས་སྟོང་པ་ཐོབ་པས་ལགས། འཐུས་མི་སྦེ་འཐུས་མི་སྦེ་འཛུལཝ་ད་འཐུས་མི་གི་གྲལ་ཁར་སྦེ་འཛུལཝ་ད་ལུ་རུམ་གཉིས་འདི་ནམ་ར་འོང་སྟེ་འབད་རུང་ང་བཅས་ཀྱིས་སྤྱོད་ཚུགས་པས། དེ་ལས་བཞེས་སྒོ་སྟོང་པ་ཐོབ་པས། བྲེག་ཕཱསཊ་ཐོབ་པས། ལཱནཆ་ཐོབ་པས། དེ་འདི་ཐོབ་ཐང་ཨིན་མས་ལགས། དེ་འབདཝ་ད་ལུ་དེ་བ་ལྷག་སྟེ་གི་སྦེ་ནཱ་ལུ་གནམ་མེད་ས་མེད་དགའ་སྐྱིད་འདུག་ཟེར་ཞུ་ནི་ལགས། ང་བཅས་ཐིམ་ཕུག་ཨ་རྟག་ར་ཐིམ་ཕུག་སྡོད་ལཱ་དཀའཝ་སྤྱད་འུ་སྡུག་ཐང་ཆད་འབདཝ་ད་ལུ་ནཱ་འོངམ་ད་ར་ཨ་ཙི་ཅིག་སེམས་ཧིང་སངས་ས་ལཱ་ག་དེ་སྦེ་ར་དགའ་དྲགས་ཡོད་དེ་འབད་དེ་འབད་རུང་ནཱ་ལྷོད་པའི་སྒང་ལས་གནམ་མེད་ས་མེད་སེམས་ཧིང་སངས་ས་འགྱོཝ་མས་ལགས། ལགས། གཅིག་འདི་ནཱ་ལྟ་བཤལ་ལག་ལེན་པ་སྦེ་ཕྱག་ལཱ་གནངམ་ཨིན་པས་ཟེར། ཨ་ནི་འབདཝ་ད་ ང་བཅས་ར་རྒྱལ་ཁབ་ནང་ལུ་ལྟ་བཤལ་གོང་འཕེལ་འདི་འགྱོ་བའི་སྒང་ར་འདུག། ད་ལྟོ་སྦོམ་སྦེ་ར་འགྱོ་དགོཔ་འདྲཝ་ཅིག་འབད་བ་ཅིན་ཨ་ནི་བཟུམ་མའི་གི་མཐུན་རྐྱེན་དང་ཞབས་ཏོག་འདི་ཚུ་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་ཚོརཝ་ཨིན་པས་ཟེར། ཨ་ནི་འབདཝ་ད་ནཱ་ལྟ་བཤལ་པ་ཡང་འཁྱིད་ས་གོ་འདི་ནང་བྱོན་འབདཝ་ད་ལྟ་བཤལ་གྱི་དོན་ལུ་འོང་འབབ་ལྟ་བཤལ་གྱི་དོན་ལུ་གོ་སྐབས་ག་ཅི་ར་ཡོདཔ་སྦེ་གཟིགསཔ་མས་ག་ཟེར། ལགས་སོ་བཀའ་དྲིན་ཆེ་ལགས། ངེ་གི་མིང་ཀརྨ་རྣམ་རྒྱལ་ཟེར་སླབ་ཨིན་ལགས། ངེ་གི་ཊུར་ཀམ་པ་ནི་གི་མིང་འདི་མར་ཀུ་རི་བྷུ་ཊཱན་ཊེ་རེ་ཝལ་ཟེར་སླབ་ཨིན་ལགས། ང་ལྟ་བཤལ་ནང་ལཱ་འབད་དེ་ད་ལོ་25་དེ་ཅིག་འགྱོ་དོ་ལགས། ཨ་ནི་འབད་ནི་འདི་གིས་ད་རིས་ང་བཅས་ནཱ་ལཱ་ཁག་སྦེ་ང་ནཱ་ཁ་ཙ་ཁ་ཉིནམ་འོང་མི་འདི་རྣམ་ཅོ་གོཝ་ཅིག་ར་ནཱ་འོང་མི་འདི་ག་ཅི་སྨོ་ཟེར་བ་ཅིན་ཨ་ནི་བཟུམ་གྱི་ས་གོ་ཏེ་ཨ་ནི་བཟུམ་ཅིག་གི་ཊུ་རིསཊ་གི་པོརོ་ཌཀ་ཟེར་སླབ་མས་པ་ལགས། མཐུན་རྐྱེན། ཏེ་ཨ་ནི་འདི་ཚུ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས། ག་ཅི་སྦེ་ཁག་ཆེ་ཏོག་ཏོ་ཟེར་བ་ཅིན་ཨ་ནི་འདི་ཚུ་འདི་སཱས་ཊེ་ནེ་བཱལ་ཊུ་རི་ཛམ་གྱི་དོན་ལས་ང་བཅས་ལོ་གཅིག་བ་ལོ་གཅིག་ང་བཅས་ཀྱིས་མགྱོནམ་འདི་ཚུ་ནཱ་འཁྱིད་འོང་། དེ་ལས་ཁོང་ལུ་ཨེགསི་པི་རི་ཡེནསི་ཟེར་ཁོང་ལུ་ནཱ་ལེགས་ཤོམ་སྦེ་ལྟ་བཅུག་ནཱ་སྡོད་ནི་གི་དོན་ལས་གནམ་མེད་ས་མེད་ང་བཅས་ཀྱི་དོན་ལས་ལྟ་བཤལ་གྱི་དོན་ལས་འདི་ཁག་ཆེ་ཏོག་ཏོ་ཅིག་ཨིན་ལགས། འདི་ཡལ་འགྱོ་ནི་གི་ས་གོ་མེན་ལགས། འདི་ལོ་གཅིག་བ་ལོ་གཅིག་ཡར་རྒྱས་བཏང་ནི་གི་ཨིན་ལགས། ལགས་སོ། ད་ནཱ་ལྟ་བཤལ་ནང་ཕྱག་ལཱ་གནང་སྟེ་གི་སྦེ་ཡོདཔ་ཅིག་ལོ་ངོ་25་དེ་ཅིག་ཡར་སོང་འདུག། ང་བཅས་ཀྱིས་ལོ་རྒྱུས་རེ་ཉན་དེ་ལས་ཞིབ་འཚོལ་རེ་འབད་ལྟ་བཤལ་པ་ཚུ་དང་གཅིག་ཁར་ལོ་རྒྱུས་རེ་སླབ་ནི་གི་གོ་སྐབས་ཐོབ་འབདཝ་ད་ལོག་ཅི་འདི་ཨ་ནི་བཟུམ་ཚུ་ལྟ་བར་འོངམ་ཨིན་པས་པ་ལགས། ལྟ་བཤལ་པ་ཚུ་ས་གོ་གཞན་ཁར་ཡང་ཨ་ནི་བཟུམ་ཡོད་ག་ལགས། མེད་པ་ཅིན་ད་ལས་ཕར་བཟོ་བ་ཅིན་བཟོ་ནི་གི་གོ་སྐབས་དང་ས་གོ་རེ་ཡང་ག་དེ་སྦེ་གཟིགསཔ་མས་ག་ཟེར། འདི་གནམ་མེད་ས་མེད་དྲི་བ་ལེགས་ཤོམ་ཨིན་པས་ལགས། ང་བཅས་འབྲུག་རྒྱལ་ཁབ་ནང་ག་ཏེ་ར་འགྱོ་རུང་དགའ་ཏོག་ཏོ་ཨིན་ལགས། ནཱ་སྤ་རོ་ཟེར་མི་ཐིམ་ཕུག་ཟེར་མི་ཧོལ་བྷུ་ཊཱན་ང་བཅས་འབྲུག་རྒྱལ་ཁབ་ནང་ལུ་ཁོང་ཁོ་ར་གི་དབྱིབས་དང་བསྟུན་ཏེ་གི་སྦེ་ས་གོ་ག་ནི་བ་དགའ་ཏོག་ཏོ་ཡོད་ལགས། ཧོམ་སི་ཊེ་ཕཱརམ་ཧའུསི་གེསཊ་ཧའུསི་ག་ཏེ་འགྱོ་སྟེ་འབད་དེ་འབད་རུང་དགའ་ཏོག་ཏོ་ཡོད། དེ་འབདཝ་ད་ལུ་ཧེ་པི་ནེསི་ཕཱརམ་འདི་ག་ཅི་འདུག་ཟེར་བ་ཅིན་ཨ་ནི་ང་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དགོ་པས། ཧེ་པི་ནེསི་ཕཱརམ་ལུ་ཁོ་གིས་མནོ་བསམ་རྒྱ་ཆེ་ས་མནོ་བསམ་བཏང་ཞིནམ་ད་ལས་པེ་ཀེ་ཇིང་ཟེར་སླབ་འོང་པ་ལགས། ང་བཅས་ཀྱི་ཊུར་པོརོ་ཌཀ་པེ་ཀེ་ཇིང་མཐུན་རྐྱེན་འདི་ཁོ་གིས་གནམ་མེད་ས་མེད་སེམས་ཤུགས་བསྐྱེད་ནུག་ལགས། ཁོ་གིས་ང་བཅས་མགྱོནམ་རྐྱངམ་ཅིག་མེན་པར་ང་བཅས་ར་ཨ་ནི་འདི་ད་ནཱ་གི་འདི་ང་བཅས་ཊུ་རིསཊ་འདི་ལུ་རྐྱངམ་ཅིག་མེན་པས་ལགས། ང་བཅས་ར་ལོ་ཀཱལ་འདི་ཚུ་ལུ་ཨིན་པས། ཏེ་ནཱ་ལུ་འོང་ཕཱར་མིང་འབད། ནཱ་ལུ་འོང་ཆུ་འབག། ནཱ་ལུ་འོང་ཐ་ན་ནུབ་མོ་ནཱ་སེམས་ཅན་བལྟ་ནི་གི་གོ་སྐབས་ཡང་འདུག་ལགས། ཏེ་ཨ་ནེམ་ཅིག་ཕཱརམ་ནང་ལུ་བལྟ་ནི་གི་གོ་སྐབས་ལེ་ཤ་འདུག། འབད་ནི་གི་གོ་སྐབས་ལེ་ཤ་འདུག། ཨ་ནི་ཅིག་མ་འདྲཝ་འདུག་ལགས། ད་གཞན་ཁར་ལུ་འབད་བ་ཅིན་རུམ་སྡོད་ནི་རྐྱངམ་ཅིག་མས་ལགས། བཟའ་ནི་དང་འཐུང་ནི་རྐྱངམ་ཅིག། ཏེ་ཁོ་གིས་ནཱ་ཧེ་པི་ནེསི་ཕཱརམ་ནང་འོང་པ་ཅིན་སྡོད་ནི་འདུག། ཕཱརམ་ཧའུསི་ནང་འགྱོ་ནི་འདུག། དོ་རུང་ནཱ་ལས་ཕར་ཧའི་ཀིང་འགྱོ་ནི་འདུག་ལགས། ནཱ་ལས་ཕར་གཡུས་ལེ་ཤ་འདུག་ལགས། ཧའི་ཀིང་འདུག། ཨ་ནེམ་ཅིག་ས་གོ་ནང་ར་ཊུ་རིསཊ་གི་པེ་ཀེཇ་ལེ་ཤ་འདུག་ལགས། ཊུ་རིསཊ་ཕར་ཚུར་འགྱོ་མི་དགོ་པས་ལགས། ཨ་ནཱ་འཁྱིད་འོང་སྦེ་གེསཊ་ཧའུསི་ནང་འདུག། ཏེ་ཨ་ནི་གི་གོ་སྐབས་ཨ་ནི་ཅིག་མ་འདྲཝ་འདུག་ལགས། ནཱ་ལུ་བྱུང་གི་ཐེངས་པ་གཅིག་ཁར་འདི་གོ་སྐབས་བཏང་ནི་མི་འོང་ལགས། ད་རིས་ནཱ་འདི་ནི་ཤིང་འབྲས་བཏོག་པར་འོང་བྱོན་ཡི། ལྟ་བཤལ་འཁྱིད་དེ་བྱོན་ཡི་ལགས། ད་རིས་ཨ་ནི་ང་ར་གི་ཤིང་འབྲས་སོ་སོ་ནུག་ཟེར་ནཱ་ལས་ཧེ་པི་ནེསི་ཕཱརམ་གྱིས་གསུངས་དེས་པ་ལགས། ད་ང་ཟླཝ་གཅིག་ཡར་སོ་ཡི་ལགས། ཨ་ནི་ཨེ་ཌོཔཊ་འབད་དེ། ལགས་སོ། ཏེ་ཟླཝ་གཅིག་ནང་ངེ་གི་ཤིང་འབྲས་འདི་གནམ་མེད་ས་མེད་ལེགས་ཤོམ་སོ་སོ་ནུག་ལགས། ལགས་སོ། ད་ཨ་ནི་མི་འདི་ད་རིས་བཏོག་པར་འོང་ཡི་ལགས། དོ་རུང་ཤིང་ཅིག་བེ་ལེནསི་ཡོད་ལགས། ལགས་སོ། ད་ད་ལྟོ་ནཱ་འདི་ཧེ་པི་ནེསི་ཕཱརམ་ཟེར་ད་ང་བཅས་ར་ནཱ་སློབ་དཔོན་རྡོ་རྗེ་ད་ཁོ་ར་གིས་ད་གཞི་བཙུགས་འབད་ཏེ་ཨ་ནི་བཟུམ་མའི་གི་ས་གོ་ནང་ལུ་འོང་ལྟཝ་ད་ལུ་ད་ང་བཅས་ར་གི་རང་བཞིན་དང་ད་མཐུན་པའི་གི་སེམས་ཤུགས་འདི་ཚུ་ཡང་གནམ་མེད་ས་མེད་ང་བཅས་ཀྱིས་ནཱ་འོང་སྦེ་ལྟཝ་ད་ལུ་དེ་སྦེ་འདུག་ཟེར་ཞུ་ནི་ལགས། ད་ང་བཅས་ར་གི་ཏེ་སྦོ་ལོགས་ཁ་ལུ་ར་ད་ནཱ་ག་ར་གིས་མཐོང་ས་ཨིན་མས་ལགས། ད་ང་བཅས་ར་ཇེ་པ་ནིསི་གི་ལི་འདི་ཚུ་བཙུགས། དེ་ལས་ཨེ་པཱལ་འདི་ཚུ་བཙུགས། ད་ཨ་ནི་བཟུམ་མའི་གི་ལཱ་འབད་མི་འདི་ད་རེས་ནངས་པ་ཏེ་དཀོན་སུ་ཅིག་འདུག་ཟེར་ཞུ་ནི་ལགས། འདི་ནང་དོན་ནི་ལས་ཡང་ཏེ་སློབ་དཔོན་རྡོ་རྗེ་ཁོ་ར་ཏེ་མཐོ་རིམ་ཤེས་ཚད་དེ་ལས་ང་བཅས་ར་གི་ཏེ་གཙུག་ལག་ཤེས་རིག་གི་ཏེ་འདི་ཚུ་ཡང་ཁོང་གི་ཁ་ཐུག་ལས་ཏེ་མ་བཏུབ་བཏུབ་སྦེ་ཏེ་འབད་ཞིནམ་ལས་ཚུར་ད་རིས་ཨ་ནི་བཟུམ་མའི་གི་སོ་ནམ་གྱི་ལཱ་འབད་འོང་མི་འདི་ད་རིས་དཀོན་སུ་ཅིག་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་འཕྲོ་མཐུད་དེ་ར་ལོག་སྟེ་སློབ་དཔོན་རྡོ་རྗེ་དང་གཅིག་ཁར་ལུ་ང་བཅས་ཀྱིས་ནཱ་ལས་མར་དྲི་ལན་ཅིག་འབད་གེ་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས་ལགས། ད་ང་བཅས་ར་གཞུང་གཡོགཔ་ནང་ལུ་ཏེ་ལོ་ངོ་18་དེ་ཅིག་འདི་ནང་ལུ་ཕྱག་ཞུ། ད་ཨ་ནི་བཟུམ་མའི་གི་ད་སོ་ནམ་གྱི་ལཱ་ཅིག་འབད་དགོ་པས་ཟེར་ཏེ་མནོ་བསམ་ཅིག་བཏང་། དེ་ལས་ཐག་བཅད་དེ་གིས་སྦེ་ཏེ་གཞུང་གཡོགཔ་ནང་ལས་དགོངསམ་ཞུ་བའི་སྒང་ལས་མནོ་བསམ་ཅིག་ག་དེ་སྦེ་ཐག་བཅད་མ་ཚུགསཔ་འདི་ཚུ་ག་དེ་སྦེ་སེམས་ཁ་ལུ་ག་དེ་སྦེ་ཚོར་སྣང་ཚུ་ག་ཅི་བཟུམ་འོངམ་མས་ལགས། ཨ་ནི་འབད་བའི་སྒང་ལས་ལགས། ལགས། ད་མ་པ་ང་ཧེ་མ་འབྲུག་རང་བཞིན་བློ་གཏད་སྲུང་སྐྱོབ་མ་དངུལ་ནང་ལུ་ཏེ་ད་ལས་རིམ་གཙོ་འཛིན་འགོ་དཔོན་ངོ་ཚབ་སྦེ་ཏེ་ལཱ་འབད་ཕྱག་ཞུ་དོ། ཏེ་ཨ་ནི་འབད་རུང་མ་པ་འབྲུག་རང་བཞིན་གནས་སྟངས་ནང་ལུ་ལཱ་འབདཝ་ད་ལུ་ར་ གཟའ་ཉིམ་དང་ཟླཝ་ལུ་ཏེ་ཨ་རྟག་ར་ང་ར་ནཱ་འོང་ལཱ་འབད་ནི་ཡོད་ལགས། དེ་འབདཝ་ད་ལུ་ད་ད་རེས་ཕར་འབདན་ཨ་ཙི་ཅིག་ང་ར་ནཱ་གི་ལས་འགུལ་འདི་ཨ་ཙི་ཅིག་ལེགས་ཤོམ་སྦེ་མཐར་ཕྱིནམ་སྦེ་ལེགས་ཤོམ་སྦེ་འབད་དགོ་པས་ཟེར་ཐག་བཅད། དེ་ལས་གཞུང་གཡོག་ནང་ལས་དགོངསམ་ཞུ། ཏེ་དགོངསམ་ཞུ་ད་འདི་ཚར་གཅིག་གཉིས་འདི་བཏང་ཡང་མ་བཏུབ། དེ་རུ་ལོག་ཞུ། ང་ར་གིས་ལོག་ཞུ་སྦེ་ཏེ་ཐག་བཅད་སྦེ་ཏེ་དགོངསམ་ཞུ་ནི་གི་ཐག་བཅད་སྦེ་ཏེ་འོངམ་ད་ལུ་ཏེ་མ་པ་ཨ་ནི་འགོ་ཐོག་དང་པ་ཟླཝ་འདི་ནང་ལུ་ཨ་ཙི་ཅིག་ཧེ་མ་གནམ་མེད་ས་མེད་མནོ་བསམ་ཅིག་ཏེ་ག་ནི་ཡང་མ་བཏང་ལགས། ལགས། ཏེ་ཤུལ་ལས་ཨ་ནི་བཟུམ་སྦེ་འབདཝ་ད་ལུ་ཨ་ཙི་ཅིག་ཝའི་ཟླཝ་ཤིཝ་ད་ལུ་འགོ་ཐོག་དང་པ་ནང་ལྟོ་ལོབ་ཨ་ནི་ང་བཅས་ར་མོ་བཱའིལ་གུ་ཏིང་ཟེར་ཅིག་འོང་ནི་ཅིག་འདུག་པ། ཟླཝ་ཤིཝ་ཅིག་གཉིད་ཕོག་སྟེ། འོང་ལགས། ཏེ་ཟླཝ་ཨ་ནི་གཅིག་མཇུག་བསྡུ་བའི་སྒང་ལས་ཏིང་ཟེར་འོང་ནི་མིན་འདུག་ལགས། ཡ་ཡ། དེ་ནང་ལུ་ད་ཨ་ནི་སྦེ་མི་འདི་ར་འབད་རུང་ད་ཁྱིམ་མི་ད་ང་བཅས་རའི་མི་སེར་ནང་ལུ་ཏི་རུ་གི་ཏི་རུ་འདི་ཁག་ཆེ། དེ་འབདཝ་ད་ཏི་རུ་བཞེས་མི་གི་དགའ་བ་ད་སྤྲོ་བ་ཡོད་མི་གི་གཞན་གྱིས་ཐོབ་པས་པ། ཏི་རུ་གཅིག་གིས་མེན་མས་པ་ལགས། མ་ཏི་རུ་འདི་ཁག་འདི་ཆེ། ཞི་བདེ། ནཱ་འོང་ནཱ་ལཱ་འབད་སྡོད། ད་དཔེ་འབད་ཞུ་བ་ཅིན་ད་ལྟོ་དུས་ཚོད་ཟེར་མཇལ་བས་ལགས། ད་དུས་ཚོད་ཟེར་མེད་ང་བཅས་ལུ་ལཱ་འབདཝ་ད་ལུ། ནཱ་ལུ་དེ་ལས་ཀྱི་ང་བཅས་རའི་གི་གཟའ་སྐར་ཨ་ནི་གི་ཉིནམ་ལེགས་ཤོམ་ཨིན་ན་བཟོཔ་ཨིན་ན་ཟེར་འདི་བལྟ་ནི་མེད་ལགས། མི་སེར་ཚུ་གཟའ་སྐར་བལྟ་སྡོད། དུས་ཚོད་བལྟ་སྡོད། ཉིནམ་ག་ཅི་ཨིན་ན་ཟེར་བལྟ་སྡོད་པ་ཅིན་སྐྱེ་ས་སྐྱེ་ཡི་ལགས། དེ་ལས་བཏུབ་ར་མི་བཏུབ། ད་ལཱ་འདི་ཚུ་ག་དེ་སྦེ་འབད་དོ་ལགས། ད་ཨ་ནི་བཟུམ་སྦེ་གི་འཛིན་སྐྱོང་འབད་དགོཔ་ལེ་ཤ་འདུག་སྨོ་ལགས། ད་ཤིང་འབད་བ་ཅིན་ག་དེམ་ཅིག་དེ་ཅིག་ཡོདཔ་ཨིན་ན་འདི་ཚུ་འཛིན་སྐྱོང་འདི་ཚུ་ག་དེ་སྦེ་འབད་ཚུགས་པས་ལགས། ད་ཨ་ནི་འཛིན་སྐྱོང་འབད་དོ་མ་པ་ང་བཅས་ར་གི་ད་ལྟོ་ལཱ་འབད་དོ་ལུ་ད་ལོ་གཅིག་ནང་ཟླཝ་12འདུག། ཟླཝ་12ཡོད་པའི་གི་ནང་ལུ་ཏེ་ཟླཝ་12འདི་ང་བཅས་ར་ནཱ་ཨ་ནི་གནམ་མེད་ས་མེད་ལཱ་མེད་པ་ལགས། ལགས། ང་བཅས་ར་གི་ལོ་ཐོག་ད་དངུལ་ཐོག་ཨ་ནི་སྨོ་ལགས། ཚར་གཅིག་ལས་བསྡུ་ནི་མེད་ལོ་གཅིག་ནང་ལུ། བསྡུཝ་ད་ལུ་ད་ལྟོ་ང་བཅས་ར་གི་ད་ལྟོ་འདི་གནམ་མེད་ས་མེད་ཀྱི་ཁག་ཆེ་བའི་གི་དུས་ཚོད་ཅིག་ཨིན། ང་བཅས་ར་ཟླཝ་བཞི་པ་ལྔ་པ་ནང་ལས་འབད་དེ་ད་ལྟོ་ཟླཝ་བརྒྱད་དགུ་པ་ཚུན་ཚོད་འདི་ཏེ་ཕྱེད་ཐག་ཐག་ལཱ་ར་ཨིན། ཏེ་ཨ་ནི་བཟུམ་སྦེ་འབད་དེ་ལས་མེན་ཨ་རམ་ངལ་གསོ་གི་ཨ་ཙི་ཅིག་དུས་ཚོད་ཅིག་ཡོད་པས་ཟེར་ཞུ་ནི་ཨིན། ཏེ་ཨ་ནི་གི་ཨ་ཙི་ཅིག་ང་བཅས་ཀྱིས་ལས་རིམ་ཅིག་བཟོ་དགོ་ལགས། དུས་ཚོད་སོན་ནམ་བཏབ་ནི་ཨིན་ན་དཔེ་འབད་ས་གཞི་གི་བཙུགསཔ་ད་ལུ་སོན་ནམ་བཏབ་ནི་ཨིན་ན་ཨ་ནི་ཆུ་ནམ་བླུག་ནི་ཨིན་ན་དེ་ལས་པྲུ་ནིང་ཟེར་ལྟོ་བཀོ་ནི་གི་མ་བཏུབ་མི་གི་ནད་གཞི་ཨ་ནི་བཟུམ་ཡོད་པ་ཅིན་ཤིང་བཅོ་ཁ་རྐྱབ་ནི་གི་ནམ་འབད་དགོཔ་ཨིན་ན་ཨ་ནི་ཚུ་ཁྱད་ཆོས་ཚུ་ཤེས་དགོ་ལགས། ད་ད་རེས་ཨ་ནི་རྐྱངམ་ཅིག་མེན་པར་ནཱ་གི་ཁ་ཐུག་ལུ་ད་ང་བཅས་ར་ཤིང་འདི་གི་རིགས་རྐྱངམ་ཅིག་མེན་པར་འབད་ཞིནམ་ལས་གཞན་ལ་ལུ་ད་འདི་ནང་ལུ་ཇམ་གསོ་སྐྱོང་འབད་དེ་ལས་ཨ་ནི་བཟུམ་མའི་གི་འདི་ཚུ་ཡང་ཏེ་ཟེར་བའི་གི་ལོ་རྒྱུས་ཚུ་ད་ལྟོ་གནས་སྟངས་འདི་ཚུ་བལྟ་བའི་བར་ད་ལུ་ཨ་ནི་ཚུ་ཡང་ཏེ་ནཱ་གིས་ལཱ་འབད་བའི་གི་ད་འདི་ཚུ་ང་བཅས་ཀྱི་མཐོང་སྣང་ནང་ལུ་དེ་སྦེ་འདུག་ཟེར་ཞུ་ནི་ལགས། འདི་ཚུ་ཡང་ག་དེ་སྦེ་ག་ཅི་ག་ཅི་བཟུམ་ར་འབད་དོ་ལགས། ལགས་ད་ང་བཅས་ར་ནཱ་འདི་ཧེ་པི་ནེསི་ཕཱམ་ཟེར་ས་ལུ་ད་ང་བཅས་ར་ནཱ་གི་དངུལ་ཐོག་ཨ་ནི་ད་ཇ་པཱན་གྱི་ལི་མས་སྨོ་ཤིག་ལགས། ལི་ཨེ་པཱལ་དང་རྟ་རྡོག་གསུམ་རྐྱངམ་ཅིག་གིས་མ་དོ་བར་ང་བཅས་ར་གི་ནཱ་ལུ་མི་གིས་ནཱ་ཞག་བཞུགས་བཏུབ་པའི་གི་ཏེ་རི་ཟོརཊ་བཟུམ་སྦེ་ད་སྡོད་ནི་གི་ཏེ་ཉམས་མྱོང་ཁྱད་ཆོས་ཨ་ནི་མ་འདྲཝ་སྦེ་ཐོབ་ནི་གི་དོན་ལུ་ཞག་ཨ་ནི་ནཱ་ཧོ་ཊེལ་བཟུམ་སྦེ་ར་སྡོད་ནི་གི་ལས་རིམ་ཅིག་ཡོད་པ་ལགས། ནཱ་འདི་མང་ཤོས་ར་ཐབ་ཚང་ནང་འཛུལ་ད་མི་ཆོག་ལགས། དེ་འབདཝ་ང་བཅས་ནཱ་ལུ་མགྱོནམ་ཚུ་ནཱ་འབྱོན་མི་ཚུ་ང་བཅས་རའི་ལྡུམ་ར་ནང་འགྱོ་ལྟོ་ཨེ་མ་ད་ཚི་ཅིག་བཟོ་རུང་ཡང་ཅིན་ཀ་ཀུར་གྱི་སུབ་ཅིག་བཟོ་ནི་ཟེར་སྒོང་རྡོག་ད་ཚི་ཅིག་བཟོ་ནི་ཟེར་འབད་རུང་ཨ་ནི་ཁོ་ར་ར་འོང་འཐུ་ཨ་ནི་ཨེ་མ་ལས་འགོ་བཟུང་འཐུ་ནཱ་འབད་འབད་ཨ་ནི་བཞེས་སྒོ་བཟོ་ནི་གི་ལས་རིམ་ཨ་ནི་ཁོང་ལུ་ཨ་ནི་བྱིན་ཏེ་ཡོད། ཨ་ནི་ཀུ་ཀིང་ཀི་ལཱསི་ཟེར་གཉིས། ད་གསུམ་པ་ལྷོདཔ་ད་ལུ་ད་སྒོང་རྡོག་འཐུ་ནི་གི་ལགས། ད་མང་ཤོས་ར་སྒོང་རྡོག་འཐུ་ནི་གི་ད་བྱམོ་ཡོད། ལ་ལུ་འདི་བྱམོ་ཨ་ནི་བཟུམ་ཡོད་ཟེར་བའི་གི་ཨ་ནི་ཚོར་སྣང་ཡང་མིན་འདུག་ལགས། ཏེ་ཨ་ནི་བཟུམ་སྦེ་མདང་ཞག་ཁོང་ཡུ་ཨེསི་ནང་ལས་སློབ་ཕྲུག་ཨ་ལོ་ཚུ་འོང་སྦེ་ཏེ་རྣམ་རྟོག་ལངས་ཏེ་མས། ཏེ་ནཱ་བྱམོ་ཨ་ནི་བཟུམ་ཅིག་སྒོང་རྡོག་ཨ་ནི་ཐོབ་མི་འདི་ཨ་ནི་ཨིནམ་འདྲས་སྨོ་ཟེར་མས། ཏེ་ད་ཨ་ནི་བཟུམ་གྱི་བྱམོ་མཐོང་ར་མ་མཐོང་པས། ཏེ་ནཱ་ཁག་ཆེ་ཤོས་འདི་ར་ང་བཅས་ར་གི་ཨ་ནི་ཨོར་གེ་ནིག་ཟེར་རྫས་སྨན་རྫས་ག་ནི་མ་ལུས་པའི་ཨ་ནི་འདི་ཏེ་ཕྱག་མི་དགོ་མ་པ་ཨ་ནི་བཞེས་ད་ཨ་ནི་ཞུ་དགོ་པས་འོང་ལགས། ད་ང་བཅས་ཀྱིས་ཨ་ནི་ངོ་མ་ད་ད་རེས་ཨ་ནི་བཟུམ་ནཱ་གི་ཁ་ཐུག་ལས་ཞུ་ཡོདཔ་ནང་ལུ་ཕྱག་ལཱ་མ་ཧེ་ཟེབ་ཅིག་མཛད། ད་རེས་སོ་ནམ་པ་སྦེ་བྱོན་ས་གོ་ནང་ལུ་ལཱ་འབད་ཨ་ནི་སྦེ་འབདཝ་ད་ལུ་ད་ད་རེས་ང་བཅས་ར་གི་ན་གཞོན་འདི་ཚུ་གི་ལུ་ད་འདི་ནང་ལུ་ནཱ་གི་ཁ་ཐུག་ལས་བསླབ་བྱ་ཅིག་འདྲཝ་ཅིག་འབད་རུང་ར་ད་ད་ལྟོ་མང་ཤོས་ཅིག་ང་བཅས་ར་ཏེ་གཡུས་ཁ་ལས་གྲོང་གསེབ་ལས་ཏེ་ཁྲོམ་ཁ་ལུ་གནས་སྤོ་འགྱོ་བའི་གི་ཏེ་དུས་ཚོད་ཁ་ལུ་ད་རེས་ནཱ་གི་ཁ་ཐུག་ལས་འབད་བ་ཅིན་ཏེ་ཁྲོམ་ཁ་ལས་ཏེ་ང་བཅས་ར་ནཱ་ཏེ་གྲོང་གསེབ་གཡུས་ཚན་ནང་ལུ་འོང་སྟེ་གི་སྦེ་ཨ་ནི་བཟུམ་མའི་གི་སོ་ནམ་གྱི་ལཱ་འདི་ཚུ་འབདཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་དང་འབྲེལ་བའི་གི་གདོང་ལེན་འདི་འདུག། ཨིན་རུང་ད་ང་བཅས་ར་གི་ཏེ་ནཱ་གི་ཁ་ཐུག་ལས་ཨ་ནི་བཟུམ་མའི་གི་ལཱ་རེ་འབད་མི་ཡོད་པ་ཅིན་སེམས་ཤུགས་རེ་བསྐྱེད་འདི་ནང་ལུ་ཏེ་བསླབ་བྱ་རེ་ག་ཅི་ར་རྐྱབ་ནི་ཡོད་རུང་ར་ཞུ་ཅི་ལགས། ད་ཨ་ནི་འདི་མ་པ་ང་བཅས་ར་གི་ད་ན་གཞོན་ཚུ་མས། ཏེ་མ་པ་ལཱ་འབད་དོ་འདི་དཀའ་ངལ་འདི་ཡོད། དེ་འབད་རུང་ཏེ་ང་འབདན་རྒྱལ་ཁབ་ཕྱི་ཁ་ལུ་ཨོསི་ཊྲེ་ལི་ཡ་ལུ་མི་ཌལ་ཨིསཊ་ལུ་འདི་ནང་ལུ་འགྱོ་དགོཔ་མེད་ཟེར་ཞུ་ནི་སྦེ། ལཱ་འབད་ར་འབད་ཁ་དང་ལགཔ་ལྟ་མཐུན་དཀའཝ་སྤྱད་ཚུགས་པ་ཅིན་ ནཱ་བྷུ་ཊཱན་ང་བཅས་རའི་རྒྱལ་ཁབ་ནང་ར་འོང་འབབ་བཟོ་ཚུགསཔ་དགའ་ཏོག་ཏོ་སྐྱིད་ཏོག་ཏོ་ཡོད། ང་བཅས་རྒྱལ་ཁབ་གཞན་དང་མི་འདྲ། ག་ཅི་ར་འབད་རུང་བདེ་ཏོག་ཏོ་ཡོད། ཏེ་ནཱ་སྡོད་སྦེ་ལཱ་འབད་བ་ཅིན་ནཱ་ར་དྲག་ཟེར་ཞུ་ནི་སྦེ། ག་ཅི་སྨོ་ཟེར་བ་ཅིན་ད་ལས་འགུལ་ལེ་ཤ་བརྩམས་ཏེ་ད་དཔེ་འབད་ཅིག་ད་ཅི་ང་ཨ་ནི་ཞུ་ཡི། ད་མི་དབང་མངའ་བདག་རིན་པོ་ཆེ་ལུ་རྒྱལ་སྲུང་གི་འཆར་གཞི་སྨོ་ལགས། ཐུགས་ཀྱི་དགོངས་ཐུགས་ཀྱི་ཨ་ནི་མས། འཁྲུངས་འཁྲུངས་པའི་གི་ལས་འགུལ་ཅིག་མས། ཨ་ནཱ་ལུ་ཏེ་སབ་ཇི་ད་མས་ལགས། ཚོད་བསྲེ་གི་ཤིང་འབྲས་ལས་ག་ཅི་འབད་རུང་ཤ་སྒོང་རྡོག་ཟླ་ཚིགས་མར་ཁུ་ག་ཅི་ག་དེམ་ཅིག་འགྱོ་ནི་མས། ཏེ་ད་འདི་ལོ་གཅིག་གཉིས་ཀྱི་ལས་འགུལ་མེན་ཏེ་ལགས། སོ་སོ་གི་ལས་འགུལ་ཚུ་འབད་དེ་མཇུག་བསྡུ་ཅིག་ཏེ་ག་ར་མཇུག་བསྡུ་བས། ཨ་ནི་འདི་ཤ་ར་མས། ཏེ་ཁོང་གིས་རུང་ག་དེམ་ཅིག་ཨིན་རུང་ཁོང་གིས་འབག་འགྱོ་ནི་མས། ད་འོང་ལགས། བཟའ་སྤྱོད་ལས་ཁུངས་ཀྱི་ཁ་ཐུག་ལས་གནམ་མེད་ས་མེད་དང་པ་ང་བཅས་རའི་མི་སེར་ཚུ་ལུ་གནངམ་མས་གོ་སྐབས། ཨ་ནི་ལུ་ཕུལ། འདི་དང་བསྟུན་ཚུ་ལུ་ངེ་གི་ཞུ་ནི་ཟེར་རུང་གསོལ་འདེབས་ཟེར་རུང་ལཱ་འདི་ཨ་ཙི་རྩ་འགེངས། ང་བཅས་ར་གི་གོ་སྐབས་ཚོང་གི་ད་རིག་པ་ལྗགས་རྩིས་འདུག། ད་བསྒྱུར་བཅོས་ང་ད་ཅི་བཟུམ་ཡོད། ཚན་རིག་གི་ཁ་ཐུག་ལས་ད་སྨོ་ལགས། ད་ལཱ་ཏོག་ཙི་ཨ་ནི་སྦེ་བཀོ་དགོཔ་ར་མེད་པ། ད་པ་ཝར་ཊི་ལར་འཕྲུལ་ཆས་ཀྱི་ཐོག་ད་སི་མཱརཊ་ཕོན་གྱི་ཡུསི་ཌིརིཔ་ཨི་རི་གེ་ཤཱན་ཌོརོན་ཡུསི་འབད་དེ་སོན་རིགས་ཚུ་ད་གཞུང་གི་ཁ་ཐུག་ལས་སོན་ཨ་ནི་ལུད་འདི་ཡང་ཏེ་ཨ་ནི་སྨན་རྫས་མེན་པའི་ཨོར་གེ་ནིག་གི་ཕར་ཊི་ལའི་ཛར་ཟེར་ཨ་ནི་ཡང་ནང་འདྲེན་འབད་ནི་དང་བཟོ་ནི་གི་ཧ་ལམ་ཅིག་གནས་ཚུལ་ཨ་ཙི་ཅིག་གོ་ཡི། ཨ་ནི་བཟུམ་འོང་པ་ཅིན་ཏེ་འཇམ་ར་འཇམ་ལགས། ཨ་ནི་འབད་དེ་ཏི་རུ་འདི་ནཱ་ར་ཡོད། དེ་འབདཝ་ད་ཏི་རུ་འདི་ཐོན་དགོ་པས། དེ་འབདཝ་ད་ལུ་ཁ་དང་ལགཔ་ལྟག་མཐུན་སྦེ་ཨ་ཙི་དཀའཝ་སྤྱད་མ་ཚུགས་པ་ཅིན་ཨ་ཙི་ལཱ་ཁག་ཡོད། ཏེ་ཨ་ནི་ཟེར་བ་ཅིན་རྒྱལ་ཁབ་ཀྱི་ཕྱག་ཞུ་ནི་ཟེར་རུང་འདྲ། མ་འོངས་པ་གི་ག་ཅི་ཟེར་རུང་ང་བཅས་ར་གི་ན་གཞོན་ཚུ་མས། ཏེ་ཨ་ནི་གི་ཏེ་གོ་སྐབས་འདི་ལེགས་ཤོམ་སྦེ་ར་ཡོད། གོ་སྐབས་གཞུང་ཞབས་ལས་ར་འདུག། ཏེ་ལཱ་འདི་ཟེར་སྦེ་ཏེ་ཁྱོད་ར་ཆ་རོགས་རེ་འབད་དགོ་པ་ཅིན་ད་ང་ངེའི་མི་ཚེ་གཅིག་དང་ཨ་ནི་བཟུམ་ལཱ་འབད་ནི་གི་སྤྲོ་བ་ཨིན། ཏེ་ང་གིས་ཆ་རོགས་འབད་འོང་ཟེར་ཞུ་ནི་སྦེ་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ལགས་སོ། ད་ད་རིས་ལས་རིམ་ནང་ལུ་ད་གཙོ་བོ་ར་ཏེ་ད་རིས་ཨ་ནི་བཟུམ་ད་ང་བཅས་ར་ད་དཔེ་སྟོན་བཏུབ་པའི་གི་ཏེ་ད་རིས་མི་སེར་སོ་ནམ་པ་ཅིག་ཨིན་ཟེར་ཞུ་ནི་ལགས། ཁོ་ར་ཏེ་གཞུང་གཡོགཔ་ནང་ལུ་ལོ་18་དེ་ཅིག་དེ་ནང་ལུ་ཕྱག་ཞུ། ད་རིས་མནོ་བསམ་ཅིག་བཏང་སྟེ་གིས་སྦེ་ད་ང་བཅས་ར་ས་གོ་ག་ཏེ་ར་སྡོད་དེ་གིས་སྦེ་དེ་སྦེ་ཞུ་རུང་འདི་ཕྱག་ཞུ་ནི་འདི་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ད་རིས་སོ་ནམ་གྱི་ལཱ་འབད་དེ་གིས་སྦེ་དེ་སྦེ་ཞུ་རུང་འདི་ཕྱག་ཞུ་ནི་ཨིནམ་ལས་བརྟེན་ཏེ་གིས་སྦེ་ད་ཨ་ནི་བཟུམ་མའི་གི་ས་གོ་ནང་འོང་། ད་རིས་སྤ་རོ་རྫོང་ཁག་ནང་ལུ་ཨིན་མས། ད་ང་བཅས་ར་ཆུ་ཟོམ་ལས་ཀི་ལོ་མི་ཊར་6་དེ་ཅིག་གི་ཏེ་ས་གནས་ནང་ལུ་ད་ད་རིས་ཁོ་གི་ནང་ལུ་ད་ཨེ་ཀར་འབད་བ་ཅིན་ང་བཅས་ར་ས་ཆ་ད་ཨེ་ཀར་4་དེ་ཅིག་གི་ནང་ལུ་ད་ང་བཅས་ར་ཇ་པ་ནིསི་གི་འདི་ནང་ལུ་ལི་བཙུགས། དེ་ལས་ཨེ་པཱལ་འདི་ཚུ་བཙུགས། དེ་ལས་རྟ་མགོ་འདི་ཚུ་བཙུགས། དེ་གིས་མ་དོ་ཏེ་གཞན་སོ་སོ་ད་ང་བཅས་ར་ཚོད་བསྲེ་གི་ལཱ་འདི་ཚུ་འབད། སིབ་འཇམ་གྱི་ཏེ་གསོ་སྐྱོང་འབད་ནི་གི་ལཱ་འདི་ཚུ་འབད་དེ་གིས་སྦེ་ཏེ་ད་རིས་དཔེ་སྟོན་བཏུབ་པའི་གི་ད་རིས་ལྡུམ་ར་ཅིག་ནང་ལུ་བཟོ་སྟེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ཀྱི་ལས་རིམ་འདི་གཙོ་བོ་ར་ཕུལ་དགོ་མི་འདི་ཏེ་གནད་དོན་ཏེ་ངོ་མ་ར་ཏེ་ཨ་ནི་བཟུམ་མའི་གི་ས་གོ་ནང་ལུ་ཏེ་ཁོང་གི་ཁ་ཐུག་ལས་རྩ་འགེངས་ཏེ་གིས་སྦེ་ལཱ་འབདཝ་ལས་བརྟེན་ཏེ་གིས་སྦེ་ཕུལཝ་ཨིན་ཟེར་ཞུ་ནི། ལས་རིམ་གཟིགས་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། International Glory Travel གིས་ནེ་པཱལ་དང་ལྷ་ས་ལུ་གནས་སྐོར་འཁྱིད་ནི་དང་གནས་བཤད་ཚུ་ཡང་སྲོང་བཙན་སྒམ་པོའི་མ་ཎི་བཀའ་འབུམ་དང་ཨོ་རྒྱན་ཆེན་པོའི་པདྨ་བཀའ་ཐང་སོགས་ཁྱད་པར་ཚུལ་ལྡན་ཡིག་ཆ་ཚུ་ལས་བརྟེན་ཞུ་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་ཡིག་ཚང་གི་གདོང་ཕྱོགས་ལུ་ཡོད་པའི་ཡིག་ཚང་ནང་ལུ་ཐོ་བཀོད་མཛད་པར་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་77115128ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་26ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཉིན་གྲངས་20གི་ལས་རིམ་ནང་གནས་སྐོརཔ་ཚུ་གིས་གནས་ཆེན་ཁག་10ནང་གནས་སྐོར་འབད་ནི་དང་འགྲོ་འགྲུལ་གྱི་ཞབས་ཏོག་དེ་ལས་བཟའ་འཐུང་གི་རིགས་དང་ཟ་ཁང་ལེགས་ཤོམ་ཚུ་བཅའ་སྒྲིག་རྐྱབ་ཡོད་པའི་ཁར་ཉམས་མྱོང་ཅན་གྱི་ལམ་སྟོན་པ་ཡོདཔ་ད་ཁག་ཆེ་ཤོས་ར་ཉེན་སྲུང་གི་དོན་ལུ་འགྲུལ་སྐྱོད་ཉེན་བཅོལ་འདི་ཚུ་ཡང་ཚུད་དེ་ཡོདཔ་ཨིན། ང་བཅས་གཉིས་འགྲོ་དོན་འབད་དོ་བཟུམ་སྦེ་ཁྱོད་ཀྱིས་ལས་རིམ་འདི་ག་འོང་། ག་ར་གསལ་བསྒྲགས་ནང་བཀོད་དོ་བཟུམ་སྦེ་ར་གྲ་སྒྲིག་འབད་ཡོདཔ་ཨིན། ད་ཁྱོད་ཀྱིས་འབད་དགོཔ་ཟེར་རུང་ འགྲོ་འགྲུལ་གྱི་དོན་ལུ་ཁྱོད་རའི་ཅ་ལ་ཚུ་བཅའ་སྒྲིག་རྐྱབ་ནི་འདི་ར་ཨིན། བཀའ་དྲིན་ཆེ་ལགས། ལས་རིམ་འདི་གི་དོན་ལུ་ང་གིས་མ་དངུལ་གསོག་འཇོག་འབད་ཡོདཔ་ཨིན། འདི་ཚུ་ལེགས་ཤོམ་སྦེ་ར་བློ་གིས་མེདཔ་ཅིག་སྦེ་མགྱོགས་སུ་བཟོ་གནང་དགོ་མས་ལགས། ཡ་ཡ་ཨཔ་བསོད་ནམས། ང་བཅས་གཉིས་མགྱོགས་པ་ར་ཕྱད་གེ། ཨའོ་ཝའེ། ད་རུང་ཚར་ག་དེམ་ཅིག་མེདཔ་ཐལཝ་ད་ལྷོད་ནི་ཨིན་ན་སྨོ། དཀོན་མཆོག་གསུམ་ར་མཁྱེན་ནོ། ཁོ་གིས་གནས་བཤད་རྐྱབ་ཐངས་ལུ་བལྟ་བ་ཅིན་ཉམས་མྱོང་མེད་པའི་ཁར་གནས་ཆེན་ཚུ་གི་སྐོར་ལས་ར་ཁུངས་ལེགས་ཤོམ་སྦེ་བཀལ་ཚུགས་ཚུགས་ར་མ་འདྲ། ག་ཅི་སླབ་རུང་འགན་ཁུར་ར་མིན་འདུག། ཁྲལ་འཁྲི་འདི་མཐོང་ར་མི་མཐོང་པས། ས་གནས་10ལུ་བདུན་ལས་བརྒལ་མིན་འདུག། བཱསི་འདི་རོ་ཁོ་ཅིག་ཨིན་མས། སྡོད་ས་འདི་མ་བདེ་ཁག་ཁ། ཁྲལ་འཁྲི་བཞེས་སྒོ་མི་ཞིམ་པས། ཁྲལ་འཁྲི་བཞེས་སྒོ་མི་ལང་པས། ལམ་སྟོན་པ་ཡང་ཤེས་བྱ་མེད། ཁོང་གིས་ང་བཅས་ལུ་མགུ་སྐོར་སྦོམ་ར་རྐྱབ་ནུག། ང་བཅས་ཀྱིས་ཁོང་ལུ་བློ་གཏད་བསྐྱེད་ཅི། ཨཔ་བསོད་ནམས་འདི་རྒྱལ་ཁབ་ནང་ལོག་ལྷོདཔ་ད་གནས་སྐོར་གྱི་ཉམས་མྱོང་ལུ་བརྟེན་གནམ་མེད་ས་མེད་སེམས་ཕམ་སྦོམ་བྱུང་ནུག། སྐུ་གཟུགས་ཨཔ་བསོད་ནམས། ཁྱོད་གནས་སྐོར་འགྱོ་བའི་ལོ་རྒྱུས་ཅིག་གོ་ཡི། ག་དེ་སྦེ་སོང་ཡི། ཨའོ། འདི་གི་ལོ་རྒྱུས་མ་སླབ་དོ་ས། ཉམས་མྱོང་འདི་མི་ཚེ་ནང་གི་བློ་འགྱོད་སྦོམ་ཤོས་ཅིག་ཨིན། ཉིན་གྲངས་21གི་གནས་སྐོར་འདི་ཉིནམ་12དེ་ཅིག་གི་རྒྱབ་ལས་ལོག་འོང་ཡི། གསལ་བསྒྲགས་ལྟར་དུ་ཁས་བླངས་འབད་མི་ཚུ་ལས་ཕྱེད་ཀ་ཅིག་ཡང་འགྲུབ་མ་ཚུགས། ང་བཅས་ཚུ་ཁོང་གི་བྱུས་སྒོ་ནང་ཚུད་སོང་ནུག། ཨཔ་བསོད་ནམས་ཚ་ག་ར་མ་ཚུད་པས། ཨ་ནི་བཟུམ་གྱི་བྱ་ངན་ཚུ་ལས་ཉེན་སྲུང་འབད་ནི་གི་དོན་ལུ་གཞུང་གིས་ལམ་ལུགས་དང་སྒྲིག་གཞི་བཟོ་སྟེ་ཡོདཔ་ཨིན། ཁྱོད་ཀྱིས་ནི་གི་སྐོར་ལས་མ་ཤེས་ཡ། ཡ་ཨིན་ན། ང་ནི་གི་སྐོར་ལས་མ་གོ། འདི་ག་ཅི་ཨིན་ན་སྨོ། འདི་ལུ་ཡོངས་འབྲེལ་གནས་སྐོར་གྱི་སྒྲིག་གཞི་2017ཟེར་སླབ་ཨིན། སྒྲིག་གཞི་འདི་གནས་སྐོརཔ་ཚུ་ལུ་ཉེན་སྲུང་བྱིན་ནི་གི་ཁྲིམས་ལུགས་ཅིག་ཨིན། འདི་གིས་ལྟ་བཤལ་ལས་སྡེ་ཚུ་གིས་ཡང་རང་སོའི་ཁས་བླངས་ཀྱི་ཞབས་ཏོག་ཚུ་སྤྲོད་ཚུགསཔ་བཟོཝ་ཨིནམ་ད། ཁྱོད་ཡང་མཚན་རྟགས་མ་བཀོད་པའི་ཧེ་མ་གནས་སྐོར་ཚུ་གི་ཁ་གསལ་ཚུ་འཆར་གཞི་འབད་ནི་དང་། ཁྱོད་ཀྱིས་ཏི་རུ་སྤྲོད་ཡོད་པའི་ཞབས་ཏོག་འདི་དྲང་བདེན་སྦེ་ཐོབ་ནི་གི་དབང་ཆ་དང་ཞབས་ཏོག་འདི་ཁྱབ་བསྒྲགས་འབད་ཡོད་དོ་བཟུམ་མེད་པ་ཅིན་རྒུད་འཐུས་ཐོབ་ནི་གི་དབང་ཆ་ཡང་གནངམ་ཨིན། ལྟ་བཤལ་ལས་སྡེ་ཚུ་གིས་གན་ཡིག་གུ་མཚན་རྟགས་མ་བཀོད་པའི་ཧེ་མ་གནས་སྐོརཔ་ཚུ་ལུ་ཁ་གསལ་གྱི་བརྡ་དོན་ཚུ་བྱིན་དགོ་པའི་འགན་ཁུར་ཡོདཔ་ཨིན། དེ་ཡང་གནས་སྐོར་གྱི་དུས་ཡུན། གནས་སྐོར་གྱི་ས་གནས། ཞག་སྡོད་འཆར་གཞི། བཞེས་སྒོའི་རིན་པ། སྐྱེལ་འདྲེན་དང་ལམ་སྟོན་གྱི་ཞབས་ཏོག། ཉེན་བཅོལ། གནས་སྐོར་གྱི་རིན་གོང་ཡོངས་བསྡོམས། གན་ཡིག་ཆ་མེད་བཏང་ནིའི་སྲིད་བྱུས། འདི་བཟུམ་མའི་ཡོན་ཏན་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཏོག་གསར་ཚེ་རིང་། ད་འབདན་ང་གིས་ལེགས་ཤོམ་སྦེ་ར་ཧ་གོ་ཡི། ལྟ་བཤལ་ལས་སྡེ་གི་ཁས་བླངས་དང་འཁྲིལ་གྲོས་འཆམ་བྱུང་བའི་ཞབས་ཏོག་ཚུ་སྤྲོད་མ་ཚུགསཔ་ལས། དོ་འགྲན་དང་ཉོ་སྤྱོད་དབང་འཛིན་ལུ་ཉོགས་བཤད་བཀལ་ཆོག་ནི་ཨིནམ་ཤེས་ཏེ་ཨཔ་བསོད་ནམས་ཀྱིས་འགྲུལ་འཕྲིན་བཏང་ནུག། སྐུ་གཟུགས་བཟང་པོ་ལགས། དོ་འགྲན་དང་ཉོ་སྤྱོད་དབང་འཛིན་ནང་ཨིན་སྨོ་ལགས། ང་ལྟ་བཤལ་ལས་སྡེ་ཅིག་གིས་བྱ་ངན་འབད་ཡོད་པའི་སྐོར་ལས་སྙན་ཞུ་ཕུལ་ནི་སྦེ་ཨིན་ལགས། ཡ་ཨིན་ན་ལགས། སྙན་ཞུ་འབད་གནང་མི་འདི་ལུ་བཀའ་དྲིན་ཆེ། ང་བཅས་རའི་གནས་སྐོརཔ་ཚུ་གི་ཉེན་སྲུང་གི་དོན་ལུ་སྒྲིག་གཞི་བཟོ་སྟེ་ཡོདཔ་ཨིན། ང་བཅས་ཀྱིས་ཞིབ་དཔྱད་འབད་དེ་འོས་འབབ་དང་བསྟུན་དང་ལེན་འབད་ནི་ཨིན། ང་ཡང་ཉམས་མྱོང་བློ་ཁོལ་སི་སི་དང་ཅོག་འདྲ་ཅིག་བྱུང་ཡི། གསལ་བསྒྲགས་འབད་མི་ཞབས་ཏོག་འདི་ག་ག་ར་འདྲ། དོན་དངོས་སུ་ལུ་ག་ར་ཕྱི་འགྱུར་འོང་ནི་འདུག། དེ་འབདཝ་ལས་ལྟ་བཤལ་ལས་སྡེ་འདི་ལེགས་ཤོམ་སྦེ་གདམ་ཁ་རྐྱབ་དགོཔ་འདི་ཁག་ཆེ་ཤོས་ཅིག་ཨིན་མས། ག་དེམ་ཅིག་སྦེ་ཁྱོད་ལུ་དཀའ་ངལ་བྱུང་པ་ཅིན་གཞུང་གི་ཁྲིམས་ལུགས་དང་ལམ་ལུགས་ཡོདཔ་ལས་འདི་གིས་ང་བཅས་གནས་སྐོརཔ་ག་ར་ལུ་ཉེན་སྲུང་དང་ལྡནམ་སྦེ་བཟོ་ཚུགས། རྒྱང་མཐོང་གཟིགས་མི་ཡོངས་ལུ་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། དུས་ཅི་སྤྱི་ཟླ་6་པའི་ནང་ལས་འགོ་བཙུགས་མི་NFT་ཟེར་མི་ཡོངས་འབྲེལ་ལམ་ལུགས་བརྒྱུད་དེ་རི་མོ་བཙོང་ནི་གི་མོ་བཏབ་ལས་འགུལ་འདི་མཐའ་འཁྱོལ་ཅན་ཅིག་སྦེ་འགྱོ་སྟེ་འདུག། གཞུང་གིས་ཀུན་ཕན་མོ་ཊརསི་གི་གོང་ཚད་ཕབ་ཆག་གི་མ་དངུལ་ཚུ་ལོག་མ་སྤྲོད་མི་དང་འགྲུལ་འཁོར་ཁལ་གཅིག་བརྒྱད་ཉོ་མི་ཚུ་ངོས་འཛིན་མ་འབད་མི་ལུ་བརྟེན་ཁྲིམས་ཀྱི་འདུན་སར་བསྐྱལ་ནི་བཟུམ་ཅིག་ཡོདཔ་ཨིན་མས། སྤ་རོ་FC་གིས་AFC ཅེ་ལེནཇ་ལིག་གི་འགྲན་བསྡུར་ནང་ལུ་ཨབ་གྷ་ནི་སི་ཐཱན་གྱི་སྡེ་ཚན་ཨ་བུ་མུས་ལིམ་ཕ་ར་FC་དང་གཅིག་ཁར་རྩེད་འགྲན་འབད་ནིའི་དོན་ལུ་གྲ་སྒྲིག་ཚུད་དེ་འདུག། ད་གནས་ཚུལ་ཁ་གསལ། དུས་ཅི་སྤྱི་ཟླ་6་པའི་ནང་འགོ་བཙུགས་མི་NFT་ཟེར་མི་ཡོངས་འབྲེལ་ལམ་ལུགས་བརྒྱུད་དེ་རི་མོ་བཙོང་ནི་གི་མོ་བཏབ་ལས་འགུལ་འདི་མཐའ་འཁྱོལ་ཅན་ཅིག་སྦེ་འགྱོ་སྟེ་འདུག། ཏེ་ལས་འགུལ་སྒོ་འབྱེད་འབད་བའི་སྐབས་འབྲུག་པའི་རི་མོ་བརྒྱད་བཙོང་མི་ཆ་མཉམ་ར་ཕྱིའི་རྒྱལ་ཁབ་ཚུ་ནང་ལས་ཉོ་མི་ཐོན་ཡོདཔ་ཨིན་མས། NFT་ནང་བཙུགས་མི་རི་མོ་ཚུ་ཡང་དངུལ་ཀྲམ་སྟོང་ཕྲག་60་དང་འབུམ་ཕྱེད་དང་གཉིས་ཀྱི་བར་ན་ཡོདཔ་ཨིན་མས། ཏེ་རི་མོ་ཚུ་ག་ར་ཕྱིའི་མི་ཁུངས་ཚུ་གིས་དངུལ་ཀྲམ་ས་ཡ་གཅིག་ལྷགཔ་ཅིག་སྤྲོད་དེ་ཉོ་ནུག། རི་མོ་ཚུ་ཡང་སྒྱུ་རྩལ་མཁནམ་ན་གཞོན་ཚུ་གིས་བོལོག་ཅེན་གྱི་ལམ་ལུགས་བརྒྱུད་དེ་བྲིས་ཡོདཔ་ཨིན་མས། ཏེ་མོ་བཏབ་ཀྱི་ལས་རིམ་འདི་མཐར་འཁྱོལ་འགྱོ་མི་དང་བསྟུན་ཤུལ་མའི་ལས་འགུལ་ནང་མཆོད་ཆས་དང་ཐང་ཀ་ཚུ་བརྩིས་ཏེ་སྤ་རོ་ལུ་ཡོད་པའི་རྒྱལ་ཡོངས་འགྲེམས་སྟོན་ཁང་དང་ཀྲོང་གསར་ལུ་ཡོད་པའི་རྒྱལ་འཛིན་འགྲེམས་སྟོན་ཁང་དེ་ལས་ཐིམ་ཕུག་ཐགས་རིས་འགྲེམས་སྟོན་ཁང་ཚུ་ནང་ལས་ཐགས་རིས་ཚུ་བཙུགས་ནི་ཨིན་མས། ཏེ་མ་འོངས་པ་ནང་ལུ་ང་བཅས་ཀྱིས་དེ་གི་ཁེ་ཕན་དང་གོ་སྐབས་ག་བཟུམ་ཅིག་ཡོད་ག་ཟེར་ཞུ་བ་ཅིན་ཏེ་ང་བཅས་ཀྱི་ལམ་སྲོལ་བཟང་པོ་འདི་ཚུ་ཏེ་ང་བཅས་ཀྱི་འཕྲུལ་ཆས་ནང་ལུ་བཙུགས་ཏེ་ག་ར་ཌི་ཇི་ཊའིཛ་འབད་སྦེ་ཏེ་མ་འོངས་པ་ནང་ལུ་ང་བཅས་ཀྱི་ཨ་ལུ་གི་སྐབས་ལུ་ཨ་ལུ་གི་སྐབས་རྐྱངམ་ཅིག་མ་དོ་བར་ང་བཅས་ཨ་ལུ་གི་ཨ་ལུ་གི་སྐབས་ལུ་ཡང་ང་བཅས་ཀྱི་ལམ་སྲོལ་བཟང་པོ་འདི་ཚུ་ཏེ་ང་བཅས་འཕྲུལ་ཆས་ཀྱི་ཐོག་ལུ་བཙུགས་སྦེ་ག་ར་གིས་ཧ་གོ་ཚུགསཔ་བཟོ་ནི་ཨིན་ལགས། དེ་ལས་དེ་བཟུམ་སྦེ་ང་བཅས་ཀྱི་ལམ་སྲོལ་བཟང་པོ་འདི་ཚུ་ཏེ་འཛམ་གླིང་རྒྱལ་ཁབ་ག་ཏེ་གིས་ཧ་གོ་ཚུགསཔ་སྦེ་ཏེ་ཁྱབ་སྤེལ་འབད་ནི་དང་ཏེ་མར་ཉམས་མ་བཅུག་པར་ང་བཅས་ཀྱིས་ཉམས་སྲུང་འབད་དེ་ཏེ་གོང་ལས་གོང་འཕེལ་བཏང་ནི་གི་འཆར་གཞི་ཨིན་ཟེར་ཞུ་ནི་ལགས། ཐོན་སྐྱེད་ཚུ་བཙོང་མི་ལས་ཐོབ་པའི་འོང་འབབ་ཚུ་དུམ་གྲ་ཅིག་གཞུང་ལུ་ཕུལ་ཞིནམ་ལས་ཁོང་སྒྱུ་རྩལ་མཁནམ་ཚུ་གི་ནང་འཁོད་བགོ་བཤའ་རྐྱབ་ནི་ཨིན་མས། ཏེ་གཞུང་གི་མ་དངུལ་ཚུ་ཡང་འགྲེམས་སྟོན་ཁང་ཡར་དྲག་བཏང་ནི་དང་ཉམས་སྲུང་གི་ལས་རིམ་ཚུ་ནང་ལག་ལེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། དགེ་ལེགས་ཕུག་དྲན་ཤེས་ཁྲོམ་གྱི་ལཱ་ཚུ་འགོ་བཙུགས་ཡོད་མི་དང་བསྟུན་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལས་ཁས་བླངས་པ་ལེ་ཤ་ཅིག་ར་གདོང་བཟང་ལཱ་འབད་བར་འོང་དོ་ཡོདཔ་ཨིན་མས། དེ་བཟུམ་སྦེ་ར་དགེ་ལེགས་ཕུག་དྲན་ཤེས་ཁྲོམ་གྱི་སྒྲིང་ཁྱིམ་གསརཔ་ཉམས་བཅོས་ཀྱི་དོན་ལུ་ཡང་བདེ་སྲུངཔ་དང་རྒྱལ་སྲུངཔ་ཁས་བླངས་པ་ལེ་ཤ་ཅིག་གིས་ར་བཅའ་མར་གཏོགས་དོ་ཡོདཔ་ཨིན་མས། ཏེ་ཁྱིམ་དེ་ཚུ་ནང་ལས་ཐོན་མི་རྒྱུ་ཆ་ཚུ་ལས་འགུལ་སོ་སོ་ཚུ་གི་དོན་ལུ་ལག་ལེན་འཐབ་ནི་སྦེ་འདུག། དགེ་ལེགས་ཕུག་ཁྲོམ་གྱི་སྦུག་ལུ་ར་སྒྲིང་ཁྱིམ་དང་པའི་ཉམས་བཅོས་ལས་འགུལ་གྱི་ལཱ་ཚུ་ཁས་བླངས་པ་ཚུ་གི་རྒྱབ་སྐྱོར་ཐོག་ལས་འབད་བའི་བསྒང་ར་འདུག། ཏེ་ཕུན་སུམ་བཟོ་སྐྲུན་གྱིས་བཟོ་བཀོད་ཉམས་བཅོས་ཀྱི་ལཱ་ཚུ་འབད་དོ་ཡོདཔ་ད་སྒྲིང་ཁྱིམ་གྱི་ཕྱི་ཁ་ལས་ཕར་ཉམས་བཅོས་འབད་ནི་གི་དོན་ལས་ལག་ཁྲིད་འདི་ཚུ་འབག་གིས་བཟོ་ཡོདཔ་མ་ཚད་ནང་ན་གི་མཐུན་རྐྱེན་འདི་ཚུ་གི་དོན་ལུ་ཡང་སྡེ་ཚན་སོ་སོ་ཅིག་གིས་ལཱ་ཚུ་འབད་བའི་བསྒང་ར་འདུག། ཏེ་ཁྲོམ་འདི་ཁར་དགེ་ལེགས་ཕུག་ལས་ཕོ་སྐྱེས་དྲུག་དང་ཨམ་སྲུ་བཞི་བརྩིས་ཏེ་བདེ་སྲུངཔ་ཁས་བླངས་པ་10་ཡོདཔ་ད་ཁོང་ཚུ་བདེ་སྲུངཔ་ཁས་བླངས་འབད་མི་སྡེ་ཚན་དང་པ་ཨིན་མས། ཏེ་ཁོང་ཚུ་གིས་ས་གནས་འདི་ཁ་ལས་བཏོན་མི་སྒོ་ཅུང་གི་ཤེལ་སྦོམ་ཚུ་དང་གཞན་མི་རྒྱུ་ཆ་ཚུ་སྒམ་རྐྱབ་ནི་གི་ལཱ་འབད་དོ་ཡོདཔ་ཨིན་མས། རྩ་བ་གསུམ་གྱི་དེ་ལུ་ཕྱག་ཞུ་ནི་སྦེ་ར་ཨིན་ལགས། ངོ་མ་འདི་ལགས། ཏེ་ང་བཅས་བདེ་སྲུངཔ་མཉམ་རོགས་ག་ར་ཨ་ནི་སྦེ་ར་ཨིན་ལགས། ཏེ་ད་རིས་ཚེ་ཟེར་རུང་ནཱ་ཕྱག་ཞུ་མི་ཐོན་མི་འདི་ཚུ་ག་ར་རྩ་བ་གསུམ་ལུ་ཕྱག་ཞུ་ནི་གི་དོན་ལུ་སྦེ་ར་ཨིན་ལགས། ཏེ་ཐོན་ཡང་ཐོན་མི་ལགས་རོགས་བོ་ལན་ཊིར་འདི་ཚུ་མངའ་བདག་རིན་པོ་ཆེ་གིས་སྨོ་ལགས། ཏེ་དམིགས་ཡུལ་འདི་འགྲུབ་བཅུག་ཟེར་འགྲུབ་བཅུག་ཟེར་བའི་སྨོན་ལམ་ཨིན་ལགས་ང་བཅས་ཀྱི་འདི་ལགས། ཏེ་ཁོང་ཚུ་དང་གཅིག་ཁར་འཇིགས་མེད་དབང་ཕྱུག་གློག་མེ་སྦྱོང་བརྡར་སྤེལ་ཁང་ལས་སློབ་དཔོན་དང་རྒྱལ་སྲུངཔ་ཚུ་གིས་ཡང་གྲལ་ཁར་གཏོགས་པའི་བསྒང་ར་འདུག། GMC སླབ་པའི་སྒང་ལུ་we all are excited སྨོ་ལགས། ཏེ་ད་ལྟོ་ནཱ་ཕརསཊ་ཨ་ནི་བཟུམ་GMC་གི་first building construction ནང་ལཱ་འབད་ནི་གོ་སྐབས་ཐོབ་ད་གནམ་མེད་ས་མེད་སྐལ་བ་བཟང་པས་ཟེར་མནོཝ་མས་ལགས། We are fortunate ལགས། དེ་ཐོག་ཁར་རྒྱལ་སྲུངཔ་ཅིག་སྦེ་ནཱ་ལུ་ལཱ་འབད་ནི་ཨ་ནི་བཟུམ་གོ་སྐབས་ཐོབ་ད་འདི་གནམ་མེད་ས་མེད་proud feel འབདཝ་མས་ལགས་ང་བཅས། ག་ཅི་སྦེ་ཟེར་ན་ད་ལྟོ་ཚུན་ཚོད་བར་ན་སི་ཀུལ་ནང་ར་ཏེ་གཞུང་ལུ་གནམ་མེད་ས་མེད་ཅིག་ཕྱག་ཞུ་ནི་གོ་སྐབས་ཡང་མ་ཐོབ་སྨོ་ལགས། ཏེ་ད་ལས་ཕར་འབད་རུང་ཨ་ནི་བཟུམ་ཕྱག་ཞུ་ནི་གོ་སྐབས་ཐོབ་མི་འདི་ལུ་གནམ་མེད་ས་མེད་སྐལ་བ་བཟང་པས་ཟེར་མནོཝ་མས་ལགས། ཏེ་ཁོང་ཁས་བླངས་པ་ཚུ་གིས་དམིགས་བསལ་གྱི་སྡེ་ཚན་ཅིག་བཟོ་སྟེ་ལཱ་ཚུ་ཤིང་བཟོ་དང་རྡོ་བཟོ་ཚུ་དང་གཅིག་ཁར་འབད་དོ་ཡོད་པའི་ཁར་སློབ་སྟོན་པ་ཚུ་གི་ལམ་སྟོན་དང་འཁྲིལ་ཏེ་ཆུ་དུང་དང་གློག་མེ་དང་འབྲེལ་བའི་ལཱ་ཚུ་ཡང་འབད་དོ་ཡོདཔ་ཨིན་མས། མེ་སོན་གྱིས་ཡང་ཁོ་ཨ་ནི་UPVC་གི་ཌོར་ཕྲེམ་འདི་ཨ་ནི་ག་ར་རི་ཡུསི་འབད་བཏུབ་པས་ཨིན་ལགས། ཏེ་ཁ་ཙ་པ་ལམ་བིང་ཡང་འབད་ལགས། པ་ལམ་བིང་གི་ཨ་ནི་ ཀི་ཅན་སིང་དང་ཨ་ནི་ཚུ་ག་ར་ཨ་ནི་ཝཱཤ་བེ་སིན་འདི་ཚུ་ག་ར་རི་ཡུསི་འབད་བཏུབ་སྦེ་བཏོན་ཚར་ཡི་ལགས། ཏེ་ཨི་ལེག་ཊི་ཀལ་གྱི་ཡང་སོ་ཀེཊ་དང་ཨ་ནི་ཚུ་ཨ་ནི་ལའིན་འདི་ཚུ་ག་ར་བཏོན་ཚར་ཡི་ལགས། ང་བཅས་ཀར་པེན་ཊི་རི་གི་འདི་ཨ་ནི་ཝིན་ཌོ་གི་ཕེརེམ་ཤ་ཊར་དེ་ལས་སི་ལིང་བཏོན་དགོཔ་སྦེ་ཨིན་ལགས། ཏེ་འགྲོ་སོང་ཡུ་ཨེསི་ཌོ་ལར་ས་ཡ་2་གནས་པའི་ལས་འགུལ་འདི་གིས་འབྲུག་གི་རང་ལུགས་ཀྱི་བཟོ་བཀོད་དང་དེང་སང་གི་འཕྲུལ་རིག་ཚུ་མཉམ་སྡེབ་འབད་དེ་འགྲེམས་སྟོན་ཁང་དང་ཡིག་ཚང་དེ་ལས་ཟ་ཁང་ཚུ་འོང་ནི་ཨིན་མས། ཏེ་ལཱ་འདི་དུས་ཅི་ལོ་མཇུག་བསྡུ་ཁམས་ཅིག་ཁར་མཇུག་བསྡུ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་དགེ་ལེགས་ཕུག་ལས་པ་སངས་རྡོ་རྗེ་གི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། དར་དཀར་ན་གི་ས་གནས་གཞུང་གི་འགོ་ཁྲིདཔ་ལ་ལུ་ཅིག་གིས་དར་དཀར་ན་ཁྲོམ་འདི་དར་དཀར་དཔལ་ལ་སྤོ་དགོ་པའི་གྲོས་འདེབས་ཕུལ་ཏེ་འདུག། དེ་ཡང་ཁོང་ཆ་ཁྱབ་ཀྱིས་འབད་བ་ཅིན་དར་དཀར་དཔལ་ལ་འདི་འོས་འབབ་དང་ལྡན་པའི་ས་གོ་ནང་ཆགས་ཏེ་ཡོདཔ་མ་ཚད་ད་རེས་གཞི་རྟེན་ཐོན་སྐྱེད་གོང་འཕེལ་གྱི་ལཱ་ཚུ་ཡང་འབད་བའི་བསྒང་ར་ཡོད་ཟེར་ཨིན་མས། ཨིན་རུང་གྲོས་འདེབས་འདི་ཧེ་མ་གི་བདུན་ཕྲག་ནང་ཚོགས་མི་རྫོང་ཁག་ཚོགས་འདུ་ནང་ཆ་འཇོག་གྲུབ་མ་ཚུགས་པས། ད་རེས་དར་དཀར་དཔལ་ལ་ཁྲོམ་གྱི་ས་གནས་ས་ཁོངས་འཆར་གཞི་གསུམ་ག་རའི་ནང་སྒེར་གྱི་མགྲོན་ཁྱིམ་ཚུ་རྐྱབ་པའི་བསྒང་ར་ཡོདཔ་ད་ཁྲོམ་འདི་དར་དཀར་དཔལ་ལ་དང་ལྷ་མོའི་རྫིང་ཁ་གཞུང་ལམ་ཁར་ཆགས་ཏེ་ཡོདཔ་ཨིན་མས། ཏེ་ཁྲོམ་གོང་འཕེལ་གྱི་ལཱ་ཚུ་མཇུག་བསྡུ་བའི་སྒང་ལས་ཁྲོམ་གྱི་ས་གོ་ནང་དགོ་པའི་ཁག་ཆེ་བའི་གཞི་རྟེན་ཐོན་སྐྱེད་ཚུ་ག་ར་མ་ཚངམ་ཚངམ་སྦེ་འོང་ནི་ཨིན་མས། ས་གནས་གཞུང་གི་འགོ་ཁྲིདཔ་ཚུ་དང་འཁྲིལཝ་ད་ཁྲོམ་འདི་ས་ཆ་ཨེ་ཀར་780་ལྷགཔ་ཅིག་ནང་ཆགས་ནི་ཨིནམ་མ་ཚད་རྒེད་འོག་ལེ་ཤ་ཅིག་གི་ཉེ་འདབས་ལུ་འབདཝ་ལས་དཔལ་འབྱོར་གྱི་ཁེ་ཕན་སྦོམ་འོང་ནི་མས་ཟེར་ཨིན་མས། ཏེ་ད་རེས་ཀྱི་དར་དཀར་ཁྲོམ་འདི་ས་ཆ་ཨེ་ཀར་110་ལས་བརྒལ་མེད་པའི་ཁར་ཉེ་འདབས་ལུ་རྩེ་ས་དང་དཀར་ནག་རྒེད་འོག་གཉིས་ལས་བརྒལ་མེདཔ་ཨིན་མས། ད་རེས་འབདཝ་ད་ལུ་ཏེ་ནཱ་རྫོང་ཁག་དང་བཟོ་རིག་སྡེ་ཚན་གྱི་ཁ་ཐུག་ལས་ཏེ་ལས་མི་ཚུ་གིས་ཆུ་འདི་ཁྲོམ་གྱི་དོན་ལུ་མ་བཏུབ་བཏུབ་སྦེ་ཏེ་མར་ལྷོད་དེ་གིས་སྦེ་མི་སེར་འདི་ཚུ་མར་ཁྲོམ་ནང་ཆགས་མི་གི་མི་འདི་ཚུ་ལུ་ཏེ་མ་ལངམ་ལངམ་སྦེ་ཏེ་ལྷོད་དེ་ཡི་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ར་ནཱ་རྫོང་ཁག་ཁྲོམ་འདི་མར་དར་དཀར་དཔལ་ལ་གི་ཁྲོམ་ནང་ལུ་སྤོ་བཤུད་མཛད་གནང་དགོ་པའི་གི་ཞུ་བ་ཕུལ་དོ་ཟེར་ཞུ་ནི་ལགས། ཁེ་རི་དགོན་པ་ར་འདུག་ལགས། ཏེ་ད་རེས་སྐབས་ཅིག་འབད་བ་ཅིན་མར་ལུ་དངོས་སུ་མར་སྤོ་སྦེ་དན་གཅིག་ལུ་སྤོ་སྟེ་ཡོད་ལགས། ད་ཨ་ནི་བཟུམ་ཅིག་མར་སྤོ་རྫོང་ཁག་སྤོ་བཏུབ་ད་ལུ་ང་བཅས་ཀྱིས་ནཱ་ཁྲོམ་འདི་ག་ཅི་སྦེ་སྤོ་མ་ཚུགས་པ་ཟེར། སྤོ་མ་བཏུབ་ཅིག་མི་འོང་ཟེར། ད་ང་ཡར་དཔེ་དང་འདྲ་སྦེ་ད་མ་པ་ང་བཅས་ག་ར་ལུ་ད་མར་སྤོ་བ་ཅིན་ང་བཅས་ཀྱིས་ངེས་པར་དུ་ཕན་ཐོགས་པའི་རྒེད་འོག་ལྔ་ལགས། བཀྲ་ཤིས་སྡིངས་ཟེར་ན་ག་སྒོ་ཕྱི་དེ་ལས་རྒྱལ་ས་གླིང་དེ་དོ་རུང་ནཱ་དེ་ལས་མ་པ་ཆུ་གི་བཅད་དེ་འདི་གིས་ད་མ་པ་ཁེ་ཕན་ས། དམག་མི་གིས་གསུངས་མི་ང་ར་ཧོ་ལས་རྒྱབ་སྐྱོར་ཡོད་འོས་འབབ་ཡང་ཡོད་ཟེར་ཞུ་ནི་ཨིན་ལགས། ད་བིལ་ཌིང་སྤོ་བའི་ནང་ཅིག་ལས་བཞག་ནི་གཏན་འཁེལ་མེད་པ་ལགས་ན། ཨིན་རུང་འཐུས་མི་ལ་ལུ་གིས་ཚ་གྱང་ཡོད་ལུགས་ཚུ་ཞུ་ནུག། ཁྲོམ་ཡང་མར་སྤོ་ཤོར་བ་ཅིན་ད་ནཱ་འདི་ག་ཅི་ཇུ་ལེ་ཚང་སྦེ་བཞག་ནི་ཨིན་ན་ཟེར་ཅིག། ད་ཨ་ཙི་ཅིག་དེ་སྦེ་འདི་མི་བཏུབ་འོང་ཟེར་ཞུ་ནི་ལགས། ཏེ་གྲྭ་ས་ཡང་ནཱ་འདུག། རྫོང་ཁག་ཡང་ནཱ་འདུག། ད་ཨ་ནི་བཟུམ་སྦེ་འབདཝ་ད་ཏེ་ཡུལ་མི་འདི་ག་ར་མར་བསྐྱལ་ནི་མེནམ་འབད་ཞིན་ན་ཏེ་ནཱ་ལུ་ཡང་སྟབས་བདེཝ་མ་བདེཝ་ཨ་ནི་སྦེ་འདུག། རྒྱབ་སྐྱོར་ཨ་ནི་བཟུམ་ཅིག་མཛད་དགོཔ་འདུག་མེན་ན་ཟེར་གནང་ཚུགས་པ་ཅིན་ལེགས་ཤོམ་འོང་ནི་མས་ཟེར་ཞུ་ནི། འདི་གིས་ཡང་ག་ར་ག་ཅི་རེ་སོང་ན་ཏེ་ནཱ་ཤར་རུང་ནཱ་དོ་རུང་སོང་ད་པ་གི་ཏེ་མི་ད་བ་ཇེཊ་འདི་ཧ་ལམ་འདྲན་འདྲ་ཐོབ་ཟེར་མས། ཨ་ནི་འབདཝ་ད་ལུ་ད་ཚོགས་མང་གི་ཁ་ཐུག་ལས་ད་མར་དར་དཀར་དཔལ་ལ་ལུ་རྒྱབ་སྐྱོར་ཡོད་པ་ཅིན་ཆ་ཡ་ཟེར་ན་ལགས། སོ་སོ་ལུ་སོང་ད་པ་གི་ཏེ་མི་ད་བ་ཇེཊ་འདི་ཧ་ལམ་འདྲན་འདྲ། ཨིན་རུང་རྫོང་ཁག་ཚོགས་འདུའི་འཐུས་མི་29་ཡོད་ས་ལས་གྲོས་འདེབས་འདི་ལུ་རྒྱབ་སྐྱོར་ཕུལ་མི་འཐུས་མི་13་ལས་བརྒལ་མེདཔ་ལས་གྲོས་འདེབས་འདི་ཆ་འཇོག་གྲུབ་མ་ཚུགས་པར་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ན་ལས་པདྨ་ཚེ་དབང་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ཆུ་ཁ་རྩི་མ་གཤམ་དང་ཉེ་འདབས་ཀྱི་མི་སེར་ཚུ་མེ་རླུང་འཇའ་རྫས་ཚུ་བརྟན་ཏོག་ཏོ་དང་སྟབས་བདེ་ཏོག་ཏོ་སྦེ་བཀྲམ་སྤེལ་མ་འབད་མི་ལུ་བརྟེན་སེམས་དང་མ་ལྡནམ་འདུག། ཏེ་གནད་དོན་འདི་ས་གནས་གཞུང་གི་འགོ་ཁྲིདཔ་ཚུ་གིས་འཕྲལ་ཁམས་ཅིག་ཁར་ཚོགས་མི་རྫོང་ཁག་ཚོགས་འདུ་ནང་ཞུ་ཡོདཔ་ད་ཁོང་གིས་འབད་བ་ཅིན་འབྲེལ་ཡོད་དབང་འཛིན་ཚུ་གིས་ཞབས་ཏོག་བྱིན་ནི་གི་དུས་ཡུན་ཕར་འགྱངས་འབད་ནི་དང་ད་ལྟོ་ཡོད་པའི་བཀྲམ་སྤེལ་འབད་སའི་ས་གོ་འདི་སྤོ་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། ལོ་ལས་བཅད་དེ་ཆུ་ཁ་རྩི་མ་གཤམ་དང་ཉེ་འདབས་ཀྱི་མི་ཚུ་མེ་རླུང་འཇའ་ཟེར་ལེན་ནི་གི་དོན་ལུ་རྩི་མ་གཤམ་ལུ་ཡོད་པའི་བཀྲམ་སྤེལ་ཁང་དེ་ལུ་བརྟེན་དོ་ཡོདཔ་ཨིན་མས། ཨིན་རུང་མི་སྡེའི་འགོ་ཁྲིདཔ་ཚུ་གིས་འབད་བ་ཅིན་ད་ལྟོ་ཡོད་མི་ཞབས་ཏོག་དེ་གིས་ཕན་དེ་ཅིག་ར་ཐོགས་མི་ཚུགས་དོ་ཡོདཔ་ཨིན་མས། ཏེ་སྐྱབས་ཆ་རྒཔོ་གིས་སླབ་མི་ནང་ད་ལྟོ་ཡོད་པའི་བཀྲམ་སྤེལ་ཁང་དེ་གིས་ཕྱི་རུ་ཁམས་དུས་ཡུན་ཆུ་ཚོད་1་དེ་ཅིག་གི་རིང་ལུ་རྐྱངམ་ཅིག་ལཱ་འབད་དོ་ཡོདཔ་ལས་ས་ཐག་རིང་ས་ལས་འོང་མི་ཚུ་གི་དོན་ལུ་སྟབས་མ་བདེ་བའི་གནས་སྟངས་ལེ་ཤ་ཅིག་ར་ཤར་འོང་མས་ཟེར་ཨིན་མས། ཏེ་ཞབས་ཏོག་འདི་ང་བཅས་ཀྱིས་ནམ་ཐོབ་སྨོ་ཟེར་བ་ཅིན་ཏེ་ཕྱི་རུ་ཆུ་ཚོད་4་ལས་བརྒལ་མི་ཐོབ་པས་ཟེར་ཞུ་ནི་ཨིན་ལགས། ཏེ་དེ་ནང་ལུ་ཏེ་ཁྲིད་ཁྲིད་འདི་ཏེ་ག་དེ་སྦེ་གསུངམ་མས་ཟེར་བ་ཅིན་ཏེ་གཡུས་ཁར་བཞུགས་མི་ཚུ་གིས་ཏེ་ཚར་གསུམ་གཉིས་དེ་ཅིག་འགྱོ་ས་གིས་ཏེ་མེ་རླུང་འཇའ་ཟེར་འདི་ཏེ་དེ་སྦེ་གསོ་མི་ཚུགས་པས་ཟེར། ཡང་ཅིན་དུས་ཚོད་འདི་ར་ཨ་ཙི་ཧེ་མ་ལས་ར་གནང་ཐབས་སྦེ་ཡོདཔ་སྦེ་ཏེ་ཞུ་ཚུགས་པ་ཅིན་དང་ཡང་ཅིན་སློབ་གྲྭ་གིས་སོ་སོ་སྦེ་ར་ཏེ་ཕྱི་ཁར་བཏོན། ཨིན་རུང་ར་བཀྲམ་སྤེལ་ལས་སྡེ་གིས་འཛིན་སྐྱོང་པ་དང་འཁྲིལ་བ་ཅིན་ཞབས་ཏོག་ཚུ་ག་དེ་དྲག་དྲག་བྱིན་ནི་གི་དོན་ལུ་ལཱ་ཚུ་རྩ་འགེངས་ཏེ་ར་འབད་དོ་ཟེར་བཤད་ཅི། ད་རུང་ཁོ་གིས་སླབ་མིའི་ནང་ལས་སྡེ་དེ་གིས་མེ་རླུང་དེ་ཅིག་ར་བཙོང་མ་ཚུགས་མི་ལས་བརྟེན་འོང་འབབ་གནམ་མེད་ས་མེད་ར་མེདཔ་ལས་ཞབས་ཏོག་བྱིན་ནི་གི་དུས་ཡུན་ཡར་སེང་འབད་ནི་དེ་སྟབས་མི་བདེ་བས་ཟེར་ཨིན་མས། དེ་མ་ཚད་ད་ལྟོ་ཡོད་པའི་བཀྲམ་སྤེལ་ཁང་དེ་སློབ་གྲྭའི་ཉེ་འདབས་ལུ་ཡོད་པའི་ཁོང་རའི་ས་གོ་ནང་འབདཝ་ལས་ས་གནས་གཞན་ཅིག་ཁར་སྤོ་ནི་དེ་ཡང་ལཱ་ཁག་འདུག་ཟེར་བཤད་ཅི། འདི་ནང་ལུ་སེལ་གནམ་མེད་ས་མེད་མི་འགྱོ་ལགས། ག་ཅི་སྨོ་ཟེར་བ་ཅིན་ད་འོད་ཀྱི་ཐབས་དེ་གིས་སྦེ་ཏེ་ཧེ་མ་དེ་སྦེ་ད་སྟོང་ཕྲག་སྟོང་ཕྲག་འགྱོ་མི་དེ་ད་རེས་ནངས་པ་ད་ཉིནམ་གཅིག་ནང་ལུ་ང་བཅས་མེ་རླུང་འཇའ་ཟེར་དེ་10་11་སྦེ་ཨ་ནི་འགྱོ་དོ་མས་ལགས་སེལ་དེ། ཉི་མ་འོང་སྟེ་འབད་རུང་ང་གིས་པིརིན་སི་པཱལ་སླབ། ད་རེས་ཨེ་མར་ཇེན་སི་མས་ཟེར་ཨ་ནི་སྦེ་ཕྱག་ཞུ་དོ་ལགས། ཏེ་ད་རུང་ཐག་རིང་ས་མི་དུས་ཚོད་ཏེ་འོངམ་ད་ལུ་ང་གིས་ཏེ་ང་ཧེ་མ་གི་ད་ལོ་རྒྱུས་ང་སླབ་དགོ་མི་སྨོ་ལགས། ད་རུང་ང་ར་སྡོད་པའི་སྒང་ལས་ང་གིས་ཐག་རིང་ས་ཚུ་ཨ་ནི་སྦེ་བྱིན་དོ་ལགས། ཏེ་དུས་ཚོད་བཏོན་ནི་གི་སྦེ། ད་རུང་ར་མི་སྡེའི་འགོ་ཁྲིདཔ་ཚུ་གིས་འབད་བ་ཅིན་ད་ལྟོ་ཡོད་མི་བཀྲམ་སྤེལ་ལས་སྡེ་དེ་སློབ་གྲྭ་ཆུང་བའི་ཉེ་འདབས་ལུ་ཡོདཔ་ད་དེ་ཁར་འགྱོ་སའི་ལམ་དེ་ཡང་སློབ་གྲྭའི་ས་གོ་ནང་ལས་ཨིནམ་སྦེ་བཤད་ཅི། དེ་གིས་སྦེ་མི་ཚུ་གིས་ཞབས་ཏོག་དེ་སྟབས་བདེ་ཏོག་ཏོ་སྦེ་ལེན་མི་ཚུགས་དོ་ཡོདཔ་མ་ཚད་སློབ་ཕྲུག་ཚུ་ལུ་ཡང་ཉེན་ཁ་ཡོདཔ་ཨིན་མས། རྫས་སྦོམ་འདི་དང་མེ་རླུང་འཇའ་ཟེར་འདི་ག་ཅི་ར་འབད་རུང་ང་བཅས་ཀྱི་སྒོ་རྩ་འདི་ཉེན་ཁ་ཅན་ཅིག་སྦེ་ར་གོ་ཡི་པ་ལགས། ཏེ་ད་རིས་བཟུམ་ཅིག་འབད་བ་ཅིན་སློབ་གྲྭ་ནང་གཅིག་ཁར་སྦེ་ཨིན་ལགས། ཏེ་ཨ་ནི་ཚུ་ནང་ལས་ཏེ་ད་འགོ་དཔོན་ཡོངས་ཀྱིས་ཨ་ནི་ཚུ་བཏུབ་ག་མི་བཏུབ་ཅིག། དེ་ལས་ཨ་ནཱ་ཅིག་ཚོང་འདི་ལུ་མ་འགྱོ་བའི་ལོ་རྒྱུས་ཅིག་ཐོན་ནི་ལགས། འདི་ཐད་རི་བ་ར་འོང་ལགས། རོགས་ཉོ་མ་སྐབས་འདི་ཁོང་སྒོ་བསྡམས་ཏེ་མ་པ་ག་དེ་སྦེ་འགྱོ་ནི་ལགས། ཨ་ནི་འབད་ནི་དེ་གིས་ཡར་ལས་མར་འགྱོཝ་ད་ལུ་རྒྱབ་ཤ་སྒང་ཁ་ང་བཅས་རྒྱབ་ཤ་ནང་ལས་ཉེ་འདབས་ལས་ལ་ལུ་ཅིག་འབད་བ་ཅིན་ང་བཅས་མེ་རླུང་འཇའ་ཟེར་བརྒྱད་དེ་ལུ་འབག་འོང་མས་ལགས། རྒྱབ་ཤ་དམག་མི་དང་འཁྲིལཝ་ད་གནད་དོན་དེ་གི་ཐད་ཁར་ཧེ་མའི་རྫོང་ཁག་ཚོགས་འདུ་ཚུ་ནང་ཡང་གསུང་གྲོས་ཚུ་གནང་ཡི་ཟེར་ཨིན་མས། དེ་མ་ཚད་མོ་གིས་སླབ་མི་ནང་བཀྲམ་སྤེལ་ཁང་ཁ་ཐུག་འགྱོ་སའི་ལམ་དེ་ཡང་སློབ་གྲྭའི་ས་གོ་ནང་ལས་འབདཝ་ལས་མི་ཚུ་གི་ཞབས་ཏོག་དེ་ཕྱི་རུ་ཁམས་སློབ་གྲྭའི་དུས་ཚོད་དེ་ཚང་པའི་ཤུལ་ལུ་རྐྱངམ་ཅིག་ཐོབ་དོ་ཡོདཔ་སྦེ་བཤད་ཅི། ཨ་ནི་གཞུང་གཉིས་པའི་གི་སྐབས་ལུ་ཡང་ད་ང་བཅས་གསུང་གྲོས་ཅིག་གནང་ཡི་ཟེར་ཞུ་ནི་ལགས། ད་དེ་སྐབས་ལུ་གསུང་གྲོས་ག་དེ་གནང་ཡི་ཟེར་བ་ཅིན་ལགས། ས་གོ་དེ་ཏེ་རུང་སློབ་གྲྭ་གི་ས་གོ་ནང་ཨིནམ་ལས་བརྟེན་ཏེ་སྦེ་ཏེ་ད་ང་བཅས་ཀྱིས་ཏེ་རྒས་གསོ་བ་འགྱོ་གི་སྐབས་ལུ་ལམ་གྱི་སྟབས་མ་བདེཝ་འབད་ནི་དེ་གིས་ཏེ་ད་རུང་རྒྱ་སེ་གི་ཁྱིམ་འདི་སྤོ་བཤུད་འབད་དེ་ཏེ་ཕར་ཁོང་ར་ཨ་ནི་མ་ཁུ་ལུ་སི་གི་འོག་ལུ་སྤོ་བཤུད་འབད་དགོ་པས་ལགས། ཏེ་དེ་མེན་ཟེར་བ་ཅིན་ཏེ་ད་ལམ་ཅིག་ཕར་ལས་འགྱོ་ཅིག་འབད་དེ་སྦེ་ཏེ་ཕར་ལས་སྦེ་བཏོན་གནང་དགོ་པས། ཏེ་ང་བཅས་ཨ་ནི་སྦེ་གྲོས་ཆོད་ཅིག་ཨ་ནི་སྦེ་གྲུབ་སྟེ་ཡོད་ཟེར་ཞུ་ནི་ལགས། དེ་མ་ཚད་བཀྲམ་སྤེལ་ལས་སྡེའི་ངོ་ཚབ་ཀྱིས་བཤད་མི་ནང་དེ་སྦེ་བསྒྱུར་བཅོས་འབད་ནི་གི་ཐད་ཁར་ཁོང་ལུ་དབང་ཚད་ཚུ་མེདཔ་སྦེ་ཨིནམ་ད་རྫོང་ཁག་ཚོགས་འདུ་གིས་ཡང་ད་ལྟོ་ཡོད་པའི་ལས་འཆར་དེ་དང་འཁྲིལ་ཏེ་ར་འབད་ནི་གི་གྲོས་ཐག་ཆོད་ཡོདཔ་ཨིན་མས། ཨིན་རུང་ལས་སྡེ་དེ་གིས་གལ་སྲིད་སློབ་གྲྭའི་བདག་སྐྱོང་ལས་གནང་བ་ཐོབ་པ་ཅིན་བདུན་ཕྲག་ངལ་གསོའི་སྐབས་ལུ་དྲོ་པའི་ཆུ་ཚོད་9་ལས་ཕྱི་རུའི་ཆུ་ཚོད་5་ཚུན་ཚོད་ཞབས་ཏོག་ཚུ་བྱིན་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་སྙན་ཞུ་དེ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཐིམ་ཕུག་སི་ཊི་ཨེཕ་སི་གི་སྡེ་ཚན་འགོ་ཁྲིདཔ་ཨོ་རྒྱན་དབང་ཕྱུག་ཚེ་རིང་དེ་བང་ལ་དེཤ་པི་རི་མི་ཡར་ལིག་གི་བང་ལ་དེཤ་པུ་ལིསི་ཨེཕ་སི་གི་སྡེ་ཚན་གྱི་ཁོངས་ལས་རྩེད་འགྲན་འབད་ནི་ཨིན་མས། ཏེ་ཁོ་གིས་ད་རེས་ཀྱི་རྩེད་འགྲན་དེ་མཇུག་མ་བསྡུ་ཚུན་ཚོད་རྩེད་འགྲན་འབད་ནི་ཨིནམ་ད་རྒྱལ་སྤྱི་གི་གནས་ཚད་ཁར་བཅའ་མར་གཏོགས་ནི་དེ་འགོ་དང་པ་ཨིན་མས། ཨོ་རྒྱན་གྱིས་སྐྱེས་ལོ་6་ལས་ར་རྐང་རྩེད་རྩེད་ནི་འགོ་བཙུགས་ཡོདཔ་ད་སྤྱི་ལོ་2017་ལུ་སྐྱེས་ལོ་17་ལས་ཚུར་འབྲུག་པའི་རྐང་རྩེད་སྡེ་ཚན་ནང་རྩེད་ནུག། དེ་ལས་ཚུར་ཁོ་གིས་འབྲུག་པའི་སྡེ་ཚན་གྱི་ཁོངས་ལས་ལུང་ཕྱོགས་དང་རྒྱལ་སྤྱིའི་གནས་ཚད་ཀྱི་འགྲན་བསྡུར་ལེ་ཤ་ཅིག་ནང་ལུ་བཅའ་མར་གཏོགས་ནུག། ཏེ་ཁོ་ར་བང་ལ་དེཤ་པུ་ལིསི་ཨེཕ་སི་གི་སྡེ་ཚན་ནང་མ་འཛུལ་བའི་ཧེ་མ་ལོ་ངོ་10་དེ་ཅིག་གི་རིང་འབྲུག་པའི་རྐང་རྩེད་སྡེ་ཚན་ཐིམ་ཕུག་སི་ཊི་ཨེཕ་སི་ནང་རྩེད་ཡོདཔ་ཨིན། འགོ་དང་པ་བང་ལ་དེཤ་ནང་ཕུཊ་བོལ་རྩེད་པར་ཤོག་ཟེར་འབོཝ་ད་ལུ་དང་པ་ར་ང་རའི་སྟེང་ལས་གོ་སྐབས་ལེགས་ཤོམ་ཅིག་ཨིན་མས་ཟེར་མནོ་སྟེ་གིས་སྦེ་དེ་ལས་ང་རའི་སྟེང་ལས་ཅེ་ལེནཇ་གསརཔ་ཅིག་ཨིན་མས་ཟེར་མནོ་སྦེ་ང་ནཱ་བང་ལ་དེཤ་པུ་ལིསི་ཨེཕ་སི་ནང་འཛུལ་ཡི། ཏེ་ནཱ་ལས་ཕར་འབད་རུང་ངེའི་རེ་བ་ཟེར་རུང་ང་ར་བཟུམ་སྦེ་ཕུཊ་བོལ་རྩེད་མི་ངེའི་འབྲུག་པའི་ཆ་རོགས་ཚུ་ཡང་ལོག་ཤུལ་གྱི་ནང་བང་ལ་དེཤ་པི་རི་མི་ཡར་ལིག་ནང་རྩེད་པའི་རེ་བ་ཡོད་ལགས། ཏེ་ཁོ་གིས་ཧེ་མའི་བདུན་ཕྲག་འདི་ནང་མཚན་རྟགས་བཀོད་ནུག། ཏེ་སྔོན་མ་འབད་བ་ཅིན་བང་ལ་དེཤ་པི་རི་མི་ཡར་ལིག་ནང་ལུ་ང་བཅས་སཱཕ་གི་པི་ལེ་ཡར་ཚུ་འདི་ཕོ་རིན་པི་ལེ་ཡར་སྦེ་རྩིས་སྦེ་འབད་ནི་དེ་གིས་ང་བཅས་ནཱ་སཱཕ་གི་པི་ལེ་ཡར་ཚུ་གི་ཚབ་མར་བྲ་ཟིལ་དང་ཨ་ཕི་རི་ཀ་ལས་པི་ལེ་ཡར་ཚུ་འབག་ནུག། ཏེ་དུས་ཅི་ལས་འགོ་བཙུགས་སྦེ་བང་ལ་དེཤ་པི་རི་མི་ཡར་ལིག་ནང་ལུ་ང་བཅས་སཱཕ་པི་ལེ་ཡར་ཚུ་འདི་ལོ་ཀཱལ་པི་ལེ་ཡར་ཨིན་ཟེར་ཁོང་གིས་རུལ་ཅིག་བཏོན་སྦེ་དེ་ལས་ནཱ་གི་སི་པོརཊསི་ཨེ་ཇེན་སི་ཀོན་ཕི་ཨེན་ཛ་སི་པོརཊསི་མེ་ནེཇ་མེནཊ་ཟེར་མི་ཅིག་གིས་ང་ལུ་ནཱ་ཕུཊ་བོལ་རྩེད་པར་ཤོག་ཟེར་འབོ་སྟེ་གིས་སྦེ་དེ་ལས་ང་ནཱ་བང་ལ་དེཤ་པུ་ལིསི་ཨེཕ་སི་ནང་འཛུལ་སྦེ་ཡོད། བང་ལ་དེཤ་པུ་ལིསི་ཨེཕ་སི་འདི་བང་ལ་དེཤ་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་བཅའ་མར་གཏོགས་དོ་ཡོདཔ་ད་འགྲན་བསྡུར་འདི་ཡང་ཤུལ་མའི་ཟླཝ་ཕྱེད་ལས་འགོ་བཙུགས་ནི་སྦེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། གཞུང་གི་ཀུན་ཕན་མོ་ཊར་ཟེར་མི་སྣུམ་འཁོར་ཚོང་འབྲེལ་ལས་སྡེ་དེ་གློག་ཤུགས་ལུ་བརྟེན་པའི་འགྲུལ་འཁོར་ལས་འགུལ་གྱི་འོག་ལུ་གོང་ཚད་ཕབ་ཆག་གི་མ་དངུལ་ཚུ་ལོག་མ་སྤྲོད་མི་དང་འགྲུལ་འཁོར་28་ཉོ་མི་ཚུ་ངོས་འཛིན་མ་འབད་མི་ལུ་བརྟེན་ཁྲིམས་ཀྱི་འདུན་སར་བསྐྱལ་ནི་བཟུམ་ཅིག་ཡོདཔ་ཨིན་མས། ཏེ་བློན་ཆེན་ཡིག་ཚང་གི་འོག་ལུ་ལས་བྱེད་ཚོགས་ཆུང་ཅིག་གིས་ཞིབ་དཔྱད་ཅིག་འབད་བའི་སྐབས་ཀུན་ཕན་མོ་ཊརསི་དང་བྷུ་ཊཱན་ཧུན་ཌའི་གིས་གློག་ཤུགས་ལུ་བརྟེན་པའི་འགྲུལ་འཁོར་34་མ་སྤྲོད་པར་ཡོདཔ་སྦེ་མཐོང་ནུག། དེ་གིས་སྦེ་གཞུང་གིས་ལས་སྡེ་གཉིས་ཆ་ར་ལུ་ཧེ་མ་གི་གཟའ་སྤེནམ་གྱི་ནང་འཁོད་གོང་ཚད་ཕབ་ཆ་གི་མ་དངུལ་ཚུ་ལོག་སྤྲོད་དགོཔ་དང་ཡང་ཅིན་འགྲུལ་འཁོར་ཉོ་མི་ཚུ་ངོས་འཛིན་འབད་དགོ་པའི་སླབ་སྟེ་འདུག། ཀུན་ཕན་མོ་ཊརསི་གིས་གློག་ཤུགས་ལས་བརྟེན་པའི་འགྲུལ་འཁོར་32མ་སྤྲོད་པར་ཡོདཔ་ཨིན་མས། དེ་གིས་སྦེ་ལས་བྱེད་ཚོགས་ཆུང་གིས་ཀུན་ཕན་མོ་ཊརསི་ལུ་མཁོ་མངགས་ཚུ་གཏན་འཁེལ་བཟོ་སྟེ་འགྲུལ་འཁོར་ཚུ་དུས་ཅི་སྤྱི་ཟླ་10པའི་ནང་ལས་སྤྲོད་དགོ་པའི་སླབ་ནུག། ཏེ་ག་དེམ་ཅིག་སྦེ་གནད་དོན་དེ་ལུ་གནས་མ་ཚུགས་པ་ཅིན་གོང་ཚད་ཕབ་ཆ་གི་མ་དངུལ་ཚུ་ལོག་སྤྲོད་དགོ་པའི་ཨིན་མས། ལས་བྱེད་ཚོགས་ཆུང་དང་འཁྲིལཝ་ད་ཀུན་ཕན་མོ་ཊརསི་གིས་འགྲུལ་འཁོར་ཉོ་མི་ཁལ་13གྱི་ཐོ་ཚུ་བྱིན་ཡོད་རུང་ཁོང་19འདི་ཁྱད་ཚད་མ་ལྡན་མི་ཚུ་ཨིན་མས་ཟེར་བཤད་ཅི། ཏེ་ལས་སྡེ་དེ་གིས་འགྲུལ་འཁོར་བཞི་ཙམ་ཅིག་མཁོ་མངགས་འབད་དེ་ཡོདཔ་ལས་གཞན་མི་འགྲུལ་འཁོར་08ཀྱི་གོང་ཚད་ཕབ་ཆ་གི་མ་དངུལ་ཚུ་ལོག་སྤྲོད་དགོ་པའི་ཨིན་མས། ཨིན་རུང་ལས་སྡེ་དེ་གིས་འགྲུལ་འཁོར་ཉོ་མི་ཚུ་ངོས་འཛིན་འབད་མ་ཚུགས་པའི་ཁར་གོང་ཚད་ཕབ་ཆ་གི་མ་དངུལ་ཚུ་ཡང་ལོག་མ་སྤྲོདཔ་ལས་ལས་བྱེད་ཚོགས་ཆུང་གིས་ཁྲིམས་ཀྱི་དང་ལེན་འབད་ནི་གི་དོན་ལུ་གྲོས་བསྡུར་འབད་བའི་བསྒང་ར་འདུག། ཏེ་ཀུན་ཕན་མོ་ཊརསི་དང་འཁྲིལཝ་ད་ཁོང་གི་ཧོངས་ལས་ཧེ་མའི་གཟའ་པ་སངས་ཀྱི་ཚེ་ལས་བྱེད་ཚོགས་ཆུང་ལུ་བྱ་རིམ་ཚུ་མཇུག་བསྡུ་ནི་གི་དོན་ལས་ད་རུང་ཉིནམ་10གནང་དགོ་པའི་ཞུ་བ་འབད་ཡི་ཟེར་ཨིན་མས། ཨིན་རུང་ལས་བྱེད་ཚོགས་ཆུང་གི་ཞུ་བ་དེ་སྒེར་གཉེར་གྱི་གནས་ཚད་དང་མི་འཁྲིལ་དོ་ཡོདཔ་ལས་ངོས་ལེན་མ་འབད་བར་འདུག། དེ་དང་གཅིག་ཁར་བྷུ་ཊཱན་ཧུན་ཌའི་གིས་ཞག་དེ་གི་ཧེ་མ་ལས་འགྲུལ་འཁོར་ཉོ་མི་གཉིས་ངོས་འཛིན་འབད་ཡོདཔ་ལས་གོང་ཚད་ཕབ་ཆ་གི་མ་དངུལ་ཚུ་ལོག་སྤྲོད་མི་དགོ་ནི་ཨིན་མས། ཏེ་ལས་སྡེ་དེ་གིས་འགྲུལ་འཁོར་ཚུ་ཡང་དུས་ཅི་སྤྱི་ཟླ་10པའི་ནང་སྤྲོད་དགོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། སྤ་རོ་ཨེཕ་སི་གིས་ཨེ་ཨེཕ་སི་ཅེ་ལེནཇ་ལིག་གི་འགྲན་བསྡུར་ནང་ལུ་ཨབ་གྷ་ནི་སི་ཐཱན་གྱི་སྡེ་ཚན་ཨ་བུ་མུས་ལིམ་ཕ་ར་ཨེཕ་སི་དང་གཅིག་ཁར་རྩེད་འགྲན་འབད་ནིའི་དོན་ལུ་གྲ་སྒྲིག་ཚུད་དེ་འདུག། ཏེ་འགྲན་བསྡུར་འདི་ཡང་ནངས་པ་ཐིམ་ཕུག་ལྕང་གླིང་མའི་ཐང་ནང་འགོ་འདྲེན་འཐབ་ནི་ཨིན་མས། འགྲན་བསྡུར་འདི་གི་དོན་ལུ་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་སྡེ་ཚན་གཉིས་ཆ་ར་གིས་གྲ་སྒྲིག་ཚུད་དེ་ཡོདཔ་ལས་ལེགས་ཤོམ་སྦེ་ར་དོ་འགྲན་འབད་ཚུགས་པའི་རེ་བ་ཡོད་ཟེར་བཤད་ཅི། ཏེ་ཨེ་ཨེཕ་སི་ཅེ་ལེནཇ་ལིག་གི་སྔོན་འགྲོ་གི་སྐོར་ཐེངས་ནང་ལས་རྒྱལ་ཁ་ཐོབ་མི་སྡེ་ཚན་དགུ་གིས་ཤར་དང་ལྷོ་ཨེ་ཤི་ཡ་གི་སྡེ་ཚན་11དང་གཅིག་ཁར་དོ་འགྲན་འབད་ནི་ཨིན་མས། ཏེ་སྡེ་ཚན་གཉིས་ཆ་ར་གིས་འགྲན་བསྡུར་འདི་གི་དོན་ལུ་སྦྱོང་བརྡར་མཇུག་བསྡུ་ར་ད་རིས་འབད་ཡོདཔ་ད་འགྲན་བསྡུར་ནང་ལས་རྒྱལ་ཁ་ཐོབ་མི་སྡེ་ཚན་གྱིས་ཤུལ་མ་གི་སྐོར་ཐེངས་ནང་ལྷོད་ནི་ཨིནམ་མ་ཚད་དངུལ་ཅན་གྱི་གསོལ་རས་ཡང་ཡུ་ཨེསི་ཌོ་ལར་འབུམ་གཅིག་ཐོབ་ནི་ཨིན་མས། དེ་དང་གཅིག་ཁར་སྤ་རོ་ཨེཕ་སི་གི་སྡེ་ཚན་ནང་ཕྱིའི་རྐང་རྩེདཔ་10ཡོདཔ་ད་ཨ་བུ་མུས་ལིམ་ཕ་ར་ཨེཕ་སི་ནང་14ཡོདཔ་ཨིན་མས། ད་ང་བཅས་ཀྱི་སྤ་རོ་ཨེཕ་སི་གི་སྡེ་ཚན་འདི་ད་ནཱ་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་ཟེར་སླབ་མས་པ་ལགས། ནཱ་གི་ནང་འཁོད་ཀྱི་རྩེད་འགྲན་འདི་རྩེད་སྦེ་སྦེ་སྦེ་ད་ང་བཅས་ཟླཝ་དྲུག་ལྷགཔ་ཅིག་འགྱོ་ཡི་པ་ལགས། ད་ཨ་ནི་འབདཝ་ད་ལུ་ཁོང་ཁག་སྐོར་གསུམ་ཙམ་ཅིག་རྐྱབ་རྐྱབ་ཨིན་ལགས། ཨ་ནི་འབདཝ་ད་ལུ་ང་བཅས་ཀྱི་རྩེད་ཐང་གི་གནས་སྐབས་འདི་ཚུ་ག་དེ་སྦེ་འབད་དོ་ག་ཨ་ནི་འདི་གནམ་མེད་ས་མེད་ཅིག་ཁྱད་པར་ག་ཅི་ཡང་མེད་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་ནཱ་ཡོད་མི་དང་གཅིག་ཁར་ཁོང་བར་ན་བཙུགས་ཏེ་གིས་སྦེ་ཏེ་ཁོང་ཧ་གོ་ཚུགསཔ་བཟོ་དགོ་པས་ལགས། སོ་འདི་འདི་ང་བཅས་ཀྱིས་ཧ་ལམ་ཅིག་ཏེ་ང་བཅས་གྲ་སྒྲིག་འགྱོ་འགྱོཝ་བཟུམ་སྦེ་ར་ཡར་སོ་ཟེར་ཞུ་ནི་ཨིན་ལགས། All the competition are different. Our mentality is really to fight for the three point, to try to qualify for. འགྲན་བསྡུར་ག་ར་ནང་མ་འདྲཝ་སྦེ་འོང་དོ་ཡོདཔ་ལས་ཤུལ་མའི་སྐོར་ཐེངས་ནང་གོ་སྐབས་ལེན་ནི་གི་རྩིས་རྐྱབ་ནི་ཨིན། ཏེ་རྩེད་འགྲན་པ་ཚུ་གིས་ཡང་ལེགས་ཤོམ་སྦེ་ར་རྩེད་འགྲན་འབད་ཚུགས་པའི་རེ་བ་ཡོད། མ་གཞི་རྩེད་འགྲན་པ་ལ་ལུ་ཅིག་གིས་ཨེ་ཨེཕ་སི་ཅེ་ལེནཇ་ལིག་ནང་འགོ་དང་པ་རྩེད་འགྲན་འབདཝ་ཨིན་རུང་སྦྱོང་བརྡར་གྱི་སྐབས་ལུ་ལེགས་ཤོམ་སྦེ་ར་རྩེད་འགྲན་འབད་དེ་ཡོདཔ་ལས་སེམས་དགའ་ཡི། Could be for some players the first time that they are competing in AFC Cup Challenger. གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚར་ཡི། གཙོ་དོན་ཚུ་ལོག་སྟེ་ར་ཞུ་གེ། དུས་ཅི་སྤྱི་ཟླ་དྲུག་པའི་ནང་འགོ་བཙུགས་མི་ཨེན་ཨེཕ་ཊི་ཟེར་མི་ཡོངས་འབྲེལ་ལམ་ལུགས་བརྒྱུད་དེ་རི་མོ་ཚུ་བཙོང་ནི་གི་མོ་བཏབ་ལས་འགུལ་འདི་མཐའ་འཁྱོལ་ཅན་ཅིག་སྦེ་འགྱོ་སྟེ་འདུག། གཞུང་གིས་ཀུན་ཕན་མོ་ཊརསི་གི་གོང་ཚད་ཕབ་ཆ་གི་མ་དངུལ་ཚུ་ལོག་མ་སྤྲོད་མི་དང་འགྲུལ་འཁོར་08ཉོ་མི་ཚུ་ངོས་འཛིན་མ་འབད་མི་ལུ་བརྟེན་ཏེ་ཁྲིམས་ཀྱི་འདུན་སར་བསྐྱལ་ནི་བཟུམ་ཅིག་ཡོདཔ་ཨིན་མས། སྤ་རོ་ཨེཕ་སི་གིས་ཨེ་ཨེཕ་སི་ཅེ་ལེནཇ་ལིག་གི་འགྲན་བསྡུར་ནང་ཨབ་གྷ་ནི་སི་ཐན་གྱི་སྡེ་ཚན་ཨ་བུ་མུས་ལིམ་ཕ་ར་ཨེཕ་སི་དང་གཅིག་ཁར་རྩེད་འགྲན་འབད་ནིའི་དོན་ལུ་གྲ་སྒྲིག་ཚུད་དེ་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཡང་ཅིན་རིང་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། ད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་དྲུག་པའི་ཚེས་18གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་དོན་གཉེར་སྤོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་གྱི་རྟེན་འབྲེལ་བརྩི་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ནང་གསརཔ་འགོ་བཙུགས་ནི་དང་དར་འཕྱར་ནི་གོང་མའི་ཞབས་སར་བཅར་ནི་དང་གཤིན་པོའི་གི་ལས་སྣ་དང་མོ་རྩིས་བལྟ་ནི་ཚུ་མི་བཏུབ་པས། ཏེ་ནངས་པ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དྲོ་པ་ཆུ་ཚོད་8དང་སྐར་མ་25ཚུན་ཚོད་ལུ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ། དེ་ལས་དྲོ་པ་ཆུ་ཚོད་8དང་སྐར་མ་25ལས་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6པའི་ཚེས་19གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་སྨན་འཐུང་ནི་དང་རབ་གནས་འབད་ནི་སྒོ་གཉེར་གསརཔ་བཀོད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསརཔ་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་ས་ཐག་རིང་ས་ལུ་ལམ་འགྲུལ་འབད་ནི་ཚུ་མི་བཏུབ་པས། ཏེ་གནངས་ཚེ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་དུམ་གྲ་ཅིག་ལས་ཁྱབ་བསྒྲགས་དང་ལས་རིམ་ཚུ་གོ་རིམ་སྦེ་ཞུ་འོང་། བཀའ་དྲིན་ཆེ། International Glory Travel གིས་ནེ་པཱལ་དང་ལྷ་ས་ལུ་གནས་སྐོར་འཁྱིད་ནི་དང་གནས་བཤད་ཚུ་ཡང་སྲོང་བཙན་སྒམ་པོའི་མ་ཎི་བཀའ་འབུམ་དང་ཨོ་རྒྱན་ཆེན་པོའི་པདྨ་བཀའ་ཐང་སོགས་ཁྱད་པར་ཚུལ་ལྡན་ཡིག་ཆ་ཚུ་ལས་བརྟེན་ཞུ་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་ཡིག་ཚང་གི་གདོང་ཕྱོགས་ལུ་ཡོད་པའི་ཡིག་ཚང་ནང་ལུ་ཐོ་བཀོད་མཛད་པར་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་77115128ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་26ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཉིན་གྲངས་20གི་ལས་རིམ་ནང་གནས་སྐོརཔ་ཚུ་གིས་གནས་ཆེན་ཁག་10ནང་གནས་སྐོར་འབད་ནི་དང་འགྲོ་འགྲུལ་གྱི་ཞབས་ཏོག་དེ་ལས་བཟའ་འཐུང་གི་རིགས་དང་ཟ་ཁང་ལེགས་ཤོམ་ཚུ་བཅའ་སྒྲིག་རྐྱབ་ཡོད་པའི་ཁར་ཉམས་མྱོང་ཅན་གྱི་ལམ་སྟོན་པ་ཡོདཔ་ད་ཁག་ཆེ་ཤོས་ར་ཉེན་སྲུང་གི་དོན་ལུ་འགྲུལ་སྐྱོད་ཉེན་བཅོལ་འདི་ཚུ་ཡང་ཚུད་དེ་ཡོདཔ་ཨིན། ང་བཅས་གཉིས་འགྲོ་དོན་འབད་དོ་བཟུམ་སྦེ་ཁྱོད་ཀྱིས་ལས་རིམ་འདི་ག་འོང་། ག་ར་གསལ་བསྒྲགས་ནང་བཀོད་དོ་བཟུམ་སྦེ་ར་གྲ་སྒྲིག་འབད་ཡོདཔ་ཨིན། ད་ཁྱོད་ཀྱིས་འབད་དགོཔ་ཟེར་རུང་འགྲོ་འགྲུལ་གྱི་དོན་ལུ་ཁྱོད་རའི་ཅ་ལ་ཚུ་བཅའ་སྒྲིག་རྐྱབ་ནི་འདི་ར་ཨིན། བཀའ་དྲིན་ཆེ་ལགས། ལས་རིམ་འདི་གི་དོན་ལུ་ང་གིས་མ་དངུལ་གསོག་འཇོག་འབད་ཡོདཔ་ཨིན། འདི་ཚུ་ལེགས་ཤོམ་སྦེ་ར་བློ་འགེལ་མེདཔ་ཅིག་སྦེ་མགྱོགས་སུ་བཟོ་གནང་དགོ་མས་ལགས། ཡ་ཡ་ཨཔ་བསོད་ནམས། ང་བཅས་གཉིས་མགྱོགས་པ་ར་ཆས་གེ། ཨའོ་ཝའི། ད་རུང་ཚར་ག་དེམ་ཅིག་མེདཔ་ཐལཝ་ད་ལྷོད་ནི་ཨིན་ན་སྨོ། དཀོན་མཆོག་གསུམ་ར་མཁྱེན་ནོ། ཁོ་གི་གནས་བཤད་རྐྱབ་ཐངས་ལུ་བལྟ་བ་ཅིན་ཉམས་མྱོང་མེད་པའི་ཁར་གནས་ཆེན་ཚུ་གི་སྐོར་ལས་ར་ཁུངས་ལེགས་ཤོམ་སྦེ་བཀལ་ཚུགས་ཚུགས་ར་མ་འདྲ། ག་ཅི་སླབ་རུང་འགན་ཁུར་ར་མིན་འདུག། ཁྲལ་འཁྲི་འདི་མཐོང་ར་མི་མཐོང་པས། ས་གནས་10ལུ་བདུན་ལས་བརྒལ་མིན་འདུག། བཱས་འདི་རོ་ཁོ་ཅིག་ཨིན་མས། སྡོད་ས་འདི་མ་བདེ་ཁག་ཁ། ཁྲལ་ཕྲན་བཞེས་སྒོ་མི་ཞིམ་པས། ཁྲལ་ཕྲན་བཞེས་སྒོ་མི་ལང་པས། ལམ་སྟོན་པ་ཡང་ཤེས་བྱ་མེད། ཁོང་གིས་ང་བཅས་ལུ་མགུ་སྐོར་སྦོམ་ར་རྐྱབ་ནུག། ང་བཅས་ཀྱིས་ཁོང་ལུ་བློ་གཏད་བསྐྱེད་ཅི། ཨཔ་བསོད་ནམས་འདི་རྒྱལ་ཁབ་ནང་ལོག་ལྷོདཔ་ད་གནས་སྐོར་གྱི་ཉམས་མྱོང་ལུ་བརྟེན་གནམ་མེད་ས་མེད་སེམས་ཕམ་སྦོམ་བྱུང་ནུག། སྐུ་གཟུགས་ཨཔ་བསོད་ནམས། ཁྱོད་གནས་སྐོར་འགྱོ་བའི་ལོ་རྒྱུས་ཅིག་གོ་ཡི། ག་དེ་སྦེ་སོང་ཡི། ཨའོ། འདི་གི་ལོ་རྒྱུས་མ་སླབ་དོ་ས། ཉམས་མྱོང་འདི་མི་ཚེ་ནང་གི་བློ་འགྱོད་སྦོམ་ཤོས་ཅིག་ཨིན། ཉིན་གྲངས་20གི་གནས་སྐོར་འདི་ཉིནམ་12དེ་ཅིག་གི་རྒྱབ་ལས་ལོག་འོང་ཡི། གསལ་བསྒྲགས་ལྟར་དུ་ཁས་བླངས་འབད་མི་ཚུ་ལས་ཕྱེད་ཀ་ཅིག་ཡང་སྒྲུབ་མ་ཚུགས། ང་བཅས་ཚུ་ཁོང་གི་བྱུས་བཀོད་ནང་ཚུད་སོ་ནུག། ཨཔ་བསོད་ནམས་ཚ་ག་ར་མ་ཚུད་པས། ཨ་ནི་བཟུམ་གྱི་བྱ་ངན་ཚུ་ལས་ཉེན་སྲུང་འབད་ནི་གི་དོན་ལུ་གཞུང་གིས་ལམ་ལུགས་དང་སྒྲིག་གཞི་བཟོ་སྟེ་ཡོདཔ་ཨིན། ཁྱོད་ཀྱིས་ནི་གི་སྐོར་ལས་མ་ཤེས་ཡ། ཡ་ཨིན་ན། ང་ནི་གི་སྐོར་ལས་མ་གོ། འདི་ག་ཅི་ཨིན་ན་སྨོ། འདི་ལུ་ཡོངས་འབྲེལ་གནས་སྐོར་གྱི་སྒྲིག་གཞི་2017ཟེར་སླབ་ཨིན། སྒྲིག་གཞི་འདི་གནས་སྐོརཔ་ཚུ་ལུ་ཉེན་སྲུང་བྱིན་ནི་གི་ཁྲིམས་ལུགས་ཅིག་ཨིན། འདི་གིས་ལྟ་བཤལ་ལས་སྡེ་ཚུ་གིས་ཡང་རང་སོའི་ཁས་བླངས་ཀྱི་ཞབས་ཏོག་ཚུ་སྤྲོད་ཚུགསཔ་བཟོཝ་ཨིནམ་ད་ཁྱོད་ཡང་མཚན་རྟགས་མ་བཀོད་པའི་ཧེ་མ་གནས་སྐོར་ཚུ་གི་ཁ་གསལ་ཚུ་འཆར་གཞི་འབད་ནི་དང་ཁྱོད་ཀྱིས་ཏི་རུ་སྤྲོད་ཡོད་པའི་ཞབས་ཏོག་འདི་དྲང་བདེན་སྦེ་ཐོབ་ནི་གི་དབང་ཆ་དང་ཞབས་ཏོག་འདི་ཁྱབ་བསྒྲགས་འབད་ཡོད་དོ་བཟུམ་མེད་པ་ཅིན་རྒུད་འཐུས་ཐོབ་ནི་གི་དབང་ཆ་ཡང་གནངམ་ཨིན། ལྟ་བཤལ་ལས་སྡེ་ཚུ་གིས་གན་ཡིག་གུ་མཚན་རྟགས་མ་བཀོད་པའི་ཧེ་མ་གནས་སྐོརཔ་ཚུ་ལུ་ཁ་གསལ་གྱི་བརྡ་དོན་ཚུ་བྱིན་དགོ་པའི་འགན་ཁུར་ཡོདཔ་ཨིན། དེ་ཡང་གནས་སྐོར་གྱི་དུས་ཡུན། གནས་སྐོར་གྱི་ས་གནས། ཞག་སྡོད་འཆར་གཞི། བཞེས་སྒོའི་རིན་པ། སྐྱེལ་འདྲེན་དང་ལམ་སྟོན་གྱི་ཞབས་ཏོག། ཉེན་བཅོལ། གནས་སྐོར་གྱི་རིན་གོང་ཡོངས་བསྡོམས། གན་ཡིག་ཆ་མེད་བཏང་ནིའི་སྲིད་བྱུས། དེ་བཟུམ་མའི་ཡོན་ཏན་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཏོག་གསར་ཚེ་རིང་། ད་འབདན་ང་གིས་ལེགས་ཤོམ་སྦེ་ར་ཧ་གོ་ཡི། ལྟ་བཤལ་ལས་སྡེ་གི་ཁས་བླངས་དང་འཁྲིལ་གྲོས་འཆམ་བྱུང་བའི་ཞབས་ཏོག་ཚུ་སྤྲོད་མ་ཚུགསཔ་ལས་དོ་འགྲན་དང་ཉོ་སྤྱོད་དབང་འཛིན་ལུ་ཉོག་བཤད་བཀལ་ཆོག་ནི་ཨིནམ་ཤེས་ཏེ་ཨཔ་བསོད་ནམས་ཀྱིས་འགྲུལ་འཕྲིན་བཏང་ནུག། སྐུ་གཟུགས་བཟང་པོ་ལགས། དོ་འགྲན་དང་ཉོ་སྤྱོད་དབང་འཛིན་ནང་ཨིན་སྨོ་ལགས། ང་ལྟ་བཤལ་ལས་སྡེ་ཅིག་གིས་བྱ་ངན་འབད་ཡོད་པའི་སྐོར་ལས་སྙན་ཞུ་ཕུལ་ནི་སྦེ་ཨིན་ལགས། ཡ་ཨིན་ན་ལགས། སྙན་ཞུ་འབད་གནང་མི་འདི་ལུ་བཀའ་དྲིན་ཆེ། ང་བཅས་རའི་གནས་སྐོརཔ་ཚུ་གི་ཉེན་སྲུང་གི་དོན་ལུ་སྒྲིག་གཞི་བཟོ་སྟེ་ཡོདཔ་ཨིན། ང་བཅས་ཀྱིས་ཞིབ་དཔྱད་འབད་དེ་འོས་འབབ་དང་བསྟུན་དང་ལེན་འབད་ནི་ཨིན། ང་ཡང་ཉམས་མྱོང་བློ་ཁོལ་སི་སི་དང་ཅོག་འདྲ་ཅིག་བྱུང་ཡི། གསལ་བསྒྲགས་འབད་མི་ཞབས་ཏོག་འདི་དགའ་དགའ་ར་དྲག། དོན་དངོས་སུ་ལུ་ག་ར་ཕྱི་འགྱུར་འོང་ནི་འདུག། དེ་འབདཝ་ལས་ལྟ་བཤལ་ལས་སྡེ་འདི་ལེགས་ཤོམ་སྦེ་གདམ་ཁ་རྐྱབ་དགོཔ་འདི་ཁག་ཆེ་ཤོས་ཅིག་ཨིན་མས། ག་དེམ་ཅིག་སྦེ་ཁྱོད་ལུ་དཀའ་ངལ་བྱུང་པ་ཅིན་གཞུང་གི་ཁྲིམས་ལུགས་དང་ལམ་ལུགས་ཡོདཔ་ལས་འདི་གིས་ང་བཅས་གནས་སྐོརཔ་ག་ར་ལུ་ཉེན་སྲུང་དང་ལྡནམ་སྦེ་བཟོ་ཚུགས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་དབུ་བཞུགས་ཀྱི་ཐོག་ཧཱ་རྫོང་ཁག་ནང་ལུ་རང་ཟླ་6པའི་25་སྤྱི་ཟླ་8པའི་སྤྱི་ཚེས་18ལུ་བླ་མ་དགོངས་འདུས་ཀྱི་སྒོ་ལས་རྫོང་ཁག་སྨོན་ལམ་ཆེན་མོ་ཆེ་ཁང་གསརཔ་བཀྲ་ཤིས་རབ་གནས་གནང་ནི་དང་ཚེས་26སྤྱི་ཚེས་19ལུ་སངས་རྒྱས་སྨན་བླ་དང་འོད་དཔག་མེད་གུ་རུ་ཐོད་ཕྲེང་རིགས་ལྔའི་བཀའ་དབང་གནང་ནི་དེ་ལས་27ལས་29སྤྱི་ཚེས་19ལས་22ཚུན་ཉིན་གྲངས་གསུམ་གྱི་རིང་སྨོན་ལམ་ཆེན་མོ་དབུ་བཞུགས་གནང་ནི་ཟེར་མས། དེ་འབདཝ་ལས་དད་ཅན་གྱི་མི་སེར་ཕོ་མོ་ཚུ་བཀའ་དབང་དང་སྨོན་ལམ་གནང་སར་བྱོན་འདོད་ཡོད་མི་ཚུ་ལུ་གསོལ་ཚོགས་ཚུ་ཧཱ་སྨོན་ལམ་ཚོགས་པའི་ཁ་ཐུག་ལས་དྲང་ནི་ཨིནམ་ལས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་གནས་བབ་འཛིན་སྐྱོང་ཞབས་ཏོག་གི་དོན་ལུ་རིན་བསྡུར་བཙུགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གློག་ཐེག་སྣུམ་འཁོར་བཟོ་མི་ལས་སྡེ་ཨང་དང་པ་གིས་བཟོ་སྐྲུན་འབད་ཡོད་མི་BYD སིལ་ཟེར་མི་གློག་ཤུགས་སྣུམ་འཁོར་འདི་སྒོ་འབྱེད་འབད་ཡོདཔ་ཨིན། སྣུམ་འཁོར་འདི་ཉེན་སྲུང་ཅན་གྱི་བླེཌ་བེ་ཊི་རི་ཟེར་མི་གློག་རྫས་འཕྲུལ་ཆས་ལག་ལེན་འཐབ་དོ་ཡོདཔ་ད་འཛམ་གླིང་ནང་ལུ་བློ་གཏད་དང་ཡིད་ཆེས་བསྐྱེད་ཚུགས་ཏེ་ཡོད། BYD སིལ་འདི་ཚད་གཞི་ཀི་ལོ་མི་ཊར་460དང་510འབད་མི་གཉིས་ཡོདཔ་ལས་གདམ་ཁ་དང་འཁྲིལ་ཐོབ་ཚུགས། སྣུམ་འཁོར་འདི་གིས་གློག་རིག་གི་མགྱོགས་ཚད་བརྡ་དོན་ལུ་བརྟེན་མགྱོགས་ཚད་ཀྱི་ཉེན་བརྡ་ཚུ་ཡང་ཐོབ་ཚུགས་ནི་དང་ཨི་མར་ཇེན་སི་ལེན་ཀི་པིང་ཨེ་སིསཊ་གི་མཐུན་རྐྱེན་ཡང་ཡོདཔ་ཨིན། དེ་གིས་ཡང་མ་ཚད་པར་དེང་སང་གི་མཐུན་རྐྱེན་མ་འདྲཝ་ལེ་ཤ་ར་ཡོདཔ་ལས་ག་ར་གིས་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སངྒ་མོ་བི་ལི་ཊི་ནང་ལུ་བྱོན་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊ་ཡརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་དྲག་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། འདི་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བཏོན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2019སྤྱི་ཟླ་12པ་ལས་ཧེ་མ་སྐྱིན་འགྲུལ་ལེན་ཡོད་པའི་འབྲེལ་ཡོད་ཚོང་འགྲེམ་པ་ཚུ་གིས་སྐྱིན་འགྲུལ་དུས་ཚོད་ཀྱི་ནང་འཁོད་བཏབ་མ་ཚུགས་པར་ལུས་ཏེ་ནོན་པར་ཕོར་མིང་ལོན་གྱི་གྲངས་སུ་ཚུད་མི་ཚུ་གི་དོན་ལུ་སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་བྱིན་དོ་ཟེར་མས། དེ་ཡང་ཁྱོད་ཀྱིས་སྐྱིན་འགྲུལ་ཚར་གཅིག་གུ་ག་ར་བཏབ་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་90དེ་ཅིག་མར་ཕབ་ཀྱི་ཞབས་ཏོག་ཚུ་ཐོབ་ཚུགས་ཟེར་མས། གདམ་ཁ་གཉིས་པ་དེ་ག་དེམ་ཅིག་སྦེ་ཁྱོད་ཀྱིས་ཁྱོད་རའི་སྐྱིན་འགྲུལ་ཡོངས་བསྡོམས་ལས་ཕྱེད་ཀ་ཅིག་སྤྲོད་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་45དེ་ཅིག་མར་ཕབ་ཀྱི་ཞབས་ཏོག་ཐོབ་ཚུགས་ཟེར་མས། དེ་བཟུམ་སྦེ་ཁྱོད་རའི་སྐྱིན་འགྲུལ་དེ་མི་ངོམ་སོ་སོ་ལུ་སྤོ་སོར་འབད་དེ་བྱིན་པ་ཅིན་ཁྱོད་ལུ་སྐྱེད་དང་འཐུས་བརྒྱ་ཆ་27མར་ཕབ་ཐོབ་ཟེར་ཨིན་རུང་མི་ངོམ་སོ་སོ་ལུ་སྤོ་བ་ཅིན་མི་ངོམ་དེ་འབྲུག་རྒྱལ་ཉེན་སྲུང་ལས་འཛིན་ཚད་ལས་སྐྱིན་འགྲུལ་ཐོབ་ནི་ལུ་འོས་འབབ་ཡོད་མི་དགོ་ཟེར་མས། སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་ཡང་སྤྱི་ཟླ་12པའི་སྤྱི་ཚེས་31ཚུན་བྱིན་ནི་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་གྱི་ཡན་ལག་ཡིག་ཚང་ནང་ལུ་བྱོན་ནི་དང་ཡང་ཅིན་321161 དང་323487དེ་ལས་ཐད་ཀར་ཨང་363ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་སྤུ་ན་གཙང་ཆུའི་ཆུ་བྱ་ནང་ལུ་ཆུ་ཚད་ལས་བརྒལ་ཡར་འཕར་འགྱོ་འོང་ཟེར་ཨིནམ་ད་གློག་མེ་ལས་འགུལ་ནང་ལུ་ཆུ་ཚད་དང་ལྡནམ་སྦེ་བཞག་ཐབས་ལུ་འཕྲལ་འཕྲལ་སྦེ་ར་ཆུ་བཤེར་བཏང་འོང་ཟེར་ཨིན་མས། དེ་འབདཝ་ལས་ཆུ་བཤེར་བའི་སྐབས་རང་དང་རང་གི་སྒོ་ནོར་སེམས་ཅན་ཚུ་ཚེ་སྲོག་ལུ་གནོད་ངན་མི་འབྱུང་ནིའི་དོན་ལུ་ཆུའི་མཐའམ་བདའ་སྟེ་བྱོན་མ་གནང་ཟེར་ཨིན་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། ཧེ་མ་ཆོས་རྒྱལ་མྱ་ངན་མེད་ཀྱིས་འཛམ་བུ་གླིང་གི་ཕྱོགས་ག་ཏེ་ལུ་ཡང་མཆོད་རྟེན་མཇལ་བར་བཞེངས་པའི་སྐབས་བོད་གངས་ཅན་གྱི་ལྗོངས་ལུ་དབུར་སྟོད་སྨྱུག་རུམ་མཆོད་རྟེན་དང་ལྷོ་བྲག་ལུང་ཕྱོགས་ལུ་མྱ་ངན་མེད་ཀྱི་མཆོད་རྟེན་བཞེངས་ཡོད་དོ་བཟུམ་ང་བཅས་རའི་རྒྱལ་ཁབ་ནང་ཡང་བོད་ཀྱི་རྒྱལཔོ་སྤྱན་རས་གཟིགས་ཀྱི་རྣམ་སྤྲུལ་ཆོས་རྒྱལ་སྲོང་བཙན་སྒམ་པོ་མཆོག་གིས་སྤྱི་ལོ་641ལྕགས་གླང་ལོ་ལུ་ལྷ་ས་ར་ས་འཕྲུལ་སྣང་གི་གཙུག་ལག་ཁང་དང་གཅིག་ཁར་བུམ་ཐང་ཆོས་འཁོར་ལུང་པ་ལུ་བྱམས་པ་ལྷ་ཁང་དེ་ལས་ཆུ་སྨད་དགེ་བསྙེན་ལྷ་ཁང་སྟང་ཨ་ནུ་ལྷ་ཁང་ཚེ་ལུང་ལྷ་ཁང་ལྔ་བཞེངས་ཡོད་མི་གི་གྲས་ལས་སྤ་རོ་སྐྱིད་ཆུ་ལྷ་ཁང་དང་བུམ་ཐང་བྱམས་པ་ལྷ་ཁང་གཉིས་ཡོངས་གྲགས་ལུ་འགྱུར་སོཔ་ཨིན་པས། དེ་ཡང་དེ་བཟུམ་གྱི་ལྷ་ཁང་བཞེངས་དགོ་པའི་རྒྱུ་མཚན་མདོར་བསྡུས་ཅིག་ཞུ་བ་ཅིན་ཧེ་མ་བོད་ཀྱི་རྒྱལཔོ་སྲོང་བཙན་སྒམ་པོ་གི་སྐབས་ལུ་སྲིནམོ་ཅིག་གན་རྐྱལ་སྦེ་བོད་ཀྱི་རྒྱལ་ཁབ་མཐའ་དབུས་མེད་པར་ཁྱབ་སྟེ་ཉལ་སྡོད་སྡོདཔ་ཨིན་ཟེར་ཨིན་པས། ཏེ་སྲིནམོ་གི་དོན་ཧིང་འདི་འོ་མའི་ཐང་གི་མཚོ་ཟེར་མི་ནང་ཡོདཔ་ད་མཚོ་འདི་ད་ལྟོ་ལྷ་ས་ཇོ་ཁང་བཞེངས་ཡོད་མི་འདི་ཁར་ཡོདཔ་སྦེ་བཤདཔ་ཨིན་པས། དེ་འབདཝ་ལས་སྲིནམོ་གིས་ཁ་གནོན་སྦེ་དོན་ཧིང་གུ་ལྷ་ས་ཇོ་ཁང་གི་རྩིས་འདི་འཛམ་གླིང་ཞི་བདེ་དང་ལྷག་པར་དུ་ཧི་མ་ལ་ཡའི་ལུང་ཕྱོགས་འདི་ནང་ཆོས་རྒྱལ་ཁོ་ར་གིས་ཟོ་5000ལུ་སྤྲུལ་ཏེ་ཉིནམ་གཅིག་ལུ་ལྷ་ཁང་108བཞེངས་གནང་གནངམ་ཨིན་ཟེར་ཨིན་པས། ང་བཅས་འབྲུག་རྒྱལ་ཁབ་འདི་ནང་བསྟན་པ་ཐོག་མ་དང་པ་ར་ཏེ་དེ་ལས་ཏེ་ནང་པའི་གི་བསྟན་པ་ འབྱུང་ནི་གི་དབུ་འདི་ཨ་ནཱ་ལས་ཚུར་སྦེ་འགོ་བཙུགས་ཏེ་གི་སྦེ་བྱིན་གྱིས་བརླབས། ས་གཞི་ཚུ་ཡང་བྱིན་གྱིས་བརླབས། འཕགས་པ་ཐུགས་རྗེ་ཆེན་པོའི་ཞིང་ཁམས་བཟུམ་ཅིག་སྦེ་བྱིན་གྱིས་བརླབས་ལས་སྦེ་གི་གནས་ཨིན་པས། ལྷ་ས་ལུ་མ་ལྷོད་དེ་འབད་རུང་ར་ཇོ་བོ་རིན་པོ་ཆེ་ཁོ་དང་དབྱེར་མེད་པའི་ཆོས་རྗེ་སྲོང་བཙན་རང་གིས་བྱིན་གྱིས་བརླབས། འདི་གི་རྗེས་སུ་ཨོ་རྒྱན་རིན་པོ་ཆེ་བྱོན་ཏེ་གི་སྦེ་ཏེ་དེ་སྒང་ཡང་འདི་ནང་ལུ་ཏེ་གནམ་མེད་ས་མེད་གཏེར་ཟབ་མོའི་གི་གཏེར་ཁ་མང་རབས་ཅིག་སྦ་སྟེ་སྦེ་ཡོད་པའི་ལོ་རྒྱུས་འདུག། ཏེ་རིག་འཛིན་པདྨ་གླིང་པ་དང་ཏེ་ད་གསར་རྙིང་གི་བླ་མ་དང་སྔར་ལས་ད་ལྟོ་ཚུན་ཚོད་བཀའ་བརྒྱུད་བླ་མ་མང་ཤོས་ཅིག་གིས་འདི་ནང་ལུ་བྱོན་ཏེ་གི་བྱིན་གྱིས་བརླབས་རབ་གནས་གནང་སྦེ་ཨ་ནི་སྦེ་ཏེ་ད་འབྲུག་རྒྱལ་ཁབ་ནང་ལུ་ལྷ་སའི་ཇོ་བོ་དང་དབྱེར་མེད་སྦེ་ད་ད་ལས་ཕར་ཏེ་ད་འདི་ནང་ལུ་སྨོན་ལམ་གྱི་གྲུབ་པ་རོགས་སྦྱིན་བདག་ཚུ་ཐེམ་ཐད་ཁར་ལས་ཐོན་ཏེ་གི་ཨ་ནི་སྦེ་ཡོད། ཧེ་མ་འབད་བ་ཅིན་སྐྱིད་ཆུ་ལྷ་ཁང་ཟེར་ད་ལྟོ་ཇོ་བོ་བཞུགས་སའི་ལྷ་ཁང་ཆུང་ཀུ་ཅིག་ལས་མ་འདས་རུང་དུས་རབས་17པའི་ནང་ལྷ་པ་བཀའ་བརྒྱུད་པ་ལས་འབྲུག་པ་བཀའ་བརྒྱུད་པ་གིས་དབང་ཞིནམ་ལས་སྤྱི་ལོ་1839གི་ལོ་ནང་རྗེ་མཁན་ཁྲི་རབས་25པ་སྒོ་ར་ཤེས་རབ་རྒྱལ་མཚན་མཆོག་གིས་རྒྱ་སྐྱེད་མཛད་གནང་གནངམ་ཨིན་མས། དུས་ཚོད་ཧེ་མ་ཏེ་གནམ་མེད་ས་མེད་ཀྱི་ནེམ་དུས་ཚོད་རིངམོ་སྦེ་འབདཝ་ད་ཏེ་ད་ཉམས་ཆག་རེ་མ་བྱུངམ་མི་འོང་། ཏེ་དེ་འབདཝ་ད་ད་རིས་ང་བཅས་ར་གི་མཇལ་ཡུལ་དུ་ཡོད་པའི་གི་ཏེ་གཞུང་མཁན་ཆེན་རྗེ་སྒོ་ར་ཤེས་རབ་རྒྱལ་མཚན་ཟེར་ཞུཝ་མས། ཏེ་ཨ་ནི་གི་སྐབས་ལུ་ཏེ་ཚར་གཅིག་ད་རིས་ཤིང་ཆ་འདི་ཚུ་གསོ་ཡར་དབུ་ཐོག་གི་གསེར་ཏོག་འདི་ཚུ་བཙུགས་ནེམ་འབད་འབདཝ་གི་ཁོ་རའི་རྣམ་ཐར་ནང་གསལ་ཞིང་དག་པ་སྦེ་ཡོད། ལྷ་ཁང་འདི་བཟུམ་ང་བཅས་རའི་རྒྱལ་ཁབ་ནང་གུ་རུ་རིན་པོ་ཆེ་འབྲུག་ལུ་མ་བྱོན་པའི་ཧེ་མ་ལས་ར་བཞེངས་ཡོདཔ་ལས་རྒྱལ་ཁབ་ནང་སངས་རྒྱས་ཀྱི་བསྟན་པ་འགོ་དང་པ་དར་ས་གི་གནས་ཅིག་ཨིན་པས་ཟེར་ཞུ་ནི་ཨིན། དེ་འབདཝ་ལས་ལྷ་ཁང་འདི་ཁར་ཕྱག་འཚལ་སྐོར་ར་རེ་རྐྱབ་པར་ལྷོད་ཚུགས་པ་ཅིན་ལེགས་ཤོམ་འོང་ནི་ཨིན་རུང་ང་བཅས་ར་སྐྱེ་བོ་རང་རང་སོ་སོ་གི་བསོད་ནམས་དང་ལས་སྨོན་ལུ་རག་ལས་དགོཔ་ལས་ལྷ་ཁང་མཇལ་བར་ལྷོད་ཚུགས་མི་དང་མ་ཚུགས་མི་རེ་ཡང་ལེ་ཤ་ཡོདཔ་ལས་སྤ་རོ་སྐྱིད་ཆུ་ལྷ་ཁང་ནང་ཡོད་པའི་ནང་རྟེན་གཙོ་བོ་ཚུ་གི་བཤད་པར་བུམ་ཐང་བླམ་ཆོས་གྲགས་ཀྱིས་གསལ་བཤད་གནང་མི་ནང་། ད་སྤ་རོ་སྐྱིད་ཆུ་ལྷ་ཁང་འདི་ནང་གི་ནང་རྟེན་ཚུ་ཏེ་ད་ངོ་རྟགས་གནས་པའི་ཞུ་དགོཔ་ཅིག་འབདན་ཏེ་གཙོ་བོ་ཇོ་བོ་རིན་པོ་ཆེ་འདི་ད་ཨ་ནི་ཏེ་ཇོ་བོ་རིན་པོ་ཆེ་ལྷ་སའི་ཇོ་བོ་དང་དབྱེར་མེད་ཨིན་པས། ཏེ་ཇོ་བོ་ཟེརཝ་ད་ད་རེས་ནངས་པ་རྟེན་སྤྱི་ཁྱབ་ལུ་མཚན་ཇོ་བོ་ཟེར་ཞུ་ཡི། དེ་འབདཝ་ད་རྣམ་འགྱུར་དེ་ལས་མ་འདྲཝ་གནམ་མེད་ས་མེད་ཡོད། བུམ་ཐང་བྱམས་པ་ལྷ་ཁང་གི་ཇོ་བོ་འདི་བྱམས་པ་མགོན་པོ་གི་སྐུ་འདྲ་ཨིན། ནཱ་གི་འདི་སྟོན་པ་ཤཱཀྱ་ཐུབ་པ་གི་སྐུ་འདྲ་ཨིན། ཏེ་ཨ་ནི་གཡས་གཡོན་ལུ་མཆོག་ཟུང་རྣམ་གཉིས་ཟེར་འཕགས་པ་ཤཱ་རིའི་བུ་དང་མོའུ་འགལ་གྱི་བུ། ཏེ་དེ་ལས་ཏེ་ཨ་ནི་ཚུ་ཧེ་མ་ལས་ཀྱི་ར་ཨིན་མས་ལགས། ཏེ་ཨ་ནཱ་ཨོ་རྒྱན་གུ་རུ་རིན་པོ་ཆེ་གཙོ་འཁོར་གསུམ། ཏེ་ཨ་ནི་ཁར་བཞུགས་མི་གི་གུ་རུ་རིན་པོ་ཆེ་འདི་ཧས་པོ་སྤྲུལ་སྐུ་གི་ཕྱག་བཟོ་ཨིན་ཟེར་ཨིན་པས། ཏེ་ད་རེས་བར་ན་ལོ་འདི་ལུ་ཚར་གཅིག་མར་ཆོས་སྤྲུལ་སྐུ་ཞུ་སྟེ་གི་སྦེ་ཏེ་དེ་ལས་ནཱ་ལུ་སྦྱིན་བདག་ཚུ་ཡང་འཛོམས་ཏེ་གི་དེ་གི་དུས་སྟོན་ཅིག་བརྩི་ནི་འདུག། ཏེ་ཨ་ནཱ་ལས་མར་ཏེ་ད་དང་ཕུ་གི་ལྷ་ཁང་ཡོད་རིགས་ཡོད་ཚད་ལུ་ཇོ་བོ་སྟོན་པ་ཤཱཀྱ་ཐུབ་པ་བྱམས་པ་མགོན་པོ་ཏེ་རྣམ་པར་སྣང་མཛད་ཨ་ནི་འོང་མས། ཏེ་ལྷ་འཁོར་འདི་ཧེ་མ་ལྷ་ཁང་རྙིངམ་ཚུ་ནང་ལུ་ཉེ་བའི་སྲས་བརྒྱད་དེ་ར་འོང་མས། ཉེ་བའི་སྲས་བརྒྱད་ཀྱི་ཨ་ནི་སྐུ་འདྲ་བྱམས་ལྷ་ཁང་ཡང་ཉེ་བའི་སྲས་བརྒྱད་ཨ་ནི་སྐུ་འདྲ་ཨ་ནཱ་ལས་མར་གཅིག་གཉིས་གསུམ་བཞི། ཨ་ནཱ་ལས་མར་གཅིག་གཉིས་གསུམ་བཞི་ཉེ་བའི་སྲས་བརྒྱད། འཇམ་དབྱངས་ཕྱག་ན་རྡོ་རྗེ་སྤྱན་རས་གཟིགས་ས་ཡི་སྙིང་པོ་སྒྲིབ་པ་རྣམ་སེལ་ཏེ་ཀུན་ཏུ་བཟང་པོ་བྱམས་པ་ཟེར་ཨ་ནི་ཉེ་བའི་སྲས་བརྒྱད་ཟེར་ཏེ་སྟོན་པ་བཅོམ་ལྡན་འདས་བཞུགས་པའི་སྐབས་ལུ་བྱང་ཆུབ་སེམས་དཔའ་བསམ་གྱིས་མི་ཁྱབ་པའི་ནང་ལས་གཙོ་ཆེ་ཤོས་འདི་ཏེ་ཁོང་བརྒྱད་ཨིན་པས། ཏེ་འདི་གི་མར་འོག་ལུ་ནཱ་ལས་མར་ཁྲོ་བོ་གཉིས་ཡོད། ཁྲོ་བོ་གཉིས་ཀྱི་སྐུ་འདི་ཏེ་དང་ཕུ་གི་ལྷ་ཁང་ཡོད་རིགས་ཡོད་ཚད་ལུ་ཏེ་སྒོ་སྲུང་ཁྲོ་བོ་རྣམ་གཉིས་འོང་མས། ཏེ་རྟ་མགྲིན་དང་ཕྱག་རྡོར་ཨིན། ཏེ་ཨ་ལས་ཕར་གྱི་སྐུ་རྟེན་འདི་ཚུ་ཏེ་ཏི་མ་རོ་དད་ལྡན་ཚུ་གིས་ཏེ་སོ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 ་གིས་བཞེངས་ཏེ་གི་སྦེ་ཏེ་དུས་གསུམ་སངས་རྒྱས་དང་གནས་བརྟན་16དང་ལེ་ཤ་བཞེངས་ནུག། ཏེ་ཨ་ཕི་ཁར་བཞུགས་མི་འདི་ཏེ་ཞབས་དྲུང་ང་བཅས་ར་ཞབས་དྲུང་རིན་པོ་ཆེ་གི་སྐུ་འདྲ་ཨིན་པས། ཏེ་ཨ་ནི་ཁར་ལུ་ཨ་ནི་ལྷ་ཁང་ཞབས་ཏོག་ཞུ་མི་གི་ཏེ་ཏི་མ་ཞུ་མི་འདི་སྒོ་ར་རྗེ་ཤེས་རབ་རྒྱལ་མཚན་གྱི་སྐུ་འདྲ་ཨིན་པས། ཏེ་ཨ་ཕ་གི་འདི་ཐུབ་དབང་ཤཱཀྱ་རིན་ཆེན་གྱི་སྐུ་འདྲ་ཨིན་པས། ཨ་ནི་ཚུ་སྐུ་རྙིངམ་ཨ་ནི་ད་གུ་རུ་ཞབས་དྲུང་ཤཱཀྱ་རིན་ཆེན་ཨ་ནི་སྒོ་ར་རྗེ་ཚུ་ཏི་མ་ཨ་ནི་ལྷ་ཁང་གི་ཞབས་ཏོག་འདི་རྗེ་སྒོ་ར་རྗེ་གིས་བཞེངས་མི་སྐབས་ལུ་ཏེ་བཞེངས་ཞིནམ་འོང་ནི་མས། ཏེ་ཨ་ནི་ཉེ་བའི་སྲས་བརྒྱད་དང་ཁྲོ་བོ་སྒོ་སྲུང་ཁྲོ་བོ་གཉིས་སྟོན་པ་གཙོ་འཁོར་གསུམ་འདི་ཏེ་ཆོས་རྗེ་སྲོང་བཙན་སྒམ་པོའི་སྐབས་ལས་ར་བཞེངས་ཏེ་ད་ཡུདཔ་ཅིག་མི་ལོ་ཏེ་3452དེ་ཅིག་ཨ་ནི་སྦེ་ཡར་སོ་འདུག་ལགས། ཏེ་ད་རྟེན་འདི་ཚུ་ཡང་ད་ལྟོ་མ་ཉམས་པར་ཏེ་བཞེངས་ཞིནམ་ལས་ད་ལྟོ་བར་ན་ལུ་ཏེ་ཉམས་ཆག་ག་ནི་ཡང་མེད་པར་ཏེ་ད་ང་བཅས་ར་སྦྱིན་བདག་ཚུ་དང་གོང་མ་ཡུམ་སྲས་ཚུ་གིས་གནམ་མེད་ས་མེད་ཀྱི་ཞབས་ཏོག་རྩིས་ཁུངས་སྔར་བ་ལྷག་སྦེ་ཞུ་དང་ཞུ་བཞིན་པ་སྦེ་ཨ་ནི་སྦེ་ཡོད། དང་ཕུ་ཧེ་མ་རུ་ཨའི་སྒོ་ཡར་ཅིག་སྦེ་གི་འདི་རུ་ཧེ་མ་ལས་ར་འོང་ནི་མས། ད་ཨ་ནི་སྐོར་ཁང་འདི་ཨ་ནཱ་ལས་ཚུར་གྱི་འདི་ཏེ་སྒོ་ར་རྗེ་ཤེས་རབ་རྒྱལ་མཚན་གྱིས་ཞབས་ཏོག་ཞུ་བའི་སྐབས་ལུ་ཏེ་དེ་ལས་ད་ཅི་ཞུ་དོ་བཟུམ་སྦེ་ཨ་ཡར་ནང་ན་གི་ཞབས་དྲུང་སྐུ་དང་རྗེ་ཤཱཀྱ་རིན་ཆེན་གྱི་སྐུ་འདྲ་དང་ གུ་རུ་གཙོ་འཁོར་གསུམ་འདི་ཚུ་ཏེ་ཨ་ནི་སྒང་བསྒྲགས་ཏེ་བཞེངས་བཞེངསམ་འོང་ནི་མས། ཏེ་ཡར་གསེར་ཏོག་འདི་ཡང་སྒོ་ར་རྗེ་ཤེས་རབ་རྒྱལ་མཚན་གྱིས་སྦེ་བཞེངས་བཞེངསམ་ཨིན་ཟེར་མས། ཏེ་ད་ནཱ་ཕྱི་ཁ་ལུ་ཐུགས་རྗེ་ཆེན་པོ་པདྨ་ལུགས་ཀྱི་ཐུགས་རྗེ་ཆེན་པོ་ཕྱག་སྟོང་སྤྱན་སྟོང་གཉིས་ཡོད། ཏེ་དེ་ལས་སྤ་རོ་སྐུ་ཞབས་ཚེ་རིང་དཔལ་འབྱོར་གྱི་སྐབས་ལུ་ཏེ་ཁོ་རའི་ལྕམ་འདི་ཏེ་དགོངས་པ་རྫོགས་སོཔ་ད་འདི་གི་འདི་ཚུ་དང་སྲས་ཨ་ནི་ཚུ་གི་དོན་ལས་སྦེ་ཨ་ནི་གཉིས་ཆ་ར་ཏེ་ཨ་ནི་སྦེ་བཞེངས་བཞེངསམ་ཨིན་ཟེར་མས། ཏེ་ཕྱི་ཁ་ཐུག་གི་འདི་ཐུགས་རྗེ་ཆེན་པོ་རྒྱལ་པོ་ལུགས་ཀྱི་ཕྱག་སྟོང་སྤྱན་སྟོང་ཨིན་པས། ཨ་ནི་ཡང་ཐུགས་རྗེ་ཆེན་པོ་ཨིན་ནི་11ཞལ་འཕགས་པ་སྤྱན་རས་གཟིགས་ར་ཨིན། དེ་འབདཝ་ད་གྲུབ་ཐོབ་ཨ་ཙི་རེ་མ་འདྲཝ་ཡོད། ཏེ་ཕར་གྱི་འདི་རྒྱལ་པོ་ལུགས་ཀྱི་ཨིན། ནཱ་གི་འདི་འདི་ཨིན། ཏེ་དེ་ལས་ཨ་ནི་ཁ་ལུ་ཐུགས་རྗེ་ཆེན་པོ་སྤྱན་རས་གཟིགས་ཕྱག་བཞི་པའི་སྐུ་འདྲ་ཅིག་ཡོད། ཏེ་ཨ་ནི་ལྟག་ལུ་ཆོས་རྗེ་སྲོང་བཙན་སྒམ་པོའི་གི་སྐུ་འདྲ་འདི་ཚུ་ཡང་རྙིངམ་ར་ཨིན་མས་ལགས། ཏེ་ཨ་ནི་ཆོས་རྗེ་སྲོང་བཙན་སྒམ་པོའི་འོག་ཐོག་འདི་ནང་ལུ་ནང་གནས་ཀྱི་སྲུང་མ་འདི་ཨིན་ནི་ཆོས་སྲུང་སྤྱིར་བཏང་ག་ར་ཡོད་པའི་ནང་ལས་གཙོ་བོ་ར་འདི་ནང་ལུ་ཏེ་རྒྱལ་ཆེན་པེ་ཧར་འདི་ནཱ་གི་གནས་ཀྱི་སྲུང་མ་གནས་ངོ་མ་ར་འདི་ཨིན་པས། ཏེ་ད་ལྟོ་བར་ན་ཡང་འདི་ནང་ལུ་གསོལ་ཁ་ག་ཅི་ཅིག་མ་བཏང་རུང་ཕར་རྒྱལ་པོའི་གི་གསོལ་ཁ་འདི་བཏང་དགོ་པས། ཏེ་དེ་ལས་ནཱ་ལྡེབས་རིས་ནང་ལུ་ཏེ་ཞབས་དྲུང་ཕུན་སུམ་ཚོགསཔ་དང་དེ་ལས་འཕགས་པའི་གནས་བརྟན་16 དེ་ལས་གསུང་རྟེན་མང་རབས་ཅིག་འདུག་ལགས། ཏེ་དེ་ནང་ལུ་ཏེ་རྟེན་འདི་ཚུ་ག་ར་ཨ་ནི་སྦེ་ཡོད། ཏེ་དེ་ལས་སྐུ་གསརཔ་རེ་དུམ་གྲ་རེ་ལེ་ཤ་འདུག། ཏེ་འདི་ཚུ་ཏེ་གྱངས་ཁ་རྩིས་མིན་འདུག་ཞུ་ནི་ཡང་མིན་འདུག་ལགས། དེ་ལུ་ཏེ་ལྷ་ཁང་རྫོང་དཔོན་དེ་ལས་ཏེ་དད་པ་ཅན་ཚུ་གིས་ཏེ་དེ་ནང་ལུ་ཏེ་ཡར་རྟེན་མཆོད་ཆ་ཕུལ། དངུལ་ཏིང་དང་འདི་ཚུ་ཡང་ཏེ་མཆོད་ཆ་ཚུ་གཞན་དང་ལྷགཔ་སྦེ་ཡོད། ཏེ་ཨ་ནཱ་མཆོད་ཁྲི་འདི་ཚུ་ཡང་ཡར་གྱི་རྟེན་འདི་ཚུ་ཡང་ཚར་གཅིག་པོ་ཏེ་དངུལ་ལྗང་དུང་གི་སྤུར་ཏེ་ཡོད་པས། དེ་ལས་གསེར་སྒྲོན་ཏེ་ཨ་ནཱ་ཨེ་མདའ་ཁ་ལུ་ཡང་རོགས་ཧེ་མ་གི་རྫོང་དཔོན་ཨ་ནེམ་ཚུ་ཏེ་དད་པ་ཅན་ཚུ་ནཱ་རྫོང་དཔོན་གྲོལ་གྲོལ་གྱི་ནང་འཁོད་ལུ་ཕྱག་འབུམ་བཏོན་མི་གི་སྲོལ་ཡོད་མས། ཏེ་ཁོང་ར་ཕྱག་འབུམ་བཏོན་ཏེ་གིས་ཨེ་མདའ་ནང་ལུ་ཏེ་ཨ་ནི་སྦེ་ཨེ་མདའ་གུ་ཏེ་རྐང་རྗེས་ཐོན་ཏེ་གིས་ཨ་ནི་སྦེ་འདུག། ཏེ་མི་དད་པ་ཅན་གང་ཟག་ཨ་ནེམ་ཚུ་གིས་ཡང་ཏེ་ད་ཇོ་བོ་རིན་པོ་ཆེ་རང་གི་ཅི་འབྱོར་གང་འབྱོར་གྱི་ཞབས་ཏོག་ཞུ་བའི་གི་ཚུལ་སྦེ་ཨ་ནཱ་ཨེ་མདའ་གུ་ལས་ཕར་ཏེ་དེ་ལས་ཏེ་ཁོང་གི་གཡུ་ཁྲ་ཏེ་བྱུ་རུ་ཨ་ནེམ་ཚུ་ག་ར་ཨ་ནི་སྦེ་བཏབ་སྟེ་ཡོད་མི་ཚུ་ཡང་ཏེ་ད་དད་པ་ཅན་ཚུ་གིས་ཧེ་མ་ལས་ཨ་ནི་སྦེ་བྱུང་། ད་ལྟོ་བར་ན་ཡང་ཏེ་ད་འདི་ནང་ལུ་གནམ་གང་དུས་བཟང་དུས་རྒྱུན་ཡང་མ་ཆད་པའི་ནང་ལས་གནམ་གང་དུས་བཟང་ལུ་ཏེ་མི་རྩ་མེད་རྩ་ཚུགས་མི་ཚུ་ཅིག་སྦེ་ཨ་ནི་སྦེ་འདུག། གླིང་མགུ་མཁྱེན་བརྩེ་རིན་པོ་ཆེ་དགོངས་པ་རྫོགསཔ་ད་ཏེ་པུར་མ་ཡང་རྫོགསཔ་ཅིག་ཞག་མ་ཡང་རྫོགསཔ་ཅིག་འདི་ནང་ལུ་ཨ་ནི་སྦེ་སྐུ་གདུང་གདུང་ཤོག་གྲུབ་སྟེ་གིས་འབདཝ་ད་པུར་གྱི་ཞུ་ཁང་འབད་ནི་འདི་གིས་ཏེ་རྒྱལ་ཡུམ་གྱིས་འདི་ད་ཏེ་རྩ་ལས་ཞུ་མ་སྟེར་བར་ད་ཨ་ནི་སྦེ་ཕྱག་མཆོད་ཕུལ་ཏེ་སྡོད་པ་ར་ཡོད་ལགས། ཏེ་ཨ་ནཱ་སྦོ་ལོགས་ཁ་ལུ་ཨ་ནི་མཆོད་རྟེན་གཉིས་ད་འདི་ཚུ་ལས་ལོ་རྒྱུས་འདྲ་མི་འདྲ་ལེ་ཤ་བཤད་ནི་འདུག། འདི་ཡང་རྗེ་ཀོམ་ཁྲ་ཡེ་ཤེས་དངོས་གྲུབ་ཀྱི་རྣམ་ཐར་ནང་མཇལཝ་འདྲཝ་ཅིག་འབད་རྒྱལ་ཁབ་ནང་ལུ་ཏེ་དེ་ལས་བསྟན་པའི་གི་ཉམས་ཆག་ཆག་སྐྱོན་ཨ་ནི་ཚུ་གི་བཟློག་ཐབས་སྦེ་དབེན་ཟླུམ་མཆོད་རྟེན་གཉིས་བཞེངས་ཡི་ཟེར་མི་འདི་ཏེ་ཁོ་རའི་རྣམ་ཐར་ནང་ཐོན་ནི་འདུག། ཏེ་ད་ལྟོ་ཁ་དམ་ལུ་དེ་སྦེ་ག་གིས་གསལ་ཏོག་ཏོ་ཅིག་སྦེ་སླབ་མི་མིན་འདུག། ཏེ་ཨོ་རྒྱན་རིན་པོ་ཆེ་ནཱ་བོད་ལུ་བྱོན་མི་སྐབས་ལུ་ར་ཏེ་བོད་ཀྱི་ལྷ་འདྲེ་ཚུ་གིས་གུ་རུ་རིན་པོ་ཆེ་ལུ་ཐོ་འཚམས་གནམ་མེད་ས་མེད་ཀྱི་དེ་ལས་ནེམ་འབདཝ་ད་ཏེ་བོད་ཡང་ལས་ཚུར་བྱོནམ་ད་གུ་རུ་གུ་འགྱུར་བ་སྦེ་གནམ་མེད་ས་མེད་འབད་མི་འདི་གཙོ་ཆེ་ཤོས་ཅིག་ང་བཅས་སྐྱིད་ཆུ་གི་ཀླུ་འདི་ཨིན་ཟེར་མས། ད་ཨ་ནི་འབདཝ་ད་ཨོ་རྒྱན་རིན་པོ་ཆེ་བྱོན་ཏེ་གིས་བོད་བསམ་ཡས་བཞེངས་པའི་སྐབས་ལུ་ཏེ་ཁོང་ཆ་ཁྱབ་དམ་གྱིས་བཏགས་ཏེ་སྦེ་ཏེ་རྟིང་མ་ཁོ་ཡང་ཏེ་ཀླུ་ཡང་ཏེ་ད་ནང་ལུ་གནས་ཀྱི་སྲུང་མ་སྦེ་བསྐོས་ཏེ་གིས་ཡོད་རྒྱུ་གི་ཁ་དམ་འབདཝ་འདྲཝ་ཅིག་འབད་ཀླུ་100ཡོད་ཟེར། ད་ལྟོ་ཀླུ་ཁང་ཐེམ་ཐེ་ཁ་ཨ་ནི་སྐོར་ར་རྐྱབ་སྟེ་གིས་སྦེ་ཚར་གཅིག་པོ་ཀླུ་མཁར་ཀླུ་ཡི་བུམ་འདི་ཡོད། ཏེ་འདི་སྒང་ནཱ་ཨ་ནི་གུ་རུ་ལྷ་ཁང་བཞེངས་མི་སྐབས་ལུ་འདི་ཕར་ཚུར་མི་ཚུ་གིས་ནེམ་ག་ནི་འབད་མི་ནུག། དུམ་གྲ་ཅིག་འབདཝ་ཅིག་ཀླུ་ཡི་གནོད་ཁ་གིས་ཏེ་གནོད་ཁ་གནམ་མེད་ས་མེད་བྱུང་མི་ཟེར་མས། ཡོད་ནི་ཀླུ་ལྕགས་རི་གི་ཕྱི་ཁ་ལུ་ཡོད་ལགས། ཀླུ་ཡི་ཕོ་ནང་ཀླུ་100ཡོད་པའི་ཟེར་མི་ཁོང་ར་མི་ནེ་སྦེ་ཁ་དམ་ར་འདུག། ཏེ་ཨ་ནཱ་ལས་ཕར་མཐའ་བཞི་མཐའ་སྐོར་པ་ག་ར་ཀླུ་ཡི་ཕོ་བྲང་ཨིན་མས། ཏེ་གནོད་ཁ་གནམ་མེད་ས་མེད་ཅིག་མི་འབྱུང་པས། ད་འདི་ད་མཁྱེན་བརྩེ་རིན་པོ་ཆེ་གིས་ཏེ་ནཱ་བྱོན་པའི་ཤུལ་ལས་ཨ་ནི་འགོ་བཙུགས་པའི་སྒང་ལས་ཏེ་དེ་ལས་ཀླུ་ཡི་གསོལ་ཁ་ཅིག་མཛད་དེ་གིས་ད་ལྟོ་ང་བཅས་ནཱ་སྐུ་རིམ་སྒྲུབ་པའི་སྐབས་ལུ་གསོལ་ཁ་གི་དེ་ལུ་དུས་རྒྱུན་ཏེ་འོ་ཕུད་ཕུལ་ཏེ་གིས་སྦེ་གསོལ་ཁ་ཨ་ནི་སྦེ་བཏང་ནི་ཡོད། དེ་གིས་འབད་ནི་དེ་གིས་ད་གནོད་ཁ་ཟེར་མི་ཅིག་མ་པ་ལས་ར་མེད། ཏེ་ཨིན་ནི་འདི་ཧེ་མ་བོད་ཀྱི་ལྷ་འདྲེ་ཚུ་གི་གཙོ་བོ་ཅིག་ར་འདི་ཨིན་ཟེར་མས། ཨོ་རྒྱན་རིན་པོ་ཆེ་ལུ་ཏེ་ཡར་བོད་ལུ་བྱོན་མི་སྐབས་ལུ་བོད་ཀྱི་ལྷ་འདྲེ་ཚུ་གིས་ཏེ་ཁོང་དམག་དཔོན་བདག་གཅིག་འདུག་པ། གནོད་སྦྱིན་རྒོད་མ་ཁ་ལུ་ཀླུ་ག་ཅི་ལོ་ཟེར་མི་ཨ་ནི་གྲས་ལས་གཅིག་སྤ་རོ་སྐྱིད་ཆུ་གི་ཀླུ་འདི་ཨིན་ཟེར་མས། ཏེ་འདི་ཚུ་ཡང་ད་ཞི་བ་བྱང་ཆུབ་སེམས་དང་ལྡན་ཏེ་གིས་སྦེ་ནཱ་ལུ་ཏེ་ད་ག་ར་གྲོགས་རམ་ཆ་རོགས་དང་གནས་ཡོན་ཆབ་ག་ར་མཐུན་ཏོག་ཏོ་ཡར་སོ་བས། ད་དེ་གིས་འབད་ནི་དེ་གིས་ཏེ་རིན་པོ་ཆེ་གིས་མཛད་དེ་གིས་གསོལ་ཁ་ཅིག་བརྩམས་ཏེ་ཡོད། འདི་ཚུ་ང་བཅས་ནཱ་སྐུ་རིམ་སྒྲུབ་པའི་སྐབས་ལུ་དུས་རྒྱུན་དུ་ཏེ་ད་ཨ་ནི་སྦེ་གསོལ་ཁ་ཕུལ་ཏེ་ར་ཡོད། དེ་ལས་འདི་དང་གཅིག་ཁར་གུ་རུ་ལྷ་ཁང་བཞེངས་ཡོད་མི་འདི་སྤྱི་ལོ་1968ཀྱི་ལོ་ནང་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་རྒྱལ་ཁབ་ནང་ནང་པ་སངས་རྒྱས་ཀྱི་བསྟན་པ་སྔར་ལས་དར་ཞིང་རྒྱས་གནང་བའི་ཁར་ བྱེ་བྲག་ཏུ་ང་བཅས་རའི་རྒྱལ་ཁབ་ཞི་བདེ་ལུ་དམིགས་ཏེ་བཞེངས་གནང་ནུག། གུ་རུ་ལྷ་ཁང་འདི་ད་རེས་ང་བཅས་རྒྱལ་ཡུམ་རིན་པོ་ཆེ་གིས་སྦེ་ཏེ་འབྲུག་རྒྱལ་ཁབ་ཀྱི་དེ་ལས་མཐའ་དོན་ལུ་བརྩིས་ཏེ་གིས་སྦེ་བོད་གངས་ཅན་ལྗོངས་ཀྱི་དེ་ལས་ཏེ་མཁས་གྲུབ་གཉིས་ལྡན་གྱི་ཏེ་བླ་མ་སྐྱབས་རྗེ་དིལ་མགོ་རིན་པོ་ཆེ་བྱོན་ཏེ་གིས་སྦེ་ཏེ་དེ་ལས་དབུ་བླ་སྦེ་བསྟེན་ཏེ་གིས་སྦེ་དིལ་མགོ་རིན་པོ་ཆེ་གིས་ད་འབྲུག་རྒྱལ་ཁབ་ཀྱི་བསྟན་པའི་སྲོག་དེ་ལས་དེ་ཚུ་ཕན་ཐབས་ཅིག་ག་ཅི་དྲག་ག་ཟེར་རྒྱལ་ཡུམ་ཁོང་རའི་ནང་སྦེ་བཀའ་འདྲི་ཞུ་བའི་སྐབས་ལུ་ཏེ་ད་ཨ་ནི་གནས་ཀྱི་ཁྱད་པར་ལྷག་པར་དུ་ཁྱད་པར་དུ་འཕགས་པ་འདི་སྤ་རོ་སྐྱིད་ཆུ་ཨིན་པས། འདི་ནང་ལུ་ཨོ་རྒྱན་རིན་པོ་ཆེ་སྐུ་ཏེ་ཉིནམ་ཅིག་བཞེངས་འགྱོ་ཅི་འབདན་ཏེ་འབྲུག་རྒྱལ་ཁབ་ཀྱི་ཆོས་སྲིད་གཉིས་ཀ་གི་དེ་ལུ་ཕན་ཐོགས་བསམ་གྱིས་མི་ཁྱབ་པ་ཅིག་འོང་ནི་ཨིན་པས། དེ་ཅིག་བཞེངས་ཏེ་གིས་སྦེ་དེ་ལུ་སྒྲུབ་པ་ཅིག་བཙུགས་ཚུགས་པ་ཅིན་གསུངམ་ད་ཏེ་དེ་ལས་རྒྱལ་ཡུམ་མ་གིས་བླ་མའི་གི་བཀའ་ལུང་དང་དུ་བླངས་ཏེ་གིས་སྦེ་ཏེ་རབ་བྱུང་16པའི་མེ་ལུག་ལོ་ལས་འགོ་བཙུགས་ནུག། འགོ་བཙུགས་ཞིནམ་ལས་འདི་གི་ལོ་ལས་ར་འགོ་བཙུགས་ཏེ་ཏེ་དེ་ལས་ཏེ་ལྷ་ཁང་མ་གྲུབ་སྟེ་ར་འབད་རུང་ཀློང་ཆེན་སྙིང་ཐིག་གི་དཔལ་བཞི་འདུས་པའི་སྒྲུབ་ཆེན་འདི་ཇོ་བོའི་སྐུ་མདུན་ལས་སྦེ་འགོ་བཙུགས་ཏེ་གིས་ཏེ་ད་ལྟོ་བར་ན་ད་མི་ལོ་36ཚུན་ཚོད་ཀྱི་ནང་འཁོད་ལུ་སྒྲུབ་པ་འདི་རྒྱུན་ཆགས་བཙུགས་ཏེ་གིས་སྦེ་ཡོད། ཟླཝ་དང་པའི་གི་ཚེས་1ལས་15ཚུན་ཚོད་ལུ་རཏྣ་གླིང་ཚེ་སྒྲུབ་གསང་འདུས་ཀྱི་སྒྲུབ་པ། ཏེ་དེ་ལས་16ལས་འགོ་བཙུགས་ཏེ་གིས་ཟླཝ་དང་པའི་གི་གནམ་གང་ཚུན་ཚོད་ལུ་མཆོག་གླིང་རཀྴ་ཐོད་ཕྲེང་གི་དེ་ལས་ཏེ་སྲིན་ཟློག་འཁོར་ལོ་གི་ཨ་ནི་སྦེ་ད་ལྟོ་བར་གནང་ནི་ཡོད། དེ་ལས་ཟླཝ་གཉིས་པའི་གི་ཚེས་1ལས་15ཚུན་ཚོད་ཀྱི་ནང་འཁོད་ལུ་ཞག་15ཟེར་མི་འདི་སྒྲོལ་མ་རྗེ་བཙུན་ཀུ་རུ་ཀུ་ལི་གི་སྒྲུབ་པ་ད་ལྟོ་བར་ན་འདི་རྒྱུན་ཆགས་མ་པ་ལས་ཡོད། དེ་ལས་ཟླཝ་བརྒྱད་པའི་ནང་ལས་འགོ་བཙུགས་ཏེ་ཟླཝ་བརྒྱད་པའི་ནང་ལུ་ཏེ་དཔལ་བཞི་འདུས་པའི་གི་སྒྲུབ་པ་བཙུགས་ཏེ་ཡོད། ཏེ་ཧེ་མ་ཏེ་དེ་ལས་ཇོ་བོའི་སྐུ་མདུན་ལུ་དེ་སྒང་ཧེ་མ་འབདན་ཏེ་རིན་པོ་ཆེ་ཁོ་ར་བཞུགས་པའི་སྐབས་ལུ་ཇོ་བོའི་སྐུ་མདུན་སྒྲུབ་པ་ཁག་གཉིས་རེ་བཙུགས། ཕར་གུ་རུའི་སྐུ་མདུན་ལུ་དཔལ་བཞི་འདུས་པའི་སྒྲུབ་པ། ཏེ་ནཱ་ཇོ་བོའི་སྐུ་མདུན་ལུ་ཕུར་པའི་སྒྲུབ་པ་ཨ་ནི་སྦེ་ལོ་དག་ཅིག་ཨ་ནི་སྦེ་བཙུགས་ཅི། ཏེ་དེ་ལས་ནཱ་དཔལ་བཞི་འདུས་པའི་སྒྲུབ་པ་འདི་ག་ར་རྩིཝ་ད་ཞག་13དེ་རེ་འགོར་མྱོང་མས། ཏེ་དེ་གི་མཇུག་ལས་དེ་ལས་ཏེ་དོ་རུང་དེ་ལས་ཏེ་དམག་འཁྲུག་དང་ནད་ཡམས་ཞི་བའི་གི་ནད་མེད་ཀྱི་དོན་དུ་ལུ་རོལ་པ་ཆེན་པོའི་གཏོར་བཟློག་ཞག་བདུན་བདུན་རེ་ཨ་ནི་སྦེ་བཙུགས་ཏེ་ཏེ་རིན་པོ་ཆེ་སྐུ་དངོས་ཁོ་ར་བཞུགས་པའི་སྐབས་ལུ་ཏེ་འདི་དང་འདྲཝ་སྦེ་ཏེ་འདི་ནང་ལུ་སྐུ་རིམ་རྒྱུན་ཆགས་ཨ་ནི་སྦེ་ཡོད། ཏེ་ད་ལྟོ་བར་ན་ཡང་ཏེ་མཁྱེན་བརྩེ་རིན་པོ་ཆེ་གིས་འགོ་དང་པ་བཙུགས་ཏེ་གིས་སྲོལ་བཙུགས་གནང་མི་འདི་ད་ལྟོ་བར་ན་ཡང་ཏེ་མ་ཉམས་པར་ཏེ་ཕར་ཀློང་ཆེན་སྙིང་ཐིག་གི་ད་རྙིང་མའི་གི་ཏེ་དགོན་སྡེ་ཕར་ཐར་པ་གླིང་དང་ཉི་མ་ལུང་ཨ་ནི་ཚུ་སྐོར་རྐྱབ་སྦེ་དུས་རྒྱུན་དུ་ད་ལྟོ་བར་ན་མ་ཆད་པར་བཙུགས་ཏེ་སྦེ་ཨ་ནི་སྦེ་ཡོད། ཏེ་རྒྱལ་ཡུམ་གྱི་ཐུགས་རྗེ་ཆེན་པོའི་གི་སྒོ་ལས་རིམ་ར་བྱོན་ཏེ་གིས་སྦེ་ནཱ་ལུ་ཏེ་མ་བཏུབ་བཏུབ་སྦེ་ར་བཙུགས་ཏེ་གིས་ཏེ་ང་བཅས་ཆ་ཁྱབ་ཀྱིས་ཨ་ནི་སྦེ་ར་ཏེ་ཨ་ནི་སྦེ་ཕྱག་ཞུ་དོ་ལགས། རྒྱལ་ཡུམ་རིན་པོ་ཆེ་གིས་བཞེངས་མི་གུ་རུ་ལྷ་ཁང་འདི་གི་རྟེན་གྱི་ལོ་རྒྱུས་ཞུ་འགྱོ་རྒྱུ་འབདན་ཏེ་དེ་སྒང་དིལ་མགོ་མཁྱེན་བརྩེ་རིན་པོ་ཆེ་བྱོན་ཏེ་གིས་སྦེ་དེ་ལས་ཏེ་མར་གཟུངས་སྒྲུབ་ལས་འགོ་བཙུགས་ཏེ་ཚར་གཅིག་པུ་རིན་པོ་ཆེ་ཁོ་རའི་གི་ཕྱག་བཏབ་སྟེ་གཟུངས་སྒྲུབ་སྐུ་སྒྲུབ་ཕུག་གི་ནང་འཁོད་ལུ་གཟུངས་སྒྲུབ་ཚར་གཅིག་པུ་རིན་པོ་ཆེ་ཁོ་ར་གིས་གནང་གནངམ་ཨིན་པས། ནང་ན་གི་གཟུངས་གཞུག་ཡེ་ཤེས་སེམས་དཔའ་ཚུ་བསམ་གྱིས་མི་ཁྱབ་པ་ཕུལ་ནུག། ཏེ་ད་དེ་གི་རྟེན་གྱི་གཙོ་བོ་འདི་ཏེ་ད་ཞུ་དགོཔ་འགྱོ་རྒྱུ་འབདན་གཙོ་བོ་ཏེ་ཨོ་རྒྱན་གུ་རུ་སྣང་སྲིད་ཟིལ་གནོན། ཏེ་ཨ་ནི་རྒྱ་བོད་ཀྱི་ནང་ལས་ཕར་མཆོག་གྱུར་གླིང་པའི་གི་གཏེར་ཁ་ཐུགས་སྒྲུབ་ཡིད་བཞིན་ནོར་བུའི་གི་བསམ་པ་ལྷུན་གྲུབ་ཀྱི་ལྷ་ཚོགས་མན་ངག་13། ཏེ་ཡར་དབུ་ཐོག་ལུ་ཆོས་སྐུ་སྣང་བ་མཐའ་ཡས་དང་ལོངས་སྐུ་ཐུགས་རྗེ་ཆེན་པོ། ཏེ་དེ་ལས་གུ་རུ་བདེ་བ་ཆེན་པོ་སྦེ། དེ་ལས་གཡས་ཁ་ཐུག་གཡོན་གཡས་གཡོན་གཉིས་ལུ་མཁའ་འགྲོ་ཡེ་ཤེས་མཚོ་རྒྱལ་དང་འདི་ཚར་གཅིག་པུ་ཚང་སྦེ་ཡོད་ལགས། ཏེ་ཕི་ཁ་ཐུག་གཡས་ཁ་ཐུག་གི་འདི་རྟེན་གྱི་གཙོ་བོ་འདི་ཐུགས་སྒྲུབ་ཡེ་ཤེས་བསམ་པ་ལྷུན་གྲུབ་ཀྱི་གྲས་ལས་ཧོར་སོག་དམག་བཟློག། ཏེ་ང་བཅས་འབྲུག་རྒྱལ་ཁབ་ནང་ལུ་མཐའི་དམག་དཔུང་དང་ནང་གི་ནང་འཁྲུག་ཚུ་ཞི་བའི་གི་བདེ་ཐབས་ལུ་སྦེ་ཏེ་རིན་པོ་ཆེ་ཁོ་རའི་གི་བཀའ་གནང་སྟེ་སྦེ་དེ་ལས་ཕ་གི་ཏེ་ཧོར་སོག་དམག་བཟློག། ཧོར་སོག་དམག་བཟློག་གི་ཏེ་གུ་རུ་ཆེ་མཆོག་མེན་འབད་ཞིནམ་ལས་ཏེ་མེ་རི་གི་ནང་ན་ལུ་ལྷ་སྲིན་སྡེ་བརྒྱད་ཀྱི་ལྷ་ཚོགས་ཚུ་བཞེངས་ཏེ་སྦེ་ཡོད། ཏེ་ཚུར་ཁ་ཐུག་གཡོན་ཁ་ཐུག་བཞུགས་མི་འདི་གཡོན་ཁ་ཐུག་ལུ་ཏེ་རྒྱལ་ཡུམ་རིན་པོ་ཆེ་ཁོ་རའི་ཐུགས་དམ་ཡང་ཨིན། ཏེ་རིན་པོ་ཆེ་གི་ལུང་བསྟན་ད་འདི་ག་དེ་སྦེ་ཨིན་རུང་འདི་ཅིག་ཏེ་གནང་དགོ་པས་ཟེར། དེ་ལས་ཏེ་སྒྲོལ་མ་21གི་གྲས་ལས་སྒྲོལ་མ་ཀུ་རུ་ཀུ་ལི་ཟེར་མི་འདི་ཨིན་པས། ཏེ་འདི་གཏེར་ཁ་འདི་རོང་ཟོམ་ཆོས་ཀྱི་བཟང་པོའི་གི་གཏེར་ཁ་རོང་ཟོམ་པདྨ་མཁའ་འགྲོ་ཟེར། ཏེ་འདི་ཡང་ད་ལྟོ་བར་ན་ནཱ་ལུ་སྒྲུབ་པ་དུས་རྒྱུན་དུ་ལོ་རེ་ལུ་ཞག་15རེ་ཚོགས་ནི་ཡོད། ཏེ་འདི་ཚུར་ཁ་ཐུག་གི་བར་ན་གི་འདི་ཀློང་ཆེན་སྙིང་ཐིག་གི་ཐུགས་རྗེ་ཆེན་པོ་སྡུག་བསྔལ་རང་གྲོལ་ཨིན་ལགས། ཏེ་སྡུག་བསྔལ་རང་གྲོལ་འདི་ཏེ་ནང་ན་གི་གཟུངས་གཞུག་འདི་ག་ཅི་སྨོ་ཟེར་བ་ཅིན་བོད་གངས་ཅན་ལྗོངས་ཀྱི་ལྷ་སའི་ནང་གི་ཇོ་བོ་ལོ་ཀེ་ཤྭ་ར་མེདཔ་བཏང་ད་འདི་དེ་ལས་ཏེ་དེ་གི་དབུ་དུམ་བུ་ཅིག་མར་སྐྱབས་མགོན་རྒྱལ་བ་རིན་པོ་ཆེ་ཕྱག་ལུ་ཐེབས་ཐེབས་འོང་ནི་མས། ཏེ་མཁྱེན་བརྩེ་རིན་པོ་ཆེ་སྐྱབས་མགོན་རྒྱལ་བའི་སྐུ་མདུན་ལུ་བཅརཝ་ད་ད་འབྲུག་རྒྱལ་ཁབ་ནང་ལུ་ཏེ་ཨ་ནི་འབད་ནི་འབད་ཞིནམ་ལས་ད་འདི་ཅིག་མཇལ་ཁ་རིན་པོ་ཆེ་ལུ་གནངམ་ད་ཏེ་མཁྱེན་བརྩེ་རིན་པོ་ཆེ་ད་ང་འབྲུག་ལུ་ཏེ་སྤ་རོ་སྐྱིད་ཆུ་གནས་ཆེན་མཐའ་འདུལ་ཡང་འདུལ་གྱི་ནང་ལུ་འབྲུག་རྒྱལ་ཡུམ་ཡུམ་སྲས་ཚུ་གི་གཙུག་ལག་ཁང་ཅིག་བཞེངས་ནི་གི་ཐུགས་ཀྱི་འདུན་པ་ཨ་ནི་སྦེ་འདུག། དེ་འབདཝ་ད་ད་ཨི་ནང་ལུ་དེ་གི་ནང་གཞུག་ཡེ་ཤེས་སེམས་དཔའ་ཅིག་ཏེ་དུམ་གྲ་ཅིག་ཞུ་ཆོག་ག་མི་ཆོག་ག་ཟེརཝ་ད་ ཏེ་སྐྱབས་མགོན་རྒྱལ་བ་རིན་པོ་ཆེ་ལྷག་པར་དུ་ངེས་པར་དུ་ཆོག་ཟེར་ངེ་ཨ་ཙི་ཏེ་གནང་གེ་ཟེར་གསུངས་ཏེ་སྦེ་དེ་ལས་སྤྲད་དེ་གི་ཤེལ་དམ་ཆུང་ཀུ་ཅིག་གང་ཡོད་ཟེར། ཨ་ནི་ཨ་ཕི་གི་ནང་ན་ཡེ་ཤེས་སེམས་དཔའ་བཞུགས་ཏེ་ཡོད། ཏེ་ཨ་ནི་ཇོ་བོ་འདི་ག་དེ་སྦེ་ཨིནམ་ཟེར་བ་ཅིན་ལྷ་ས་ལས་རྩེ་ཕོ་བྲང་ཚུན་ཚོད་ཞབས་ཐང་སྦེ་བྱོན་བྱོནམ་མས་ཟེར། ཧེ་མ་གནམ་མེད་ས་མེད་ཀྱི་མི་ཁྱབ་པ་ཨིན་པས། ཏེ་དེ་སྦྱིན་བདག་མཁྱེན་བརྩེ་རིན་པོ་ཆེ་ཁོ་ར་གིས་མཛད་དེ་གི་སྐུའི་ཚད་ཁོ་རའི་སྐུ་གཟུགས་དང་འཁྲིལ་འཁྲིལ་སྦེ་ཚད་རྐྱབ་བཞེངས་ཟེར། ཏེ་ཐུགས་རྗེ་ཆེན་པོ་སྡུག་བསྔལ་རང་གྲོལ་འདི་ཨ་ནི་སྦེ་བཞེངས་ཏེ་ཡོད། ཕི་གཡས་ཁ་ཐུག་ལུ་མཁན་སློབ་ཆོས་གསུམ་ཚུ་དང་ཏེ་མཁན་ཆེན་བོ་དྷི་ས་ཏྭའི་སྐུ་འདྲ་འདི་ཨ་ཕི་ཁར་ཡོད། ཏེ་ཕི་ཁ་ཐུག་འདི་ང་བཅས་འབྲུག་རྒྱལ་ཁབ་ཀྱི་ཏེ་ཞབས་དྲུང་རིན་པོ་ཆེ་ཨིན། ཏེ་དེ་ལས་ཚུར་ཁ་ཐུག་ཕི་ཁ་ཐུག་ལུ་ཆོས་རྒྱལ་ཁྲི་སྲོང་གི་སྐུ་ཏེ་མཁན་སློབ་ཆོས་གསུམ། ཏེ་སྒྲོལ་མ་ཀུ་རུ་ཀུ་ལི་གི་རྒྱབ་པའི་ནང་ལུ་སྒྲོལ་མ་འཇིགས་པ་བརྒྱད་སྐྱོབ་ཀྱི་ལྷ་ཚོགས་ཚངམ་སྦེ་ཡོད་ལགས། དེ་ལས་ཨ་ནཱ་ལས་ཕར་ལྡེབས་རིས་འདི་བཀའ་བརྒྱད་བདེ་གཤེགས་འདུས་པ་ཟེར་སྔགས་དང་འཇང་གི་གཏེར་ཁ། ཏེ་དེ་ནང་ལུ་ཏེ་ལྡེབས་རིས་བཀའ་བརྒྱད་བདེ་གཤེགས་འདུས་པའི་ལྷ་ཚོགས་ཡོངས་རྫོགས་བྲིས་ཏེ་ཡོད་ལགས། ཏེ་ད་ལྟོ་ཨ་ནི་ཁར་མཆོད་རྟེན་ཅིག་ཡོད་མི་འདི་མཁྱེན་བརྩེ་རིན་པོ་ཆེ་ཁོ་རའི་གི་སྐུའི་སྐུ་གདུང་རིང་བསྲེལ་ཚུ་བཙུགས་ཏེ་སྦེ་དེ་ལས་རྒྱལ་ཡུམ་མ་གི་ཏེ་དེ་ལས་སྐུ་གདུང་མཆོད་རྟེན་སྦེ་བཞེངས་བཞེངསམ་ཨིན། ཏེ་ཕི་ཁ་ཐུག་གི་སྐུ་འདྲ་འདི་དེ་ཡང་རིན་པོ་ཆེ་ཁོ་རའི་དགོངསམ་རྫོགསཔ་ཅིག་དེ་འཕྲོ་ལས་འགོ་བརྩམས་ཏེ་གི་སྦེ་ཞུ་ཞུ་སྟོངམ་མ་བཞག་པར་སྦེ་ཨ་ནི་སྦེ་བཞེངས་ཏེ་སྦེ་ཡོད་ལགས། ཏེ་གཙོ་བོ་མཁན་སློབ་ཆོས་གསུམ་ཧོར་སོག་དམག་བཟློག་ཏེ་ཐུགས་རྗེ་ཆེན་པོ་སྡུག་བསྔལ་རང་གྲོལ་ཏེ་སྒྲོལ་མ་ཀུ་རུ་ཀུ་ལེ་ཏེ་དེ་ལས་ཞབས་དྲུང་རིན་པོ་ཆེ་སྐུ་འདྲ་ཏེ་ཨ་ནེམ་ཅིག་ཏེ་འདི་ཚུ་ཚར་གཅིག་པུ་མཁྱེན་བརྩེ་རིན་པོ་ཆེ་ཁོ་རའི་ཞལ་བཀོད་དང་འཁྲིལ་ཏེ་གི་སྦེ་རབ་གནས་འདི་ཚུ་ཡང་འགོ་དང་པ་རབ་གནས་འཇམ་དབྱངས་ཡེ་ཤེས་སེང་གེ་ཁྲི་ཐོག་བཞུགསཔ་ད་ཉིནམ་གཉིས་སྦེ་གནང་ནུག། དེ་གི་རྟིང་བདའ་འདི་སྐྱབས་མགོན་ཀརྨ་ཞིང་ཕེབས་པ་གིས་ཉིནམ་གསུམ་སྦེ་གནང་ནུག། དེ་གི་རྟིང་མ་ཏེ་མཁྱེན་བརྩེ་རིན་པོ་ཆེ་གིས་དེ་ལས་ཏེ་སྒྲུབ་ཆེན་བཙུགས་ཏེ་གི་སྦེ་ཏེ་རབ་གནས་འདི་ཚུ་རྒྱས་ཤིང་རྒྱས་པ་སྦེ་ཏེ་རྒྱལ་ཡུམ་མ་གིས་ཏེ་ད་རབ་གནས་འདི་སྐུ་ངལ་བཟུམ་ཅིག་རབ་གནས་མ་པ་ལས་ར་འདི་ད་ཏེ་རབ་གནས་འདི་བཟུམ་འདི་ད་འདི་ངེས་པར་དུ་ཐེབས་ཐེབས་ཅིག་ཨིན་ཟེར་ཐུགས་ཡིད་ཆེས་སྦོམ་ཡོད། ཡུམ་གྱིས་འབདན་ཏེ་སྐུ་ངལ་བཟུམ་ཅིག་ཁོང་ར་ནཱ་བྱོན་ཐུབ་མི་གནང་མི་གང་ལས་གསུང་གྲོས་གནང་དོ་བཟུམ་སྦེ་ཨ་ནི་སྦེ་མཛད་ནི་འདུག། ཏེ་ཨ་ནི་འབདཝ་ད་རྟེན་དང་བྱིན་རླབས་བསམ་གྱིས་མི་ཁྱབ་པ་ཡོད། ཏེ་ད་སྒྲུབ་པ་གནང་ས་དང་སྐུ་རིམ་འདི་ཚུ་ག་ར་ནི་ནཱ་སྦེ་ར་འབད་ཡོད། ཏེ་ལོ་གཅིག་ཡུམ་གྱིས་ཁོ་ར་གི་རྒྱལ་ཁབ་ཀྱི་བཟློག་ཐབས་ག་ཅི་ར་མཛད་རུང་ད་གུ་རུ་རིན་པོ་ཆེ་སྐུ་མདུན་སྦེ་ར་ཨ་ནི་སྦེ་སྒྲུབ་སྟེ་ཡོད་ལགས། ད་སྤ་རོ་སྐྱིད་ཤོད་ལྷ་ཁང་འདི་ནང་གི་ནང་རྟེན་ཚུ་ད་གསར་རྙིང་གི་བླ་མ་དེ་སྔར་ལས་ད་ལྟོ་ཚུན་ཚོད་བཀའ་བརྒྱུད་བླ་མ་མ་ཡོད་ཙམ་ཅིག་གིས་འདི་ནང་ལུ་བྱོན་ཏེ་གི་བྱིན་གྱིས་བརླབས་རབ་གནས་གནང་སྦེ་ཨ་ནི་སྦེ་ཡོད། ཏེ་ད་འབྲུག་རྒྱལ་ཁབ་ནང་ལུ་ལྷ་སྲིན་ཇོ་བོ་དང་དབྱེར་མེད་སྦེ་ད་ད་ལས་ཕར་འདི་ཏེ་ད་འདི་ནང་ལུ་སྨོན་ལམ་གྱི་སྒྲུབ་པ་རོགས་སྦྱིན་བདག་ཚུ་ཐེམ་ཐད་ཁར་ལས་ཐོན་ཏེ་གི་ཨ་ནི་སྦེ་ཡོད། ཏེ་ད་ལས་ཕར་ཡང་དེ་བཞིན་དུ་སྦེ་ཏེ་ད་མི་ཉམས་གོང་འཕེལ་འོང་མི་གི་རེ་བ་ཏེ་ག་ར་གིས་ཐུགས་ཁར་བསྣམས་ཏེ་གི་སྦེ་ཏེ་གནས་འདི་ལུ་བརྩི་སྲུང་ཆེ་ཏོག་ཏོ་སྦེ་མཛད་མཛད་མི་དོ་རུང་ཨིན་རུང་ར་ཏེ་འདི་ནང་ལུ་ཏེ་ཨ་ནི་སྦེ་མཛད་ནི་གི་ཏེ་ཐུགས་ཀྱི་སྨོན་ལམ་ག་དེ་དྲག་དྲག་གནང་ཟེར་ཞུ་ནི་ཨིན་ལགས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་དབུ་བཞུགས་ཀྱི་ཐོག་ཧཱ་རྫོང་ཁག་ནང་ལུ་རང་ཟླ་6པའི་25་སྤྱི་ཟླ་8པའི་སྤྱི་ཚེས་18ལུ་བླ་མ་དགོངས་འདུས་ཀྱི་སྒོ་ལས་རྫོང་ཁག་སྨོན་ལམ་ཆེན་མོ་ཆེ་ཁང་གསརཔ་བཀྲ་ཤིས་རབ་གནས་གནང་ནི་དང་ཚེས་26སྤྱི་ཚེས་19ལུ་སངས་རྒྱས་སྨན་བླ་དང་འོད་དཔག་མེད་གུ་རུ་ཐོད་ཕྲེང་རིགས་ལྔའི་བཀའ་དབང་གནང་ནི། དེ་ལས་27ལས་29སྤྱི་ཚེས་19ལས་22ཚུན་ཉིན་གྲངས་གསུམ་གྱི་རིང་སྨོན་ལམ་ཆེན་མོ་དབུ་བཞུགས་གནང་ནི་ཟེར་མས། དེ་འབདཝ་ལས་དད་ཅན་གྱི་མི་སེར་ཕོ་མོ་ཚུ་བཀའ་དབང་དང་སྨོན་ལམ་གནང་སར་བྱོན་འདོད་ཡོད་མི་ཚུ་ལུ་གསོལ་ཚོགས་ཚུ་ཧཱ་སྨོན་ལམ་ཚོགས་པའི་ཁ་ཐུག་ལས་དྲང་ནི་ཨིནམ་ལས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་གནས་བབ་འཛིན་སྐྱོང་ཞབས་ཏོག་གི་དོན་ལུ་རིན་བསྡུར་བཙུགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གློག་ལྡན་སྣུམ་འཁོར་བཟོ་མི་ལས་སྡེ་ཨང་དང་པ་གིས་བཟོ་སྐྲུན་འབད་ཡོད་མི་BYD སིལ་ཟེར་མི་གློག་ཤུགས་སྣུམ་འཁོར་འདི་སྒོ་འབྱེད་འབད་ཡོདཔ་ཨིན། སྣུམ་འཁོར་འདི་ཉེན་སྲུང་ཅན་གྱི་བླེཌ་བེ་ཊི་རི་ཟེར་མི་གློག་རྫས་འཕྲུལ་ཆས་ལག་ལེན་འཐབ་དོ་ཡོདཔ་ད་འཛམ་གླིང་ནང་ལུ་ བློ་གཏད་དང་ཡིད་ཆེས་བསྐྱེད་ཚུགས་ཏེ་ཡོད། བི་ཝའི་ཌི་སིལ་འདི་ཚད་གཞི་ཀི་ལོ་མི་ཊར་460་དང་510་འབད་མི་གཉིས་ཡོདཔ་ལས་གདམ་ཁ་དང་འཁྲིལ་ཐོབ་ཚུགས། སྣུམ་འཁོར་འདི་གིས་གློག་རིག་གི་མགྱོགས་ཚད་བརྡ་དོན་ལུ་བརྟེན་མགྱོགས་ཚད་ཀྱི་ཉེན་བརྡ་ཚུ་ཡང་ཐོབ་ཚུགས་ནི་དང་ཨི་མར་ཇེན་སི་ལེན་ཀི་པིང་ཨེ་སིསཊ་གི་མཐུན་རྐྱེན་ཡང་ཡོདཔ་ཨིན། དེ་གིས་ཡང་མ་ཚད་པར་དེང་སང་གི་མཐུན་རྐྱེན་མ་འདྲཝ་ལེ་ཤ་ར་ཡོདཔ་ལས་ག་ར་གིས་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025་དང་2026་ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊ་ཡརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་8་པའི་སྤྱི་ཚེས་19་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000་དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བཏོན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2019་སྤྱི་ཟླ་12་པ་ལས་ཧེ་མ་སྐྱིན་འགྲུལ་ལེན་ཡོད་པའི་འབྲེལ་ཡོད་ཚོང་མགྲོན་པ་ཚུ་གིས་སྐྱིན་འགྲུལ་དུས་ཚོད་ཀྱི་ནང་འཁོད་བཏབ་མ་ཚུགས་པར་ལུས་ཏེ་ནོན་པར་ཕོར་མིང་ལོན་གྱི་གྲངས་སུ་ཚུད་མི་ཚུ་གི་དོན་ལུ་སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་བྱིན་དོ་ཟེར་མས། དེ་ཡང་ཁྱོད་ཀྱིས་སྐྱིན་འགྲུལ་ཚར་གཅིག་གུ་ག་ར་བཏབ་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་90་དེ་ཅིག་མར་ཕབ་ཀྱི་ཞབས་ཏོག་ཚུ་ཐོབ་ཚུགས་ཟེར་མས། གདམ་ཁ་གཉིས་པ་འདི་ག་དེ་ཅིག་སྦེ་ཁྱོད་ཀྱིས་ཁྱོད་རའི་སྐྱིན་འགྲུལ་ཡོངས་བསྡོམས་ལས་ཕྱེད་ཀ་ཅིག་སྤྲོད་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་45་དེ་ཅིག་མར་ཕབ་ཀྱི་ཞབས་ཏོག་ཐོབ་ཚུགས་ཟེར་མས། དེ་བཟུམ་སྦེ་ཁྱོད་རའི་སྐྱིན་འགྲུལ་འདི་མི་ངོམ་སོ་སོ་ལུ་སྤོ་སོར་འབད་དེ་བྱིན་པ་ཅིན་ཁྱོད་ལུ་སྐྱེད་དང་འཐུས་བརྒྱ་ཆ་27་མར་ཕབ་ཐོབ་ཟེར་ཨིན་རུང་མི་ངོམ་སོ་སོ་ལུ་སྤོ་བ་ཅིན་མི་ངོམ་འདི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ལས་སྐྱིན་འགྲུལ་ཐོབ་ནི་ལུ་འོས་འབབ་ཡོད་མི་དགོ་ཟེར་མས། སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་ཡང་སྤྱི་ཟླ་12་པའི་སྤྱི་ཚེས་31་ཚུན་བྱིན་ནི་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་གྱི་ཡན་ལག་ཡིག་ཚང་ནང་ལུ་བྱོན་ནི་དང་ཡང་ཅིན་321-161་དང་323-487་དེ་ལས་ཐད་ཀར་ཨང་363་ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་སྤུ་ན་གཙང་ཆུའི་ཆུ་བྱ་ནང་ལུ་ཆུ་ཚད་ལས་བརྒལ་ཡར་འཕར་འགྱོ་འོང་ཟེར་ཨིནམ་ད་གློག་མེ་ལས་འགུལ་ནང་ལུ་ཆུ་ཚད་དང་ལྡནམ་སྦེ་བཞག་ཐབས་ལུ་འཕྲལ་འཕྲལ་སྦེ་ར་ཆུ་བཤེར་བཏང་འོང་ཟེར་ཨིན་མས། དེ་འབདཝ་ལས་ཆུ་བཤེར་བའི་སྐབས་རང་དང་རང་གི་སྒོ་ནོར་སེམས་ཅན་ཚུ་ཚེ་སྲོག་ལུ་གནོད་ངན་མི་འབྱུང་ནིའི་དོན་ལུ་ཆུའི་མཐའམ་བདའ་སྟེ་བྱོན་མ་གནང་ཟེར་ཨིན་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552་ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652་ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཅིག་རུང་ གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གིས་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་གནམ་དགུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། Kuzuzangpo and a warm welcome. You're watching BBS News. I'm Samten Dolkar and these are the headlines. Bhutan's first NFT project is success. All artifacts sold to international buyers. Government may sue Kunphen Motors for failing to refund outstanding subsidy for undelivered EVs. And Paro FC set for high-stakes AFC preliminary match against Afghanistan's Abu Muslim Farah FC. The pilot NFT project that began in June this year has been a success. All eight digitized artifacts put up for sale during the launch have already found buyers. Collectors from abroad are showing interest in these pieces, which are drawn from Bhutan's rich and age-old heritage. An NFT, or non-fungible token, is basically a digital art piece that you own on the internet. These are the visuals of the launch of NFT project earlier in June this year. The NFTs put on sale were priced between 60,000 to 150,000 ngultrum per piece. Foreigners bought all eight NFTs at a cost of over a million ngultrum. OpenSea, an online marketplace that allows users to buy, sell and create NFTs, was used to do the business. Young local artists created digitized artifacts who learned about creating and deploying NFTs on blockchain themselves. This event also reinforced my belief that technology, when used mindfully, can provide us with new ways to preserve our cultural heritage as well as open up new opportunities in Bhutan's creative industries la. Artists, like, especially the Bhutanese, like, they can create their own creations and then, like, they can sell it in a form of an NFT, and then they could sell it around the world, where, like, the value can increase, and then not only it can benefit the economy, but also getting the recognition of our country and our culture and traditions. Building on the success of the pilot phase, upcoming collections will feature ritual objects, thangkas, manuscripts, and textile masterpieces from artifacts in the National Museum of Bhutan in Paro, the Royal Heritage Museum in Trongsa, and the Textile Museum in Thimphu. Looking ahead, we see NFT playing a larger role in digitizing and safeguarding Bhutan's rich cultural heritage, while also positioning the country as a global innovator in Web3 space. This technology opens up new avenues for youth engagement, cross-border cultural exchange, and sustainable funding models for museums and heritage institutions. ཏེ་མ་འོངས་པ་ནང་ལུ་ང་བཅས་ཀྱིས་དེ་གི་ཁེ་ཕན་དང་གོ་སྐབས་ག་བཟུམ་ཅིག་ཡོད་ག་ཟེར་ཞུ་བ་ཅིན་ཏེ་ང་བཅས་ཀྱི་ལམ་སྲོལ་བཟང་པོ་འདི་ཚུ། The positive response reflected in both NFT sales and motivation of our buyers indicates that NFTs can serve as a powerful tools for cultural preservation, engagement, and revenue generation. Looking ahead, we see NFTs playing a larger role in digitizing and safeguarding Bhutan's rich cultural heritage, while also positioning the country as a global innovator. ཁྱབ་སྤེལ་འབད་ནི་དང་ཏེ་མ་ཉམས་མ་བཅུག་པར་ང་བཅས་ཀྱིས་ཉམས་སྲུང་འབད་དེ་གོང་ལས་གོང་འཕེལ་བཏང་ནི་གི་འཆར་གཞི་ཨིན་ཟེར་ཞུ་ནི་ལགས། With a portion allocated to the government, the revenue from the NFT sales will be distributed to the artists. The government will use the money to improve the museums and funding conservation programs, furthering the prospects of NFTs. Kezang Chopel, BBS News. The vision of a mindfulness city in Gelephu isn't starting with tall buildings or heavy machinery, but with bamboo scaffolds, the sound of tools, and the dedication of volunteers. Inside the new GMCA building, renovation work is in full swing as Desuups and Gyalsuups carefully take apart the old to prepare for the new. A key part of this effort is that all materials removed from the building will be reused in other projects. In the heart of Gelephu, the first building project of the Gelephu Mindfulness City is taking shape, not only by hired crews, but with the hands of volunteers. While Fencing Builders, the local company contracted to renovate the structure, focus on raising bamboo scaffolding to repair the building's exterior, inside, another team is hard at work. 10 Desuups from Gelephu, four women and six men, are the first volunteer group for this landmark project. Their job, to pack the items removed from the site, starting with these massive glass panes that once lined the front of the building. རྩ་བ་གསུམ་གྱི་དེ་ལུ་ཕྱག་ཞུ་ནི་སྦེ་ར་ཨིན་ལགས། Our main reason for volunteering is to serve the Tsawasum. We are always ready to step forward whenever we are called, and we have been able to gather volunteers whenever needed. Above all, our deepest wish is to see our king's vision fulfilled and his project succeed. སྒྲུབ་བཅུག་ཟེར་བའི་སྨོན་ལམ་ཨིན་ལགས་ང་བཅས་ཀྱི་འདི་ལགས། They're joined by instructors and Gyalsuups from the Jigme Wangchuck Pawo Training Institute, all ensuring that every piece is saved and repurposed. GMC ལ་བི་གང་ལུ། We all are excited more. Everyone is excited about the GMC project, and we feel truly fortunate to be part of its very first building. As Gyalsuups, it fills up with pride to contribute in our own way. Until now, we had not been able to do much for our country and the government, but this opportunity allows us to give back, and that makes us deeply proud. གོ་སྐབས་ཐོབ་མི་དེ་ལུ་གནམ་མེད་ས་མེད་སྐལ་བ་བཟང་པོ་ཟེར་མནོཝ་མས། Organized into specialized teams, they work with precision. Carpenters and masons guided by trainers, plumbers removing fixtures, and electricians dismantling lines. Nothing is discarded unless it cannot be saved. Mason གིས་ཡང་ཁོ་ཨ་ནི་ UPVC གི་door frame འདི། We have a masonry team carefully dismantling the UPVC door frames. The plumbing group has removed all kitchen sinks and wash basins so they can be used again. Likewise, the electrical team is taking out sockets and wiring, while our carpentry team is focused on removing window frames, shutters and ceilings. ཨ་ནི་ཝིན་ཌོ་གི་ཕྲེམ་ཤ་ཊར་དེ་ལས་སི་ལིང་བཏོན་དགོཔ་ཨིན་ལགས། With a $2 million budget, the new hub will blend tradition with modernity, complete with visitor galleries, shared offices, smart boards, cooling systems, and a restaurant. Works are expected to be complete by the end of this year. For now, the work is in careful hands. The walls may be changing, but the spirit building this city is already strong. For Pasang Dorji in Gelephu, this is Sangay Chezom for BBS News. Some local leaders of Dagana proposed relocating the Daga town to Dagapela. They said that Dagapela town is strategically located and has ongoing infrastructure development. However, the proposal was turned down during the Dagana Dzongkhag Tshogdu last week. Currently, private constructions are underway in all three local area plans in Dagapela town. Situated along the Dagapela-Lhamoi-Zingkha highway, the town, once complete, is expected to be a model urban center with all necessary facilities. According to local leaders, relocating the Daga town to Dagapela would bring greater economic benefits as the town spans over 780 acres and is closer to many gewogs. Meanwhile, the present Daga town covers only 110 acres with only two neighboring gewogs of Tseza and Kana. Today, the district administration has provided Dagapela town with an adequate drinking water supply. Therefore, I am proposing that the town be relocated from Daga town to Dagapela. དེ་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ར་ནཱ་ལུ་ཁྲོམ་འདི་མར་དགའ་ཀ་པེ་ལ་གི་ཁེ་རི་དགོན་པ་ར་སྡོད་ཡི་ལགས། ཏེ་ད་རུང་ For example, Pema Gatsul Dzong was once in Kheri Goenpa, but was moved to Denchi. Even a dzong can be relocated. Why not the town? Relocating the town to Dagapela would benefit five gewogs of Tashiding, Tsendagang, Goji, Gesaling, Dorona, and even Khebisa. ཕན་ཐོགས་པའི་རྒེད་འོག་ལྔ་ལགས། I support the Tsendakang Mami's proposal as relocating the town to Dagapela is feasible. However, some members have expressed their concerns. What will the present Daga town be used for if it is relocated to Dagapela? This may not be possible as we have the Daga Rabdey and district administration here. We should instead discuss how we can improve the present Daga town. As mentioned by the district engineer, we don't see much problem since both towns are receiving almost equal budgets. We will now see the house's support for the proposal to relocate the town to Dagapela. The proposal, however, didn't go through, with only 13 of the 29 Dzongkhag Tshogdu members raising their hands in favor of the proposal. For Pema Tshewang in Dagana, Tshering Zam, BBS News. People living in Tsimasham and nearby areas in Chukha are frustrated over the unreliable and inconvenient distribution of LPG cylinders. Local government leaders raised the issue during the recent Dzongkhag Tshogdu, urging authorities to either extend service hours or consider relocating the existing distribution station. For years, people in Tsimasham and surrounding villages have relied on a single LPG distributor in Tsimasham. But local leaders say the service is far from sufficient. According to Chapchagap, the distributor currently operates for just 1 hour in the evening, a major inconvenience for residents who travel long distances. ཏེ་ཞབས་ཏོག་འདི་ང་བཅས་ཀྱིས་ནམ་ཐོབ་སྨོ་ཟེར་བ་ཅིན་ཏེ་ཕྱི་རུ། Currently, the service is available only after 4 in the evening. People are saying that they have to visit the station multiple times to get the service. Therefore, people are asking to either extend the service timing or to relocate the existing distribution station. མི་ཚུགས་པས་ཟེར། ཡང་ཅིན་དུས་ཚོད་འདི་ར་ཨ་ཙི་ཧེ་མ་ལས་ར་གནང་ཐབས་སྦེ། However, the manager of the distributing agent said they are doing everything within their means to provide services. He said the proposal to extend the service hour is not feasible as they are also struggling with poor sales and low return. And changing the location is also difficult as they are operating on their land outside the school compound. འདི་ནང་ལུ་སེལ་གནམ་མེད་ས་མེད་མི་འགྱོ་ལགས། ག་ཅི་སྨོ་ཟེར་བ་ཅིན། Because of the electric stoves these days, our sales have been badly disrupted. From times where we could sell thousands, we can now only sell about 10 cylinders. When it is urgent, I always made a point to provide the service. Also, when people came to refill their cylinders from far away place, I have served them. ང་ཧེ་མ་གི་ད་ལོ་རྒྱུས་ང་སླབ་དགོ་མི་སྨོ་ལགས། The local government leaders said the existing distribution station is located near Simakha Primary School, with its access route passing through the school compound. This not only causes inconvenience for people accessing the service, but also poses serious safety risks to students in the event of unforeseen incidents. རྫས་སྦོམ་འདི་དང་མེ་རླུང་འཇའ་ཟེར་འདི་ག་ཅི་ར་འབད། From what I have heard, LPG cylinders are as risky as bombs. However, today cylinders are stored near the school, which is very risky, so I think the relevant authorities should look into it. Also, they pointed out about low sales, which I think is true, because how will it run well when the station is closed almost every time? Most people therefore avail themselves of the service from Gedu. ཉེ་འདབས་ལ་ལ་ལུ་ཅིག་འབད་བ་ཅིན་ང་བཅས་མེ་རླུང་འཇའ་ཟེར་གེ་དོ་ལས་འབག་འོང་མི་ལགས། According to Chapcha Mangmi, the same issue had been raised in previous sessions of Dzongkhag Tshogdu. She stated that since the road to the station passes through the school compound, people can only access the service in the evening after school hours. གནས་པའི་གི་སྐབས་ལུ་ཡང་ད་ང་བཅས་ The issue has been raised in the past as well. We discussed about the inconveniences due to the route that leads through the school compound. So it was decided that the agent should either look for an alternate route or to provide the service from another location. ཏེ་ཕར་ཁོང་ར་ཨ་ནི་མ་ཁུ་ལུ་ཟེར་གི་འོག་ལུ་སྤོ་ཤུབ་འབད་དགོ་པས་ལགས། While the distributor's representative stated that he lacks the authority to commit to any changes, the Dzongkhag Tshogdu decided to retain the existing weekday schedule. However, the agent is to provide services from 9 a.m. to 5 p.m. on weekends, subject to approval from the school management. For Kinley Dema in Chukha, this is Singye Dema for BBS News. The government could take Kunphen Motors to court for failing to refund subsidies or secure verified buyers for 28 electric vehicles under the EV subsidy project. A task force under the Prime Minister's office found that a total of 34 electric vehicles had not been delivered by Kunphen Motors and Bhutan Hyundai. The government had instructed both suppliers to either provide verified buyers or refund the subsidies by last Friday. Kunphen Motors had not delivered 32 electric vehicles under the Sustainable Low Emission Urban Transport Systems project. The task force instructed Kunphen Motors to confirm orders and deliver the vehicles by October. Failing that, the company was required to refund the subsidies. According to the task force, Kunphen Motors submitted a list of 23 buyers, of which 19 were not eligible buyers. The company confirmed only four valid purchase orders. Kunphen Motors was expected to refund subsidies for the remaining 28 electric vehicles. As the company neither secured approved buyers nor refunded the subsidies, the task force is discussing to pursue legal action. The company told BBS that it had written to the task force last Thursday seeking an extension of 10 days to complete verification and processing. However, the task force rejected the request, stating it was inconsistent with the terms of the contract. Bhutan Hyundai, however, managed to confirm two new buyers just before the deadline, meaning no refunds are required from their side. They will have to supply the EVs before the end of October this year. Samten Dolkar, BBS News. Now in sports, Thimphu City FC's captain Orgen Wangchuk Tshering has embarked on a new chapter in his career after signing with Bangladesh Police FC, a team in the Bangladesh Premier League. The attacking midfielder will remain with the club until the end of the season, marking his first experience with an international side. Orgen began playing football at the age of 6 and earned his place in the Bhutan's national team in 2017 when he was just 17 years old. Since then, he has represented the country in numerous regional and international tournaments. Before joining Bangladesh Police FC, the 25-year-old midfielder spent a decade with Thimphu City FC. What motivated me to sign for Bangladesh Police FC was the fact that I wanted a new challenge and I also wanted to test myself in a new environment. Moving forward, I want to be able to contribute to the team's success and hopefully we can be the champions of the Bangladesh Premier League by the end of this season. As for my expectations with this move, hopefully I can now open doors for many other Bhutanese players to come play in the Bangladesh Premier League in the future. He officially signed the contract a week ago. I want to give a special shout out to Confianza Sports Management, which is a sports agency based in Bangladesh. They initially contacted me and asked me if I was interested in playing in the Bangladesh Premier League after the Bangladesh Football Federation had announced that SAFF players would now be treated as local players instead of foreign players in the Premier League. So after weeks of negotiations, I had finally signed for Bangladesh Police FC. Bangladesh Police FC competes in the top tier of Bangladeshi football, the Bangladesh Premier League, which is set to kick off by the mid of next month. Namgay Wangdi for BBS News. Paro FC is all set to face Afghanistan's Abu Muslim Farah FC for the AFC Challenge League preliminary stage at Changlimithang Stadium tomorrow at 6 p.m. Following the pre-match press conference and final training sessions today, both teams shared that they are prepared for this high-stakes single-leg knockout battle. Nine winners from this round will join 11 direct entrants from East and West Asia to form the group stage lineup for the 2025 to 2026 season. Both teams wrapped up their official training today, sharpening tactics and focusing on tomorrow's crucial match. The winner will not only advance to the group stage but also secure prize money of 100,000 US dollars. Paro FC have signed 10 foreign players, while Abu Muslim Fara FC have 14. We have prepared quite well and we are motivated, despite the fact that Abu Muslim Fara is a very strong squad at the moment with a lot of new signings. They are a formidable side, but we respect our opponents, and then we are also hoping that the home crowd here will be a big support, and then we will be able to give a good fight. All the competition are different. Our mentality is really to fight for the three point, to try to qualify for the next rounds. The players have the commitment to do a good show, that we are building a strong team, really strong team. I repeat, it's not any pressure for us to play this kind of game. A recap of the headlines. Bhutan's first NFT project a success, all artifacts sold to international buyers. Government may sue Kinpin Motors for failing to refund outstanding subsidy for undelivered EVs. And Paro FC set for high-stakes AFC preliminary match against Afghanistan's Abu Muslim Fara FC. And now in the weather forecast, mostly cloudy to cloudy weather with light to moderate rainfall is expected over the country during the next three days. A few places in the country is likely to experience thunderstorms during the same period. And that's all we have for today. Thanks for watching. Do not forget to visit and follow us on our social media. Goodbye and stay safe. The Druk Air Corporation Limited announces the vacancy for the post of the General Manager, Finance and Corporate Services Division. Interested candidates who meet the required eligibility criteria are invited to submit your application. Application should include details of qualifications, experience, email and telephone or mobile number to Manager, HR and Administration, Druk Air Corporation Limited, Paro, within 25th of August 2025 before 5 p.m. Application and copies of documents submitted by the applicants will be retained by Druk Air and not returned under any circumstances. Shortlisted candidates will be required to produce the original documents during the interview for verification. Only shortlisted candidates will be contacted for interview. Please see Druk Air website www.drukair.com.bt for TOR. The management reserves the right to cancel the recruitment process if there are no competent applicants. The Bhutan Broadcasting Service would like to invite sealed quotations from eligible firms for the supply of tyres and tubes for the financial year 2025 to 2026. Tender documents must be submitted within 19th of August 2025 before 10:30 a.m. and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from bbs.bt. For further clarification, please contact the procurement section at 322-600 during office hours or email at procurementbbs.bt@gmail.com. The Bhutan Broadcasting Service is pleased to invite sealed quotations from eligible firms for the supply of annual stationery items for the financial year 2025 to 2026. Tender documents must be submitted within 13th of August 2025 before 10:30 a.m., and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from www.bbs.bt. For further clarification, please contact the procurement section at 02-322-600 during office hours or email at procurementbbs.bt@gmail.com. As part of our commitment to help our borrowers with their financial security, the Royal Insurance Corporation of Bhutan Limited is pleased to offer a special loan rebate to help its borrowers recover from the impact of COVID-19 and transition to regular loan repayments. With this goal, RICB is offering a special loan rebate to clients with non-performing loans sanctioned before December 2019. Rebate options: 90% rebate on interest for full cash settlement of the outstanding loan, 45% rebate on interest for partial cash payment covering 50% of the outstanding loan, 27% rebate on interest for loans transferred to new borrowers. Conditions: loan transfer will be within the credit norms. Interest income includes FEIF, IPS, and late fees. Any repayment shall be adjusted in the order of late fees, interest accrued, and the principal outstanding. The special loan rebate is valid until 31st December 2025. For details, visit or contact the nearest branch office or remedial unit in corporate office at 02-321161 or 323487 or extension number 363. The Bhutan Broadcasting Service would like to invite sealed quotations from eligible firms for the annual pest management services for the financial year 2025 to 2026. Tender documents must be submitted within 19th of August 2025 before 10:30 a.m., and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from bbs.bt. For further clarification, please contact the procurement section at 322-600 during office hours or email at procurementbbs.bt@gmail.com. With the onset of the monsoon season, water inflow into the Punatsangchhu River is expected to increase rapidly. To maintain the required reservoir level, the radial gates of the PHEP 2 dam will be operated as necessary. In this regard, the general public is hereby advised to refrain from going near or along the river banks downstream of the PHEP 2 dam, as the operation of the radial gates may result in sudden releases of water, leading to increased flow and potential hazards. PHPA 2 shall not be held responsible for any incidents arising from non-compliance with this advisory. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The Circle of Karma, published in 2005, was the first ever book written by a Bhutanese female author in English. The book was later incorporated as a curriculum in few of the courses of the Royal University of Bhutan. The same author also published Dawa, The Story of a Stray Dog in Bhutan, which has been read by all the ninth grade students of Bhutan. We are honored to welcome the author of these iconic works, Kunzang Choden, the literary idol of Bhutan la. Today, we delve into her new work, Telling Me My Stories, A Fragment of Himalayan Childhood. This is a memoir that tells the story of her childhood days. The first question I have is, During your speech, when you were launching your book, you said that Telling Me My Story is something that was pushed by the Legacy Awards that you received from the Bhutan Echoes regarding literature. Would you tell us, other than that, what was your motivation to finish this memoir? The Legacy Award, which I received last year, was actually, I mean, under the Bhutan Echoes, but it was Legacy Award given by Her Majesty, the patron of the Bhutan Echoes in Bhutan. And as I said during my launch, that I had the fragments of my story, but it was really fragmented. It was all over, and I really wasn't really focused on how to get it go ahead, because as fragments, you know, they have to be put together somehow. And then when Her Majesty recognized me as a person who has contributed to the literary scene in Bhutan, I felt the responsibility of this honor, and I said, "Now I really have to get my fragments together into some kind of a comprehensive whole and push to have it published." And I feel it came quite easily because the spark was lit by Her Majesty. This story, this childhood memories of yours is mostly set in Ugyen Choling Palace. This Ugyen Choling is now a museum that you worked for, and also you're currently staying there, right? So what made you make it into a museum, and what made you decide to do so and make it your mission? As you will see, if anyone who reads the book, how grounded I am in Ugyen Choling. Ugyen Choling is where I was born with, and I received the legacy of all the stories, the history, you know, all that made Ugyen Choling what it was at the time, you know, when I was born there in 1952, it was not just one time in one lifetime that it was made and built and its history was born from there. It's a long history. And although as a child I didn't really understand all this, but the fact that I was there just for 9 years of my life, and all the impressions that I gathered stayed with me alive. And this was the only home I actually knew, even though I was away in school, you know, 9 months of the year. Then later on, I was in college. But this was the home that I knew. And this is some kind of a magnetic pull. And all the memories of my parents, of all the things that were there, all the happenings, because everything changed with the death of my parents at a very young age. All that changed, and all the social, political changes that happened in the country, amidst all these changes, I still felt very grounded in Ugyen Choling. But it was not possible with the changes that came in this, you know, by about the 1970s, everything had changed. So the house was just there, empty, because my siblings and I had moved out. You know, we were working elsewhere, traveling. So it hurt me, it pained me a lot to see it, you know, in this stage. So I wanted to breathe some life into it and build the museum, the space back as a museum, because I couldn't relive everything the way it was, but built a museum with it and bring it back alive. Not, I mean, for myself, because of my emotional connections, but also I felt it could serve a purpose, because changes happen so rapidly that I thought it would be a center where people could come to, especially young people who have no idea of what it was, you know, before the changes, to come, what a house like this comprised of, what is the history, what is the function, what did it serve a role, what was the role, I mean, not a rule, did it have a function, how did it interact with the community? So all that I wanted to show first to the community, our own community, and then to the Bhutanese people and outsiders. You know, I just didn't make the museum just for the outside tourists, visitors, but I wanted to make it for ourselves, the younger generation, and the people from other parts of Bhutan who now come there and, you know, say, you know, my great-grandmother used to have a house like this. My great-grandfather knew of a house like this. So this is actually telling the story of why the house was there, how did it function, and being there myself is really feeling part of it, living the life that I knew. Now, unlike your previous story where you retold folk tales and also wrote fictions and wrote historic account, this book is quite different because it's more intimate. How was it different for you writing it, la? Yeah, it was quite different because it's very personal, it's very intimate, as you said. And when you write a story, especially if you're writing a fiction, you know, you create the characters, you stage the happenings, what events take place. You can do whatever you like with the protagonist. You can take the protagonist everywhere. You can, you know, say, this protagonist is going to leave my story and delete that person and send the person off somewhere. Or incidences you invent. But I couldn't invent. This was really things that I had to be true to what I was writing. Of course, the language, I mean, all entire experience of my youth in Ugyen Choling as a girl growing up there was with the language of Bumthang kha, and suddenly I had to change it into English when I write in English. So it was also difficult how to, you know, the change of language, how does it fit in? Does it really portray what I was describing, what I was saying? And when I wrote about the book on the museum, the architectural book with some narratives, personal narratives, you could, you know, go back on oral sources or some written sources and corroborate what I have written, whether it's correct or not. Here, it was only myself. So it was, for me, a kind of a very personal journey of reliving my life and writing about it with, you know, people always ask, "What is your message?" It's no message. I'm just telling you my story, you know. So I had to take the responsibility. I had to be very clear that what I was writing was true. At least from my point of view, everything I say and do is true, but how it may have been perceived by my peers of the same age, living the same experience, how they would perceive it. And this is really how I perceived it, how I took it with me, carried it, all these memories with me throughout my life, and now how I reflect. So it was a very different kind of experience. And like you said, your story is a fragment of memories. And in order to gather these fragments and also to make sure that these fragments are organized, how much time did it take, la? It took a long time because I was writing the stories, thinking about my stories all the time. So I didn't give myself a deadline. The deadline came when Her Majesty honored me by giving the award, you know, as if telling me, "Go on, you know, get on now, don't scatter your stories and just stay there." So that is when it came into focus and I decided that what the chapters were going to be, how it was going to go forward. But I had to, you know, 73 years is a long time, and it's a huge compilation, it's a huge collection of fragments. So I had to choose what fragments I wanted to get into the story, get it published. And each chapter, you know, you throw out some, you sort of clarify some, you try to make things clearer so there's no confusion. So it, you know, the cleaning up of the whole story as such took me maybe two, three edit, you know, intensive editing with my daughter. She sat with me and we edited. But the writing, because it's in all different forms, I mean, I have left out so much, but you finalize the chapters and finalize the incidents that I want. I think, see, we started seriously working on it after the Bhutan Echoes last year, and we were able to bring it out, Bhutan Echoes. So it took a year of intensive writing and looking for a publisher and, you know, corroborating and things like this. But my fragments stories. I was telling them all the time, myself, to myself, to anyone. My children must be fed up because I've been telling them these stories again and again and again. But for the readers, it's quite new, mo la. Yes. Like you mentioned, mo la, this took a lot of editing, and then there must have been lots of multiple drafts, and also, while finalizing it, what was the biggest challenge? I don't think I had really the biggest challenge as such, because I had been working on them, telling the stories, you know, reliving the incidences and anecdotes in my life. So it wasn't really a challenge. The challenge was to take the first step and say, is it good enough to try and bring it to the public, to bring it to public readership, to go to a publishing house. And I was very fortunate because the person who was very involved with Bhutan Echoes and Mountain Echoes in the past, she's a well-known, well-respected literary agent. Her name is Meeta Kapoor. Everybody who knows anything about Mountain Echoes and Bhutan Echoes knows her. So I approached her. The first step was to go to her and say, "You think you could publish something for me?" And then you just stay with your fingers crossed. So the waiting of not knowing whether it's acceptable or whether I have to go, you know, revert to self-publishing, the wait was quite agonizing. Now, your story, apart from sharing your intimate childhood memories, you also show a glimpse of the changing social structure. So what was your experience living in those moments when Bhutan was heading towards modernization? Yeah, I write about this change in my first chapter, The Thresholds. Actually, I was born in 1952, and that was the year His Majesty the Third King Jigme Dorji Wangchuck, and he is the, I mean, we all refer to him as the father of modern Bhutan, and he was the one who was ushering in all sort of changes. And these changes impacted the whole country, you know, whole country, but every individual life was altered. So I came from a family where my parents were feudal lords. You know, feudalism was still ripe in those days. So we had a big house. That's how the Ugyen Choling house, manor house was there. We had a lot of people working for us. We had a lot of property. We had some kind of a social status and things like this. And with the changes, social changes that was introduced during His Majesty's time, everything changed. And the changes were not just there as policies, but they were happening and they were seeping into our lives. You know, the adults as well as children. And I write about how, you know, even as a 5-year-old girl, you know, learning how the influence came into our schools from learning to read Dzongkha, we were saying, "Prepare for change, you know, you have to go and study outside." And people, I think, the people overall were so empowered, you know, to be able to speak, to voice their concerns or their emotions. Everything was changing. And then there was the land reform, which actually was an equalizing factor that every Bhutanese citizen had to, I mean, could have only this. All these changes were coming around, but frankly, as a child, they were happening, and it was like just life, living your life. Unexpected. Nobody coached you, nobody trained you to accept, but you were just going through these changes. It's only now at this age, and even when I was, I mean, few years when I started writing, I felt how we each went through these changes. You said before that you collaborated with the publisher, and your publisher is Bloomsbury, an international publishing company. How did the collaboration came about, la? I think I gave my manuscript to Meeta Kapoor, who has her own literary agency. Then I think the process is that she goes to different publishing houses and gives them, you know, the manuscript and said, "Are you interested?" And I'm sure there's a lot of negotiations and a lot of conditions and things like this. But I already heard from a publisher in India before Bloomsbury took on. She said, "I would take on your book, but, you know, I think Meeta is still looking for other." So I think it's her job. Once you give your manuscript to her, the agent, then it's for them to find the best one for you. Yeah. So it was, I mean, it's a big honor for me because Bloomsbury is well known, yeah, and very professional. We just had a few exchanges, editorial process where they ask questions, clarify this, do that, do this. But that all happened very quickly. Now, when you talk about publishing a book, this is something that most of the aspiring authors dream about. For them, what would you suggest that they must do to make their work well known and well read by the people? Even though I have published and I have been published, I think one of the most important thing is humility. You have to be humble. You have to be prepared for the worst. And you have to be prepared for the worst, but you have to give your best. You can't just write and say that, you know, I want my book to publish, but I'm not ready to change anything, or I'm not. You have to, if somebody critiques your work and say, you know, is this exactly what you want, or is your language not good enough here? You have to take it all. And for me, of course, as a writer, I want my book to be read. But for me, in this case, it was really my story to be told. Whether people read it or not, I just had to get it out of my system to have it in print, because I talk in my prologue about as you age, you know, the inevitability of forgetfulness. And I find so many people my age and older who just say, "I've forgotten everything." And I know that as you get older, you know, the fragments are going to become, they're going to fade away. Yeah. So I just felt, even if it's of no value to anyone, maybe it will be, you know, writing of my own life, writing of some of the social changes that came about, some political changes, the kind of exchanges we had. I feel it doesn't contribute so much to the history of the country, of the nation, you know, the history of our nation. But I feel it may be an interesting little footnote to what happened to Bhutan in the last 50, 60 years. I agree with that, la. And when you talk about your story, you're actually immortalizing all those life that was involved with you, starting from your Aku Lama to your parents, and even to the simple visitor who came to Ugyen Choling, la. So from all those people you have immortalized, on a very personal note, who do you want to meet the most right now, la? You know, there were times when I was lost. I mean, I knew a certain artifact, I knew a room, and I knew what generally happened. But to put every artifact and the room into context, I needed somebody to tell me. And that's when I really needed a voice would say, "This is how it was, this is the origin of this, this is when it came." And that was when I felt my Aku Lam, who I dedicate my book to, I could, you know, physically felt the empty space. I wish she had been there to tell me. Especially with links of my family, the relatives, we lost all because as children we were sent away to India to study, and then we couldn't keep up because there were no adults. And then I say, "I wish she had been here to tell me. I wish she was there." Then, because it is a cultural center with, you know, we have different altars and different icons in the temple, and then the connection to the family. Why is it there? You know, different teachers, different icons. Why is there? Who had it installed? Who was a devotee of Vajrasattva, or who was a devotee of the Chenrezig? You know, all these kind of things I could just only just imagine, you know, but I wanted the personal connection of why these were chosen. And the paintings in the temples, who were the painters? Where were the paints, you know, sourced from? All these things, I just felt that there was a gap. And that's why I speak of the silences and the empty spaces that really riddled my whole childhood life. Now, moving on to the last question. There is this one particular part about this book that I wanted to talk to you about. In your book, you mentioned, and you also have a chapter saying that you relate to your mother a lot, and then as a woman and growing up and then losing her early in life, how did you relate with her strongly, and how did it make you into a person you are right now, la? When you have something, you don't value it. When that something, be it a person or an artifact or something like that, when that is suddenly gone, that's when you miss it the most. And then you regret all the time that you could have had the best interactions, the closeness, physical proximity, the conversations you would have had. So losing my mother so suddenly, because she was not ill, she was healthy, she was lively, she was, you know, she was there, alive. She was only 32 years old, and to be told after several months after she had died that your mother is dead, you know, the trauma of it was so hard that something happened in my mind. So I began to see myself as my mother. And this photograph, this particular photograph, I always looked at this photograph and said, "Why is my brother, who's just a year younger than me, looking so much younger, and I'm there with her so much?" And then it took me years till my brother said, "That's not you, that's your mother." And I always thought I was her. Okay. So I think this is a psychological thing that, something that helps you to cope with a traumatic situation. No? I mean, I didn't intentionally do it, but it was a coping strategy that my body, my psyche found that I was my mother. And very often I saw things, doing things or saying things, or even in the way I dressed and all. My mother was very sloppy dresser, and I also was like this, you know. And because she was my role model and she was me, I saw her as me. So I think it was just kind of myself identifying myself with my mother, because again, as I said, we had nobody to tell us, nobody to console, nobody to grieve with her death. So it was, you might say it was, there was no closure. You know, when you have, even today, when you have somebody who die, you have so many rituals, family comes together, we have so many prayers, we have so many moments of emotional bonding, and, you know, we hug, we kiss, we do all sorts of things. We had nothing. It was just an empty void, so no closure at all. So my mother, in my mind, I think, lived on through me. So that's my explanation. Even with your father, it was like that, I believe. Both my parents died very suddenly, and because there was no communication, now it's impossible. I mean, if you're 5 minutes late for an appointment, you're calling and saying, "Hey, where are you?" But in those days, father died in 1962. It was months until we found out that he had died. And in that gap, I had filled by imagining him, you know, being there. Yeah, yeah. So I think it's very important for death to have a closure, to accept now they're dead, they're gone. You mourn, you cry, you do whatever you want to do. You do all the rituals, you burn your candles, you go visit temple. We didn't do any of that. So it was an open, empty, sore space that was there, gaping hole. With this, we come to the end of the program. This book tells the story in the colors and the eyes of Kunzang Choden, and it shows the life of an aristocrat living in the time when Bhutan was breaking down the social structure and rebuilding it. I hope you look forward to it. And once again, thank you, La, for joining us. And also, thank you to our viewers. I hope you join us next time. The Druk Air Corporation Limited announces the vacancy for the post of the General Manager, Finance and Corporate Services Division. Interested candidates who meet the required eligibility criteria are invited to submit your application. Application should include details of qualifications, experience, email and telephone or mobile number to Manager, HR and Administration, Druk Air Corporation Limited, Paro, within 25th of August 2025 before 5 p.m. Application and copies of documents submitted by the applicants will be retained by Druk Air and not returned under any circumstances. Shortlisted candidates will be required to produce the original documents during the interview for verification. Only shortlisted candidates will be contacted for interview. Please see Drukair website www.drukair.com.bt for TOR. The management reserves the right to cancel the recruitment process if there are no competent applicants. The Bhutan Broadcasting Service would like to invite sealed quotations from eligible firms for the supply of tires and tubes for the financial year 2025 to 2026. Tender documents must be submitted within 19th of August 2025 before 10:30 a.m. and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from bbs.bt. For further clarification, please contact the procurement section at 322600 during office hours or email at procurementbbs.bt@gmail.com. The Bhutan Broadcasting Service is pleased to invite sealed quotations from eligible firms for the supply of annual stationery items for the financial year 2025 to 2026. Tender documents must be submitted within 13th of August 2025 before 10:30 a.m. and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from www.bbs.bt. For further clarification, please contact the procurement section at 02-322-600 during office hours or email at procurementbbs.bt@gmail.com. As part of our commitment to help our borrowers with their financial security, the Royal Insurance Corporation of Bhutan Limited is pleased to offer a special loan rebate to help its borrowers recover from the impact of COVID-19 and transition to regular loan repayments. With this goal, RICB is offering a special loan rebate to clients with non-performing loans sanctioned before December 2019. Rebate options: 90% rebate on interest for full cash settlement of the outstanding loan, 45% rebate on interest for partial cash payment covering 50% of the outstanding loan, 27% rebate on interest for loans transferred to new borrowers. Conditions: loan transfer will be within the credit norms. Interest income includes FEIF, IPS and late fees. Any repayment shall be adjusted in the order of late fees, interest accrued and the principal outstanding. The special loan rebate is valid until 31st December 2025. For details, visit or contact the nearest branch office or remedial unit and corporate office at 02-321161 or 323487 or extension number 363. The Bhutan Broadcasting Service would like to invite sealed quotations from eligible firms for the annual pest management services for the financial year 2025 to 2026. Tender documents must be submitted within 19th of August 2025 before 10:30 a.m. and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from bbs.bt. For further clarification, please contact the procurement section at 322600 during office hours or email at procurementbbs.bt@gmail.com. With the onset of the monsoon season, water inflow into the Punatsangchhu River is expected to increase rapidly. To maintain the required reservoir level, the radial gates of the PHEP 2 dam will be operated as necessary. In this regard, the general public is hereby advised to refrain from going near or along the river banks downstream of the PHEP 2 dam, as the operation of the radial gates may result in sudden releases of water, leading to increased flow and potential hazards. PHPA 2 shall not be held responsible for any incidents arising from non-compliance with this advisory. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo and a warm welcome. You're watching BBS News. I'm Samten Dolkar and these are the headlines. Bhutan's first NFT project is success. All artifacts sold to international buyers. Government may sue Kunphen Motors for failing to refund outstanding subsidy for undelivered EVs. And Paro FC set for high-stakes AFC preliminary match against Afghanistan's Abu Muslim Farah FC. The pilot NFT project that began in June this year has been a success. All eight digitized artifacts put up for sale during the launch have already found buyers. Collectors from abroad are showing interest in these pieces, which are drawn from Bhutan's rich and age-old heritage. An NFT, or non-fungible token, is basically a digital art piece that you own on the internet. These are the visuals of the launch of NFT project earlier in June this year. The NFTs put on sale were priced between 60,000 to 150,000 ngultrum per piece. Foreigners bought all eight NFTs at a cost of over a million ngultrum. OpenSea, an online marketplace that allows users to buy, sell and create NFTs, was used to do the business. Young local artists created digitized artifacts who learned about creating and deploying NFTs on blockchain themselves. This event also reinforced my belief that technology, when used mindfully, can provide us with new ways to preserve our cultural heritage as well as open up new opportunities in Bhutan's creative industries la. Artists, like, especially the Bhutanese, like, they can create their own creations and then, like, they can sell it in a form of an NFT, and then they could sell it around the world where, like, the value can increase, and then not only it can benefit the economy, but also getting the recognition of our country and our culture and traditions. Building on the success of the pilot phase, upcoming collections will feature ritual objects, thangkas, manuscripts, and textile masterpieces from artifacts in the National Museum of Bhutan in Paro, the Royal Heritage Museum in Trongsa, and the Textile Museum in Thimphu. Looking ahead, we see NFT playing a larger role in digitizing and safeguarding Bhutan's rich cultural heritage, while also positioning the country as a global innovator in Web3 space. This technology opens up new avenues for youth engagement, cross-border cultural exchange and sustainable funding models for museums and heritage institutions. ཏེ་མ་འོངས་པ་ནང་ལུ་ང་བཅས་ཀྱིས་དེ་གི་ཁེ་ཕན་དང་གོ་སྐབས་ག་བཟུམ་ཅིག་ཡོད་ག་ཟེར་ཞུ་བ་ཅིན་ཏེ་ང་བཅས་ཀྱི་ལམ་སྲོལ་བཟང་པོ་འདི་ཚུ། The positive response reflected in both NFT sales and motivation of our buyers indicates that NFTs can serve as a powerful tools for cultural preservation, engagement, and revenue generation. Looking ahead, we see NFTs playing a larger role in digitizing and safeguarding Bhutan's rich cultural heritage, while also positioning the country as a global innovator. ཁྱབ་སྤེལ་འབད་ནི་དང་ཏེ་མར་ཉམས་མ་བཅུག་པར་ང་བཅས་ཀྱིས་ཉམས་སྲུང་འབད་དེ་ཏེ་གོང་ལས་གོང་འཕེལ་བཏང་སྟེ་གི་འཆར་གཞི་ཨིན་ཟེར་ཞུ་ནི་ལགས། With a portion allocated to the government, the revenue from the NFT sales will be distributed to the artists. The government will use the money to improve the museums and funding conservation programs, furthering the prospects of NFTs. Kezang Chopel, BBS News. The vision of a mindfulness city in Gelephu isn't starting with tall buildings or heavy machinery, but with bamboo scaffolds, the sound of tools, and the dedication of volunteers. Inside the new GMCA building, renovation work is in full swing as Desuups and Gyalsuups carefully take apart the old to prepare for the new. A key part of this effort is that all materials removed from the building will be reused in other projects. In the heart of Gelephu, the first building project of the Gelephu Mindfulness City is taking shape, not only by hired crews, but with the hands of volunteers. While Fencing Builders, the local company contracted to renovate the structure, focus on raising bamboo scaffolding to repair the building's exterior, inside, another team is hard at work. 10 Desuups from Gelephu, four women and six men, are the first volunteer group for this landmark project. Their job, to pack the items removed from the site, starting with these massive glass panes that once lined the front of the building. རྩ་བ་གསུམ་གྱི་དོན་ལུ་ཕྱག་ཞུ་ནི་སྦེ་ར་ཨིན་ལགས། Our main reason for volunteering is to serve the Tsawa Sum. We are always ready to step forward whenever we are called, and we have been able to gather volunteers whenever needed. Above all, our deepest wish is to see our king's vision fulfilled and his project succeed. འགྲུབ་བཅུག་ཟེར་བའི་སྨོན་ལམ་ཨིན་ལགས་ང་བཅས་ཀྱི་འདི་ལགས། They're joined by instructors and Gyalsuups from the Jigme Wangchuck Power Training Institute, all ensuring that every piece is saved and repurposed. GMC ལ་བའི་སྒང་ལུ་we all are excited more. Everyone is excited about the GMC project, and we feel truly fortunate to be part of its very first building. As Gyalsuups, it fills up with pride to contribute in our own way. Until now, we had not been able to do much for our country and the government, but this opportunity allows us to give back, and that makes us deeply proud. གོ་སྐབས་ཐོབ་མི་འདི་ལུ་གནམ་མེད་ས་མེད་སྐལ་བ་བཟང་པོ་ཟེར་མནོཝ་མས། Organized into specialized teams, they work with precision. Carpenters and masons guided by trainers, plumbers removing fixtures, and electricians dismantling lines. Nothing is discarded unless it cannot be saved. མེ་སོན་གྱིས་ཡང་ཁོ་ཨ་ནི་ཡུ་པི་བི་སི་གི་ཌོར་ཕྲེམ་འདི། We have a masonry team carefully dismantling the UPVC door frames. The plumbing group has removed all kitchen sinks and wash basins so they can be used again. Likewise, the electrical team is taking out sockets and wiring, while our carpentry team is focused on removing window frames, shutters and ceilings. ཨ་ནི་ཝིན་ཌོ་གི་ཕྲེམ་ཤ་ཊར་དེ་ལས་སི་ལིང་བཏོན་དགོཔ་སྦེ་ཨིན་ལགས། With a $2 million budget, the new hub will blend tradition with modernity, complete with visitor galleries, shared offices, smart boards, cooling systems, and a restaurant. Works are expected to be complete by the end of this year. For now, the work is in careful hands. The walls may be changing, but the spirit building this city is already strong. For Pasang Dorji in Gelephu, this is Sangay Chezom for BBS News. Some local leaders of Dagana proposed relocating the Daga town to Dagapela. They said that Dagapela town is strategically located and has ongoing infrastructure development. However, the proposal was turned down during the Dagana Dzongkhag Tshogdu last week. Currently, private constructions are underway in all three local area plans in Dagapela town. Situated along the Dagapela-Lhamoi-Zingkha highway, the town, once complete, is expected to be a model urban center with all necessary facilities. According to local leaders, relocating the Daga town to Dagapela would bring greater economic benefits as the town spans over 780 acres and is closer to many gewogs. Meanwhile, the present Daga town covers only 110 acres with only two neighboring gewogs of Tseza and Kana. Today, the district administration has provided Dagapela town with an adequate drinking water supply. Therefore, I am proposing that the town be relocated from Daga town to Dagapela. For example, Pema Gatsul Dzong was once in Kheri Goenpa, but was moved to Denchi. Even a dzong can be relocated. Why not a town? Relocating the town to Dagapela would benefit five gewogs of Tashiding, Tsendagang, Goji, Gesaling, Dorona, and even Khebisa. I support the Tsendagang Mami's proposal as relocating the town to Dagapela is feasible. However, some members have expressed their concerns. What will the present Daga town be used for if it is relocated to Dagapela? This may not be possible as we have the Daga Rabdey and district administration here. We should instead discuss how we can improve the present Daga town. As mentioned by the district engineer, we don't see much problem since both towns are receiving almost equal budgets. We will now see the house's support for the proposal to relocate the town to Dagapela. The proposal, however, didn't go through, with only 13 of the 29 Dzongkhag Tshogdu members raising their hands in favor of the proposal. For Pema Tshewang in Dagana, Tshering Zam, BBS News. People living in Tsimasham and nearby areas in Chukha are frustrated over the unreliable and inconvenient distribution of LPG cylinders. Local government leaders raised the issue during the recent Dzongkhag Tshogdu, urging authorities to either extend service hours or consider relocating the existing distribution station. For years, people in Tsimasham and surrounding villages have relied on a single LPG distributor in Tsimasham. But local leaders say the service is far from sufficient. According to Chapcha Gup, the distributor currently operates for just 1 hour in the evening, a major inconvenience for residents who travel long distances. ཏེ་ཞབས་ཏོག་འདི་ང་བཅས་ཀྱིས་ནམ་ཐོབ་སྨོ་ཟེར་བ་ཅིན་ཏེ་ཕྱི་རུ། Currently, the service is available only after 4 in the evening. People are saying that they have to visit the station multiple times to get the service. Therefore, people are asking to either extend the service timing or to relocate the existing distribution station. མི་ཚུགས་པས་ཟེར། ཡང་ཅིན་དུས་ཚོད་འདི་ར་ཨ་ཙི་ཧེ་མ་ལས་ར་གནང་ཐབས་སྦེ། However, the manager of the distributing agent said they are doing everything within their means to provide services. He said the proposal to extend the service hour is not feasible as they are also struggling with poor sales and low return. And changing the location is also difficult as they are operating on their land outside the school compound. འདི་ནང་ལུ་སེལ་གནམ་མེད་ས་མེད་མི་འགྱོ་ལགས། ག་ཅི་སྨོ་ཟེར་བ་ཅིན། Because of the electric stoves these days, our sales have been badly disrupted. From times where we could sell thousands, we can now only sell about 10 cylinders. When it is urgent, I always made a point to provide the service. Also, when people came to refill their cylinders from far away place, I have served them. ཧེ་མ་གི་ད་ལོ་རྒྱུས་ང་སླབ་དགོ་མི་སྨོ་ལགས། The local government leaders said the existing distribution station is located near Simakha Primary School, with its access route passing through the school compound. This not only causes inconvenience for people accessing the service, but also poses serious safety risks to students in the event of unforeseen incidents. རྫས་སྦོམ་འདི་དང་མེ་རླུང་འཇའ་ཟེར་འདི་ག་ཅི་ར་འབད་རུང་། From what I have heard, LPG cylinders are as risky as bombs. However, Today, cylinders are stored near the school, which is very risky, so I think the relevant authorities should look into it. Also, they pointed out about low sales, which I think is true, because how will it run well when the station is closed almost every time? Most people therefore avail themselves of the service from Gedu. According to Chapcha Mangmi, the same issue had been raised in previous sessions of Dzongkhag Tshogdu. She stated that since the road to the station passes through the school compound, people can only access the service in the evening after school hours. The issue has been raised in the past as well. We discussed about the inconveniences due to the route that leads through the school compound. So it was decided that the agent should either look for an alternate route or to provide the service from another location. While the distributor's representative stated that he lacks the authority to commit to any changes, the Dzongkhag Tshogdu decided to retain the existing weekday schedule. However, the agent is to provide services from 9 a.m. to 5 p.m. on weekends, subject to approval from the school management. For Kinley Dema in Chukha, this is Singye Dema for BBS News. The government could take Kinpin Motors to court for failing to refund subsidies or secure verified buyers for 28 electric vehicles under the EV subsidy project. A task force under the Prime Minister's office found that a total of 34 electric vehicles had not been delivered by Kinpin Motors and Bhutan Hyundai. The government had instructed both suppliers to either provide verified buyers or refund the subsidies by last Friday. Kinpin Motors had not delivered 32 electric vehicles under the Sustainable Low Emission Urban Transport Systems project. The task force instructed Kinpin Motors to confirm orders and deliver the vehicles by October. Failing that, the company was required to refund the subsidies. According to the task force, Kinpin Motors submitted a list of 23 buyers, of which 19 were not eligible buyers. The company confirmed only four valid purchase orders. Kinpin Motors was expected to refund subsidies for the remaining 28 electric vehicles. As the company neither secured approved buyers nor refunded the subsidies, the task force is discussing to pursue legal action. The company told BBS that it had written to the task force last Thursday seeking an extension of 10 days to complete verification and processing. However, the task force rejected the request, stating it was inconsistent with the terms of the contract. Bhutan Hyundai, however, managed to confirm two new buyers just before the deadline, meaning no refunds are required from their side. They will have to supply the EVs before the end of October this year. Samten Dolkar, BBS News. Now in sports, Thimphu City FC's captain Orgen Wangchuk Tshering has embarked on a new chapter in his career after signing with Bangladesh Police FC, a team in the Bangladesh Premier League. The attacking midfielder will remain with the club until the end of the season, marking his first experience with an international side. Orgen began playing football at the age of 6 and earned his place in the Bhutan's national team in 2017 when he was just 17 years old. Since then, he has represented the country in numerous regional and international tournaments. Before joining Bangladesh Police FC, the 25-year-old midfielder spent a decade with Thimphu City FC. What motivated me to sign for Bangladesh Police FC was the fact that I wanted a new challenge and I also wanted to test myself in a new environment. Moving forward, I want to be able to contribute to the team's success and hopefully we can be the champions of the Bangladesh Premier League by the end of this season. As for my expectations with this move, hopefully I can now open doors for many other Bhutanese players to come play in the Bangladesh Premier League in the future. He officially signed the contract a week ago. I want to give a special shout out to Confianza Sports Management, which is a sports agency based in Bangladesh. They initially contacted me and asked me if I was interested in playing in the Bangladesh Premier League. after the Bangladesh Football Federation had announced that SAFF players would now be treated as local players instead of foreign players in the Premier League. So after weeks of negotiations, I had finally signed for Bangladesh Police FC. Bangladesh Police FC competes in the top tier of Bangladeshi football, the Bangladesh Premier League, which is set to kick off by the mid of next month. Namgay Wangdi for BBS News. Paro FC is all set to face Afghanistan's Abu Muslim Farah FC for the AFC Challenge League preliminary stage at Changlimithang Stadium tomorrow at 6 p.m. Following the pre-match press conference and final training sessions today, both teams shared that they are prepared for this high-stakes single-leg knockout battle. Nine winners from this round will join 11 direct entrants from East and West Asia to form the group stage lineup for the 2025 to 2026 season. Both teams wrapped up their official training today, sharpening tactics and focusing on tomorrow's crucial match. The winner will not only advance to the group stage but also secure prize money of 100,000 US dollars. Paro FC have signed 10 foreign players, while Abu Muslim Farah FC have 14. We have prepared quite well and we are motivated, despite the fact that Abu Muslim Farah is a very strong squad at the moment with a lot of new signings. They are a formidable side, but we respect our opponents, and then we are also hoping that the home crowd here will be a big support, and then we will be able to give a good fight. All the competition are different. Our mentality is really to fight for the 3 point, to try to qualify for the next round. The players have the commitment to do a good show, that we are building a strong team, really strong team. I repeat, it's not any pressure for us to play this kind of game. A recap of the headlines. Bhutan's first NFT project a success, all artifacts sold to international buyers. Government may sue Kinpin Motors for failing to refund outstanding subsidy for undelivered EVs. And Paro FC set for high-stakes AFC preliminary match against Afghanistan's Abu Muslim Farah FC. And now in the weather forecast, mostly cloudy to cloudy weather with light to moderate rainfall is expected over the country during the next 3 days. A few places in the country is likely to experience thunderstorms during the same period. And that's all we have for today. Thanks for watching. Do not forget to visit and follow us on our social media. Goodbye and stay safe. The Druk Air Corporation Limited announces the vacancy for the post of the General Manager, Finance and Corporate Services Division. Interested candidates who meet the required eligibility criteria are invited to submit your application. Application should include details of qualifications, experience, email and telephone or mobile number to Manager, HR and Administration, Druk Air Corporation Limited, Paro, within 25th of August 2025 before 5 p.m. Application and copies of documents submitted by the applicants will be retained by Druk Air and not returned under any circumstances. Shortlisted candidates will be required to produce the original documents during the interview for verification. Only shortlisted candidates will be contacted for interview. Please see Druk Air website www.drukair.com.bt for TOR. The management reserves the right to cancel the recruitment process if there are no competent applicants. The Bhutan Broadcasting Service would like to invite sealed quotations from eligible firms for the supply of tires and tubes for the financial year 2025 to 2026. Tender documents must be submitted within 19th of August 2025 before 10:30 a.m. and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from bbs.bt. For further clarification, please contact the procurement section at 322600 during office hours or email at procurementbbs.bt@gmail.com. The Bhutan Broadcasting Service is pleased to invite sealed quotations from eligible firms for the supply of annual stationery items for the financial year 2025 to 2026. Tender documents must be submitted within 13th of August 2025 before 10:30 a.m. and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from www.bbs.bt. For further clarification, please contact the procurement section at 02322600 during office hours or email at procurementbbs.bt@gmail.com. As part of our commitment to help our borrowers with their financial security, the Royal Insurance Corporation of Bhutan Limited is pleased to offer a special loan rebate to help its borrowers recover from the impact of COVID-19 and transition to regular loan repayments. With this goal, RICB is offering a special loan rebate to clients with non-performing loans sanctioned before December 2019. Rebate options: 90% rebate on interest for full cash settlement of the outstanding loan, 45% rebate on interest for partial cash payment covering 50% of the outstanding loan, 27% rebate on interest for loans transferred to new borrowers. Conditions: loan transfer will be within the credit norms. Interest income includes FEIF, IPS, and late fees. Any repayment shall be adjusted in the order of late fees, interest accrued, and the principal outstanding. The special loan rebate is valid until 31st December 2025. For details, visit or contact the nearest branch office or remedial unit in corporate office at 02321161 or 323487 or extension number 363. The Bhutan Broadcasting Service would like to invite sealed quotations from eligible firms for the annual best management services for the financial year 2025 to 2026. Tender documents must be submitted within 19th of August 2025 before 10:30 a.m. and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from bbs.bt. For further clarification, please contact the procurement section at 322600 during office hours or email at procurementbbs.bt@gmail.com. With the onset of the monsoon season, water inflow into the Punatsangchhu River is expected to increase rapidly. To maintain the required reservoir level, the radial gates of the PHEP 2 dam will be operated as necessary. In this regard, the general public is hereby advised to refrain from going near or along the river banks downstream of the PHEP 2 dam, as the operation of the radial gates may result in sudden releases of water, leading to increased flow and potential hazards. PHPA 2 shall not be held responsible for any incidents arising from non-compliance with this advisory. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The Circle of Karma, published in 2005, was the first ever book written by a Bhutanese female author in English. The book was later incorporated as a curriculum in few of the courses of the Royal University of Bhutan. The same author also published Dawa, The Story of a Stray Dog in Bhutan, which has been read by all the ninth grade students of Bhutan. We are honored to welcome the author of these iconic works, Kunzang Choden, the literary idol of Bhutan la. Today, we delve into her new work, Telling Me My Stories, a fragment of Himalayan childhood. This is a memoir that tells the story of her childhood days. The first question I have is, during your speech when you were launching your book, you said that Telling Me My Story is something that was pushed by the Legacy Awards that you received from the Bhutan Echoes regarding literature. Would you tell us, other than that, what was your motivation to finish this memoir la? The Legacy Award, which I received last year, was actually, I mean, under the Bhutan Echoes, but it was Legacy Award given by Her Majesty, the patron of the Bhutan Echoes in Bhutan. And as I said during my launch, that I had the fragments of my story, but it was really fragmented. It was all over, and I really wasn't really focused on how to get it go ahead, because as fragments, you know, they have to be put together somehow. And then when Her Majesty recognized me as a person who has contributed to the literary scene in Bhutan, I felt the responsibility of this honor, and I said, "Now I really have to get my fragments together into some kind of a comprehensive whole and push to have it published." And I feel it came quite easily because the spark was lit by Her Majesty. This story, this childhood memories of yours, is mostly set in Ugyen Choling Palace. This Ugyen Choling is now a museum that you worked for, and also you're currently staying there, right? So what made you make it into a museum, and what made you decide to do so and make it your mission? As you will see, if anyone who reads the book, how grounded I am in Ugyen Choling. Ugyen Choling is where I was born with, and I received the legacy of all the stories, the history, you know, all that made Ugyen Choling what it was at the time, you know, when I was born there in 1952, it was not just one time in one lifetime that it was made and built and its history was born from there. It's a long history. And although as a child I didn't really understand all this, but the fact that I was there just for 9 years of my life, and all the impressions that I gathered stayed with me alive. And this was the only home I actually knew, even though I was away in school, you know, 9 months of the year. Then later on, I was in college. But this was the home that I knew. And this is some kind of a magnetic pull. And all the memories of my parents, of all the things that were there, all the happenings, because everything changed with the death of my parents at a very young age. All that changed, and all the social, political changes that happened in the country, amidst all these changes, I still felt very grounded in Ugyen Choling. But it was not possible with the changes that came in this, you know, by about the 1970s, everything had changed. So the house was just there, empty, because my siblings and I had moved out. You know, we were working elsewhere, traveling. So it hurt me, it pained me a lot to see it, you know, in this stage. So I wanted to breathe some life into it and build the museum, the space back as a museum, because I couldn't relive everything the way it was, but built a museum with it and bring it back alive. Not, I mean, for myself, because of my emotional connections, but also I felt it could serve a purpose, because changes happen so rapidly that I thought it would be a center where people could come to, especially young people who have no idea of what it was, you know, before the changes, to come, what a house like this comprised of, what is the history, what is the function, what did it serve a role, what was the role, I mean, not a role, did it have a function, how did it interact with the community? So all that I wanted to show first to the community, our own community, and then to the Bhutanese people and outsiders. You know, I just didn't make the museum just for the outside tourists, visitors, but I wanted to make it for ourselves, the younger generation, and the people from other parts of Bhutan who now come there and, you know, say, you know, "My great-grandmother used to have a house like this. My great-grandfather knew of a house like this." So this is actually telling the story of why the house was there, how did it function, and being there myself is really feeling part of it, living the life that I knew. Now, unlike your previous story where you retold folk tales and also wrote fictions and wrote historic account, this book is quite different because it's more intimate. How was it different for you writing it, la? Yeah, it was quite different because it's very personal, it's very intimate, as you said. And when you write a story, especially if you're writing a fiction, you know, you create the characters, you stage the happenings, what events take place. You can do whatever you like with the protagonist. You can take the protagonist everywhere. You can, you know, say, "This protagonist is going to leave my story," and delete that person and send the person off somewhere. Or incidences you invent. But I couldn't invent. This was really things that I had to be true to what I was writing. Of course, the language, I mean, entire experience of my youth in Ugyen Choeling as a girl growing up there was with the language of Bumthang Kha, and suddenly I had to change it into English when I write in English. So it was also difficult how to, you know, the change of language, how does it fit in? Does it really portray what I was describing, what I was saying? And when I wrote about the book on the museum, the architectural book with some narratives, personal narratives, you could, you know, go back on oral sources or some written sources and corroborate what I have written, whether it's correct or not. Here, it was only myself. So it was, for me, a kind of a very personal journey of reliving my life and writing about it with, you know, people always ask, "What is your message?" It's no message. I'm just telling you my story, you know. So I had to take the responsibility. I had to be very clear that what I was writing was true. At least from my point of view, everything I say and do is true, but how it may have been perceived by my peers of the same age, living the same experience, how they would perceive it. And this is really how I perceived it, how I took it with me, carried it, all these memories with me throughout my life, and now how I reflect. So it was a very different kind of experience. And like you said, your story is a fragment of memories. And in order to gather these fragments and also to make sure that these fragments are organized, how much time did it take, la? It took a long time because I was writing the stories, thinking about my stories all the time. So I didn't give myself a deadline. The deadline came when Her Majesty honored me by giving the award, you know, as if telling me, "Go on, you know, get on now, don't scatter your stories and just stay there." So that is when it came into focus and I decided that what the chapters were going to be, how it was going to go forward. But I had to, you know, 73 years is a long time, and it's a huge compilation, it's a huge collection of fragments. So I had to choose what fragments I wanted to get into the story, get it published. And each chapter, you know, you throw out some, you sort of clarify some, you try to make things clearer so there's no confusion. So it you know, the cleaning up of the whole story as such took me maybe two, three edit, you know, intensive editing with my daughter. She sat with me and we edited. But the writing, because it's in all different forms, I mean, I have left out so much, but to finalize the chapters and finalize the incidents that I want, I think, see, we started seriously working on it after the Bhutan Echoes last year, and we were able to bring it out, Bhutan Echoes. So it took a year of intensive writing and looking for a publisher and, you know, corroborating and things like this. But my fragments, stories, I was telling them all the time, myself, to myself, to anyone. My children must be fed up because I've been telling them these stories again and again and again. But for the readers, it's quite new, mo la. Yes. Like you mentioned, mo la, this took a lot of editing, and then there must have been lots of multiple drafts, and also, while finalizing it, what was the biggest challenge? I don't think I had really the biggest challenge as such, because I had been working on them, telling the stories, you know, reliving the incidences and anecdotes in my life. So it wasn't really a challenge. The challenge was to take the first step and say, is it good enough to try and bring it to the public, to bring it to public readership, to go to a publishing house. And I was very fortunate because the person who was very involved with Bhutan Echoes and Mountain Echoes in the past, she's a well-known, well-respected literary agent. Her name is Meeta Kapoor. Everybody who knows anything about Mountain Echoes and Bhutan Echoes knows her. So I approached her. The first step was to go to her and say, "You think you could publish something for me?" And then you just stay with your fingers crossed. So the waiting of not knowing whether it's acceptable or whether I have to go, you know, revert to self-publishing, the wait was quite agonizing. Now, your story, apart from sharing your intimate childhood memories, you also show a glimpse of the changing social structure. So what was your experience living in those moments when Bhutan was heading towards modernization? Yeah, I write about this change in my first chapter, The Thresholds. Actually, I was born in 1952, and that was the year His Majesty the Third King Jigme Dorji Wangchuck, and he is the, I mean, we all refer to him as the father of modern Bhutan, and he was the one who was ushering in all sort of changes. And these changes impacted the whole country, you know, whole country, but every individual life was altered. So I came from a family where my parents were feudal lords. You know, feudalism was still ripe in those days. So we had a big house. That's how the Ugyen Choling manor house was there. We had a lot of people working for us. We had a lot of property. We had some kind of a social status and things like this. And with the changes, social changes that was introduced during His Majesty's time, everything changed. And the changes were not just there as policies, but they were happening and they were seeping into our lives. You know, the adults as well as children. And I write about how, you know, even as a 5-year-old girl, you know, learning how the influence came into our schools from learning to read Dzongkha, we were saying, "Prepare for change, you know, you have to go and study outside." And people, I think, the people overall were so empowered, you know, to be able to speak, to voice their concerns or their emotions. Everything was changing. And then there was the land reform, which actually was an equalizing factor that every Bhutanese citizen had to, I mean, could have only this. All these changes were coming around, but frankly, as a child, they were happening, and it was like just life, living your life. Unexpected. Nobody coached you, nobody trained you to accept, but you were just going through these changes. It's only now at this age, and even when I was, I mean, few years when I started writing, I felt how we each went through these changes. You said before that you collaborated with the publisher, and your publisher is Bloomsbury, an international publishing company. How did the collaboration came about, la? I think I gave my manuscript to Meeta Kapur, who has her own literary agency. Then I think the process is that she goes to different publishing houses and gives them, you know, the manuscript and said, "Are you interested?" And I'm sure there's a lot of negotiations and a lot of conditions and things like this. But I already heard from a publisher in India before Bloomsbury took on. She said, "I would take on your book, but, you know, I think Meeta is still looking for other." So I think it's her job. Once you give your manuscript to her, the agent, then it's for them to find the best one for you. Yeah. So it was, I mean, it's a big honor for me because Bloomsbury is well known, yeah, and very professional. We just had a few exchanges, editorial process where they ask questions, clarify this, do that, do this. But that all happened very quickly. Now, when you talk about publishing a book, this is something that most of the aspiring authors dream about. For them, what would you suggest that they must do to make their work well known and well read by the people? Even though I have published and I have been published, I think one of the most important thing is humility. You have to be humble. You have to be prepared for the worst. And you have to be prepared for the worst, but you have to give your best. You can't just write and say that, you know, "I want my book to publish, but I'm not ready to change anything, or I'm not." You have to, if somebody critiques your work and say, you know, "Is this exactly what you want, or is your language not good enough here?" You have to take it all. And for me, of course, as a writer, I want my book to be read. But for me, in this case, it was really my story to be told. Whether people read it or not, I just had to get it out of my system to have it in print, because I talk in my prologue about as you age, you know, the inevitability of forgetfulness. And I find so many people my age and older who just say, "I've forgotten everything." And I know that as you get older, you know, the fragments are going to become, they're going to fade away. Yeah. So I just felt, even if it's of no value to anyone, maybe it will be, you know, writing of my own life, writing of some of the social changes that came about, some political changes, the kind of exchanges we had. I feel it doesn't contribute so much to the history of the country, of the nation, you know, the history of our nation. But I feel it may be a interesting little footnote to what happened to Bhutan in the last 50, 60 years. I agree with that, la. And when you talk about your story, you're actually immortalizing all those life that was involved with you, starting from your Aku Lama to your parents, and even to the simple visitor who came to Ugyen Choling, la. So from all those people you have immortalized, on a very personal note, who do you wanna meet the most right now, la? You know, there were times when I was lost. I mean, I knew a certain artifact, I knew a room, and I knew what generally happened. But to put every artifact and the room into context, I needed somebody to tell me. And that's when I really needed a voice would say, "This is how it was, this is the origin of this, this is when it came." And that was when I felt my Aku Lam, who I dedicate my book to, I could, you know, physically felt the empty space. I wish she had been there to tell me. Especially with links of my family, the relatives, we lost all because as children we were sent away to India to study, and then we couldn't keep up because there were no adults. And then I say, "I wish he had been here to tell me. I wish he was there." Then, because it is a cultural center with, you know, we have different altars and different icons in the temple, and then the connection to the family. Why is it there? You know, different teachers, different icons. Why is there? who had it installed, who was a devotee of Vajrasattva or who was a devotee of the Chenrezig, you know, all these kind of things I could only just imagine, you know, but I wanted the personal connection of why these were chosen. And the paintings in the temples, who were the painters? Where were the paints, you know, sourced from? All these things, I just felt that there was a gap. And that's why I speak of the silences and the empty spaces that really riddled my whole childhood life. Now, moving on to the last question. There is this one particular part about this book that I wanted to talk to you about. In your book, you mentioned, and you also have a chapter saying that you relate to your mother a lot, and then as a woman and growing up and then losing her early in life, how did you relate with her strongly, and how did it make you into a person you are right now, La? When you have something, you don't value it. When that something, be it a person or an artifact or something like that, when that is suddenly gone, that's when you miss it the most. And then you regret all the time that you could have had the best interactions, the closeness, physical proximity, the conversations you would have had. So losing my mother so suddenly, because she was not ill, she was healthy, she was lively, she was, you know, she was there, alive. She was only 32 years old, and to be told after several months after she had died that your mother is dead, you know, the trauma of it was so hard that something happened in my mind. So I began to see myself as my mother. And this photograph, this particular photograph, I always looked at this photograph and said, "Why is my brother, who's just a year younger than me, looking so much younger, and I'm there with her so much?" And then it took me years till my brother said, "That's not you, that's your mother." And I always thought I was her. Okay. So I think this is a psychological thing that, something that helps you to cope with a traumatic situation. No? I mean, I didn't intentionally do it, but it was a coping strategy that my body, my psyche found that I was my mother. And very often I saw things, doing things or saying things, or even in the way I dressed and all. My mother was very sloppy dresser, and I also was like this, you know. And because she was my role model and she was me, I saw her as me. So I think it was just kind of myself identifying myself with my mother, because again, as I said, we had nobody to tell us, nobody to console, nobody to grieve with her death. So it was, you might say there was no closure. You know, when you have, even today, when you have somebody who die, you have so many rituals, family comes together, we have so many prayers, we have so many moments of emotional bonding, and, you know, we hug, we kiss, we do all sorts of things. We had nothing. It was just an empty void, so no closure at all. So my mother, in my mind, I think, lived on through me. So that's my explanation. Even with your father, it was like that, I believe. You Both my parents died very suddenly, and because there was no communication, now it's impossible. I mean, if you're 5 minutes late for an appointment, you're calling and saying, "Hey, where are you?" But in those days, father died in 1962. It was months until we found out that he had died. And in that gap, I had filled by imagining him, you know, being there. Yeah, yeah. So I think it's very important for death to have a closure, to accept now they're dead, they're gone. You mourn, you cry, you do whatever you want to do. You do all the rituals, you burn your candles, you go visit temple. We didn't do any of that. So it was an open, empty, sore space that was there, gaping hole. With this, we come to the end of the program. This book tells the story in the colors and the eyes of Kunzang Choden, and it shows the life of an aristocrat living in the time when Bhutan was breaking down the social structure and rebuilding it. I hope you look forward to it. And once again, thank you, La, for joining us. And also, thank you to our viewers. I hope you join us next time. The Druk Air Corporation Limited announces the vacancy for the post of the General Manager, Finance and Corporate Services Division. Interested candidates who meet the required eligibility criteria are invited to submit your application. Application should include details of qualifications, experience, email and telephone or mobile number to Manager, HR and Administration, Druk Air Corporation Limited, Paro, within 25th of August 2025 before 5 p.m. Application and copies of documents submitted by the applicants will be retained by Druk Air and not returned under any circumstances. Shortlisted candidates will be required to produce the original documents during the interview for verification. Only shortlisted candidates will be contacted for interview. Please see Druk Air website www.drukair.com.bt for TOR. The management reserves the right to cancel the recruitment process if there are no competent applicants. The Bhutan Broadcasting Service would like to invite sealed quotations from eligible firms for the supply of tires and tubes for the financial year 2025 to 2026. Tender documents must be submitted within 19th of August 2025 before 10:30 a.m. and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from bbs.bt. For further clarification, please contact the procurement section at 322600 during office hours or email at procurementbbs.bt@gmail.com. The Bhutan Broadcasting Service is pleased to invite sealed quotations from eligible firms for the supply of annual stationery items for the financial year 2025 to 2026. Tender documents must be submitted within 13th of August 2025 before 10:30 a.m. and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from www.bbs.bt. For further clarification, please contact the procurement section at 02-322-600 during office hours or email at procurementbbs.bt@gmail.com. As part of our commitment to help our borrowers with their financial security, the Royal Insurance Corporation of Bhutan Limited is pleased to offer a special loan rebate to help its borrowers recover from the impact of COVID-19 and transition to regular loan repayments. With this goal, RICB is offering a special loan rebate to clients with non-performing loans sanctioned before December 2019. Rebate options: 90% rebate on interest for full cash settlement of the outstanding loan, 45% rebate on interest for partial cash payment covering 50% of the outstanding loan, 27% rebate on interest for loans transferred to new borrowers. Conditions: loan transfer will be within the credit norms. Interest income includes FEIF, IPS, and late fees. Any repayment shall be adjusted in the order of late fees, interest accrued, and the principal outstanding. The special loan rebate is valid until 31st December 2025. For details, visit or contact the nearest branch office or remedial unit in corporate office at 02321161 or 323487 or extension number 363. The Bhutan Broadcasting Service would like to invite sealed quotations from eligible firms for the annual best management services for the financial year 2025 to 2026. Tender documents must be submitted within 19th of August 2025 before 10:30 a.m. and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from bbs.bt. For further clarification, please contact the procurement section at 322600 during office hours or email at procurementbbs.bt@gmail.com. With the onset of the monsoon season, water inflow into the Punatsangchhu River is expected to increase rapidly. To maintain the required reservoir level, the radial gates of the PHEP 2 dam will be operated as necessary. In this regard, the general public is hereby advised to refrain from going near or along the river banks downstream of the PHEP 2 dam, as the operation of the radial gates may result in sudden releases of water, leading to increased flow and potential hazards. BHPA 2 shall not be held responsible for any incidents arising from non-compliance with this advisory. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at